བྱེད་དང་མི་བྱེད་ཤོབ་པ་ཁོ་ལ་དྲིས་ཤོག། མཐོ་རིས་བདེ་བའི་ཡུལ་དང་ངན་སོང་སྡུག་བསྔལ་ནི་གཉིས། གང་དུ་གཏོང་བར་འདོད་པ་ལས་འབྲས་ཁོ་ལ་དྲིས་ཤོག། གང་དུ་གཏོང་བར་འདོད་པ་ལས་འབྲས་ཁོ་ལ་དྲིས་ཤོག། ཕྱི་མ་ཟས་གོས་ལ་སོགས་ལོངས་སྤྱོད་ང་རྒྱལ་འདུ་ཞིང་། བདེ་སྐྱིད་འདོད་དང་མི་འདོད་བྱིས་པ་ཁོ་ལ་དྲིས་ཤོག། བདེ་སྐྱིད་འདོད་དང་མི་འདོད་བྱིས་པ་ཁོ་ལ་དྲིས་ཤོག། རྒྱང་བསྒྲགས་ཁྲི་ཁང་ནང་ལས་ཏེ་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ཏེ་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་དང་ཉི་ལུ་གི་ཏེ་བཀྲ་ཤིས་བདེ་ལེགས་ཞུ་ནི་དང་གཅིག་ཁར་ལུ་ཏེ་ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6གི་གནས་ཚུལ་གཙོ་དོན་ཚུ་ཞུ་གེ། སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུ་སྤྱིར་བཏང་བཙག་འཐུ་གི་ནང་ལུ་དབང་པོ་སྐྱོན་ཅན་ཚུ་གི་དོན་ལས་ཏེ་ཚོགས་རྒྱན་ཧེ་མ་ལས་བཙུགས་ནི་གི་དམིགས་བསལ་གྱི་ཐབས་ལམ་འདི་ད་རིས་ལས་འགོ་བཙུགས་ཡོདཔ་ཨིན། ཏེ་བཙག་འཐུ་ལྷན་ཚོགས་དང་འཁྲིལཝ་ད་ལུ་ཉིནམ་གསུམ་གྱི་རིང་ཚོགས་རྒྱན་ཧེ་མ་ལས་ཏེ་བཙུགས་ནི་གི་དམིགས་བསལ་གྱི་ཏེ་ཐབས་ལམ་ནང་ལུ་རྒྱལ་ཁབ་ནང་འཁོད་ལས་དབང་པོ་སྐྱོན་ཅན་3000ལྷགཔ་ཅིག་གིས་ཏེ་ཚོགས་རྒྱན་ཚུ་བཙུགས་འོང་ཟེར་བཤད་ཅི། ཐིམ་ཕུག་ལུ་ད་རིས་དྲོ་པ་ཆུ་ཚོད་8ལས་སྡེ་ཚན་གཉིས་ཀྱིས་ཐོ་བཀོད་འབད་དེ་ཡོད་པའི་མི་ངོམ་ཚུ་ལས་ཚོགས་རྒྱན་ཚུ་བསྡུ་ནི་འགོ་བཙུགས་ཡོདཔ་ཨིན། ཏེ་ཐིམ་ཕུག་ལུ་ཚོགས་རྒྱན་ཧེ་མ་ལས་བཙུགས་ནི་གི་དམིགས་བསལ་གྱི་ཐབས་ལམ་ནང་མི་100ལྷགཔ་ཅིག་གིས་ཐོ་བཀོད་འབད་དེ་ཡོདཔ་ཨིན་མས། ཏེ་སེ་ར་མ་ཧེ་ཏེ་བཏང་སྟེ་གིས་ཏེ་ང་བཅས་ལུ་དེ་བཟུམ་གོ་སྐབས་གནང་མི་འདི་ལུ་ཏེ་ང་བཅས་གནམ་མེད་ས་མེད་ཏེ་སེམས་དགའ་ཡི་ཟེར་ཞུ་ནི་ལགས། ཏེ་ཨིན་ནི་འདི་ཚོགས་རྒྱན་བཙུགས་ནི་འདི་ད་ལྟོ་དུས་ཡུན་ཨ་ཙི་འདུག། ཨིན་རུང་ང་བཅས་ཧེ་མ་ཏེ་དེ་སྦེ་གོ་སྐབས་གནང་སྟེ་གིས་འབདཝ་ད་ལུ་ལགས། ཏེ་ལཱ་ཁག་སྦེ་ཏེ་ཕར་ས་གོ་ནང་ལུ་འགྱོ་མ་དགོ་པར་ཏེ་ང་བཅས་ནཱ་ལས་སྟབས་བདེ་ཏོག་ཏོ་སྦེ་ཏེ་ནཱ་ཁྱིམ་ནང་ར་འོང་སྟེ་གིས་སྦེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་ཏེ་སེམས་དགའ་ཡི་ལགས། ཁྱེད་རང་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་འབྲུག་པའི་གི་མི་སེར་ཚུ་ལུ་ག་ནི་ལས་ཁྱད་པར་དུ་འཕགས་པའི་གི་གསོལ་ར་ཅིག་གནང་སྟེ་གིས་སྦེ་ཡོདཔ་ཨིན་ལགས། ཏེ་ཨ་ནི་འབདཝ་ད་ང་བཅས་ར་ཚོགས་རྒྱན་བཙུགས་དགོཔ་འདི་ཁག་ཆེ་བས་ཟེར་མནོ་བས་ལགས། ང་བཅས་ར་ཏེ་ཚོགས་རྒྱན་འདི་ཏེ་ལོ་རེ་ལོ་ལྔ་ནང་ལུ་ཚར་རེ་ལས་བརྒལ་ཏེ་མི་ཐོབ་པས་ལགས། ཏེ་ཨ་ནི་འདི་ཏེ་ང་བཅས་ར་དབང་པོ་སྐྱོན་ཅན་ཅིག་འབད་དེ་གིས་འབད་ས་ཅིག་རུང་ཏེ་མི་དབང་མངའ་ཞབས་མཆོག་གིས་ཏེ་གསོལ་ར་བཟུམ་ཅིག་སྦེ་ཏེ་ང་བཅས་ག་ར་ལུ་ཏེ་འདྲ་མཉམ་སྦེ་གོ་སྐབས་གནངམ་ལས་བརྟེན་ཏེ་གིས་སྦེ་ཏེ་ང་གིས་ཏེ་ཚོགས་རྒྱན་བཙུགས་ནི་གི་རེ་ཇིས་ཊར་འབད་མི་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་དབང་པོ་སྐྱོན་ཅན་འདི་ཚུ་གི་དོན་ལས་ཏེ་ཞབས་ཏོག་འདི་ཚུ་ཏེ་འགོ་གི་རྩ་བ་ཚུན་ཚོད་ར་གནང་སྟེ་སྦེ་ཏེ་ད་ཚོགས་རྒྱན་བཙུགས་ནི་གི་ཏེ་སྟབས་བདེ་ཏོག་ཏོ་སྦེ་ཏེ་བཟོ་གནང་མས་ཟེར་ཞུ་དོ་ལགས། ད་ཨ་ནི་ལུ་ཏེ་ང་བཅས་ར་སྤྱིར་བཏང་ཏེ་དབང་པོ་སྐྱོན་ཅན་གྱི་མི་སྡེ་ནང་ལུ་ཏེ་ང་བཅས་ར་དབང་པོ་དང་ཡན་ལག་ལུ་ཐོ་ཕོག་མི་ག་ར་གི་ཁ་ཐུག་ལས་ཏེ་ད་བཙག་འཐུ་ལྷན་ཚོགས་ལུ་ཏེ་ད་དེ་སྦེ་ཚོགས་རྒྱན་བཙུགས་ནི་གི་ཞབས་ཏོག་འདི་ཚུ་གནང་མི་འདི་ལུ་ཏེ་ང་བཅས་ཁ་ཐུག་ལས་གནམ་མེད་ས་མེད་ཏེ་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཐིམ་ཕུག་ལུ་བཟུམ་སྦེ་རྒྱལ་ཁབ་ནང་འཁོད་ལུ་ཚོགས་རྒྱན་འགོ་དཔོན་དང་ཁྲིམས་སྲུང་འགོ་དཔོན་ཚུ་གིས་འགྲུལ་སྐྱེལ་ཚོགས་རྒྱན་གྱི་ཞབས་ཏོག་ཚུ་བྱིན་དོ་ཡོདཔ་ཨིན། ཏེ་འབྲུག་གི་བཙག་འཐུ་ལྷན་ཚོགས་ཀྱིས་དབང་པོ་སྐྱོན་ཅན་ཚུའི་དོན་ལས་ཚོགས་རྒྱན་ཧེ་མ་ལས་བཙུགས་ནི་གི་དམིགས་བསལ་གྱི་ཐབས་ལམ་དེ་ཡང་དབང་པོ་སྐྱོན་ཅན་ཚུ་གིས་ཁོང་རའི་ཚོགས་རྒྱན་གྱི་དབང་ཆ་སྤྱོད་ཚུགས་པའི་ཐབས་ལུ་འགོ་བཙུགས་ནུག། ཞབས་ཏོག་འདི་དབང་པོ་སྐྱོན་ཅན་ཚུ་དང་ནད་ཡུན་རིངམོ་སྦེ་ན་མི་དེ་ལས་མི་ངོ་སྦེ་ཚོགས་རྒྱན་ས་གོ་ནང་འགྱོ་མ་ཚུགས་མི་ཚུ་ལུ་བྱིནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤ་རོ་གི་ཁྲིམས་སྲུང་འགག་པ་གིས་ཁ་ཙ་རིན་སྤུངས་རྫོང་གི་ཉེ་འདབས་ལས་ཏེ་སྨྱོ་རྫས་ནག་ཚོང་དང་འབྲེལ་བའི་གནད་དོན་ནང་སྐྱེས་ལོ་35ལང་མི་ཨམ་སྲུ་ཅིག་བཟུང་ཡོདཔ་ཨིན་པས། ཏེ་འགོ་ཐོག་ལུ་ཚོང་པ་ཨམ་སྲུ་དེ་ལས་སྨྱོ་རྫས་ཨེསི་པི་པ་ལཱསི་ཕུད་རྡོག་864ཐོབ་ཡོད་རུང་ཤུལ་ལས་ཏེ་མོ་གི་ཁྱིམ་ནང་ལུ་ཞིབ་དཔྱད་འབད་བའི་སྐབས་སྨྱོ་རྫས་ཨེསི་པི་པ་ལཱསི་ཐེབས་7921ཐོབ་ཡོདཔ་ཨིན་པས། ཏེ་ཨམ་སྲུ་དེ་གིས་སྨྱོ་རྫས་ཚུ་ཡང་བདུན་ཕྲག་གསུམ་གྱི་ཧེ་མ་རྒྱ་གར་གྱི་ས་མཚམས་ཁྲོམ་ཇའི་སྒང་ལས་ཏེ་ཚོང་རྐྱབ་མི་ཅིག་ལས་ཉོ་ཉོཝ་ཨིན་ཟེར་སླབ་ནུག། ཏེ་ཁྲིམས་སྲུང་འགག་པའི་གི་སྙན་ཞུ་དང་འཁྲིལ་བ་ཅིན་ཁོང་གིས་ཨམ་སྲུ་དེ་ཏེ་ལྟ་རྟོག་འབད་དེ་ར་སྡོད་པའི་གི་ཤུལ་ལུ་བཟུང་ཚུགས་ཅི་ཟེར་ཨིན་པས། ཏེ་ཨམ་སྲུ་དེ་ལུ་སྨྱོ་རྫས་ཀྱི་བརྟག་དཔྱད་ཚུ་འབད་བའི་སྐབས་ལུ་སྨྱོ་རྫས་སྤྱོད་དེ་མེདཔ་སྦེ་མཐོང་ནུག། ཇ་པཱན་གྱི་ཏེ་བརྡ་བརྒྱུད་ལས་ཁང་ཅིག་ཨིན་མི་NHKགི་སྙན་ཞུ་དང་འཁྲིལཝ་ད་ཏེ་རྒྱལ་ཁབ་ཀྱི་དབུས་ཕྱོགས་ཁ་ཐུག་ལུ་ཏེ་ས་ཡོམ་ཤུགས་ཚད་མེག་ནི་ཊིའུཌ་ཕྱེད་དང་བརྒྱད་ལྷགཔ་ཅིག་རྐྱབ་མི་ནང་ལུ་ཏེ་མི་48དེ་ཅིག་ལུ་ཤི་རྐྱེན་བྱུང་སྟེ་ཡོད་ཟེར་ཨིན་མས། ཏེ་ཇ་པཱན་གཞུང་གིས་བརྡ་བརྒྱུད་ཚུ་ལུ་སླབ་མི་ནང་ལུ་ད་ཅི་ཉིན་མ་ཚུན་ཚོད་ར་ཏེ་མི་57,000ལྷགཔ་ཅིག་ཏེ་ཉེན་སྲུང་གི་ས་གོ་ཚུ་ནང་ལུ་བསྐྱལ་ཏེ་ཡོདཔ་ཨིན་མས། ས་གོ་ཨི་ཤི་ཀ་ཝ་ལུ་ས་ཡོམ་ཤུགས་སྦེ་རྐྱབ་མི་དེ་གིས་མི་ལེ་ཤ་ཅིག་ལུ་ར་ཤི་རྐྱེན་བྱུང་མི་གིས་མ་དོ་བར་སྡོད་ཁྱིམ་ཚུ་རམ་འགྱོ་སྟེ་ཡོདཔ་མ་ཚད་མཚོའི་རྦ་རླབས་འཁྲུགས་ནི་གི་ཉེན་བརྡ་ཚུ་ཡང་འབད་དེ་ཡོདཔ་ཨིན་མས། ཏེ་ཇ་པཱན་གྱི་བློན་ཆེན་གྱིས་རྒྱལ་སྤྱིའི་བརྡ་བརྒྱུད་ཚུ་ལུ་ས་ཡོམ་དེ་གིས་མི་ལེ་ཤ་ཅིག་ལུ་ཤི་རྐྱེན་བྱུང་སྟེ་ཡོད་པའི་ཁར་གནོད་སྐྱོན་ཚུ་ཡང་སྦོམ་སྦེ་ར་རྐྱབ་སྟེ་ཡོདཔ་སྦེ་གསུངས་ནུག། ད་རུང་བློན་ཆེན་གྱིས་འབད་བ་ཅིན་སྲོག་སྐྱབས་འབད་མི་ཚུ་ནོ་ཏོ་གི་བྱང་ཕྱོགས་ཁ་ཐུག་འགྱོ་ནི་ནང་ལཱ་ཁག་བཏང་སྟེ་ཡོད་ཟེར་ཨིནམ་ད་གནམ་གྲུ་ཧེ་ལི་ཀོབ་ཊར་གྱིས་བརྟག་ཞིབ་འབད་བའི་སྐབས་ས་གོ་དེ་ནང་སྡོད་ཁྱིམ་དང་གཞི་རྟེན་མཐུན་རྐྱེན་ཚུ་ལུ་གནོད་སྐྱོན་སྦོམ་སྦེ་ར་རྐྱབ་སྟེ་ཡོདཔ་སྦེ་མཐོང་ནུག། དེ་གིས་སྦེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལཝ་ད་ས་གོ་དེ་ནང་འགྱོ་མི་རེ་ལི་དང་གནམ་གྲུ་ཚུ་འཕུར་འགྲུལ་འབད་ནི་ལས་གནས་སྐབས་ཅིག་གི་རིང་བཀག་ཆ་འབད་དེ་འདུག་ཟེར་ཨིན་མས། དེ་བཟུམ་སྦེ་བརྡ་བརྒྱུད་ཚུ་གི་སྙན་ཞུ་ནང་སྲོག་སྐྱབས་འབད་མི་1000 དེ་ཅིག་གིས་མི་ཚུ་ར་རོ་ཚུ་གི་འོག་ལུ་ཚུད་དེ་འོང་ཟེར་མནོ་སྟེ་འཚོལ་ཞིབ་འབད་བའི་བསྒང་ར་འདུག་ཟེར་བཀོད་དེ་འདུག། ད་རེས་ཇ་པཱན་གྱི་དམག་སྡེ་ཚུ་གིས་ཁོང་རའི་ཁྱིམ་ནང་ལས་འཐོན་འགྱོ་དགོཔ་ཐོན་མི་ཚུ་ལུ་བཟའ་འཐུང་དང་ཆུ་དེ་ལས་གདན་མལ་ཆ་ཚུ་བཀྲམ་དོ་ཡོདཔ་ཨིན་མས། དེ་དང་གཅིག་ཁར་ད་ཅི་ཉིན་མ་ཁམས་ཅིག་ལས་མཚོའི་རྦ་རླབས་ཀྱི་ཉེན་ཁ་ཚུ་མེདཔ་གསལ་བསྒྲགས་འབད་དེ་འདུག། ཏེ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལྷན་རྒྱས་གཞུང་ཚོགས་ཀྱི་གཙོ་འཛིན་དྲུང་ཆེན་གྱིས་ད་རུང་བདུན་ཕྲག་གཅིག་དེ་ཅིག་གི་རིང་ས་ཡོམ་རྐྱབ་ནི་བཟུམ་ཅིག་ཡོདཔ་ལས་མི་ཚུ་ལུ་དྲནམ་བཏོན་ཏེ་སྡོད་དགོ་པས་སླབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་ཁ་མཐོ་ས་ལས་ཕར་ཆརཔ་དང་ཏེ་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཨིན་རུང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་གནམ་བཟང་ནི་བཟུམ་ཅིག་ཡོདཔ་ཨིན་པས། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་11པའི་22གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ལྕགས་གུ་རྐྱབ་ནི་དམག་དཔོན་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ལམ་འགྲུལ་འབད་ནི་དང་ཏེ་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ལུ་དང་དྲོ་པ་ཆུ་ཚོད་11དང་སྐར་མ་13ལས་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་ཨིན་པས། དེ་ལས་གནངས་ཚེ་རང་ཟླ་11པའི་23ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉམསམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་ཨ་ལུའི་རྩོད་དོན་འབད་ནི་ཏེ་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་དེ་ལས་སོན་ཤིང་གི་མོ་རྩིས་བལྟ་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཉིན་མ་ཆུ་ཚོད་1དང་ཏེ་སྐར་མ་13ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་བསྟུན་བཙག་འཐུའི་སྐབས་ལུ་ཉེན་སྲུང་དང་ཉེན་སྐྱོབ་ཀྱི་དོན་ལུ་འགན་འཁྲི་ཚུ་འགག་སྡེ་ལུ་ཕོགཔ་ཨིན་ཟེར་ཨིན་མས། དེ་འབདཝ་ལས་སྤྱི་ལོ་2024སྤྱི་ཟླ་དང་པའི་སྤྱི་ཚེས་9ལུ་བཙག་འཐུའི་ཉིནམ་འདི་ཁར་མཚོན་ཆ་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། དེ་མ་ཚད་དེའི་སྐབས་ལུ་བཙག་འཐུའི་སྲུང་སྐྱོབ་ཚུ་མ་གཏོགས་གཞན་མི་ག་གིས་ར་འབད་རུང་གོ་མཚོན་དང་ཀྲོབ་མདའ་ལ་སོགས་པ་ཚུ་འབག་ནི་འདི་ཁྲིམས་འགལ་ཨིནམ་ལས་དེ་སྦེ་འབག་ས་མཐོང་པ་ཅིན་འདི་ཚུ་འཛིན་བཟུང་འབད་དེ་ཁྲིམས་ཐོག་ལས་དང་ལེན་འབད་ནི་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྤྱི་ལོ་གསར་ཚེས་དང་ཉི་ལོག་གི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཡོད་ཟེར་ཨིནམ་ད་དུས་སྟོན་འདིའི་དོན་ལུ་ཨི་སུ་ཛུ་ཌི་མེགསི་ཕེལ་ཌེག་ཚུ་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་884,307སྦེ་བཙོང་དོ་ཡོདཔ་མ་ཚད་དངུལ་ཀྲམ་3000གནས་མི་རེན་གཱཌ་ཚུ་རིན་མེད་སྟོང་པ་སྦེ་བྱིན་དོ་ཟེར་ཨིན་མས། ཨི་སུ་ཛུ་ཌི་མེགསི་ཕེལ་ཌེག་གི་གོང་ཚད་ངོ་མ་འདི་དངུལ་ཀྲམ་842,505ཨིན་རུང་ད་རེས་དངུལ་ཀྲམ་18,198མར་ཕབ་འབད་དེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་འདི་ཡང་སྤྱི་ཟླ་དང་པའི་སྤྱི་ཚེས་31དང་ཡང་ན་བཙོང་མ་ཚར་ཚུན་ཚོད་རྐྱངམ་ཅིག་ཨིན་ཟེར་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་དང་མཁོ་མངགས་ཀྱི་དོན་ལུ་ཐིམ་ཕུག་ལུ་ཨིན་པ་ཅིན་17884057དང་ཕུན་ཚོགས་གླིང་ལུ་འབད་བ་ཅིན་17980569གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་bhutanisuzu@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་15དྲོ་པ་ཆུ་ཚོད་11དང་སྐར་མ་30ལུ་ཨི་མལ་ཤཱན་བེ་རེལ་སྟོངམ་ཚུ་མི་མང་གོང་ཚད་འགྲན་བསྡུར་ཐོག་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.moit.gov.bt ནང་ལུ་གཟིགས་གནང་ཟེར་ཨིན་མས། ཧཱ་རྫོང་ཁག་ཨི་སུ་རྒེད་འོག་སྐྱིབས་རི་ཨི་སེན་ནང་ལོ་གསུམ་གྱི་བར་ན་ཚར་རེ་འགོ་འདྲེན་འཐབ་སྲོལ་ཡོད་མི་ལྷ་གསོལ་གྱི་ལས་རིམ་སྦོམ་སྐོར་འདི་དུས་ཅི་རང་ཟླ་11པའི་24དང་25ལུ་གནང་ནི་སྦེ་གཏན་འཁེལ་སོང་ཡོདཔ་ལས་སྐྱིབས་རི་ཨི་ཁའི་མི་སེར་ས་གནས་ཁག་ལས་ཕར་ཞི་གཡོགཔ་དང་དམག་སྡེ་སྒེར་སྡེ་ནང་ཕྱག་ལཱ་གནང་མི་ཆ་མཉམ་རང་ཟླ་11པའི་23གྱི་ཕྱི་རུ་ཆད་ལུས་མེད་པར་ཨི་ཁ་ལུ་འཛོམས་གནང་ཟེར་སྦོམ་སྐོར་གྱི་གཉེརཔ་ཚུ་གིས་ཞུ་བ་འབདཝ་ཨིན་མས། ཕོ་ཆུ་མོ་ཆུ་ཊུར་ཨེན་ཊེཀ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་ཆེན་ཚུ་ཡང་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་སྤྱི་ཚེས་31ཚུན་ཉིན་གྲངས་17གྱི་རིང་བོདྷ་ག་ཡ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་17ལས་སྤྱི་ཚེས་28ཚུན་ཉིན་གྲངས་12ཀྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་176་1135དང་པདྨ་ཆོས་སྐྱིད་དང་གཅིག་ཁར་7729 8234 དང་དེ་ལས་གློག་འཕྲིན་ཁ་བྱང་འབྲུགcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་འགྲོ་འགྲུལ་ཉེན་ཆེ་ཚུ་ཡང་ཡོད་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཝར་ཊར་དང་DC་ཕེན་ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་16་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.btགི་ནང་ལུ་གཟིགས་གནང་ཟེར་ཞུ་ནི་ཨིན། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་ཏེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། ལྒང་ཕུ། ཧིམ། ཨིན། ལྒང་ཕུ་ཧིམ་སྦོམ་ཅིག་ཨིན་མས་ཏེ། ཏེ་ཨ་ནི་ག་ཅི་མས། ཕུགཔ། ཨོམ། བུ་བུ་ལྟོཝ་མ་བཀྱེས་ག། ཤོག། ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་ཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་དེ་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་མནོ་བས། དེམ་ཅིག་གི་བར་ན་བྱི་ལི་གིས་ཕོརཔ་ནང་བླུགས་བཞག་མི་ཨོམ་འདི་མཐོངམ་ཅིག་དེ་འཕྲོ་ལས་དགའ་ཐོབ་རྐྱབ་སྟེ་ཨོམ་འདི་འཐུངམ་ཅིག་བྱི་ལི་འདི་གིས་ལྕེ་ཤུགས་བཏངམ་མ་ཚད་ཨོམ་འདི་ཡང་འབོ་བཏང་ད་ནུག། ད་ད་བུ་བུ་ཁྱོད་ཀྱིས་ལེགས་ཤོམ་སྦེ་ལྷབ་སྟེ། ཨ་ལུ་དང་གཅིག་ཁར་དཔེ་ཆ་ལྷབ་ནི་འགོ་བཙུགས་ནི་ལུ་ཧ་ཅང་མེད། ཨ་ལུ་དང་གཅིག་ཁར་བློ་སླབ་ནི་དང་དཔེ་ཆ་ལྷབ་པའི་སྐབས་ཨ་ལུའི་ཀླད་པའི་ནང་འབྲེལ་བ་གོང་འཕེལ་བཏངམ་ཨིན། ཁོང་ཚུ་གིས་སྐད་གོ་མི་འདི་ལག་རྩེད་རྐྱབ་ཞིནམ་ལས་ཁྱོད་ཀྱིས་འདུ་ཤེས་མ་འདྲཝ་སྟོན་མི་ཚུ་ཧ་གོཝ་ཨིན། དེ་བཟུམ་མའི་འབྲེལ་བ་ལས་བརྟེན་ཁ་སྐད་དང་ཤེས་ཡོན་རྣམ་འགྱུར་དང་ཚོར་བ་ཚུ་གོང་འཕེལ་བཏང་སྟེ་ཤུལ་ལས་སློབ་གྲྭ་དང་མི་ཚེ་ནང་ཕན་ཐོགས་སྦོམ་ཡོདཔ་ཨིན། རང་གི་ཨ་ལུའི་མ་འོངས་པའི་མི་ཚེ་འདི་ག་དེ་སྦེ་བཟོ་ནི་ཨིན་ན་རང་གི་ལག་པར་ཡོདཔ་ཨིན་ཟེར་ཞུ་ནི་ཨིན། རྒ་བ་ན་བ་འཆི་བ་ཨ་ནི་བཞི་འདི་སྡུག་བསྔལ་སྦོམ་ཤོས་ཨིན་མས། དེའི་ནང་དེ་ལས་སྡུག་བསྔལ་སྦོམ་ཤོས་འདྲོག་སི་སི་འདི་འཆི་བའི་སྡུག་བསྔལ་འདི་ཨིན་པས། ཏེ་ང་བཅས་ར་ག་ར་ཏེ་ཤི་ནི་ལུ་ག་དེ་ཅིག་འདྲོག་སྟེ། ཏེ་ད་དབང་ཞུ་སྟེ་གིས་ཏེ་ཤི་ནི་མེདཔ་བཟོ་ཚུགསཔ་ཨིན་ན་ཟེར་བ་ཅིན་དེ་རྩ་ལས་ར་མེན། ཁོ་སྐྱེ་ཞིནམ་ལས་ཤི་ནི་འདི་ངེས་པར་དུ་ཤི་དགོ། ཨིནམ་ད་ལུ་ད་ང་བཅས་དཔེ་ཅིག་བཞག་པ་ཅིན་ཏེ་དཀར་མེ་ཅིག་ཕུལ་བཞག་པ་ཅིན་དཀར་མེ་འདི་མར་ཁུ་མ་རྫོགས་རས་མ་རྫོགས་ཏེ་འབད་ས་ཅིག་རུང་དེ་ལས་རླུང་གིས་སྦེ་རྐྱེན་གྱིས་ཏེ་དཀར་མེ་ཕུལ་ཚརཝ་ཅིག་ཤི་མི་ཅིག་ཡང་ཡོད། ཕྱེད་ཀ་དེ་ཅིག་ལས་ཤི་མི་ཅིག་ཡང་ཡོད། དེ་ལས་མར་ཁུ་དང་ག་ར་རྫོགས་ཏེ་གིས་ཤི་མི་ཅིག་ཡང་ཡོད། ཨ་ནི་བཟུམ་སྦེ་ང་བཅས་ར་མི་འདི་ཡང་དེ་ལས་ཚེ་ཟད་དེ་གིས་ཤི་མི་ཅིག་དང་ཚེ་མ་ཟད་པར་དུས་མིན་གྱི་འཆི་བ་གི་རྐྱེན་གྱིས་ཤི་བ་ཁག་གཉིས་ཡོདཔ་ཨིན། ད་ཨ་ནི་ལུ་ཚེ་ཟད་དེ་འཆི་བ། ལས་ཟད་དེ་འཆི་བ། བསོད་ནམས་ཟད་དེ་འཆི་བ་ཟེར་གསུམ། ཚེ་བསོད་ནམས་ལས་གསུམ་ཆ་ར་རྫོགས་སོང་པ་ཅིན་བཅོ་ཐབས་རྩ་ལས་ར་མེད་ཟེར། ཏེ་འདི་གསུམ་གྱི་གྲས་ལས་གང་རུང་ཅིག་ཟད་མི་འབད་བ་ཅིན་ཏེ་འདི་ལུ་བཅོ་ཐབས་ཡོད་ཟེར། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ལུ་དུས་མིན་འཆི་བ་ལེ་ཤ་ཅིག་དེ་ལས་བཟློག་ནི་གི་དོན་ལས་ད་དེ་ལས་ཚེ་ཟད་དེ་འབད་ས་ཅིག་རུང་ཏེ་ཨ་ཙི་ཅིག་ཚེ་འདི་ཕར་བསྲིང་ནི་གི་དོན་ལས་དེ་ལས་དབང་བསྐུར་བ་ལུ་ ཏེ་ཕན་ཡོན་ཨ་ནི་ཡོད་ཟེར། ཏེ་དབང་ཙམ་ཅིག་གིས་མི་ཚད་པར་ཏེ་ཚེ་བསྲིང་བའི་ཐབས་ལུ་ཏེ་ང་བཅས་ར་ཁ་ཟས་འཕྲོད་བསྟེན་འབད་ནི་དང་སྨན་ཟ་ནི་དང་སྤྱོད་ལམ་ལེགས་ཤོམ་འབད་ནི་ཏེ་ཐབས་ལེ་ཤ་ཅིག་ར་འདུག། ཏེ་ག་ར་འཇུག་པའི་རྟེན་འབྲེལ་ཕུན་སུམ་ཚོགས་པ་སྦེ་དེ་ལས་སྨན་ལེགས་ཤོམ་སྦེ་མ་ཟ། འཕྲོད་བསྟེན་ལེགས་ཤོམ་སྦེ་མ་འབད། སྤྱོད་ལམ་ལེགས་ཤོམ་སྦེ་མ་འབད། དབང་ཞུ་ཡི་ཟེར་བ་ཙམ་ཅིག་གིས་ཏེ་རང་གི་ཚེ་འདི་བསྲིང་མི་ཚུགས་ཟེར། ད་ཨ་ནི་འབདཝ་ད་དང་པ་ར་ཤི་ནི་ལུ་འདྲོག་དགོ་མི་འདི་ང་བཅས་ར་གི་མི་ལུས་འདི་ཐོབ་ཚརཝ་ད་མི་ལུས་རིན་པོ་ཆེ་འདི་མེདཔ་བཟོ་ད་འོང་དོ་འདི་ཨ་ནི་གིས་འདྲོག་པས། ད་ཨ་ནི་འབདཝ་ད་ལུ་ཏེ་མིའི་ལུས་འདི་གནམ་མེད་ས་མེད་ཀྱི་རྩ་ཆེ་དྲགས་ཅིག་ཨིནམ་ཤེས་དགོ། ཏེ་ག་ཅི་སྦེ་རྩ་ཆེཝ་ཨིན་ན་ཟེར་བ་ཅིན་ང་བཅས་ར་གི་བདེ་བ་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོ་དགོ། མིའི་ལུས་རྟེན་མེན་པར་དཔེར་ན་ལྷ་བཟུམ་ཅིག་འབད་བ་ཅིན་རང་གི་བསོད་ནམས་ལས་གྲུབ་པའི་གི་གཞལ་ཡས་ཁང་གནས་ཁང་ལོངས་སྤྱོད་ཚུ་ལུ་ལོངས་སྤྱོད་འདོད་པའི་འོག་ལུ་ར་འབད་དེ་འབད་ས་ཅིག་རུང་ཏེ་རང་གི་བསོད་ནམས་ལས་གྲུབ་པའི་གི་ཏེ་འདོད་ཡོན་ལོངས་སྤྱོད་ལུ་སྤྱོད་དེ་སྡོདཔ་ཨིན་མས། ཐ་ན་དུད་འགྲོ་ཚུ་ར་འབད་དེ་འབད་ས་ཅིག་རུང་དེ་ལས་ཁྱིམ་ཡང་རང་གི་ལས་ལས་གྲུབ་པ་ཅིག། གོ་ལ་ཡང་རང་གི་ཏེ་སྤུ་ཁ་དཀར་སེར་དམར་ལ་སོགས་པ་ཏེ་སྤུ་ལྕགས་ལེགས་ཤོམ་ཏེ་རང་གི་ལས་ལས་གྲུབ་པ་ཅིག་མ་གཏོགས་ཁོང་གིས་ཐབས་ཤེས་ཀྱི་སྒོ་ལས་ག་ནི་ཡང་འབད་མི་ཤེས་པས། ཏེ་ཐ་ན་རོ་ཁྱི་བཟུམ་ཅིག་འབད་བ་ཅིན་ཁོ་ར་གིས་ཟ་ནི་གི་ལྟོ་ཏེ་གཅན་གཟན་བཟུམ་སྦེ་སྲོག་ཆགས་ཟ་ནི་ཡང་མིན་འདུག། ད་བྱི་ལི་བཟུམ་སྦེ་འབུཔ་ཟ་ནི་ཡང་མིན་འདུག། དེ་ལས་ཨིན་ཅི་མིན་ཅི་ད་ང་བཅས་ར་མི་གིས་བྱིན་མི་གི་ལྟོ་རྐྱངམ་ཅིག་ལུ་རེ་སྡོད་དགོ་པས། ཏེ་ཁོ་མངོན་གསལ་སྦྱིན་འདོད་ཡོད་པ་ཅིན་ཏེ་ཁོ་ལུ་ཏེ་བདག་པོ་ལེགས་ཤོམ་སྦྱིན་བདག་ཕྱེ་སྟེ་གིས་དེ་ལས་སྐྱིད་ཏོང་ཏོ་སྦེ་སྡོད་ཚུགསཔ་ཨིན་པས། འདི་མེན་པ་ཅིན་ཁོང་དུད་འགྲོ་ལུ་ཐབས་ཤེས་རྩ་ལས་མེད། ད་ང་བཅས་མི་ཟེར་མི་འདི་གནམ་མེད་ས་མེད་ཐབས་མཁས་དྲགས། ང་བཅས་མི་གིས་ཁྱིམ་དགའ་ཏོག་ཏོ་ག་དེ་སྦེ་རྐྱབ་སྡོད་ཤེས་པས། གོ་ལ་འདྲ་མི་འདྲ་ག་དེ་སྦེ་འཐག་ཤེས་པས། ཅ་ལ་ག་དེ་སྦེ་སྒྲུབ་ཤེས་པས། ཡོན་ཏན་ག་དེ་སྦེ་ལྷབ་ཤེས་པས། དེ་ལས་ད་རེས་ནངས་པ་གི་ཏེ་ང་བཅས་ར་གི་འཕྲུལ་ཆས་ནམ་མཁའ་འཕུར་ནི་ས་ཁར་འཛུལ་ནི་དེ་ལས་ད་གློག་རིག་གི་ལྟདམོ་འདོད་ཡོན་ལོངས་སྤྱོད་ག་ཅི་བཟུམ་བཟོ་ཤེས་མི་འདི་ང་བཅས་མིའི་ལུས་འདི་གི་བཀའ་དྲིན་ཨིན། འཇིག་རྟེན་ཕྱོགས་ལས་འབད་བ་ཅིན་ཆོས་ཕྱོགས་ཀྱི་ཡོན་ཏན་ལས་འབད་བ་ཅིན་དང་པར་དུ་མཐོ་རིས་ཚེ་རིང་བ་གཟུགས་བཟང་བ་ནད་མེད་པ་ལོངས་སྤྱོད་ཆེ་བ་དང་ལྡན་པའི་གི་དེ་ལས་ལྷ་མིའི་གོ་འཕང་འདི་ཨ་ནི་ང་བཅས་ར་གི་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོ་དགོ། དེ་ལས་ཉོན་མོངས་པ་གི་དགྲ་ཐམས་ཅད་སྤངས་པའི་གི་ཏེ་ཉན་རང་དགྲ་བཅོམ་པའི་གོ་འཕང་འདི་མི་ལུས་འདི་གིས་འགྲུབ་འགྱོ་དགོ། ཏེ་མཐར་ཐུག་ས་བཅུ་ལམ་ལྔ་མཐར་ཕྱིན་ཏེ་རྫོགས་པའི་སངས་རྒྱས་ཀྱི་གོ་འཕང་ཟེར་མི་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོཝ་ཨིན། ད་ཨ་ནི་འབདཝ་ད་གནམ་མེད་ས་མེད་མིའི་ལུས་རྟེན་འདི་ཡིད་བཞིན་གྱི་ནོར་བུ་དང་འདྲ། ཡིད་བཞིན་གྱི་ནོར་བུ་ལས་ཀྱང་མཆོག་ཏུ་གྱུར་པ་ཡིན་ཟེར་ཏེ་དེ་སྦེ་གསུངས་ཏེ་འདུག། ད་འདི་བཟུམ་སྦེ་སྒྲུབ་མ་ཚུགས་ཏེ་གིས་འབད་ས་ཅིག་རུང་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་འཇིག་རྟེན་གྱི་བདེ་བ་དགའ་སྐྱིད་ཆུང་ཀུ་ཆུང་ཀུ་འདི་ག་ར་ང་བཅས་མིའི་ལུས་ཐོག་ལས་སྒྲུབ་དགོཔ་ད་མི་ལུས་འདི་གནམ་མེད་ས་མེད་རྩ་ཆེན་པོ་ཨིན། ཏེ་མི་ལུས་འདི་ཨ་ནི་ཐོབ་མི་འདི་དེ་ལས་མེདཔ་བཏང་ད་འོང་། མི་ལུས་འདི་ཨ་ཙི་ཅིག་ཏེ་ཚེ་རིང་སུ་ཅིག་ད་སྐྱེ་ནི་མ་ཤི་བ་ལུ་མ་པ་ལས་མིན་འདུག། ཨིན་ཏེ་འབད་ས་ཅིག་རུང་རིང་ད་ལོ་100་ཅིག་དེ་ལས་90། དེ་ལས་80། ཏེ་ཐུང་ཀུ་ར་དེ་ལས་ཏེ་70་གི་འོག་རོལ་ཅིག་ཏེ་སྡོད་ཚུགས་པ་ཅིན་ཏེ་ང་བཅས་ར་མིའི་ཚེ་འདི་ཨ་ནེམ་ཅིག་མས། ཨ་ནེམ་ཅིག་གི་ནང་ད་ལུ་ང་བཅས་ཀྱི་མིའི་ལུས་འདི་ཏེ་དོན་དག་ལེན་དགོ་པས། དོན་དག་སྒྲུབ་དགོ་པས། ཏེ་དོན་དག་འདི་མ་སྒྲུབ་པ་ཅིན་ང་བཅས་མིའི་ལུས་འདི་ཐོབ་འདི་གི་དོན་དག་མིན་འདུག་ཟེར་སླབ་ནི་ཨིན། ད་ཨ་ནི་ཁ་ལས་ད་ཁག་ཆེ་དྲགས་ཅིག་ང་བཅས་ར་ག་ར་གིས་མནོ་བསམ་བཏང་སྟེ་གིས་ཨ་ནི་དོན་དག་བཅུད་ཅིག་ལེན་དགོ། ད་ལྟོ་མི་ལུས་འདི་ཁག་ཆེ་རྩ་ཆེ་དྲགས་ཨིན། མི་ལུས་འདི་ཡུན་རིངམོ་སྦེ་བཞག་ནི་གི་ཐབས་ལུ་བརྩོན་དགོ་ཟེར་སླབ་ཅི་པ་སྨོ། ད་ཅི་ཨ་ནི་བརྗོད་བྱ་འཁྲུག་མ་འགྱོ་བར་ཨ་ནི་དོན་དག་འདི་ད་ལྟོ་གོ་རིམ། ད་འདི་གུ་ལས་ག་ཅི་སྨོ། ད་ང་བཅས་ར་མི་ལུས་ཐོབ་ནི་ཐོབ་ཚརཝ་ཅིག་ལུ་བསྟན་པ་ལུ་ཕན་བཏགས་ནི། སེམས་ཅན་ལུ་ཕན་བཏགས་ནི། རྒྱལ་ཁབ་ལུ་ཕྱག་ཞུ་ནི། རང་གི་ཕམ་ལུ་ཕྱག་ཞུ་ནི་ཟེར་མི་གི་རྣམ་གཞག་འདི་ག་ནི་ཡང་མེད་པ་སྦེ། རྟག་བུ་ན་བུ་ར་ཆང་ཅིག་འཐུང་། དེ་ལས་སྨྱོ་རྫས་ཅིག་ཟ། དེ་ལས་ཏམ་ཁུ་ཅིག་འཐུང་། དེ་ལས་མཆོད་རྟེན་རེ་སློང་། རེ་ཅིག་སྐབས་ཚོང་ཁང་ནང་ལས་ཕར་འགྱོ་རུང་གི་ཅ་ལ་རེ་དགོ། ཏེ་འདི་མེན་ཏེ་འབད་ས་ཅིག་རུང་དེ་ལས་དམག་གིས་སྦེ་གླང་རེ་བསད། ཤ་རྐང་རེ་བཙུགས། དེ་ལས་ཆུའི་རྫིང་གི་ཉ་ཅིག་གསོ་སྐྱོང་འཐབ། ཨ་ནི་སྦེ་སྡོད་མི་གི་ཚན་ཅིག་ཡོད། ཨ་ནི་འདི་མི་ལུས་རིན་པོ་ཆེ་མེན། མིའི་ལུས་ནང་ན་ལས་སྐྱོ་ཤོས་སྐྱོ་ཤོས་ཐབས་ཆག་ཐབས་ཆག། ང་བཅས་ར་མི་ལུས་འབྱོར་པ་ཆེ་ལོ། དེ་ལས་མི་ལུས་གཙང་པོ་བ་ལོ་ཟེར་ཨ་ནི་ལེ་ཤ་ཅིག་ནི་ཡོད་པ། ཨ་ནི་འདི་སེམས་ཤོར་ར་མི་དགོ། ཨ་ནི་འབད་བ་ཅིན་ང་བཅས་མི་ལུས་ཐོབ་མི་འདི་བས་མ་ཐོབ་མི་འདི་དྲག་ཟེར་སླབ་ནི། ཏེ་ག་ཅི་སྦེ་ཟེར་བ་ཅིན་ཨ་ནི་ལུས་ཨ་ནི་བཟུམ་འདི་མ་ཐོབ་པ་ཅིན་ཡར་རི་ཁ་གི་གཅན་གཟན་བཟུམ་ཅིག་འབད་ས་ཅིག་རུང་རི་ཁ་གཅན་གཟན་གྱིས་ཆང་མི་འཐུང་། མཆོད་རྟེན་མི་སློང་། ཚོང་ཁང་ནང་ལས་ཨརཝ་མི་བཅག། དེ་ལས་བྱ་དང་ཉ་གསོ་སྐྱོང་འབད་སྲོག་མི་གཅོད། ཏེ་ཁོང་ར་ལྟོཝ་བཀྱེསཔ་ད་ཁོ་ར་གི་གདོང་ཁར་ཕོག་མི་གི་དེ་ལས་སེམས་ཅན་ཅིག་བསད་ཟ་བ་མ་གཏོགས་ཏེ་སྡིག་པ་ཐེབས་བསག་དགོཔ་མིན་འདུག་པ། ཏེ་ད་ལྟོ་ཨ་ནི་ལཱ་ཨ་ནི་བཟུམ་འབད་མི་འདི་མི་ལུས་ཐོབ་པའི་ཟེར་མི་ལུས་ཐོབ་པའི་གི་ཁེ་བཟང་མེན་པར་ཞིནམ་ད་ད་ཁོ་གིས་སྡིག་པ་ལེ་ཤ་ཅིག་བསགས། ཚེ་ཕྱི་མ་འགྱོཝ་ད་ལུ་ད་ཁུར་ཆ་འབག་ནི་ཐེབས་ལེ་ཤ་ཅིག་འབག་ནི་བཟོ་དེས་པ། ཏེ་ཨ་ནི་འབདཝ་ད་ཏེ་ཨ་ནི་མི་བཏུབ་ཟེར། དེ་ལས་ཅིག་ག་ཅི་འདུག་ཟེར་བ་ཅིན་བསམ་རྩེ་རྫོང་ཁག་ནང་བཟུམ་ཅིག་འབད་བ་ཅིན་ཏེ་ས་ཆ་མཐའ་ཟུར་ཅིག་ཨིན་ཏེ་འབད་ས་ཅིག་རུང་ཏེ་བླམ་ངག་དབང་རྣམ་རྒྱལ་སྐུ་དངོས་ཞབས་ཀྱིས་མ་བཅགས་ཏེ་འབད་ས་ཅིག་རུང་ཏེ་ང་བཅས་ར་དབུས་ཕྱོགས་བླམ་ངག་དབང་རྣམ་རྒྱལ་གྱི་གདུལ་བྱ་སྐུ་དངོས་ཞབས་ཀྱིས་བཅགས་མི་བས་ལྷག་པ་སྦེ་ཏེ་ང་བཅས་བླམ་ངག་དབང་རྣམ་རྒྱལ་གྱི་སྦྱིན་བདག་ཨིན་ཟེར་གནམ་མེད་ས་མེད་དད་དང་མོས་གུས་སྐྱེ་མི་ཏེ་མི་ཉམ་ཆུང་ཏེ་ལེགས་ཤོམ་ཡོད་པའི་ལོ་རྒྱུས་གོ་ཡི། ཡོདཔ་ད་ལུ་ད་ག་དེ་སྦེ་འབདཝ་སྨོ་ཟེར་བ་ཅིན་རང་གི་ཁྱིམ་ནང་ལུ་ཕམ་ཅིག་ཤི་བ་ཅིན་ཏེ་ཕམ་གྱི་དགེ་རྩ་ལུ་དེ་ལས་ད་གླང་བསད་དགོ་ཟེར་ཨིན་ན་བ་བསད་དགོ་ཟེར་ཨིན་ན་ར་བསད་དགོ་ཟེར་ཨིན་ན་ཨིན་ཅི་མིན་ཅི་བསད་དགོ་ཟེར། ཨ་ནི་མ་བསད་པ་ཅིན་ཏེ་ཕམ་ཤི་མི་འདི་དེ་ལུ་མགུ་འཐོམས་ཏེ་གིས་ཏེ་ལམ་ཆོད་མི་ཚུགས་ཟེར། ཏེ་ཨ་ནི་ཚུ་གནམ་མེད་ས་མེད་ནོར་བ་ཨིན། ག་ཅི་སྦེ་ནོར་བ་ཨིན་ཟེར་བ་ཅིན་ཧེ་མ་ཧེ་མ་ང་བཅས་ཀྱི་འབྲུག་རྒྱལ་ཁབ་འདི་ལུ་ཏེ་ལྷོ་མོན་པ་ཟེར་བ། མོན་པ་ཟེར་མི་འདི་མ་གཞི་དོན་དག་ངོ་མ་འདི་མཐའ་འཁོབ་མཐའ་འཁོབ་ཏེ་མཐའ་ཟུར་ཅིག་ཨིན་པའི་ལོ་རྒྱུས་ཨིན་མས། ཏེ་མ་དགའ་མི་ཚུ་གིས་ཏེ་མངོན་སུམ་དུ་ཏེ་ཀླ་ཀློ་ཟེར་སླབ་ཨིན། ཀླ་ཀློ་ཏེ་མོན་པ་ཟེར་མི་འདི་དགའ་རུང་མ་དགའ་རུང་ཁོ་ར་སྤྱིར་བཏང་གི་མིང་ར་དེ་སྦེ་ཨིན་མས། ཨིན་ཏེ་འབད་ས་ཅིག་རུང་ཏེ་བླ་མ་ངག་དབང་རྣམ་རྒྱལ་བྱོན། དེ་ལས་ལྷོ་ཆོས་མེད་པ་ལུ་ཆོས། མི་ཁྲིམས་མེད་པ་ལུ་ཁྲིམས་བཙུགས་ཏེ་གིས་ཏེ་ཆོས་སྲིད་ལུགས་གཉིས་ཀྱི་ད་ཁྲིམས་འདི་བཅའ་ད་ཞིནམ་ལས་ཏེ་ལྷོ་མོན་ཟེར་མི་གི་མིང་གིས་ཕར་རྩ་མེད་ལུ་འགྱོ། ཏེ་ལྷོ་ཙན་དན་ནགས་མའི་ལྗོངས་ཟེར། ཏེ་འབྲུག་ལུང་པ་ཟེར། དཔལ་ལྡན་འབྲུག་པའི་རྒྱལ་ཁབ་ཟེར། ཏེ་ང་བཅས་ཀྱི་འབྲུག་པའི་གི་མིང་འདི་གནམ་མེད་ས་མེད་ཏེ་འཛམ་གླིང་ནང་སྙན་གྲགས་ཐོན་ཟེར། ང་བཅས་རྒྱལ་དར་ཅིག་ཆགས་ཏེ་འབད་ས་ཅིག་རུང་ཏེ་འབྲུག་གི་རྒྱལ་དར་འཛམ་བུ་གླིང་གི་རྒྱལ་དར་ཚུ་ནང་ལས་བཟང་ཆེ་ཤོས་ཆེ་ཤོས་ཅིག་ང་བཅས་འབྲུག་པའི་རྒྱལ་དར་ཨིན། ཏེ་ཨ་ནི་འབདཝ་ད་ད་དཔེ་བཞག་པ་ཅིན་ནམ་མཁའ་ལས་ཉིམ་འདི་ཤརཝ་ད་ཉིམ་འདི་ཕོག་ས་འདི་ཁར་ལུ་ཏེ་ཁྱེགས་དང་བ་མོ་ཚུ་མི་འོང་ཞུ་ཡར་འོང་། ཨ་ནི་ཉིམ་ཕོག་མ་ཚུགས་པའི་གི་རྫ་རོང་ལྷོ་ཁ་ཚུ་ནང་ལུ་ལྟ་བུ་ན་བུ་ཁྱེགས་ཀྱིས་ཞུ་མ་ཚུགས་པར་སྡོད་པས། ཨ་ནི་བཟུམ་སྦེ་ད་ལྟོ་ང་བཅས་ཀྱི་བླམ་ངག་དབང་རྣམ་རྒྱལ་གྱིས་བྱིན་གྱིས་བརླབས་ཏེ་གིས་ལྷོ་མོན་པ་ཟེར་མི་གི་མིང་འདི་བརླག་དཔལ་ལྡན་འབྲུག་པའི་རྒྱལ་ཁབ་ལུ་འགྱུར་ཡར་སོང་སྦེ་ད་ལྟོ་མཐའ་ཟུར་གྱི་ནང་ན་ལུ་སྤྱོད་པ་འདི་དཔལ་ལྡན་འབྲུག་པའི་སྤྱོད་པ་ལུ་མ་སོང་པར་ཨ་ནི་ཧེ་མ་གི་མོན་པ་གི་སྤྱོད་པ་སྦེ་ཏེ་ལུས་ཏེ་སྡོད་ནུག་ཟེར་ང་གིས་མནོ་བསམ་དེ་སྦེ་བཏངམ་མས། དེ་ལས་ང་བཅས་ར་མི་ཤིཝ་ད་ལུ་ཕན་ནི་དང་དགེ་བ་ཨིན་ན་སྡིག་པ་ཨིན་ན་འདི་ཏེ་དགེ་སྡིག་གི་ལུང་བསྟན་མི་བརྩམ་པ་པོ་ག་ར་རྫོགས་པའི་སངས་རྒྱས་བཅོམ་ལྡན་འདས་མས། སངས་རྒྱས་བཅོམ་ལྡན་འདས་སེམས་ཅན་ཐམས་ཅད་ཕ་མ་ཨིན་ཟེར། དེ་ལས་ཁོ་ར་གི་བྱང་ཆུབ་སེམས་དཔའི་གནས་སྐབས་ལུ་ཁོ་ར་གི་ཡབ་དང་ཡུམ་གྱི་སྲོག་སྐྱབས་ནི་གི་དོན་ལས་ཁོ་ར་གི་སྐུ་སྲོག་གྲངས་མེད་པ་ཅིག་བློས་བཏང་མི་འདི་སངས་རྒྱས་བཅོམ་ལྡན་འདས་མས། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་འདི་ག་ཏེ་ལས་གསུངས་ཏེ་འདུག། ད་སངས་རྒྱས་བཅོམ་ལྡན་འདས་ཀྱི་འོག་ལས་མངོན་ཤེས་རྫུ་འཕྲུལ་ཐོབ་མི་གྲངས་མེད་པ་ཅིག་ཡོད་དེ་འབད་ས་ཅིག་རུང་ད་ལྟོ་ག་ར་གིས་ཤེས་མི་ཡོངས་གྲགས་འདི་གུ་རུ་རིན་པོ་ཆེ་ཨིན་མས། ཏེ་གུ་རུ་རིན་པོ་ཆེ་གིས་འདི་མ་གསུངས་པས། དེ་ལས་དེའི་འོག་ལས་དཔལ་ལྡན་འབྲུག་པའི་རྒྱལ་ཁབ་ཆོས་ལུགས་བཀོད་མི་བླ་མ་ངག་དབང་རྣམ་རྒྱལ་ཨིན་མས། ཏེ་བླ་མ་ངག་དབང་རྣམ་རྒྱལ་གྱིས་ཏེ་ཆོས་ཀྱི་ཁྲིམས་བཅད་དེ་གིས་སྲོག་བཅད་མི་ཆོག། སྡིག་པ་འབད་མི་ཆོག་ཟེར་དགེ་བ་ལུ་བསྒྱུར་བ་མ་གཏོགས་བླ་མ་ངག་དབང་རྣམ་རྒྱལ་གྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་གསུངས་གསུངསམ་མིན་འདུག། ཏེ་ཁོང་ཆ་ཁྱབ་ཀྱིས་མ་མཁྱེན་མི་ཅིག་ག་གིས་བརྩམས་བརྩམསམ་ཨིན་ན་རང་རང་སོ་སོ་གིས་ཁུངས་ག་ཅི་བཀལ་ནི། འདི་མེན་པར་ང་བཅས་འཇིག་རྟེན་གྱི་ཕྱོགས་ལས་ཚན་རིག་འཕྲུལ་ཆས་གནམ་མེད་ས་མེད་མཁས་པ། ད་ལྟོ་ང་བཅས་ར་གིས་ད་སླབ་དགོཔ་མིན་འདུག། ཏེ་ཚན་རིག་པ་ཚུ་ད་ཏེ་འཛམ་གླིང་ཡོངས་གྲགས་ནང་ལུ་ཏེ་ཁོང་ཆ་ཁྱབ་ཀྱིས་ཏེ་ཤིཝ་ད་དེ་ལས་གླང་བསད་དགོ་ཟེར་མ་སླབ་པས། ཏེ་ཕན་པའི་ལོ་རྒྱུས་མིན་འདུག། ཁོང་གི་འཕྲུལ་ནང་ཡང་མ་ཐོན་པས། ཏེ་ཚན་རིག་པ་གིས་སངས་རྒྱས་ཀྱིས་གསུངས་མི་འདི་ལུ་ཡིད་ཆེས་འབད་བའི། སངས་རྒྱས་ཀྱི་རྗེས་འཇུག་པ་ཚུ་གིས་ཚན་རིག་པ་གི་ཕར་དཔྱད་སྟངས་འདི་ལུ་དེ་ལས་ཆ་འཇོག་འབད་བའི། དེ་གཉིས་གཅིག་གིས་གཅིག་སྦེ་འགྲོགས་ཏེ་འགྱོ་བའི། ཨ་ནི་འབདཝ་ད་ཨ་ནི་འདི་ང་གིས་བལྟ་བ་ཅིན་ཏེ་ནོར་བ་སྦོམ་ཅིག་མཐོང་པས། ད་ཨིནམ་ད་ད་ཕམ་ཤི་ཤི་བའི་དགེ་རྩ་ཨིན་རུང་ཡང་འདྲ། མ་ཤི་བར་སྦེ་རང་གི་ཡར་རྒྱས་གཏང་ནི་གི་དོན་ལས་སེམས་ཅན་བསད་པས་ཟེར་འབད་རུང་འདྲ། འདི་གཉིས་ཆ་ར་ཏེ་མི་བཏུབ་ཟེར་སླབ་པའི་སྐབས་ལུ་ཏེ་ང་བཅས་ཀྱིས་འདི་ལུ་ངན་སྨ་རམ་བཟུམ་ཅིག། ཏེ་འདི་ལུ་མ་དགའཝ་བཟུམ་ཅིག། འདི་ལུ་ཁ་བཏང་དོ་བཟུམ་ཅིག། ཏེ་དེ་སྦེ་ཆགས་ཏེ་སྡོད་འོང་། ཏེ་འདི་རྩ་ལས་ར་མེན། ཏེ་ང་གིས་ད་ལྟོ་དཔེ་ཅིག་བཞག་སྟེ་གིས་མ་པ་དཔེ་ཡང་ཨིན་དོན་ཡང་ཨིན། ད་དཔེར་ན་ང་བཅས་དྲུང་འཚོ་སྨན་པ་དེ་ལས་འདི་གི་ལས་རིམ་བརྩམ་མི་གསོ་བའི་ལས་ཁུངས། གསོ་བའི་ལས་ཁུངས་ཀྱི་འཆར་གཞི་བཞག་སྟེ་གིས་ང་བཅས་ར་གི་ལུང་ཕྱོགས་ལུ་ཡོད་མི་མི་ཆ་མཉམ་དེ་ལས་ན་བཅུག་ནི་མི་འོང་། དེ་ལས་ན་བ་ཅིན་སྨན་འདི་དང་འདི་བཏང་དགོ་ཟེར། དེ་ལས་ཟས་ཨ་ནི་མི་འཕྲོད། ཟས་ཨ་ནི་ཟ་དགོ་ཟེར་འབད་མི་འདི་ཏེ་སྙིང་རྗེ་འདི་ཨིན་མས། ཏེ་རྒྱལ་ཁབ་ནང་སྡོད་མི་ག་ར་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མི་ཨིན། ང་བཅས་ར་གི་འདི་ཕམ་སྤུན་ཆ་བཟུམ་ཅིག་ཨིན། འདི་ཚུ་ལུས་ལུ་ནད་མེདཔ་ཅིག་སེམས་ལུ་སྡུག་བསྔལ་མེདཔ་ཅིག་དགའ་ཏོང་ཏོ་སྐྱིད་ཏོང་ཏོ་གི་སྡོད་ནི་གི་དོན་ལས་དེ་ལས་ཁོང་གིས་གསོ་བ་གི་བསླབ་བྱ་བྱིན་སྨན་བྱིན་པ་མ་གཏོགས་ད་ང་བཅས་མི་ཆ་ཁྱབ་ཀྱིས་སྨན་མ་ཟ་འཕྲོད་བསྟེན་མ་འབད་བ་ཅིན་དྲུང་འཚོ་དང་ཡང་གསོ་བའི་ལས་ཁུངས་ཟུག་རྐྱབ་སྟེ་མེན་པར་ཏེ། ཏེ་ང་བཅས་ཀྱིས་སྨན་ཟ་འབདཝ་ད་ཏེ་ཁོང་བདེ་ཏོག་ཏོ་འོང་། ང་བཅས་ཀྱིས་སྨན་མ་ཟཝ་ད་ཁོང་ན་ཟུག་རྐྱབ་པ་ཅིན་མེན། ཏེ་ཁོང་གི་དོན་ལས་སྦེ་ཏེ་སླབ་དོ་བཟུམ་སྦེ་འགྱོ་འོང་། ཏེ་ཡང་འདི་མངོན་ཤེས་མི་དགོ་པས། རིག་ཤེས་མི་དགོ་པས། ད་ལྟོ་མིག་གིས་བལྟཝ་ད་ར་ཧ་གོ་བས། དཔེ་འདི་དང་འདྲཝ་སྦེ་སངས་རྒྱས་དང་བྱང་ཆུབ་སེམས་དཔའ་དང་དེ་ལས་བླ་མ་ཨིན་རུང་འདྲ། ད་དགེ་བཤེས་ཨིན་རུང་འདྲ། མཁན་པོ་ཨིན་རུང་འདྲ། དེ་ལས་ང་བཅས་ར་མི་བྱམས་སྙིང་རྗེ་ཅན་ཚུ་གིས་སེམས་ཅན་ལུ་གནོད་མ་བཀལ་སྲོག་མ་བཅད་ཟེར་སླབ་མི་འདི་ཏེ་ཨ་ནི་འདི་ལས་ཀྱི་རྣམ་པར་སྨིན་པ་མྱོང་། སྡུག་བསྔལ་དང་དེ་ལས་སྡུག་བསྔལ་མྱོང་ནི་འདི་གིས་དེ་ལུ་སྙིང་རྗེ་བའི་སྒོ་ལས་དེ་བཟློག་ཐབས་ཀྱི་དོན་ལས་སྦེ་སླབ་པ་མ་གཏོགས་ད་སེམས་ཅན་སྲོག་བཅདཔ་ད་དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ཏེ་ན་ཟུག་རྐྱབ། གཟུགས་ཁ་ལུ་ནད་ཕོག། ཏེ་ཁོང་གིས་སྲོག་མ་བཅད་པར་སྡོདཔ་ད་ཁོང་དགའ་ཏོག་ཏོ་སྐྱིད་ཏོང་ཏོ་འོང་ནི་འདི་གིས་དེ་སྦེ་མ་འབད་ཟེར་གསུངམ་རྩ་ལས་ར་མེན་པས། ཏེ་ཨིན་ན་མེན་ན་ཏེ་བརྟག་ཞིབ་དཔྱད་བལྟཝ་ད་ཏེ་ཧ་གོ། ཏེ་དོན་ངོ་མ་ལུ་ད་རང་གི་ཕམ་ཤི་སོང་བའི་རྗེས་སུ་བ་དང་གླང་མ་བསད། རང་གི་བུ་དང་བུམོ་ར་བསད་བཏང་ད་ས་ཅི་རུང་ཨ་ནི་རང་ལུ་ར་གནོད་ནི་མ་གཏོགས་ཏེ་གཞན་ལུ་རྩ་ལས་ར་མི་གནོད། ད་གཅིག་དོན་ཚན་གཉིས་པ་འདི་ཨ་ནི་སྦེ། ད་རུང་ཁྱེད་ཀྱིས་ཅིག་གོ་བ་ལེགས་ཤོམ་ཅིག་ལེན་ཏེ་ཤེས་མི་ཚུ་གིས་མ་ཤེས་མི་ལུ་གོ་བརྡ་ལེགས་ཤོམ་སྦེ་སྤྲོད། ད་ལྟོ་ང་བཅས་འབྲུག་རྒྱལ་ཁབ་འདི་གསང་ཆེན་འོག་མིན་གྱི་ཞིང་། དོན་ངོ་མ་ལུ་མ་ཚད་ལྟར་སྣང་ལུ་འབད་དེ་འབད་ས་ཅི་རུང་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཆོས་ནོར་དམ་རྫས་གཏེར་སྦ་སྟེ་གིས་ཏེ་ང་བཅས་ལྷ་འདྲེ་ཚུ་ཡང་སྡིག་པ་འབད་མི་ཡོད། ཏེ་གུ་རུ་རིན་པོ་ཆེ་གིས་སྡིག་པ་འབད་མ་ཆོག་པའི་བཟོ་དམ་བཏགས། ཏེ་ག་ར་ཁོང་ཆོས་སྲུང་སྦེ་བཟོ་གནང་འདུག། འདི་གི་ལྷག་མཇུག་ལུས་མི་ཚུ་ཞབས་དྲུང་ངག་དབང་རྣམ་རྒྱལ་གྱིས་ད་རུང་ཡང་དམ་བཏགས། དེ་ལས་བཀའ་རྒྱ་སྤྲིང་ཞིནམ་ད་དེ་ལས་ཁོང་གིས་ད་རུང་སྲོག་གཅོད་ནི་དང་སྡིག་པ་འདི་སྤང་། ང་བཅས་ཀྱི་བསྟན་པ་སྲུང་ནི་གི་བསྟན་སྲུང་སྦེ་ཁས་ལེན། ཏེ་ད་ལྟོ་ང་བཅས་ཀྱིས་གསོལ་ཁ་ག་དེ་སྦེ་ཕུལ་ཏེ་ཡུལ་ལུང་པ་རེ་ལུ་གནསཔོ་ག་དེ་སྦེ་འདུག། ཨ་ནི་ཚུ་ག་ར་ཁོང་གིས་བཟོ་བཟོཝ་ཨིན་མས། ཏེ་ཨ་ནི་ཁོང་ཆ་ཁྱབ་ཀྱིས་བྱིན་གྱིས་བརླབས་བཞག་བཞག་པའི་གི་ང་བཅས་ཀྱི་གནས་འདི་ཞིང་ཁམས་བཟུམ་ཅིག་ཨིན་པས། མ་པ་ལས་ཞིང་ཁམས་བཟུམ་ཅིག་ཨིན་པའི་ཁར་ལུ་ཏེ་ད་ལྟོ་ང་བཅས་ར་གི་ད་དཔེར་ན་བསམ་རྩེ་རྐྱངམ་གཅིག་ལུ་ར་ད་ཧེ་མ་འདས་པ་གི་སྐབས་ཀྱི་ལོ་རྒྱུས་ཚུ་ཕར་བཞག། ཏེ་ད་ལྟོ་བཟུམ་ཅིག་གི་ཉིནམ་བདུན་གྱི་ནང་ན་ལུ་ཡང་དེ་ལས་འཕགས་པའི་གནས་བརྟན་16་དགྲ་བཅོམ་པ་འཁོར་དང་བཅས་པ་གདན་འདྲེན་ཞུ། དེ་ལས་བླ་མ་རིག་འཛིན་ཆེན་པོ། དེ་ལས་ཁྲོ་བོ་བཅུ། དེ་ལས་བཀའ་སྲུང་མགོན་པོ་ལྕམ་དྲལ་འཁོར་དང་བཅས་པ་གདན་འདྲེན་ཞུ། དེ་ཚུ་ལུ་ཚོགས་ཕུལ། དཀར་མེ་ཕུལ། དེ་ལས་འཕགས་པ་བཟང་པོ་སྤྱོད་པ་བྱང་ཆུབ་སེམས་དཔའི་གི་ཏེ་སྨོན་ལམ་འབུམ་ཕྲག་བཅུ་ཡི་དོན་ཚང་ཟེར་འོང་མས། ཏེ་ཨ་ནི་ཚུ་ང་བཅས་ཀྱིས་ཉི་མ་རེ་རེ་བཞིན་དུ་ཕུལ། ཨ་ནི་གི་དགེ་བའི་རྩ་བ་འདི་ཚུ་བསྔོ་སྨོན་ལམ་བཏབ། དེ་ལས་ད་ལྟོ་ང་བཅས་ར་ཏེ་བླ་མ་ཆོས་གྲོགས་འཁོར་དམ་ཚིག་གཙང་བ་ལཱ་ཨ་ནེམ་ཅིག་འབད་ད་ཞིནམ་ལས་འདི་གི་གྲུབ་འབྲས་འདི་ཏེ་ག་དེ་སྦེ་ཡོད་ཟེར་བ་ཅིན་ཏེ་ཧེ་མ་ལས་བྱུང་བའི་གི་ལོ་རྒྱུས་ཡོད། ད་ལྟོ་ཡང་དེ་སྦེ་ར་ཨིན། ཐ་ན་ང་བཅས་ཀྱིས་ཆོས་དབྱངས་གླུ་གཞས་ཅིག་བཏང་པའི་གནས་སྐབས་ལུ་ཡང་ཏེ་མར་མཇུག་ལས་ཏེ་ཚིག་ལ་ལུ་གིས་གོ་གོ་འོང་། ལ་ལུ་གིས་མ་གོ་འོང་། ཕྱི་ལྟར་དགའ་སྐྱིད་འཛོམས་པའི་གླུ་གཞས་ཀྱི་དོ་ར། ནང་ལྟར་དགེ་བ་རྒྱས་པའི་མཆོད་སྤྲིན་གྱི་ཁང་བཟང་། གནས་མཆོག་འདི་རུ་འཛོམས་པའི་སྐལ་བཟང་གི་ཕོ་མོ། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཡོད་དོ་ཟེར། ལ་ལུ་ཅིག་ནང་ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ད་ཨ་ནི་སྦེ་ཡོད། ད་ཨ་ནི་ཚོམ་བུ་གཅིག་ཏུ་གྲོལ་ཟེར་མི་འདི་ག་ཅི་སླབ་སྨོ་ཟེར་བ་ཅིན་ད་ལྟོ་ཨ་ནི་ཚོགས་ཁང་ནང་ན་ལུ་མི་སྟོང་ཕྲག་གསུམ་འཛོམས་རུང་བཞི་འཛོམས་རུང་ལྔ་འཛོམས་རུང་ག་དེ་ཅིག་འཛོམས་རུང་ཨ་ནཱ་འཛོམས་མི་ཆ་ཁྱབ་པ་དེ་ལས་དང་སྨོན་ལམ་སྐལ་བ་ག་ར་མཐུན། དེ་ལས་ཏེ་གསང་སྔགས་ཀྱི་ཟབ་མོའི་གི་ཆོས་ཀྱི་དྲིལ་ཏེ་སྨོན་ལམ་བཏབ་སྟེ་གི་ཨ་ནི་འདི་ཏེ་ད་ལྟོ་རྡུལ་ཕྲན་ལས་འགྱོ་མ་ཚུགས་ཏེ་འབད་ས་ཅིག་རུང་ནམ་ཞིག་གི་ཚེ་ཤི་བའི་ཚེ་ཚོམ་བུ་གཅིག་ཟེར་མི་འདི་ཡང་ན་བདེ་བ་ཅན་གྱི་ཞིང་ཁམས། ཡང་ན་མངོན་པར་དགའ་བའི་ཞིང་ཁམས། ཡང་ན་ཟངས་མདོག་དཔལ་གྱི་རི་བོའི་ཞིང་ཁམས། ད་བདེ་བ་ཅན་ལུ་འབད་བ་ཅིན་སངས་རྒྱས་འོད་དཔག་མེད་ཀྱི་སྐུ་མདུན་ལུ་ཨིན་པས། མངོན་པར་དགའ་བ་ལུ་འབད་བ་ཅིན་སངས་རྒྱས་མི་འཁྲུགས་པ་གི་སྐུ་མདུན་ཨིན་པས། ཟངས་མདོག་དཔལ་རི་ལུ་འབད་བ་ཅིན་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་དྲུང་དཔའ་བོ་དཔའ་མོ་དང་སྐལ་བ་མཉམ་པ་སྦེ་ཨ་ནཱ་ལུ་སྐྱེས་ཏེ་གི་སངས་རྒྱས་འགྱོ་འོང་ཟེར། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ག་ར་ཨ་ནི་སྦེ་འགྱོ་བའི་སྐལ་བ་ཡོད། སྐལ་བ་ཡོདཔ་ད་ལུ་ཨ་ནི་ད་ཅི་སླབ་མི་ཉ་ཡི་མཇིང་བསྐྱིལ་བའི་ལོ། བྱ་བསད་པའི་ལོ། ཕ་མའི་གི་དགེ་རྩ་ལུ་བ་བསད་པའི་ལོ་ཟེར་མི་ཚུ་ཨ་ནི་གྲངས་སུ་མི་ཚུད་པས། ཁོ་ཡར་འགྱོ་བ་ག་ཅི་འགྱོ་བ་ད་ཁོ་ལཱ་འཛོལ་སོ་འདུག། ལཱ་འཛོལ་ཟེར་ད་རོགས་ག་ར་བྱ་འཕུར་དོ་བཟུམ་སྦེ་ཡར་འགྱོཝ་ད་ཁོང་ཡར་གནམ་ལས་མར་རྡོ་འབུད་དོ་བཟུམ་སྦེ་འདུག་ཨ་ཟེར། མར་འཁོར་བའི་རྒྱ་མཚོ་ནང་ན་ལུ་ལུས་ཏེ་གི་ལོ་ཏེ་ཚེ་རབས་ལས་ཚེ་རབས་ལུ་ལུས་ནི་གི་ཨ་ནི་བཟུམ་གྱི་གོ་སྐབས་འདི་རང་ལུ་ཐོབ་ད་ལུ་ཏེ་བཏུབ་པ་ག་མི་བཏུབ་པ་ག་ཨ་ནི་འདི་མནོ་བསམ་བཏང་དགོཔ་འདུག་ཟེར། ཏེ་ང་གིས་ཅིག་ཨ་ནི་སླབ་དོ། ཏེ་ང་བཅས་ཀྱིས་ཡར་རྒྱས་བཏང་ཟེར་འོང་མས། ཨ་ནི་སེམས་ཅན་སྲོག་གཅོད་མི་འདི་གནམ་མེད་ས་མེད་ཡར་ལྟག་ལས་ཀྱི་དཔོན་སྦོམ་སྦེ་སྡོད་སྡོདཔ་འཛམ་བུ་གླིང་ནང་མེད་ཟེར་མས། འདི་གིས་རྒྱལ་ཁབ་ལུ་རྒྱལ་ཁབ་དང་མི་སེར་ལུ་ཞབས་ཏོག་སྦོམ་སྦེ་ཞུ་སྟེ་སྡོད་མི་ཡང་མེད། དེ་ཚུ་གིས་དཔལ་འབྱོར་ལོངས་སྤྱོད་དྲག་རྒྱས་དྲགས་སྦེ་དགའ་ཏོང་ཏོ་སྐྱིད་ཏོང་ཏོ་སྦེ་སྡོད་མི་ཡང་མེད་ཟེར། ང་བཅས་འཇིག་རྟེན་ཁམས་ཀྱི་མི་འདི་རིགས་ལུ་མཐོ་དམན་མིན་འདུག། མི་ག་ར་འདྲ་འདྲ་ཨིན་མས། མ་གཞི་གཏམ་རྒྱུད་ཀྱི་བཤད་ཐངས་ཚུ་གིས་ཡར་ལྷ་ཚངས་པ་གི་ཁ་ལས་ཐོན་ཐོནམ་སྦེ་ལོ། དོན་ཧིང་ལས་ཐོན་ཐོནམ་སྦེ་ལོ། ལྟེ་བ་ལས་ཐོན་ཐོནམ་སྦེ་ལོ་ཟེར་སླབ་སྡོད་མི་ཚུ་ཏེ་དང་ཕུ་གི་གསུང་བཟུམ་ཅིག་ཨིན་མས། ཏེ་ད་ལྟོ་མི་ག་ར་ཏེ་ཨའི་གི་ཁོག་པའི་ནང་ལས་སྐྱེཝ་མ་གཏོགས་ཏེ་གཞན་ཁ་ལས་སྐྱེ་མི་ཅིག་རྩ་ལས་མེད། ཏེ་ང་བཅས་མི་འདྲ་འདྲ་སྦེ་དེ་འབད་ས་ཅིག་རུང་ང་བཅས་མི་གི་རིགས་མཐོ་དམན་བཟང་ངན་དྲག་ཞན་འདི་ག་ཅི་ལས་བྱུངམ་སྨོ་ཟེར་བ་ཅིན་ཨ་ནི་རང་གི་འབད་ས་འདི་ལས་བརྟེན་ཏེ་བྱུངམ་མས། ཨ་ནི་ཏེ་ལཱ་ལེགས་ཤོམ་དེ་ལས་འབད་མི་དེ་ལས་ཕར་ཡོན་ཏན་གྱི་སྒོ་ལས་ ལཱ་འབད་མི་རིག་རྩལ་གྱི་སྒོ་ལས་ལཱ་འབད་མི་ཏེ་ཨ་ནི་ཚུ་ལུ་ཏེ་མིང་ཡང་དེ་ལས་ཏེ་རྗེ་རིགས་དང་བྲམ་ཟེ་དང་དཔོན་གྱི་ལཱ་འབད་མི་ད་ཨ་ནི་ཚུ་ཏེ་ཡར་རིགས་མཐོ་དྲགས་སྦེ་ཐོན་འགྱོ། ཏེ་ཨ་ནི་ད་སེམས་ཅན་བསད་ས་ལས་བསད་ཨརཝ་རྐུ་ས་ལས་རྐུ་མ་རབས་ཀྱི་ལཱ་འབད་མི་འདི་ཏེ་རིགས་ངན་ཤན་པ་གདོལ་པ་ཟེར། ཏེ་ཁོ་ལུ་བསོད་ནམས་ཡང་དཀོན་སུ་ཅིག་འབད་ནི་འདི་གིས་ཏེ་ཁོ་ལུ་གནམ་མེད་ས་མེད་ཏེ་ལེགས་ཤོམ་འབྱུང་ནི་ཅིག་མེད། ཏེ་ད་ལྟོ་ང་བཅས་ར་མིག་གིས་མཐོང་ས་ལུ་དེ་ལས་ཤ་ཁྲག་ལུ་རྩ་ལས་ལོངས་མ་སྤྱོད་མི་ཏེ་ག་ནི་འབད་མི་དགོ་པས། ཨ་ནི་རྒྱ་གར་གྱི་ཚོང་ཁང་ནང་གི་ཚོང་ཁང་ཕྱུགཔོ་ཏེ་རྒྱ་གར་ཏེ་རྐང་ཡང་ཟེར་སླབ་མས། ཏེ་ཁོང་ཆ་ཁྱབ་དང་ཨ་ནི་བྱ་གསོ་མི་ཚུ་འདི་ཏི་རུ་ག་མང་པོ་ས་ཅིག་བལྟ་ད་ལྟོ་ད་རེ་ཤེས་པ། ཏེ་ཁོང་དང་འདྲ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 ་མ་ཟེར་ཕྱེད་ཀ་གིས་ཕྱེད་ཀ་བདའ་ཞིནམ་མེད་འདུག་པ། ཏེ་ཡོད་པ་ཅིན་ཏེ་ཡར་རྒྱས་ཟེར་སླབ་ནི་མས། ཏེ་འདི་མེན་པ་ཅིན་ཡར་རྒྱས་ག་ཏེ་ལས་འོང་ནི། ཏེ་ཨ་ནི་འབདཝ་ད་སེམས་ཅན་སྲོག་གཅོད་མི་འདི་ལུ་དེ་ལས་ཉེས་པ་གཞན་གཞན་དང་མ་འདྲཝ་ཡོད། ད་དཔེར་ན་ང་བཅས་ཀྱི་ཐིམ་ཕུག་ལུང་པ་ལུ་ཨང་རྒས་གནམ་མེད་ས་མེད་སྙིང་རྗེ་ཆེ་དྲགས། སེམས་ཅན་ལུ་གླང་ཨིན་མས་རོ་ཁྱི་ཨིན་མས། ཨ་ནི་ཚུ་རང་གི་ཨ་ལུ་བཟུམ་སྦེ། འདི་ཚུ་ལུ་སྡུག་བསྔལ་ཅིག་ན་ཚ་ཅིག་ཕོག་པ་ཅིན་དེ་ལས་ངུ་འདི་མ་དྲག་ཚུན་ཚོད་དེ་ལས་ཏེ་སྡུག་བསྔལ་འབད། ཏེ་འདི་ཚུ་ལུ་བྱིན་ནི་གི་ཏེ་ལྟོ་འདི་ཚུ་གནམ་མེད་ས་མེད་ང་བཅས་ད་ལྟོ་ཆོ་ག་པ་ལུ་དྲང་ནི་གི་ལས་རིམ་སྒྲིག་དོ་བཟུམ་སྦེ་དེ་ལས་ཏེ་གྲ་ཐོགས་མེད་སྦེ་སྒྲིག། མོ་ར་ཕར་དང་ཚུར་ཞག་གཉིས་གསུམ་ཅིག་གི་དོན་ལས་ཏེ་གཞན་ཁར་འགྱོཝ་ཐོན་པ་ཅིན་ཨ་ནི་ཕར་ལས་ཚུར་ལོག་མ་ལྷོད་ཚུན་ཚོད་ནང་གི་ཏེ་མ་དུད་འགྲོ་ལུ་བྱིན་ནི་གི་ལྟོ་འདི་ཚུ་བཏོན་རྩིས་རྐྱབ། ཏེ་ད་ལྟོ་གཟུགས་སྤར་མ་ཚུགས་ཏེ་གི་འབད་ས་ཅིག་རུང་ཏེ་ཡར་སྒོ་འགྲིལ་ནང་ལས་མར་བལྟཝ་ད་ཏེ་ད་ལྟོ་ང་བཅས་གྱལ་ཁ་རྒྱ་ཚམ་དྲང་ནི་གི་བཟུམ་སྦེ་ཏེ་ཟངས་གཞོང་ནང་ལྟེམ་ལྟེམ་འདི་བཀྲམ་མ་བཞག་པ་ཅིན་ཏེ་རྩ་ལས་ཨ་ལུ་ཚུ་ཏེ་ཚོགས་བདའ་བཏང་སྡོད་མི་དེ་ཟེར་མས། ཨ་ནི་ཨང་རྒས་སྙིང་རྗེ་ཅན་འདི་ལུ་ང་བཅས་སེམས་ཅན་རོ་ཁྱི་གདུག་དྲགས། རོ་ཁྱི་གདུག་དྲགས་ཚུ་གིས་ལྷག་པར་དུ་མི་དོད་རིལ་རི་ཡོད་པ་ཅིན་ཨ་ཙི་དྲག། མི་ཨ་ཙི་རྒན་རྒན་ཁ་དོག་ཞན་སུ་གོ་ལ་ར་དུ་འབད་བ་ཅིན་ཧེང་སྐལ་ར་སྡང་སྟེ། ཏེ་ཨ་ནི་རོ་ཁྱི་གདུག་དྲགས་ཚུ་ཕར་ལས་ཐབས་ཤོར་འོང་པའི་སྒོ་ལས་དེ་ལས་མི་ང་བའི་ང་དྲག་འདི་ག་ར་ཤོར། ལ་ལུ་ཅིག་ཏེ་ཐག་གིས་འགོ་ཐུབ་མ་ཐུབ་ཅིག། ཨ་ནི་ཨང་རྒས་འདི་གི་གདོང་ཁ་ལུ་རོ་ཁྱི་གདུག་དྲགས་ག་དེ་ཅིག་འོང་ས་ཅིག་རུང་རྩ་ལས་སོང་མི་བཏུབ་ཟེར་མས། ཏེ་ཨང་རྒས་མོ་ར་ཡང་རྩ་ལས་མི་འདྲོག། ང་ལུ་རྩ་ལས་མི་གནོད་ཟེར། ཏེ་མོ་ར་འཇམ་ཐིང་ཐིང་མི་སྡོདཔ་ད་རོ་ཁྱི་འདི་གིས་སྦོ་ལོགས་ཁར་ལྷོདཔ་ཅིག་མགུ་ཏོ་འདི་མར་སར་ཕབ། དྲིམ་ཚར་གཅིག་ཁུམ། སྐོར་ར་ཚར་གཅིག་རྐྱབ། མཇུག་མ་འབད་འབད་འགྱོ་སྦེ། ཨ་ནི་བཟུམ་སྦེ་ལྕགས་ཤིག་དང་ཨ་ནི་འབུཔ་ཆ་ཁྱབ་ཀྱིས་རྩ་ལས་སོང་མི་བཏུབ་ཟེར་མས། ཏེ་ག་ཅི་འབད་ན་ཟེརཝ་ད་ད་ནི་སྙིང་རྗེ་འདི་གིས་མ་པ། ཨ་ནི་སྙིང་རྗེ་ཡོད་མི་འདི་ལུ་སེམས་ཅན་འབུ་སྲིན་ཡན་ཆད་ཀྱི་སེམས་ལུ་ཚོར་བ་བདེ་བ་ཅིག་འོང་སྟེ། ཨ་ནི་བཟུམ་ཧེ་མ་ལོ་500་དེ་ཅིག་གི་གོང་ལུ་རྒྱལ་བ་ཡང་དགོན་པ་གི་རྣམ་ཐར་ནང་ཨ་ནི་རྒྱལ་བ་ཡང་དགོན་པ་གི་མ་ཡུམ་རྣལ་འབྱོར་མ་ཅིག་འདུག། ཨ་ནི་ལུ་ཏེ་རོ་ཁྱི་རྒོད་དྲགས་ཚུ་འོངམ་ད་འདི་ཚུ་གིས་གནོད་རྩ་ལས་མི་བཀལ་ཟེར་རྣམ་ཐར་ནང་ལུ་ཐོན་ཏེ་འདུག། ཏེ་ཧེ་མ་བཀའ་གདམས་ཀྱི་དགེ་བཤེས་པུ་ཏོ་བ་ཟེར་མི་ཅིག་བཞུགས་འདུག། དེ་ལས་དྭགས་པོ་རི་ཁྲོད་ལུ་བཞུགས་མི་ཁ་རག་སྒོམ་ཆུང་ཟེར་མི་ཅིག་བཞུགས་འདུག། ཨ་ནི་ཁ་རག་སྒོམ་ཆུང་འདི་འབད་ས་དགེ་བཤེས་པུ་ཏོ་བ་འདི་ཚར་གཅིག་བྱོནམ་ད་ནགས་ཚལ་ནང་གི་རི་དྭགས་ད་ཀ་ཤ་བཟུམ་ཨིན་མས། རི་དྭགས་ཚུ་ལེ་ཤ་འོང་། རི་དྭགས་ཚུ་བྱོག་སྟེ་ཡང་མི་འགྱོ། ཏེ་ཁ་རག་སྒོམ་ཆུང་གིས་ཨ་ནི་རི་དྭགས་ཀྱི་ཨོམ་བཞོ་མི་ཟེར་མས། ཁ་རག་སྒོམ་ཆུང་ལུ་དེ་ལས་ཨོམ་བཞོ་སྟེ་འབད་འབད། དེ་ལས་དགེ་བཤེས་པུ་ཏོ་བ་སྦོ་ལོགས་ཁར་བྱོནམ་ད་རི་དྭགས་ཚུ་བྱོག་འགྱོ། ཏེ་དགེ་བཤེས་པུ་ཏོ་བ་གིས་ཁ་རག་སྒོམ་ཆུང་ལུ་ཏེ་ཁྱོད་ལུ་ཨོམ་ཡང་བཞོ་སྟེ་ཏེ་ང་མཐོངམ་ད་བྱོག་འགྱོ་མི་ག་ཅི་ཨིན་ན་ཟེར་གསུངམ་ད་ཁ་རག་སྒོམ་ཆུང་གིས་ཁྱོད་ལུ་མངོན་ཤེས་འདུག། ཁྱོད་མངོན་ཤེས་ཀྱིས་སྦེ་ཚར་གཅིག་གཟིགས་ད། ང་ཚེ་རབས་500་གི་གོང་ལས་ཤ་ཟ་ནི་སྤང་ཚར་ཚརཝ་ཨིན་ཟེར་ཁ་རག་སྒོམ་ཆུང་གིས་ཨ་ནི་གསུངས་འདུག། ཏེ་ཨ་ནི་ཁོ་ལུ་ཡང་དེ་ལས་ཏེ་ཐུགས་རྒྱུད་ལུ་བྱང་ཆུབ་ཀྱི་སེམས་ཡོད་པའི་ཁར་ལུ་ཤ་ཁྲག་དང་མ་འདྲེས་ནི་འདི་གིས་ཏེ་སེམས་ཅན་ཚུ་གི་སེམས་བག་ཕེབས་ཏེ་ཏེ་མ་འདྲོག་མི་འདི་ཨ་ནི་ཨིན་པས། ཨ་ནི་ལང་ཀར་གཤེགས་པའི་མདོ་སྡེ་ཚུ་ནང་ལུ་དེ་ལས་སེམས་ཅན་འབུ་སྲིན་ཕྲ་མོ་ཆ་ཁྱབ་ཡང་ ང་བཅས་ཤ་ཟ་མི་གི་དྲི་འདི་ཚོརཝ་ད་ད་རེས་ང་བཅས་ཟ་འོང་ང་བཅས་བསད་འོང་མནོ་གནམ་མེད་ས་མེད་སེམས་ལུ་དངངས་སྐྲག་ཡོད་ཡོད་ཟེར་ཏེ་ཨ་ནི་སྦེ་ཐོནམ་མས། ད་འདི་གུ་ལུ་ད་རུང་དོགས་སེལ་ཅིག་སླབ་ནི་ཡོད། ད་ཁྱེད་ཨ་ནི་ག་ར་འཁྲུགས་ཏེ་གི་འགྱོ་འོང་། ད་ཨ་ཙི་ཅིག་ཁྱེད་སེམས་དྲན་པ། དང་པ་མི་ལུས་རིན་པོ་ཆེ་ཁག་ཆེ་དྲགས་ཨིན། ཨིནམ་ད་ལུ་ཨ་ནི་སྲོག་གཅོད་མི་ཆ་ཁྱབ་འདི་མི་ལུས་ཀྱི་གོ་མི་ཆོད། ཐ་ཆད་ཐ་ཆད་མི་ལུས་ཐོབ་པ་མ་ཐོབ་དྲགས་ཟེར། ད་དགེ་བ་སྒྲུབ་པའི་ཟེར་སེམས་ཅན་བསད། ཡར་རྒྱས་བཏང་བའི་ཟེར་སེམས་ཅན་བསད། འདོད་པ་ཅན་ཏེ་བདེ་བ་ནམ་ཡང་མི་ཐོབ། དེ་ལས་ཆ་མཉམ་ཚོམ་བུ་གཅིག་ཏུ་ཡར་ཞིང་ཁམས་ལུ་སངས་རྒྱསཔ་ད་ཡར་ལས་མར་རྡོ་འབུད་དོ་བཟུམ་སྦེ་འབུད་འོང་ཟེར། གཅིག་ཨ་ནི། དེ་ལས་གཅིག་ལས་སེམས་ཅན་ལུ་གནོད་མ་བཀལ་མི་འདི་རོ་ཁྱི་དང་འབུཔ་གྱོག་མོ་ཡན་ཆད་ཀྱིས་དེ་ལས་སོ་མི་བཏབ། སེམས་དགའ་ཏོག་ཏོ་སྐྱིད་ཏོང་ཏོ་འོང་པས། ཨ་ནི་ཧེ་མ་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་མཁས་པ་བཻ་རོ་ཙ་ན་མཐའ་ལུ་བཤུད། མར་སྦལ་པའི་དོང་ནང་ཞག་བདུན་བཀོ། ཤིག་དོང་ནང་བཀོ། སྦུལ་གྱི་དོང་ནང་བཀོ་སྟེ་ཞག་བདུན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 ་བཞུགསཔ་ད་མར་ལས་ས་ལས་སོ་མ་བཏབ་གནོད་མ་བཀལ་མི་ད་ཨ་ནི་མེད་དོ། བྱང་ཆུབ་ཀྱི་སེམས་སྒོམ་བཞུགས་ནི་འདི་དེ་སྦེ། ད་དེང་སང་ཅིག་ག་ཅི་སླབ་སྨོ་ཟེར་བ་ཅིན་ད་ཆོསཔ་ཚུ་གི་ཁ་ལུ་ཉན་ས་མིན་འདུག། སྲོག་མ་བཅད་ར་ཟེར་འོང་པས། ཏེ་དེ་འབདན་ཏེ་ལྟོ་ཡང་ཟ་མི་བཏུབ་པས། ཏེ་སྲོག་མ་བཅད་པའི་ལཱ་ག་ཏེ་ཡོད། ལྟོ་ཅིག་ཟ་བ་ཅིན་ལྕང་ལ་རྐྱབ་ད་འབུཔ་ག་དེ་ཅིག་བསད་དགོ་པས། དེ་ལས་ཧོན་ཚོད་ཆབ་ཅིག་ཟ་བ་ཅིན་ཏེ་འདི་ནང་ལས་འབུཔ་བསད་དགོ་པས། ཏེ་འདི་ཚུ་སྲོག་གཅོད་མེན་པས་ན་ཟེར། ད་ནི་སེམས་ཀྱི་མནོ་སླབ་སྟེ་མི་འདུག་པ། ཏེ་འདི་ལེགས་ཤོམ་སྦེ་ཤེས་དགོ། ང་བཅས་ཀྱི་སྡིག་པ་འདི་ལུ་གཞི་བསམ་པ་སྦྱོར་བ་མཐར་ཐུག་བཞི་ཚང་དགོ། དཔེར་ན་གཞི་སེམས་ཅན་གླང་ཨིན་པ་ཤེས། བསམ་པ་འདི་འདི་བསད་དགོ་མནོ་བའི་གི་སེམས་ཅིག་སྐྱེ། སྦྱོར་བ་འདི་གླང་འདི་བསད་ནི་གི་དོན་ལས་ཐབས་དང་འདི་ལུ་གྱིས་རྐྱབ། མཐར་ཐུག་འདི་ཁོ་ཤི། ཨ་ནི་བཞི་ཚངམ་ད་ད་དཔྱེ་བཞག་པ་ཅིན་ད་རེ་རེ་ལུ་སྡིག་པ་སྐད་ཅིག་གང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 ་ཡོད་པའི་ཆ་བཞག། གཞི་བསམ་པ་སྦྱོར་བ་མཐར་ཐུག་བཞི་ཚངམ་ད་སྡིག་པ་ངོ་མ་འདི་སྐད་ཅིག་བཞི་ཚང་པ་ཅིན་ཏེ་སྡིག་པ་འདི་ཁ་པར་རིལ་བ་ཅིག་ཚངམ་མས། ད་ང་བཅས་ཨ་རིང་བཟུམ་ཅིག་ལྕང་ལ་རྐྱབ་ལྟོ་ཡི་མནོ་བསམ་བཏང་པ་ཅིན་མི་ཚང་པ་ཏེ། གཞི་ཡང་མི་ཚང་། དེ་རུང་ཕར་ལྕང་ལ་རྐྱབ་གེ་མནོ་མ་གཏོགས་སེམས་ཅན་བསད་དགོ་མནོ་གི་སེམས་ཅན་མི་མི་མཐོང་པ་ཏེ། རུང་ཕར་ཞིང་ས་སྟོང་སྦེ་མཐོང་ནི་ཨིན་པས། ཏེ་བསམ་པ་འདི་ཡང་ད་ང་གིས་འདི་ནང་ལུ་ལྕང་ལ་རྐྱབ་མར་ལས་ཐོག་གི་ལོ་ཐོག་ཅིག་སྤུས་ཚད་སྦེ་ཏེ་ལྟོ་ཅིག་སྤུས་ཚད་སྦེ་ཆུམ་ཐོན་ཡོདཔ་སྦེ་བཟོ་ནི་མནོ་མ་གཏོགས་བསད་ནི་བཟོ་གི་མནོ་བསམ་འདི་མེད། ཏེ་སྦྱོར་བ་འདི་ཡང་ཏེ་རོ་ཞིང་ལུ་ཆུ་སྤགས་ལཱ་འབད་འགྱོཝ་མས། ཏེ་མཐར་ཐུག་གི་གྲུབ་འབྲས་འདི་མར་ལས་ཐོག་ཚུགས་མས། ཨ་ནི་འབདཝ་ད་ཏེ་གཞི་བསམ་སྦྱོར་བ་མཐར་ཐུག་ཏེ་ཅི་ཡང་མ་ཚང་། མ་ཚངམ་ད་ལུ་འདི་ཞོར་ཁ་ལུ་འབུཔ་འདི་ལེ་ཤ་བསད་འགྱོ་ཡི། ཨ་ནི་འདི་ཞོར་ཁ་ལུ་བསདཔ་ད་ལུ་སྡིག་པ་ཆ་ཚང་ཐོབ་མི་འདི་མེན། སྡིག་པའི་གོས་པ་ཟེར་སླབ་པས། ང་བཅས་རྫམ་གུ་ལགཔ་བཤུབ་ད་ལགཔ་གུ་རྫ་ནག་རེ་དོ་བཟུམ་ཅིག། ཏེ་ང་བཅས་ར་ས་ཁར་ཐལཝ་བཞག་ལཱ་འབདཝ་ད་ལགཔ་གུ་ཐལཝ་རེ་དོ་བཟུམ་ཅིག། ང་བཅས་ར་ཤེལ་གུ་ལུ་ཐལཝ་ཆགས་དོ་བཟུམ་ཅིག། ཏེ་ཨ་ནི་ཚུ་ཕར་ཕྱགས་པ་ཅིན་དེ་ལས་དག་འདུག། ཏེ་ཨ་ནི་ང་བཅས་ར་གི་རྒྱུད་ལུ་རང་བཞིན་གྱི་སྡིག་པ་ཡོད། སྡིག་པ་འདི་བཤགས་དགོ་ཟེར། ཏེ་མ་ཎི་བགྱང་ས་ལས་བགྱང་། བཛྲ་གུ་རུ་བགྱང་ས་ལས་བགྱང་། ཡིག་བརྒྱ་བགྱང་ས་ལས་བགྱང་། ཕྱག་འཚལ་སྐོར་ར་རྐྱབ། དེ་ལས་ཏེ་ཡར་དཀོན་མཆོག་ལུ་ཏེ་མཆོད་པ་ཕུལ། ཏེ་ཚོགས་བསགས་སྒྲིབ་སྦྱོང་འབད་དགོ་མི་འདི་སྡིག་པ་ཨ་ནི་ཚུ་བཤགས་ནི་གི་དོན་ལས་ཨིན་པས། ཏེ་མ་པ་འདི་ར་ཕར་སེམས་ཅན་དངོས་སུ་བསད་མི་གི་སྡིག་པ་བཟུམ་ཐོབ་སྡོད་པ་ཅིན་ཏེ་འཇིག་རྟེན་ཁམས་ནང་ལུ་ག་དེ་སྦེ་སྡོད་ནི། སེམས་ཅན་གྱི་ལས་ག་དེ་སྦེ་རང་རང་སོ་སོ་གི་ལས་ཀྱི་གོ་སྐབས་ལུ་ག་དེ་སྦེ་སྤྱོད་ནི། ཏེ་འདི་མི་འདྲ་ཟེར་སླབ་ནི་ཨིན། སྐུ་གཟུགས་བཟང་པོ། ཁྱད་ཚད་ལྡན་པའི་འགྲེམས་ཐོག་རྒྱན་ཤོག་བཀང་ཐངས་ཀྱི་སྐོར་ལས་ཞུ་གེ། ཁྱེད་རའི་འགྲེམས་ཐོག་རྒྱན་ཤོག་འདི་འབྲེལ་ཡོད་ངོས་ལེན་འགོ་དཔོན་ལས་ཁྱེད་རའི་ཁ་གསལ་ཚུ་བཀང་སྟེ་ལྷོད་འོང་། ཁ་གསལ་བྲིས་ཏེ་ཡོད་པའི་ཤོག་ཐག་འདི་ཁ་ཕྱེ་ཞིནམ་ལས་བལྟ་བ་ཅིན་འདི་ནང་དང་པ་ར་ཡིག་ཤོག་ཀ་པ་ཅིག་འོངམ་ཨིན། ཡིག་ཤོག་ཀ་པ་འདི་ནང་ཡོད་པའི་ཡིག་ཆ་མ་འཛོལ་བར་བཀང་ནིའི་དོན་ལས་ཁ་སྐད་ཅིག་དང་ངོ་སྤྲོད་གསལ་སྟོན་གྱི་འབྲི་ཤོག་ཅིག་འོངམ་ཨིན། འདི་དང་གཅིག་ཁར་རྒྱལ་ཡོངས་ཚོགས་སྡེའི་བཙག་འཐུའི་དོན་ལས་འདེམས་ངོ་ཚུའི་མིང་དང་ཚོགས་པའི་ངོ་རྟགས་ཡོད་མི་ཡིག་ཤོག་ཁ་པ་ཅིག་ཡང་འོང་། ད་འགྲེམས་ཐོག་ཚོགས་རྒྱན་བཙུགས་མི་ཚུ་གིས་འགྲེམས་ཐོག་རྒྱན་ཤོག་དང་རང་སོའི་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་མ་བཀང་བའི་ཧེ་མ་ཁ་སྐད་འདི་ལེགས་ཤོམ་སྦེ་ལྷབ་དགོ། འདི་ལྷབ་ཞིནམ་ལས་དང་པ་ར་རང་སོའི་ངོ་སྤྲོད་གསལ་བསྒྲགས་འདི་བཀང་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་ནང་ཁྱེད་ར་གི་མིང་གསལ་དང་ངོ་སྤྲོད་ལག་ཁྱེར་ཨང་ཡང་ན་ཚོགས་རྒྱན་བཙུགས་མི་ངོས་འཛིན་འདྲ་པར་ཨང་དེ་ལས་འདེམས་ཁོངས་ཚུ་མ་འཛོལ་བར་བཀོད་དགོ། དེ་ལས་ཁྱེད་རའི་མིང་རྟགས་ཡང་ན་ལག་རྗེས་བཀོད་དགོཔ་དང་དེའི་ཤུལ་མ་བྱ་ཐབས་མ་བདེཝ་ཚུ་མི་ཐོན་ནིའི་དོན་ལུ་ཁྱེད་རའི་རྒྱབ་མི་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ཅིག་གི་མིང་རྟགས་ཡང་ན་ལག་རྗེས་དང་གཞན་མི་ཁ་གསལ་ཚུ་བཙུགས་དགོ། ད་ཡིག་ཤོག་ཁ་པ་བཀང་ནིའི་ཐད་ཁར་ལྷོདཔ་ད་ཡིག་ཤོག་ཁ་པ་འདི་ནང་ཁྱེད་རའི་འདེམས་ཁོངས་ཀྱི་འདེམས་ངོ་གཉིས་ཀྱི་པར་དང་མིང་གསལ་དེ་ལས་ཚོགས་པའི་ངོ་རྟགས་ཚུ་གསལ་རི་རི་སྦེ་བཀོད་དེ་འོང་། དེ་ཚུའི་གྲས་ལས་ཚོགས་རྒྱན་བཙུགས་མི་ཁྱེད་རའི་བློ་འདོད་དང་འཁྲིལ་འདེམས་ངོ་གཅིག་གདམ་ཁ་གནང་ནི་གི་དོན་ལུ་ཟུར་ཁར་ཡོད་པའི་ཐིག་ཕྲེང་གུ་ཨིན་རྟགས་བཀོད་དགོ། ཨིན་རུང་འདེམས་ངོ་གཅིག་ལུ་ཨིན་རྟགས་བཀོད་ཞིནམ་ལས་འདེམས་ངོ་གཞན་མི་དགོ་ཟེར་བའི་བརྡ་མཚོན་ལུ་མེན་རྟགས་ཚུ་ག་ནི་ཡང་མ་བཀོད་པར་སྟོངམ་སྦེ་ར་བཞག་དགོ། དེ་ལས་རྒྱན་ཤོག་འདི་ལོག་བལྟབ་ཞིནམ་ལས་ཡིག་ཤོག་ཁ་པ་ནང་བཙུགས་ཏེ་ཡིག་ཤོག་ཁ་པ་འདི་ཁ་ལེགས་ཤོམ་སྦེ་བསྡམ་དགོ། འགྲེམས་ཐོག་རྒྱན་ཤོག་བཙུགས་མི་ཚུ་གིས་ཕོ་མོ་ཟེར་བཀོད་མི་ཚུ་ཡང་དོན་ཅིག་མཛད་དེ་བཀའ་དྲིན་བསྐྱང་གནང་། ད་འགྲེམས་ཐོག་རྒྱན་ཤོག་བཙུགས་ཚར་ཞིནམ་ལས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་འདེམས་ངོའི་མིང་དང་ངོ་རྟགས་ཡོད་པའི་ཡིག་ཤོག་ཁ་པ་འདི་ལོག་སྟེ་ར་ཡིག་ཤོག་ཀ་པ་ནང་བཙུགས་དགོ། ད་ཡིག་ཤོག་ཀ་པ་འདི་ནང་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་ཡིག་ཤོག་ཁ་པ་འདི་འོང་དགོ། གལ་སྲིད་འདི་གཉིས་ཆ་ར་ཡོད་པ་ཅིན་ཡིག་ཤོག་ཀ་པ་འདི་ཡང་ཁ་ལེགས་ཤོམ་སྦེ་བསྡམ་དགོ། ཁ་བསྡམས་ཏེ་ཡོད་པའི་ཡིག་ཤོག་ཀ་པ་འདི་ལོག་སྟེ་ར་རང་སོའི་ངོས་ལེན་འགོ་དཔོན་ལུ་བཏང་ནིའི་དོན་ལུ་ཡིག་ཤོག་ཀ་པ་གུ་བྲིས་ཏེ་ཡོད་པའི་ངོས་ལེན་འགོ་དཔོན་གྱི་ཁ་བྱང་ནང་ག་ཏེ་འགྱོ་འགྱོ་བཀོད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། ཁྱད་ཚད་ལྡན་པའི་མི་ངོམ་ཚུ་གིས་འགྲེམས་ཐོག་རྒྱན་ཤོག་འདི་ཚུལ་དང་མཐུནམ་སྦེ་བཙུགས་ཏེ་བཀའ་དྲིན་བསྐྱང་གནང་། འགྲེམས་ཐོག་རྒྱན་ཤོག་བཙུགས་མི་ཚུ་གིས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་བཀང་པའི་སྐབས་སུ་གཤམ་འཁོད་ཀྱི་གནད་དོན་གལ་ཆེན་ཚུ་ཐུགས་ཁར་བསྣམ་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་ནང་ཚོགས་རྒྱན་བཙུགས་མིའི་ཁ་གསལ་གྱི་ནང་གསེས་རང་སོའི་མིང་ངོ་སྤྲོད་ལག་ཁྱེར་ཨང་དང་མིང་རྟགས་ཚུ་བཀོད་དགོ། འདེམས་ཁོངས་ཀྱི་མིང་འབྲི་ནིའི་དོན་ལུ་ས་སྟོང་བཞག་མི་འདི་ནང་སྲིད་དོན་ཚོགས་པ་དང་འདེམས་ངོ་གི་མིང་མེན་པར་རང་སོའི་འདེམས་ཁོངས་ཀྱི་མིང་འདི་མ་འཛོལ་བར་འབྲི་དགོ། ཚོགས་རྒྱན་བཙུགས་མི་དང་དབང་ཚད་ཅན་གྱི་དཔང་པོ་གིས་ཚེས་གྲངས་འབྲི་ནིའི་ས་སྟོང་བཞག་མི་འདི་ནང་རང་གི་སྐྱེ་བའི་ཟླ་ཚེས་མེན་པར་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་ནམ་བཀང་ཡོདཔ་ཨིན་ན་གི་ཟླ་ཚེས་འབྲི་དགོ། དབང་ཚད་ཅན་གྱི་དཔང་པོ་འདི་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཅིག་དགོ། ཕོ་མོ་སྐྱེས་ལོ་18་ལས་མན་ཆད་འབད་མི་དང་ཡང་ན་ཆོས་སྒོར་ཞུགས་མི་མེན་མི་ཅིག་དགོ། དབང་ཚད་ཅན་གྱི་དཔང་པོའི་གསལ་བསྒྲགས་ཚུ་ཡང་ཆ་ཚང་སྦེ་བཀང་དགོ། དབང་ཚད་ཅན་གྱི་དཔང་པོ་གིས་ཁོ་ཡང་ན་མོ་རའི་མིང་མིང་རྟགས་དང་ངོ་སྤྲོད་ལག་ཁྱེར་ཨང་ཚུ་བཀོད་དགོ། ཚོགས་རྒྱན་བཙུགས་མི་རང་གིས་རང་སོའི་དབང་ཚད་ཅན་གྱི་དཔང་པོ་འབད་མི་བཏུབ། ཚོགས་རྒྱན་བཙུགས་མི་དབང་ཚད་ཅན་གྱི་དཔང་པོ་གིས་ལས་གཡོགཔ་གི་ངོ་རྟགས་ཨང་མེན་པར་རང་སོའི་ངོ་སྤྲོད་ལག་ཁྱེར་གྱི་ཨང་འདི་འབྲི་དགོ། གལ་སྲིད་ལས་གཡོགཔ་གི་ངོ་རྟགས་ཨང་འདི་འབྲི་བ་ཅིན་འགྲེམས་ཐོག་རྒྱན་ཤོག་འདི་ཆ་མེད་འགྱོཝ་ཨིན། ཁ་གསལ་གྱི་དོན་ལུ་འབྲེལ་ཡོད་གཟུངས་སྔགས་བཙག་འཐུའི་ཡིག་ཚང་ཡང་ན་ལྷན་ཚོགས་ཀྱི་ཡིག་ཚང་ལྟེ་བའི་ནང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། ནཱ་བུ་ཚུ་གིས་མཁྱེན་ག་ལགས། ང་བཅས་འབྲུག་རྒྱལ་ཁབ་ནང་ལུ་བཟོ་སྐྲུན་འབད་ཡོད་པའི་ཐབ་ཚང་གི་ཅ་ཆས་འདི་ཚུ་Green Kitchen and Bakery Equipment ནང་ལས་བཞེས་ཚུགས་ཟེར་ཞུ་ནི་སྦེ་ཨིན་ལགས། ཐབ་ཚང་གི་ཅ་ལ་ཚུ་ཡང་ཟ་ཁང་ཆེ་བ་དང་ཆུང་བ་ དེ་ལས་སློབ་གྲྭ་ཁག་དང་གྲྭ་ཚང་ཁག་དགོན་སྡེ་ཁག་གཙུག་སྡེ་ཁག་གིས་མ་ཚད་པར་རང་གི་ཁྱིམ་ནང་ཡང་ལག་ལེན་འཐབ་བཏུབ་མི་ཐབས་ཤེས་ཀྱི་རིགས་དང་མངར་ཟས་ཀྱི་རིགས་ཚུ་བཟོ་ནི་གི་དོན་ལས་འཕྲུལ་ཆས་ཚུ་ཡང་མ་ཚངམ་ཚངམ་སྦེ་བཟོ་སྟེ་ཡོདཔ་ཨིན། དེ་མ་ཚད་ང་བཅས་གིརིན་ཀི་ཅེན་གྱི་ཁ་ཐུག་ལས་ཡང་ཁྱོད་ཀྱིས་ཐབ་ཚང་ཇ་སྦོམ་ཆུང་དང་འཁྲིལ་ཏེ་ཚད་གཞི་དང་ལྡན་ཏོག་ཏོ་སྦེ་བཟོ་སྐྲུན་འབད་བྱིན་དོ་ཡོདཔ་ཨིན། ཨ་ནི་ཅ་ཆས་འདི་ཚུ་འབྲུག་རྒྱལ་ཁབ་ནང་བཟོ་སྐྲུན་འབདཝ་ཨིནམ་མ་ཚད་གོང་ཚད་ལས་འབད་རུང་ཁེ་ཏོག་ཏོ་སྦེ་བཞེས་ཚུགས་ཟེར་ཞུ་ནི་ཨིན། ནཱ་བུ་ཚུ་ཅ་ཆས་མཁོ་སྒྲུབ་འབད་ནི་གི་དང་འདོད་ཡོད་པ་ཅིན་བ་བི་ས་ལུ་ཡོད་པའི་གིརིན་ཀི་ཅེན་དང་ཁྲོམ་གྱི་སྦུག་ལུ་ཡོད་པའི་གིརིན་ཀི་ཅེན་ནང་མཇལ་གནང་ཟེར་ཞུ་ནི་ཨིན། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་བསྟུན་བཙག་འཐུའི་སྐབས་ལུ་ཉེན་སྲུང་དང་ཉེན་སྐྱོབ་ཀྱི་དོན་ལུ་འགན་འཁྲི་ཚུ་འགག་སྡེ་ལུ་ཕོགཔ་ཨིན་ཟེར་ཨིན་མས། དེ་འབདཝ་ལས་སྤྱི་ལོ་2024སྤྱི་ཟླ་དང་པའི་སྤྱི་ཚེས་9ལུ་བཙག་འཐུའི་ཉིནམ་འདི་ཁར་མཚོན་ཆ་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། དེ་མ་ཚད་དེའི་སྐབས་ལུ་བཙག་འཐུའི་སྲུང་སྐྱོབ་ཚུ་མ་གཏོགས་གཞན་མི་ག་གིས་ར་འབད་རུང་གོ་མཚོན་དང་ཀྲོབ་མདའ་ལ་སོགས་པ་ཚུ་འབག་ནི་འདི་ཁྲིམས་འགལ་ཨིནམ་ལས་དེ་སྦེ་འབག་ས་མཐོང་པ་ཅིན་འདི་ཚུ་འཛིན་བཟུང་འབད་དེ་ཁྲིམས་ཐོག་ལས་དང་ལེན་འབད་ནི་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྤྱི་ལོ་གསར་ཚེས་དང་ཉི་ལོག་གི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཡོད་ཟེར་ཨིནམ་ད་དུས་སྟོན་འདིའི་དོན་ལུ་ཨི་སུ་ཛུ་ཌི་མེགསི་ཕེལ་ཌེག་ཚུ་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་814,307སྦེ་བཙོང་དོ་ཡོདཔ་མ་ཚད་དངུལ་ཀྲམ་3000གནས་མི་རེན་གཱཌ་ཚུ་རིན་མེད་སྟོང་པ་སྦེ་བྱིན་དོ་ཟེར་ཨིན་མས། ཨི་སུ་ཛུ་ཌི་མེགསི་ཕེལ་ཌེག་གི་གོང་ཚད་ངོ་མ་འདི་དངུལ་ཀྲམ་842,505ཨིན་རུང་ད་རེས་དངུལ་ཀྲམ་18,198མར་ཕབ་འབད་དེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་འདི་ཡང་སྤྱི་ཟླ་དང་པའི་སྤྱི་ཚེས་31དང་ཡང་ན་བཙོང་མ་ཚར་ཚུན་ཚོད་རྐྱངམ་ཅིག་ཨིན་ཟེར་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་དང་མཁོ་མངགས་ཀྱི་དོན་ལུ་ཐིམ་ཕུག་ལུ་ཨིན་པ་ཅིན་17884057དང་ཕུན་ཚོགས་གླིང་ལུ་འབད་བ་ཅིན་17980569གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་bhutanisuzu@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་15དྲོ་པ་ཆུ་ཚོད་11དང་སྐར་མ་30ལུ་ཨི་མཱལ་ཤཱན་བེ་རེལ་སྟོངམ་ཚུ་མི་མང་གོང་ཚད་འགྲན་བསྡུར་ཐོག་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.moit.gov.bt ནང་ལུ་གཟིགས་གནང་ཟེར་ཨིན་མས། ཧཱ་རྫོང་ཁག་ཨི་སུ་རྒེད་འོག་སྐྱིབས་རི་ཨི་སེན་ནང་ལོ་གསུམ་གྱི་བར་ན་ཚར་རེ་འགོ་འདྲེན་འཐབ་ས་ཡོད་མི་ལྷ་གསོལ་གྱི་ལས་རིམ་སྦོམ་སྐོར་འདི་དུས་ཅི་རང་ཟླ་11པའི་24དང་25ལུ་གནང་ནི་སྦེ་གཏན་འཁེལ་སོང་ཡོདཔ་ལས་སྐྱིབས་རི་གཡུས་ཁའི་མི་སེར་ས་གནས་ཁག་ལས་ཕར་ཞི་གཡོགཔ་དང་དམག་སྡེ་སྒེར་སྡེ་ནང་ཕྱག་ལཱ་གནང་མི་ཆ་མཉམ་རང་ཟླ་11པའི་23གྱི་ཕྱི་རུ་ཆད་ལུས་མེད་པར་གཡུས་ཁ་ལུ་འཛོམས་གནང་ཟེར་སྦོམ་སྐོར་གྱི་གཉེརཔ་ཚུ་གིས་ཞུ་བ་འབདཝ་ཨིན་མས། ཕོ་ཆུ་མུ་ཆུ་ཊུརསི་ཨེནཌ་ཊེཀ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་ཆེན་ཚུ་ཡང་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་སྤྱི་ཚེས་31ཚུན་ཉིན་གྲངས་17གྱི་རིང་བོདྷ་ག་ཡ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་17ལས་སྤྱི་ཚེས་28ཚུན་ཉིན་གྲངས་12ཀྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་1761135དང་པདྨ་ཆོས་སྐྱིད་དང་གཅིག་ཁར་77298234དང་དེ་ལས་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་འགྲོ་འགྲུལ་ཉེན་ཆེན་ཚུ་ཡང་ཡོད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཝར་ཊར་དང་ཌི་སི་ཕེན་ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་02-3226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.btགི་ནང་ལུ་གཟིགས་གནང་ཟེར་ཞུ་ནི་ཨིན། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་ཏེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། ལྒང་ཕུ་ཧོནམ། ཨིན། ལྒང་ཕུ་ཧོནམ་སྦོམ་ཅིག་ཨིན་མས་ཏེ། ཏེ་ཨ་ནི་ག་ཅི་མས། ཕོརཔ་ཨོམ། བུ་བུ་ལྟོཝ་མ་བཀྱེས་ག། ཤོག་ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་གཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་དེ་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་ནུག། དེམ་ཅིག་གི་བར་ན་བྱི་ལི་གིས་ཕོརཔ་ནང་བླུགས་བཞག་མི་ཨོམ་འདི་མཐོངམ་ཅིག་དེ་འཕྲོ་ལས་དགའ་ཐོབ་རྐྱབ་སྟེ་ཨོམ་འདི་འཐུངམ་ཅིག་བྱི་ལི་འདི་གིས་ལྕེ་ཤུགས་བཏངམ་མ་ཚད་ཨོམ་འདི་ཡང་འབོ་བཏང་ད་ནུག། དྲག་དྲག་བུ་བུ་ཁྱོད་ཀྱིས་ལེགས་ཤོམ་སྦེ་ལྷབ་སྟེ། ཨ་ལུ་དང་གཅིག་ཁར་དཔེ་ཆ་ལྷབ་ནི་འགོ་བཙུགས་ནི་ལུ་ཧ་ཅི་མེད། ཨ་ལུ་དང་གཅིག་ཁར་ལོ་ལྷབ་ནི་དང་དཔེ་ཆ་ལྷབ་པའི་སྐབས་ཨ་ལུའི་ཀླད་པའི་ནང་འབྲེལ་བ་གོང་འཕེལ་བཏངམ་ཨིན། ཁོང་ཚུ་གིས་སྐད་གོ་མི་འདི་ལག་རྩིས་རྐྱབ་ཞིནམ་ལས་ཁྱོད་ཀྱིས་འདུ་ཤེས་མ་འདྲཝ་སྟོན་མི་ཚུ་ཧ་གོཝ་ཨིན། དེ་བཟུམ་མའི་འབྲེལ་བ་ལས་བརྟེན་ཁ་སྐད་དང་ཤེས་ཡོན་རྣམ་འགྱུར་དང་ཚོར་བ་ཚུ་གོང་འཕེལ་བཏང་སྟེ་ཤུལ་ལས་སློབ་གྲྭ་དང་མི་ཚེ་ནང་ཕན་ཐོགས་སྦོམ་ཡོདཔ་ཨིན། རང་གི་ཨ་ལུའི་མ་འོངས་པའི་མི་ཚེ་འདི་ག་དེ་སྦེ་བཟོ་ནི་ཨིན་ན་རང་གི་ལག་པར་ཡོདཔ་ཨིན་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། ཨ་ལུ་སྡེ་ཚན་ཅིག་གིས་གླིང་ཀ་ནང་ཕོ་བྲང་ནང་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གི་སྐུ་མདུན་ལུ་ལོ་ལེགས་སྦྱངས་ཡོདཔ་ཨིན། སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེ་སྤྱིར་བཏང་བཙག་འཐུ་ནང་དབང་པོ་སྐྱོན་ཅན་ཚུ་གི་དོན་ལས་ཚོགས་རྒྱན་ཧེ་མ་ལས་བཙུགས་ནི་གི་ཐད་དམིགས་བསལ་གྱི་ཐབས་ལམ་འདི་ད་རིས་ལས་འགོ་བཙུགས་ཏེ་འདུག། ཇ་པཱན་གྱི་ཏེ་དབུས་ཕྱོགས་ཁ་ཐུག་ལུ་ས་ཡོམ་ཤུགས་ཚད་མེག་ནི་ཊུཌ་8.8ལྷགཔ་ཅིག་རྐྱབ་མི་ནང་མི་48དེ་ཅིག་ལུ་ཤི་རྐྱེན་བྱུང་ཡོདཔ་ཨིན་པས། ད་གནས་ཚུལ་ཁ་གསལ། ད་རིས་ཉི་གློག་གི་དུས་སྟོན་དང་འབྲེལ་ཨ་ལུ་སྡེ་ཚན་ཅིག་གིས་གླིང་ཀ་ནང་ཕོ་བྲང་ནང་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་ཏེ་དེ་ལས་མི་དབང་རྒྱལ་སྲས་རྣམ་གཉིས་ཀྱི་སྐུ་མདུན་ལུ་ལོ་ལེགས་སྦྱངས་ཡོདཔ་ཨིན། ད་རིས་ལས་འགོ་བཙུགས་ཏེ་ཉིམ་རིང་ས་འགོ་དོ་ཡོདཔ་ད་རྒྱལ་ཁབ་ཀྱི་ནུབ་ཕྱོགས་ཁ་ཐུག་ལུ་ཉིམ་འདི་ལོ་གསརཔ་ཚེས་པའི་གི་དུས་སྟོན་ཅིག་སྦེ་བརྩི་དོ་ཡོདཔ་ཨིན། ཉིམ་དེ་ཁར་ཨ་ལུ་ཚུ་གིས་ཁྱིམ་སྒོ་བཤལ་ཏེ་སྦེ་ལོ་ལེགས་སྦྱང་སྲོལ་ཡོདཔ་ད་དེ་ཡང་ལོ་ལེགས་ཕུག་གང་ཟས་ནོར་ལོངས་སྤྱོད་ཚུ་ག་ར་འབོལ་ཏོག་ཏོ་སྦེ་འོང་བཅུག་ཟེར་སྨོན་ལམ་བཏབ་ཨིན་མས། ལོ་ལེགས་སྦྱང་པར་འོང་མི་ཨ་ལུ་ཚུ་ལུ་ཛ་ཅུམ་ཟ་ནི་གི་དོན་ལས་གནསཔ་འདི་གིས་རྙེད་ས་ཚུ་བྱིན་སྲོལ་ཡོདཔ་ཨིན། ཏེ་ཏཱ་ར་ཡ་ན་གཞི་ཚོགས་དང་ཀ་ཝང་བྱང་ས་ལུ་ཡོད་པའི་ཕལ་ཆེར་གཏེར་ཁྱིམ་གྱིས་ལོ་ལེགས་སྦྱང་ནིའི་སྲོལ་འདི་ཉམས་མ་བཅུག་པར་བཞག་ཐབས་ལུ་སྤྱི་ལོ་2000ལོ་གྲངས་ལས་ཚུར་ཐིམ་ཕུག་ལུ་ལོ་ལེགས་སྦྱང་ནི་འགོ་བཙུགས་ཡོདཔ་ཨིན། དེ་ལས་ཚུར་ལོ་ཨ་རྟག་ར་ཉི་གློག་གི་སྐབས་ཨ་ལུ་ཚུ་གླིང་ཀ་ནང་ཕོ་བྲང་ནང་ལུ་འབོ་གནང་དོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེ་སྤྱིར་བཏང་བཙག་འཐུ་ནང་ལུ་དབང་པོ་སྐྱོན་ཅན་ཚུ་གི་དོན་ལས་ཚོགས་རྒྱན་ཧེ་མ་ལས་བཙུགས་ནི་གི་དམིགས་བསལ་གྱི་ཐབས་ལམ་འདི་ད་རིས་ལས་འགོ་བཙུགས་ཡོདཔ་ཨིན། ཏེ་བཙག་འཐུ་ལྷན་ཚོགས་དང་འཁྲིལ་བ་ཅིན་ཉིནམ་གསུམ་གྱི་རིང་ཏེ་ཚོགས་རྒྱན་ཧེ་མ་ལས་བཙུགས་ནི་གི་དམིགས་བསལ་ཐབས་ལམ་ནང་ལུ་རྒྱལ་ཁབ་ནང་འཁོད་ལས་དབང་པོ་སྐྱོན་ཅན་སྟོང་ཕྲག་གསུམ་ལྷགཔ་ཅིག་གིས་ཚོགས་རྒྱན་བཙུགས་འོང་ཟེར་བཤད་ཅི། ཐིམ་ཕུག་ལུ་ད་རེས་དྲོ་པ་ཆུ་ཚོད་8ལས་སྡེ་ཚན་གཉིས་ཀྱིས་ཐོ་བཀོད་འབད་དེ་ཡོད་པའི་མི་ངོམ་ཚུ་ལས་ཚོགས་རྒྱན་ཚུ་བསྡུ་ནི་འགོ་བཙུགས་ཡོདཔ་ཨིན། ཏེ་ཐིམ་ཕུག་ལུ་ཚོགས་རྒྱན་ཧེ་མ་ལས་བཙུགས་ནི་གི་དམིགས་བསལ་གྱི་ཐབས་ལམ་ནང་མི་100ལྷགཔ་ཅིག་གིས་ཐོ་བཀོད་འབད་དེ་ཡོདཔ་ཨིན་མས། ཏེ་སེ་ར་མ་ཧི་ཏེ་བཏང་སྟེ་གིས་ཏེ་ང་བཅས་ལུ་དེ་བཟུམ་གོ་སྐབས་གནང་མི་འདི་ལུ་ཏེ་ང་བཅས་གནམ་མེད་ས་མེད་ཏེ་སེམས་དགའ་ཡི་ཟེར་ཞུ་ནི་ལགས། ཏེ་ཨིན་ནི་འདི་ཚོགས་རྒྱན་བཙུགས་ནི་འདི་ད་ལྟོ་དུས་ཡུན་ཨ་ཙི་འདུག། ཨིན་རུང་ང་བཅས་ཧེ་མ་ཏེ་དེ་སྦེ་གོ་སྐབས་གནང་སྟེ་གིས་འབདཝ་ད་ལུ་ལགས། ཏེ་ལཱ་ཁག་སྦེ་ཏེ་ཕར་ས་གོ་ནང་ལུ་འགྱོ་མ་དགོ་པར་ཏེ་ང་བཅས་ནཱ་ལས་སྟབས་བདེ་ཏོག་ཏོ་སྦེ་ཏེ་ནཱ་ཁྱིམ་ནང་ར་འོང་སྟེ་གིས་སྦེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་ཏེ་སེམས་དགའ་ཡི་ལགས། ཁྱེད་ར་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་འབྲུག་པའི་གི་མི་སེར་ཚུ་ལུ་ག་ནི་ལས་ཁྱད་པར་དུ་འཕགས་པའི་གི་གསོལ་ར་ཅིག་གནང་སྟེ་གིས་སྦེ་ཡོད་པས་ལགས། ཏེ་ཨ་ནི་འབདཝ་ད་ང་བཅས་ར་ཚོགས་རྒྱན་བཙུགས་དགོཔ་འདི་ཁག་ཆེ་བས་ཟེར་མནོཝ་མས་ལགས། ཏེ་ང་བཅས་ར་ཏེ་ཚོགས་རྒྱན་འདི་ཏེ་ལོ་རེ་ལོ་ལྔ་ནང་ལུ་ཚར་རེ་ལས་བརྒལ་ཏེ་མི་ཐོབ་པས་ལགས། ཏེ་ཨ་ནི་འདི་ཏེ་ང་བཅས་ར་དབང་པོ་སྐྱོན་ཅན་ཅིག་འབད་དེ་གིས་འབད་ས་ཅིག་རུང་ཏེ་མི་དབང་མངའ་ཞབས་མཆོག་གིས་ཏེ་གསོལ་ར་བཟུམ་ཅིག་སྦེ་ཏེ་ང་བཅས་ག་ར་ལུ་ཏེ་འདྲ་མཉམ་སྦེ་གོ་སྐབས་གནངམ་ལས་བརྟེན་ཏེ་གིས་སྦེ་ཏེ་ང་གིས་ཏེ་ཚོགས་རྒྱན་བཙུགས་ནི་གི་རེ་ཇིས་ཊར་འབད་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་དབང་པོ་སྐྱོན་ཅན་འདི་ཚུ་གི་དོན་ལས་ཏེ་ཞབས་ཏོག་འདི་ཚུ་ཏེ་འགོ་གི་རྩ་བ་ཚུན་ཚོད་ར་གནང་སྟེ་སྦེ་ཏེ་ད་ཚོགས་རྒྱན་བཙུགས་ནི་གི་ཏེ་སྟབས་བདེ་ཏོག་ཏོ་སྦེ་ཏེ་བཟོ་གནངམ་མས་ཟེར་ཞུ་དོ་ལགས། ད་ཨ་ནི་ལུ་ཏེ་ང་བཅས་ར་སྤྱིར་བཏང་ཏེ་དབང་པོ་སྐྱོན་ཅན་གྱི་མི་སྡེ་ནང་ལུ་ཏེ་ང་བཅས་ར་དབང་པོ་དང་ཡན་ལག་ལུ་ཐོ་ཕོག་མི་ག་ར་གི་ཁ་ཐུག་ལས་ཏེ་ད་བཙག་འཐུ་ལྷན་ཚོགས་ལུ་ཏེ་ད་དེ་སྦེ་ཚོགས་རྒྱན་བཙུགས་ནི་གི་ཞབས་ཏོག་འདི་ཚུ་གནང་མི་འདི་ལུ་ཏེ་ང་བཅས་ཁ་ཐུག་ལས་གནམ་མེད་ས་མེད་ཏེ་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཐིམ་ཕུག་ལུ་བཟུམ་སྦེ་རྒྱལ་ཁབ་ནང་འཁོད་ལུ་ཚོགས་རྒྱན་འགོ་དཔོན་དང་ཁྲིམས་སྲུང་འགོ་དཔོན་ཚུ་གིས་འགྲུལ་སྐྱེལ་ཚོགས་རྒྱན་གྱི་ཞབས་ཏོག་ཚུ་བྱིན་དོ་ཡོདཔ་ཨིན། ཏེ་འབྲུག་གི་བཙག་འཐུ་ལྷན་ཚོགས་ཀྱིས་དབང་པོ་སྐྱོན་ཅན་ཚུའི་དོན་ལས་ཚོགས་རྒྱན་ཧེ་མ་ལས་བཙུགས་ནི་གི་དམིགས་བསལ་གྱི་ཐབས་ལམ་དེ་ཡང་དབང་པོ་སྐྱོན་ཅན་ཚུ་གིས་ཁོང་རའི་ཚོགས་རྒྱན་གྱི་དབང་ཆ་སྤྱོད་ཚུགས་པའི་ཐབས་ལུ་འགོ་བཙུགས་ནུག། ཞབས་ཏོག་འདི་དབང་པོ་སྐྱོན་ཅན་ཚུ་དང་ནད་ཡུན་རིངམོ་སྦེ་ན་མི་དེ་ལས་མི་ངོ་སྦེ་ཚོགས་རྒྱན་ས་གོ་ནང་འགྱོ་མ་ཚུགས་མི་ཚུ་ལུ་བྱིནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གཞལམ་སྒང་ལུ་ཏེ་པན་སྦང་གི་ཁྲོམ་གསརཔ་འདི་སྟོང་སྐུ་བསྟན་པ་ལུ་ཆགས་ནི་སྦེ་ཡོད་རུང་ས་གོ་འདི་ནང་ནང་འཁོད་ཀྱི་འཁོར་ལམ་སེལ་ནི་གི་ལཱ་འདི་ལོ་ལྷགཔ་ཅིག་གི་ཕྱིས་སོཔ་ཨིན་མས། མ་གཞི་འཁོར་ལམ་འདི་སྤྱི་ལོ་2022ལུ་སེལ་ཚར་དགོཔ་ཨིན་རུང་ད་རེས་རྡོ་རུག་བཞིབ་ནི་གི་ལཱ་ཚུ་རྐྱངམ་ཅིག་མཇུག་བསྡུ་སྟེ་ཡོདཔ་ཨིན་པས། ཏེ་ད་རེས་ལཱ་ཚུ་མཇུག་མ་བསྡུ་ལས་ར་ཏེ་མཚམས་འཇོག་འབད་དེ་ཡོདཔ་ལས་ས་གནས་ནང་སྡོད་མི་ཚུ་མགུ་འཐོམས་ཏེ་ཡོདཔ་མ་ཚད་དབུགས་ཡང་སྐམ་སྟེ་འདུག། ཁྲོམ་གསརཔ་གི་ས་གོ་ནང་ནང་འཁོད་ཀྱི་འཁོར་ལམ་སེལ་ནི་གི་དོན་ལས་སྟོང་སྐུ་བསྟན་པ་གི་མི་ཚུ་གིས་ཁོང་རའི་ཨ་རིག་ཚུ་བྱིན་ཡོདཔ་ད་ཁོང་ཆ་ཁྱབ་ཀྱིས་ལམ་འདི་སེལ་ཚར་བའི་ཤུལ་མ་དཔལ་འབྱོར་གྱི་ཁེ་ཕན་འབྱུང་བའི་རེ་བ་བསྐྱེད་ནུག། ཨིན་རུང་ལོ་གཅིག་དེ་ཅིག་གི་ཧེ་མ་ལམ་ཀི་ལོ་མི་ཊར་1དེ་ཅིག་ནང་རྡོ་རུག་བཞིབ་ཚར་བའི་ཤུལ་མ་དེ་སྦེ་ར་ལུས་སོཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ལས་འགུལ་དང་ཡང་ཅིན་ཁག་འབག་འདི་གི་སྐོར་ལས་ལོ་རྒྱུས་ཚུ་ག་ནི་ཡང་མི་གོ་བས་ཟེར་བཤད་ཅི། ཀོན་ཊེཀ་ཊར་གྱིས་བཟོ་བ་ཨིན་ན་ཏེ་ག་གིས་བཟོ་བ་ཨིན་ན་ད་རྩིས་ད་བཏང་མི་དེ་སྦེ་ར་བཏང་ཐང་ད་བཞག་ནི་གི་ཨ་ནི་སྦེ་ག་དེ་སྦེ་འདུག་ག། ཏེ་རྩིས་ད་བཏང་མི་ག་ཨིན་ན་ཨ་ནི་ང་བཅས་མི་སེར་ཚུ་གིས་འདི་གནམ་མེད་ས་མེད་ཏེ་ཧ་གོ་མི་ཚུགས་པས་ཟེར་ཞུ་ནི་ལགས། ད་ན་ཧིང་གཞེས་ཧིང་ལས་ར་ད་མཇུག་བསྡུ་དགོ་པས་བཏང་ནི་གི་ན་ཨ་ལི་ཀ་ཏ་དང་ཨ་ནི་འདི་ཚུ་ག་ར་ཕར་པན་སྦང་ནང་སྤུངས་བཞག་སྦེ་ཡར་གཞལམ་སྒང་ལུ་ཊི་པར་གསུམ་དེ་ཅིག་ཡར་གཞལམ་སྒང་ལས་ཡར་འབག་འགྱོ་སྦེ་དེ་ལས་ག་ཏེ་བསྐྱལ་བསྐྱལ་ན་ནི་མིན་འདུག་ལགས། ལོག་འོང་ནི་མིན་འདུག། ད་ག་དེ་སྦེ་ཨིན་ན་ང་བཅས་ཀྱི་མི་སེར་གྱིས་འདི་མ་པ་ལས་ད་ཤེས་རྟོགས་འབྱུང་མ་ཚུགས་ཟེར་ཞུ་ནི་ལགས། མ་གཞི་ཏེ་ག་རི་ལམ་འདི་མ་བཟོ་བཟོ་ས་ཡི་ང་ཨ་རིང་འདི་མ་པ་ལས་མེདཔ་བཏང་ཡི། དེ་ལས་ཏེ་ག་རི་འགྱོ་ནི་འདི་མིན་འདུག། ནཱ་ལས་ར་ཨིན་པས་ཨ་རྟག་ར། ཡར་ལས་ཏེ་ག་རི་སྦོམ་འདི་ཚུ་ཡར་ལས་བཏང་པ་ཅིན་དྲག་ནི་མས། ཚུར་ནི་བཏང་པ་ཅིན་དྲག་སྟེ། དེ་འབདཝ་ད་ཀོན་ཊེཀ་འདི་ཚུ་གིས་འདི་ག་ཅི་ཟེར་མ་དྲག་པར་བཀོ་བཞག་ཡི་མེན་ན། དེ་ཐོག་ཁ་ལུ་ནཱ་གི་ཡོད་མི་རྩྭ་འདི་ཚུ་ག་ར་རོགས་སྒེར་གྱི་ས་མ་བཏུབ་བཏུབ་ཡ་ཨ་ནི་ལམ་ཅིག་གི་ཕན་མི་ཐོགས་ག་ཟེར། རོགས་སྒེར་གྱི་ས་སའིན་རྐྱབ་ཟེར་ལས་སའིན་རྐྱབ་སྦེ་སྦེ་རོགས་ཀྱིས་ཁོང་ཀོན་ཊེཀ་ཊར་ལུ་གནང་ནུག་ལགས། དེ་འབདཝ་ད་ལུ་ལཱསཊ་ནང་མཐའ་མཇུག་ལུ་ང་བཅས་ཀྱིས་ཨ་ནི་ལམ་འདི་ལེགས་ཤོམ་བཏོན་མ་ཚུགསཔ་ད་ལུ་ཨ་ཙི་ཙི་སེམས་མ་དགའ་ཟེར་ཞུ་ནི། འདི་ལུ་པན་སྦང་དྲུང་ཁག་བདག་སྐྱོང་གིས་བཀོད་མི་ནང་ལཱ་ཚུ་ཞག་དུས་ཁར་མཇུག་བསྡུ་མ་ཚུགས་མི་ལས་བརྟེན་ཁོང་གི་ཁ་ཐུག་ལས་ཁག་འབག་འདི་ཆ་མེད་བཏང་ཡི་ཟེར་ཨིན་མས། དེ་གིས་སྦེ་དྲུང་ཁག་ཡིག་ཚང་གིས་ཁག་འབག་འདི་རྫོང་ཁག་ཁྲིམས་ཀྱི་འདུན་སར་བསྐྱལ་མི་དང་བསྟུན་ཁག་འབག་འདི་གིས་སྤྱི་ལོ་2023མཇུག་བསྡུ་ཁམས་ཅིག་ཁར་དངུལ་ཀྲམ་ས་ཡ་2ལོག་སྤྲོད་དགོ་པས་སླབ་ནུག། ད་རུང་དྲུང་ཁག་བདག་སྐྱོང་དང་འཁྲིལཝ་ད་འཁོར་ལམ་སེལ་ནི་གི་ལས་འགུལ་འདི་ལོ་ལྔའི་འཆར་གཞི་13པའི་ནང་བཙུགས་འོང་ཟེར་བཤད་ཅི། པན་སྦང་དྲུང་ཁག་ཡིག་ཚང་གིས་སྤྱི་ལོ་2019ལུ་བརྟག་ཞིབ་འབད་བའི་ཤུལ་མ་འཁོར་ལམ་སེལ་ནི་གི་ལཱ་ཚུ་སྤྱི་ལོ་2021ལུ་ལོག་འགོ་བཙུགས་ནུག། ད་རེས་སྟོང་སྐུ་སྟོན་པ་ལུ་མི་20་དེ་ཅིག་སྡོད་དོ་ཡོདཔ་ད་ཁོང་ཆ་ཁྱབ་ཀྱིས་འཁོར་ལམ་སེལ་ནི་གི་ལཱ་ཚུ་མཇུག་བསྡུ་སྟེ་ཁྲོམ་གསརཔ་འདི་མགྱོགས་པ་ར་ཆགས་ཚུགས་པའི་རེ་བ་བསྐྱེདཔ་ཨིན་པས། གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སྤ་རོ་གི་ཁྲིམས་སྲུང་འགག་པ་གིས་ཁ་ཙ་རིན་སྤུངས་རྫོང་གི་ཉེ་འདབས་ལས་ཏེ་སྨྱོ་རྫས་ནག་ཚོང་དང་འབྲེལ་བའི་གནད་དོན་ནང་སྐྱེས་ལོ་35་ལང་མི་ཨམ་སྲུ་ཅིག་བཟུང་ནུག། ཏེ་འགོ་ཐོག་ལུ་ཚོང་པ་ཨམ་སྲུ་དེ་ལས་སྨྱོ་རྫས་ཨེསི་པི་པ་ལཱསི་ཕུད་རྡོག་864ཐོབ་སྟེ་ཡོད་རུང་ཏེ་ཤུལ་ལས་མོ་གི་ཁྱིམ་ནང་ལུ་ཏེ་ཞིབ་དཔྱད་འབད་བའི་སྐབས་སྨྱོ་རྫས་ཨེསི་པི་པ་ལཱསི་ཐེབས་7921ཐོབ་ཡོདཔ་ཨིན་མས། ཏེ་ཨམ་སྲུ་དེ་གིས་སྨྱོ་རྫས་ཚུ་ཡང་བདུན་ཕྲག་གསུམ་གྱི་ཧེ་མ་རྒྱ་གར་གྱི་ས་མཚམས་ཁྲོམ་ཇའི་སྒང་ལས་ཚོང་པ་ཅིག་ལས་ཉོ་ཉོཝ་ཨིན་ཟེར་སླབ་ནུག། ཏེ་ཁྲིམས་སྲུང་འགག་པའི་སྙན་ཞུ་དང་འཁྲིལ་བ་ཅིན་ཁོང་གིས་ཨམ་སྲུ་དེ་ལྟ་རྟོག་འབད་དེ་ར་སྡོད་པའི་ཤུལ་ལུ་བཟུང་ཚུགས་ཅི་ཟེར་ཨིན་པས། ཏེ་ཨམ་སྲུ་དེ་ལུ་སྨྱོ་རྫས་ཀྱི་བརྟག་དཔྱད་འབད་བའི་སྐབས་སྨྱོ་རྫས་ཚུ་སྤྱོད་དེ་མེདཔ་སྦེ་མཐོང་ནུག། ཇ་པཱན་གྱི་བརྡ་བརྒྱུད་ལས་ཁང་ཅིག་ཨིན་མི་NHKགི་སྙན་ཞུ་དང་འཁྲིལཝ་ད་ཏེ་རྒྱལ་ཁབ་ཀྱི་དབུས་ཕྱོགས་ཁ་ཐུག་ལུ་ས་ཡོམ་ཤུགས་ཚད་མེག་ནི་ཊིའུཌ་8.8ལྷགཔ་ཅིག་རྐྱབ་མི་ནང་མི་48དེ་ཅིག་ལུ་ཤི་རྐྱེན་བྱུང་སྟེ་ཡོདཔ་ཨིན་པས། ཏེ་ཇ་པཱན་གཞུང་གི་བརྡ་བརྒྱུད་ཚུ་ལུ་སླབ་མི་ནང་ད་ཅི་ཉིན་མ་ཚུན་ཚོད་ལུ་ཏེ་མི་57,000ལྷགཔ་ཅིག་ཉེན་སྲུང་གི་ས་གོ་ཚུ་ནང་ལུ་བསྐྱལ་ཏེ་ཡོདཔ་ཨིན་མས། ས་གོ་ཨི་ཤི་ཀ་ཝ་ལུ་ས་ཡོམ་ཤུགས་སྦེ་རྐྱབ་མི་དེ་གིས་མི་ལེ་ཤ་ཅིག་ལུ་ར་ཤི་རྐྱེན་བྱུང་མི་གིས་མ་དོ་བར་སྡོད་ཁྱིམ་ཚུ་རམ་འགྱོ་སྟེ་ཡོདཔ་མ་ཚད་མཚོའི་རྦ་རླབས་འཁྲུགས་ནི་གི་ཉེན་བརྡ་ཚུ་ཡང་འབད་དེ་ཡོདཔ་ཨིན་མས། ཏེ་ཇ་པཱན་གྱི་བློན་ཆེན་གྱིས་རྒྱལ་སྤྱིའི་བརྡ་བརྒྱུད་ཚུ་ལུ་ས་ཡོམ་དེ་གིས་མི་ལེ་ཤ་ཅིག་ལུ་ཤི་རྐྱེན་བྱུང་སྟེ་ཡོད་པའི་ཁར་གནོད་སྐྱོན་ཚུ་ཡང་སྦོམ་སྦེ་ར་རྐྱབ་སྟེ་ཡོདཔ་སྦེ་གསུངས་ནུག། ད་རུང་བློན་ཆེན་གྱིས་འབད་བ་ཅིན་སྲོག་སྐྱབས་འབད་མི་ཚུ་ནོ་ཏོ་གི་བྱང་ཕྱོགས་ཁ་ཐུག་འགྱོ་ནི་ནང་ལཱ་ཁག་བཏང་སྟེ་ཡོད་ཟེར་ཨིནམ་ད་གནམ་གྲུ་ཧེ་ལི་ཀོབ་ཊར་གྱིས་བརྟག་ཞིབ་འབད་བའི་སྐབས་ས་གོ་དེ་ནང་སྡོད་ཁྱིམ་དང་གཞི་རྟེན་མཐུན་རྐྱེན་ཚུ་ལུ་གནོད་སྐྱོན་སྦོམ་སྦེ་ར་རྐྱབ་སྟེ་ཡོདཔ་སྦེ་མཐོང་ནུག། དེ་གིས་སྦེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལཝ་ད་ས་གོ་དེ་ནང་འགྱོ་མི་རེལ་ལི་དང་གནམ་གྲུ་ཚུ་འཕུར་འགྲུལ་འབད་ནི་ལས་གནས་སྐབས་ཅིག་གི་རིང་བཀག་ཆ་འབད་དེ་འདུག་ཟེར་ཨིན་མས། དེ་བཟུམ་སྦེ་བརྡ་བརྒྱུད་ཚུ་གི་སྙན་ཞུ་ནང་སྲོག་སྐྱབས་འབད་མི་1000དེ་ཅིག་གིས་མི་ཚུ་ར་རོ་ཚུ་གི་འོག་ལུ་ཚུད་དེ་འོང་ཟེར་མནོ་སྟེ་འཚོལ་ཞིབ་འབད་བའི་བསྒང་ར་འདུག་ཟེར་བཀོད་དེ་འདུག། ད་རེས་ཇ་པཱན་གྱི་དམག་སྡེ་ཚུ་གིས་ཁོང་རའི་ཁྱིམ་ནང་ལས་འཐོན་འགྱོ་དགོཔ་ཐོན་མི་ཚུ་ལུ་བཟའ་འཐུང་དང་ཆུ་དེ་ལས་གདན་མལ་ཆ་ཚུ་བཀྲམ་དོ་ཡོདཔ་ཨིན་མས། དེ་དང་གཅིག་ཁར་ད་ཅི་ཉིན་མ་ཁམས་ཅིག་ལས་མཚོའི་རྦ་རླབས་ཀྱི་ཉེན་ཁ་ཚུ་མེདཔ་གསལ་བསྒྲགས་འབད་དེ་འདུག། ཏེ་གནས་ཚུལ་གཞན་བཟུམ་ཅིག་ཚོགས་པའི་སྐབས་ལྷན་རྒྱས་གཞུང་ཚོགས་ཀྱི་གཙོ་འཛིན་དྲུང་ཆེན་གྱིས་ད་རུང་བདུན་ཕྲག་གཅིག་དེ་ཅིག་གི་རིང་ས་ཡོམ་རྐྱབ་ནི་བཟུམ་ཅིག་ཡོདཔ་ལས་མི་ཚུ་ལུ་དྲནམ་བཏོན་ཏེ་སྡོད་དགོ་པས་སླབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཨ་ལུ་སྡེ་ཚན་ཅིག་གིས་གླིང་དཀར་ནང་ཕོ་བྲང་ནང་མི་དབང་མངའ་བདག་རིན་པོ་ཆེ་དང་མི་དབང་སྒེར་བཙུན་མཆོག་གི་སྐུ་མདུན་ལུ་ལོ་ལེགས་སྦྱངས་ཡོདཔ་ཨིན། སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེ་སྤྱིར་བཏང་བཙག་འཐུ་ནང་དབང་པོ་སྐྱོན་ཅན་ཚུ་གི་དོན་ལས་ཚོགས་རྒྱན་ཧེ་མ་ལས་བཙུགས་ནི་གི་དམིགས་བསལ་གྱི་ཐབས་ལམ་འདི་ད་རིས་ལས་འགོ་བཙུགས་ཏེ་འདུག། ཇ་པཱན་གྱི་དབུས་ཕྱོགས་ཁ་ཐུག་ལུ་ཏེ་ས་ཡོམ་ཤུགས་ཚད་མེག་ནི་ཊིའུཌ་8.8ལྷགཔ་ཅིག་རྐྱབ་མི་ནང་མི་48དེ་ཅིག་ལུ་ཤི་རྐྱེན་བྱུང་སྟེ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ཏེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་ཁ་མཐོ་ས་ལས་ཕར་ཏེ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཨིན་རུང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་གནམ་བཟང་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་11པའི་22གཟའ་ཕུརཔ་ལུ་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཇ་གུ་རྐྱབ་ནི་དམག་དཔོན་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ལམ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་སོན་ཤིང་གི་མོ་རྩིས་བལྟ་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་དགོངསམ་མ་ཁྲེལ། ཤར་ལྷོ་དང་ཏེ་དྲོ་པ་ཆུ་ཚོད་11དང་ཏེ་སྐར་མ་13ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་ཕོགཔ་ཨིན་པས། ཏེ་དེ་ལས་གནངས་ཚེ་རང་ཟླ་11པའི་23ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉམསམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་རྩིས་ནི་ཨ་ལུའི་རྩོད་དོན་འབད་ནི་དང་དམག་དཔོན་གསརཔ་བསྐོ་ནི་དེ་ལས་དམག་སྦྱོང་འགོ་བཙུགས་ནི་དང་སོན་ཤིང་གི་མོ་རྩིས་བལྟ་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་དང་ཉི་མ་ཆུ་ཚོད་1དང་སྐར་མ་13ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་བཅུད་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་དེ་བཞིན་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་བསྟུན་བཙག་འཐུའི་སྐབས་ལུ་ཉེན་སྲུང་དང་ཉེན་སྐྱོབ་ཀྱི་དོན་ལུ་འགན་འཁྲི་ཚུ་འགག་སྡེ་ལུ་ཕོགཔ་ཨིན་ཟེར་ཨིན་མས། དེ་འབདཝ་ལས་སྤྱི་ལོ་2024སྤྱི་ཟླ་དང་པའི་སྤྱི་ཚེས་9ལུ་བཙག་འཐུའི་ཉིནམ་འདི་ཁར་མཚོན་ཆ་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། དེ་མ་ཚད་དེའི་སྐབས་ལུ་བཙག་འཐུའི་སྲུང་སྐྱོབ་ཚུ་མ་གཏོགས་གཞན་མི་ག་གིས་ར་འབད་རུང་གོ་མཚོན་དང་ཀྲོབ་མདའ་ལ་སོགས་པ་ཚུ་འབག་ནི་འདི་ཁྲིམས་འགལ་ཨིནམ་ལས་དེ་སྦེ་འབག་ས་མཐོང་པ་ཅིན་འདི་ཚུ་འཛིན་བཟུང་འབད་དེ་ཁྲིམས་ཐོག་ལས་དང་ལེན་འབད་ནི་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྤྱི་ལོ་གསར་ཚེས་དང་ཉི་ལོག་གི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཡོད་ཟེར་ཨིནམ་ད་དུས་སྟོན་འདིའི་དོན་ལུ་ཨི་སུ་ཛུ་ཌི་མེགསི་ཕེལ་ཌེག་ཚུ་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་884,307སྦེ་བཙོང་དོ་ཡོདཔ་མ་ཚད་དངུལ་ཀྲམ་3000གནས་མི་རེན་གཱཌ་ཚུ་རིན་མེད་སྟོང་པ་སྦེ་བྱིན་དོ་ཟེར་ཨིན་མས། ཨི་སུ་ཛུ་ཌི་མེགསི་ཕེལ་ཌེག་གི་གོང་ཚད་ངོ་མ་འདི་དངུལ་ཀྲམ་842,505ཨིན་རུང་ད་རེས་དངུལ་ཀྲམ་18,198མར་ཕབ་འབད་དེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་འདི་ཡང་སྤྱི་ཟླ་དང་པའི་སྤྱི་ཚེས་31དང་ཡང་ན་བཙོང་མ་ཚར་ཚུན་ཚོད་རྐྱངམ་ཅིག་ཨིན་ཟེར་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་དང་མཁོ་མངགས་ཀྱི་དོན་ལུ་ཐིམ་ཕུག་ལུ་ཨིན་པ་ཅིན་17884057དང་ཕུན་ཚོགས་གླིང་ལུ་འབད་བ་ཅིན་17980569གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་bhutanisuzu@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་15དྲོ་པ་ཆུ་ཚོད་11དང་སྐར་མ་30ལུ་ཨི་མཱལ་ཤཱན་བེ་རཱལ་1000ཚུ་མི་མང་གོང་ཚད་འགྲན་བསྡུར་ཐོག་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.moit.gov.bt ནང་ལུ་གཟིགས་གནང་ཟེར་ཨིན་མས། ཧཱ་རྫོང་ཁག་ཨི་སུ་རྒེད་འོག་སྐྱིབས་རི་གཡུས་ཚན་ནང་ལོ་གསུམ་གྱི་བར་ན་ཚར་རེ་འགོ་འདྲེན་འཐབ་སྲོལ་ཡོད་མི་ལྷ་གསོལ་གྱི་ལས་རིམ་སྦོམ་སྐོར་འདི་དུས་ཅི་རང་ཟླ་11པའི་24དང་25ལུ་གནང་ནི་སྦེ་གཏན་འཁེལ་སོང་ཡོདཔ་ལས་སྐྱིབས་རི་གཡུས་ཁའི་མི་སེར་ས་གནས་ཁག་ལས་ཕར་ཞི་གཡོགཔ་དང་དམག་སྡེ་སྒེར་སྡེ་ནང་ཕྱག་ལཱ་གནང་མི་ཆ་མཉམ་རང་ཟླ་11པའི་23གྱི་ཕྱི་རུ་ཆད་ལུས་མེད་པར་གཡུས་ཁ་ལུ་འཛོམས་གནང་ཟེར་སྦོམ་སྐོར་གྱི་གཉེརཔ་ཚུ་གིས་ཞུ་བ་འབདཝ་ཨིན་མས། ཕོ་ཆུ་མོ་ཆུ་ཊུར་ཨེན་ཊེག་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་ཆེ་ཚུ་ཡང་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་སྤྱི་ཚེས་31ཚུན་ཉིན་གྲངས་17གྱི་རིང་བོདྷ་ག་ཡ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་17ལས་སྤྱི་ཚེས་28ཚུན་ཉིན་གྲངས་12ཀྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་1761135དང་པདྨ་ཆོས་སྐྱིད་དང་གཅིག་ཁར་77298234དང་དེ་ལས་གློག་འཕྲིན་ཁ་བྱང་drukcitytour@gmail.comནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་འགྲོ་འགྲུལ་ཉེན་ཆེ་ཚུ་ཡང་ཡོད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཝར་ཊར་དང་ཌི་སི་ཕེན་ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.btགི་ནང་ལུ་གཟིགས་གནང་ཟེར་ཞུ་ནི་ཨིན། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་སྟེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། ལྒང་ཕུག། ཧིམ། ཨིན། ལྒང་ཕུག་ཧིམ་སྦོམ་ཅིག་ཨིན་མས་ཏེ། ཏེ་ཨ་ནི་ག་ཅི་མས། ཕོརཔ། ཨོམ། བུ་བུ་ལྟོཝ་མ་བཀྱེས་ག། ཤོག། ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་ཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་དེ་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་མནོ་ཡི། དེམ་ཅིག་གི་བར་ན་བྱི་ལི་གིས་ཕོརཔ་ནང་བླུགས་བཞག་མི་ཨོམ་འདི་མཐོངམ་ཅིག་དེ་འཕྲལ་ལས་དགའ་ཐོབ་རྐྱབ་སྟེ་ཨོམ་འདི་འཐུངམ་ཅིག་བྱི་ལི་འདི་གིས་ལྕེ་ཤུགས་བཏངམ་མ་ཚད་ཨོམ་འདི་ཡང་འབོ་བཏང་ད་ནུག། དྲག་དྲག་བུ་བུ་ཁྱོད་ཀྱིས་ལེགས་ཤོམ་སྦེ་ལྷབ་སྟེ། ཨ་ལུ་དང་གཅིག་ཁར་དཔེ་ཆ་ལྷབ་ནི་འགོ་བཙུགས་ནི་ལུ་ཧ་ཅི་མེད། ཨ་ལུ་དང་གཅིག་ཁར་བློ་སླབ་ནི་དང་དཔེ་ཆ་ལྷབ་པའི་སྐབས་ཨ་ལུའི་ཀླད་པའི་ནང་འབྲེལ་བ་གོང་འཕེལ་བཏངམ་ཨིན། ཁོང་ཚུ་གིས་སྐད་གོ་མི་འདི་ལག་རྩལ་རྐྱབ་ཞིནམ་ལས་ཁྱོད་ཀྱིས་འདུ་ཤེས་མ་འདྲཝ་སྟོན་མི་ཚུ་ཧ་གོཝ་ཨིན། དེ་བཟུམ་མའི་འབྲེལ་བ་ལས་བརྟེན་ཁ་སྐད་དང་ཤེས་ཡོན་རྣམ་འགྱུར་དང་ཚོར་བ་ཚུ་གོང་འཕེལ་བཏང་སྟེ་ཤུལ་ལས་སློབ་གྲྭ་དང་མི་ཚེ་ནང་ཕན་ཐོགས་སྦོམ་ཡོདཔ་ཨིན། རང་གི་ཨ་ལུའི་མ་འོངས་པའི་མི་ཚེ་འདི་ག་དེ་སྦེ་བཟོ་ནི་ཨིན་ན་རང་གི་ལག་པར་ཡོདཔ་ཨིན་ཟེར་ཞུ་ནི་ཨིན། ལགས་སོ། ལས་རིམ་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་ད་ལས་མར་ཤེས་རབ་རྡོ་རྗེ་ང་གིས་སྦེ་འདས་པའི་བདུན་ཕྲག་གཉིས་དེ་ཅིག་གི་ཧེ་མ་མཇུག་བསྡུ་སྟེ་ཡོད་མི་གི་Conference of Parties ཐེངས་28པ་འདི་ད་ནཱ་ལས་རྒྱལ་སྤྱི་གི་གནས་ཚད་ཁར་ཏེ་འབྲུག་རྒྱལ་ཁབ་ཀྱི་གནས་ཚད་ཁར་ལུ་གྲུབ་འབྲས་ཚུ་ག་ཅི་བཟུམ་ར་ཐོན་ག་ཏེ་ད་ལས་ཕར་ཕྱག་ལཱ་ཚུ་མཛད་དགོཔ་ག་ཅི་ར་ཡོད་ག་འདི་ཚུ་ནཱ་ལས་མར་ལས་རིམ་ནང་ལུ་སྦེ་གོ་རིམ་སྒྲིག་སྟེ་ཕུལ་གེ་ཟེར་ཞུ་ནི་ལགས། ཏེ་ལས་རིམ་མ་ཕུལ་བའི་ཧེ་མ་Conference of Parties ཟེར་མི་འདི་ད་རྒྱལ་ཁབ་198གཅིག་ཁར་འཛོམས་ཏེ་གི་སྦེ་གནམ་གཤིས་འགྱུར་བ་ལས་བརྟེན་ཏེ་གི་སྦེ་རྐྱེན་ངན་ག་ཅི་ར་ཕོག་སྟེ་ཡོད་རུང་ཏེ་དེ་བཟུམ་གྱི་ད་ཐབས་ལམ་དང་འབྲེལ་གཏུག་འབད་དགོ་པའི་གི་ཕྱག་ལཱ་ག་ཅི་ར་མཛད་དེ་ཨིན་རུང་རྒྱལ་སྤྱི་གི་གནས་ཚད་ཁར་ལུ་ཏེ་ཐག་བཅད་ས་གི་ས་གོ་སྦོམ་ཤོས་ཅིག་Conference of Parties འདི་ཨིན་པས་ཞུ་ནི་ལགས། ཏེ་འདས་པའི་གི་Conference of Parties འདི་United Arab Emirates རྒྱལ་ཁབ་ཀྱི་ཁྲོམ་ཚོགས་དུ་བཱའི་ལུ་སྦེ་མཇུག་བསྡུ་གནང་ཡི་ཟེར་ཞུ་ནི་ལགས། ཏེ་ད་ལྟོ་ནཱ་ལས་རིམ་ནང་ལུ་མཐའ་འཁོར་དང་གནམ་གཤིས་འགྱུར་འགྲོས་ལས་ཁུངས་ནང་ལས་ཡོངས་ཁྱབ་དྲུང་ཆེན་ཨམ་བཀྲ་ཤིས་དཔལམོ་ནཱ་བྱོན་ཏེ་ཡོད། ཏེ་མོ་དང་གཅིག་ཁར་མཐའ་འཁོར་འགོ་དཔོན་རིན་ཆེན་དཔལ་འབྱོར་ནཱ་ཡོད་ཟེར་ཞུ་ནི་ལགས། ཏེ་ནཱ་གཉིས་ལུ་ལས་རིམ་ནང་ལུ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། ཏེ་ད་འབྲུག་རྒྱལ་ཁབ་ཀྱི་ད་རྒྱལ་སྤྱི་གི་གནས་ཚད་ཁར་ལུ་ད་ང་བཅས་ཕར་ད་རེས་ཀྱི་COP28གི་ཞལ་འཛོམས་འདི་ནང་ལུ་ནཱ་འབྲུག་རྒྱལ་ཁབ་ནང་ལས་ཡོདཔ་ཅིག་འཐུས་མི་ཧ་ལམ་ཅིག་བྱོན་ཏེ་ཡོད་ལགས། ཏེ་ད་ཧེ་མ་གི་གནས་ཚད་ཁར་བལྟ་བ་ཅིན་ད་རེས་མང་ཤོས་ཅིག་ད་རེས་ཨིན་པས། ཏེ་ཕར་རྒྱལ་སྤྱི་གི་གནས་ཚད་ཁར་དང་འབྲུག་རྒྱལ་ཁབ་ཀྱི་གནས་ཚད་ཁར་ཕར་ལས་ཐོན་མི་གི་གྲུབ་འབྲས་ཚུ་ག་དེ་སྦེ་མཇལ་ཡི་ལགས་ནཱ་གིས་འབད་བ་ཅིན། ལགས་སོ། ད་བཀའ་དྲིན་ཆེ། རྒྱང་བསྒྲགས་ལས་འཛིན་ལུ་ང་བཅས་གནམ་གཤིས་གནས་སྟངས་དང་དེ་ལས་COP28གི་སྐོར་ལས་མི་སེར་ལུ་གནས་ཚུལ་བཟུམ་སྦེ་ཕོག་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ཕར་ལས་ཀྱི་གྲུབ་འབྲས་འདི་ཚུ་གིས་ག་དེ་སྦེ་ར་ཕན་ཐོགས་ནི་སྨོ། ག་དེ་གྲུབ་འབྲས་ག་ཅི་ར་བྱུང་ཡི་ཟེར་སླབ་པ་ཅིན་ད་ང་གིས་འབད་བ་ཅིན་འདི་གྲུབ་འབྲས་འདི་ཁག་གཉིས་སྦེ་དབྱེ་བ་ཕྱེ་དགོ་ཟེར་མནོ་ཡི་ལགས། ལགས་སོ། ཁག་དང་པ་ཅིག་ག་དེ་སྦེ་དབྱེ་བ་ཕྱེ་དགོཔ་སྨོ་ཟེར་བ་ཅིན་དང་པ་ཅིག་ལུ་ང་བཅས་དུས་ཅི་འདི་གི་ཀོབ་ནང་ལུ་ཨ་རྟག་དང་མ་འདྲཝ་སྦེ་མི་གྱངས་ཁ་ཡར་སེང་ཚ་ཚུ་སྦེ་འཁྱིད་མི་འདི་ཏེ་མ་པ་ཕར་ཀོབ་ཁོ་རའི་གི་ནེ་གོ་སི་ཨེ་ཤཱན་ནང་མེམ་བར་ཤིབ་ནང་ལས་ཀོབ་ཀྱི་སྐབས་ལུ་རྒྱལ་ཁབ་ག་ཏེ་ལས་ར་ཨིན་རུང་ལས་སྡེ་དང་ལས་ཁུངས་མ་འདྲཝ་འདི་ཚུ་གིས་ཀོབ་ཀྱི་སྐབས་ལུ་ལས་རིམ་སྟོང་ཕྲག་སྟོང་ཕྲག་སྦེ་ཀོབ་ཀྱི་ནེ་གོ་སི་ཨེ་ཤཱན་གྱི་ཕྱི་ཁ་ལས་ཕར་ལས་རིམ་ཚུ་སྟོང་ཕྲག་སྦེ་བཟོ་སྟེ་སྦེ་བཞག་ཡི་ཟེར་ལགས། ད་ཨ་ནི་ལས་རིམ་ཚུ་ནང་ལུ་བྷུ་ཊཱན་གྱིས་ང་བཅས་ར་གི་ད་ཨིང་སྐད་ནང་འབད་བ་ཅིན་པེ་ཝི་ལོན་ཟེར་སླབ་མས་སྨོ་ལགས། ཨ་ནི་ནང་ལུ་པེ་ཝི་ལོན་ཅིག་བཙུགས། དེ་ལས་ལས་རིམ་རྣམ་པ་སྣ་ཚོགས་སྦེ་སྒྲིག་ཞིནམ་ལས་སྦེ་ཏེ་ལས་ཁུངས་ཁག་དག་པ་ཅིག་ང་བཅས་ར་གི་ནཱ་གི་གཞུང་གི་དེ་ལས་ང་བཅས་ར་གི་NGOགི་འདི་ཚུ་ག་ར་ཨ་ནི་སྦེ་གཅིག་མཐུན་གྱི་ཐོག་ལས་སྦེ་ཏེ་ཕར་འཁྱིད་ཞིནམ་ལས་ཏེ་ང་བཅས་ར་གི་ནཱ་གི་ད་ལྟོ་ཚུན་ཚོད་ཀྱི་རང་བཞིན་གནས་སྟངས་ཀྱི་ལོ་རྒྱུས་ལེགས་ཤོམ་འདི་ཚུ་ཡང་ཕར་ལུ་སྙན་ཞུ་ཕོག་དོ་བཟུམ་སྦེ་ཕར་ཕྱི་རྒྱལ་ཁབ་ཀྱི་མི་ལུ་ཞུ། དེ་ལས་ཕར་ལས་ཀྱི་གོ་སྐབས་ཡོད་མི་དེ་ལས་པཱརཊ་ནརསི་མ་འདྲཝ་མ་འདྲཝ་ཡོད་མི་འདི་ཚུ་དང་གཅིག་ཁར་ང་བཅས་ཆ་ཁྱབ་མཐུན་འབྲེལ་འབད་ནི་གི་གོ་སྐབས་སྦོམ་འདུག་ཟེར་མནོ་སྟེ་ཅིག་ཨ་ནི་སྦེ་འཁྱིད་ཅི་ཟེར་ལགས། དེ་ཕར་ཨི་ཝེནཊ་གི་ཐད་ཁར་ལུ་ཨིན་ཟེར་ལགས། ད་ཅིག་འདི་ང་བཅས་ལུ་ག་ཅི་ཁག་ཆེ་ཟེར་བ་ཅིན་དེ་ལས་ཨ་ནི་གི་འཛམ་གླིང་ཨ་ནི་སྤྱི་ཁྱབ་ཀྱི་ཨ་ནི་UNF་ཀོབ་གི་ནང་ལུ་བཅའ་མར་གཏོགས་ནི་འདི་ཁག་ཆེ་ཟེར་ལགས། ཏེ་ཨ་ནི་འདི་ང་བཅས་ནཱ་ལས་འགྱོ་ནི་ལས་ར་ང་བཅས་ཀྱི་ལས་ཁུངས་དང་ལྷན་རྒྱས་ཀྱིས་སྦེ་དབུ་འཛིན་འདི་གིས་སྦེ་ང་བཅས་ནེ་གོ་སི་ཨེ་ཤཱན་ཟེར་མི་འདི་ནང་འཛུལ་བར་འགྱོ་ཡི། རྒྱལ་ཁབ་198ནང་ལས་འབྲུག་རྒྱལ་ཁབ་འདི་རྒྱལ་ཁབ་ཅིག་ཨིན་ཟེར་ཞུ་ནི་ཨིན་ལགས། ད་དེ་གི་གྲུབ་འབྲས་ག་ཅི་ར་བྱུང་ག་ཟེར་བ་ཅིན་གྲུབ་འབྲས་ད་འཛམ་གླིང་ནང་ལུ་ད་རེས་ཡང་ཆ་སྦེ་མི་སྡེ་ག་ཏེ་ནང་ལུ་ག་ཅི་ར་དེ་གི་སྐོར་ལས་གསུངས་ཏེ་འདུག་ཟེར་བ་ཅིན་ང་བཅས་ཀྱི་ཕོ་སིལ་ཕིའུལ་ཟེར་ལགས། སོ་ནམ་གྱི་མར་ཁུ་ཟེར་ཞུ་ནི་རེད་རྫོང་ཁ་ནང་འབད་བ་ཅིན་ཨ་ནི་འདི་ཚུ་གི་སྤྱོད་ནི་གི་འདི་མར་ཕབ་རྐྱབ་ནི་གི་ཅིག་ཨ་ནི་འདི་གནམ་མེད་ས་མེད་ཧེ་མ་འབད་བ་ཅིན་ང་བཅས་རྒྱལ་ཁབ་འདི་ཚུ་ཨ་ནི་གུ་ཁ་ཆ་མི་ཚུགས་ལགས། ལགས་སོ། ཏེ་སོ་ནམ་ཟེར་བའི་གི་ཡི་གུ་འདི་ར་ཕར་ ཨ་ནི་UNFCCC གི་ཡིག་ཆ་འདི་ཚུ་ནང་ཚུད་ར་མི་བཏུབ་ཟེར་ཞུ་ནི་ཨིན། ཏེ་ཨ་ནི་འདི་ཚུད་ཚུགསཔ་འདི་གནམ་མེད་ས་མེད་གོ་སྐབས་བཟང་སྦེ་མཇལཝ་མས་ཟེར་གྲུབ་འབྲས་སྦོམ་སྦེ་ཐོབ་མས་ཟེར་ཞུ་ནི་སྦེ་ཨིན་ལགས། གཅིག་འདི། དེ་ལས་གཉིས་ཟེརཝ་ད་ལུ་འདི་ང་བཅས་ལུ་ཁག་ཆེཝ་འདི་རྒྱལ་ཁབ་ཡར་རྒྱས་འགྱོ་མི་སྦེ་ཏེ་གནམ་གཤིས་གནས་སྟངས་ཀྱི་རྐྱེན་ངན་གྱི་མ་དངུལ་འདི་གནམ་མེད་ས་མེད་སྦོམ་སྦེ་དགོཔ་སྦེ་ང་བཅས་ར་གི་རྒྱལ་ཁབ་ཡར་རྒྱས་གཏང་ནི་གི་མ་དངུལ་ལས་མིན་འདུག་ས། གནམ་གཤིས་གནས་སྟངས་འགྱུར་བ་གི་བཅོས་ཁ་རྐྱབ་ནི་གི་མ་དངུལ་འདི་མང་སུ་སྦེ་དགོཔ་སྦེ་འབདཝ་ད་ལུ་ཕི་ནང་ལུ་ག་ཅི་གྲུབ་འབྲས་བྱུང་ཡི་ཟེར་བ་ཅིན་ཏེ་ཏི་རུ་འབདན་ཏི་རུ་ཐེར་འབུམ་85་ཨ་མི་རི་ཀན་ཌོ་ལར་85དེ་ཅིག་ད་རྒྱལ་ཁབ་ཡར་རྒྱས་གཏང་མི་འདི་ཚུ་ལུ་གྲོགས་རམ་འབད་ས་གནམ་གཤིས་གནས་སྟངས་ཀྱི་རྐྱེན་ངན་མར་ཕབ་རྐྱབ་ནི་གི་གྲོགས་རམ་འབད་ནི་ཨིན་ཟེར་བའི་གི་ཏི་རུ་ཁས་བླངས་ཨེམ་ཅིག་འབད་ཡི་ཟེར་ཞུ་ནི། ད་དེ་གིས་མ་ཚད་པར་དོ་རུང་ར་ང་བཅས་ར་ཨ་ནི་རྐྱེན་ངན་འཛིན་སྐྱོང་འབད་ནི་གི་དོན་ལས་Loss and Damage Fund ཟེར་མི་ཅིག་གཞི་བཙུགས་འབད་ཡི་ཟེར་ཞུ་ནི། དེ་ལས་གྲུབ་འབྲས་མང་རབས་ཅིག་ནང་ལས་དེ་ལས་ཨ་ནི་ཚུ་འདི་ང་བཅས་ལུ་གནམ་མེད་ས་མེད་ཕན་པ་འདུག་ཟེར་མནོཝ་མས་ལགས། Loss and Damage Fund ཟེར་ཞུཝ་ད་ད་གྱོང་གུད་དང་གནོད་སྐྱོན་གནམ་གཤིས་འགྱུར་བ་ལས་བརྟེན་ཏེ་སྦེ་གྱོང་གུད་དང་གནོད་སྐྱོན་རེ་བྱུངམ་ད་ཏེ་དེ་ང་བཅས་བཅོས་ཚུགས་པའི་གི་མ་དངུལ་ཅིག་མས་པ་སྨོ་ལགས། ཏེ་དེ་གིས་ད་ཐད་ཀར་དུ་འབྲུག་རྒྱལ་ཁབ་ལུ་ག་དེ་སྦེ་ཕན་ཐོགས་ག་ཟེར་མི་ཅིག་ལགས། ད་ང་བཅས་ཀྱི་རྒྱལ་ཁབ་འདི་བལྟ་བ་ཅིན་ཧི་མ་ལ་ཡ་གི་གངས་རི་ནང་ལུ་ཕོག་སྡོད་མི་གི་རྒྱལ་ཁབ་ཅིག་ཨིན། ཏེ་གངས་རི་གུ་ལུ་གནམ་གཤིས་གནས་འགྱུར་བ་གིས་སྦེ་རྐྱེན་ངན་མ་འདྲཝ་ལེ་ཤ་ར་ཐོན་དོ། དེ་ནང་ལས་ཅིག་ག་དེ་སྦེ་ཐོན་དོ་ཟེར་བ་ཅིན་གངས་རི་གི་ཁྱེགས་འདི་ཚུ་ཞུ་སྟེ་གིས་སྦེ་དེ་གིས་མར་ང་བཅས་ར་གི་དཔལ་འབྱོར་གྱི་གནས་སྟངས་ལུ་འབད་རུང་འདྲ། དེ་ལས་ང་བཅས་ར་གི་རང་བཞིན་གནས་སྟངས་ལུ་འབད་རུང་འདྲ། ཨ་ནི་བཟུམ་སྦེ་རྐྱེན་མ་འདྲཝ་ལེ་ཤ་ཐོབ། དེ་ནང་ལས་ལྷག་པར་དུ་ག་ཅི་བཟུམ་ཅིག་འདུག་ཟེར་བ་ཅིན་ད་ན་ཧིང་དུས་ཅི་ར་ཨིན་མས། མཐོ་མཐོ་མི་གི་མཚོ་འདི་འབག་འགྱོ་ཡི་ནང་ལས་ཡར་ལས་མར་གནམ་མེད་ས་མེད་རྐྱེན་སྦོམ་སྦེ་རྐྱབ་འོང་མི་ནང་ལས་ཏེ་irreversible loss ཟེར་སླབ་མས་པ་ལགས། ཏེ་ཨ་ནི་ཚུ་འདི་ཨ་རྟག་བཟུམ་སྦེ་ལོག་ལོག་མ་ཚུགས་མི་གི་ཨ་ནི་གྱོང་གུད་འདི་ཚུ་ཕོག་ཤེས་ཞིནམ་ལས་ཏེ་འདི་ཚུ་མ་ཕོགཔ་བཟོ་ནི་གི་མ་དངུལ་ཅིག་དང་ཕོག་ཚར་ཞིནམ་ལས་ཨ་ནི་ནང་ལས་མགྱོགས་པ་མགྱོགས་པ་ལོག་སྟེ་ཨ་རྟག་འདི་ཨ་རྟག་བཟུམ་སྦེ་ལོག་མ་ཚུགས་རུང་ར་འདི་གི་གྱོང་གུད་ཀྱི་གུད་ཅིག་འབག་ནི་གི་མ་དངུལ་ཅིག་གཞི་བཙུགས་འབདཝ་མས་ཟེར་ཞུ་ནི། ད་ང་བཅས་ར་ནང་ལུ་irreversible loss འདི་ཨ་ནི་ར་ཨིན། མཚོ་འདི་ཚུ་འབག་འོང་། དེ་ལས་མར་ལས་མར་ང་བཅས་ར་གི་ཧའི་ཌོ་པ་ཝར་འབད་རུང་འདྲ་ཁྲོམ་འདི་ཚུ་ཆགས་ད་ནི་གི་ཉེན་ཁ་འདུག། དེ་ལས་ཅིག་འདི་ད་གནམ་དགུན་འགྱོཝ་ཅིག་ཨ་རྟག་ར་forest fire ཟེར་སྨོ་ལགས། ང་བཅས་ར་གི་ཤིང་འདི་ཚུ་མེ་འཚིགཔ་མས། དེ་ལས་དེ་དང་འདྲཝ་སྦེ་ཨ་རྟག་ར་ཡོད་མི་གི་སེམས་ཅན་འབད་རུང་འདྲ་biodiversity loss འབད་རུང་དེ་ཨ་ནི་མ་དངུལ་ནང་ལས་ཏེ་ཐོབ་ཏི་རུ་འདི་ཚུ་ཨ་ནི་ནང་ལས་ད་ཨིང་སྐད་ནང་སྦེ་ཞུ་བ་ཅིན་access འབད་ཚུགསཔ་ཟེར་ཨིན་པས་ལགས། ལགས་ལགས་ལགས། ཏེ་མ་པ་ཏེ་རྒྱལ་ཡོངས་ཀྱི་གསལ་བཤད་སྦེ་ཕར་COP28ནང་གནངམ་ད་ཏེ་ང་བཅས་འབྲུག་རྒྱལ་ཁབ་ཁ་ཐུག་ལས་སྤྱིར་བཏང་རྒྱལ་སྤྱི་གི་གནས་ཚད་ཁར་ཏེ་ད་ལྟོ་ནཱ་ཡོངས་ཁྱབ་དྲུང་ཆེན་གྱིས་གསུངས་དོ་བཟུམ་སྦེ་ར་དེ་སྦེ་སླབ་ས་མཇལ་ཡི་ལགས། ཏེ་ད་འདི་དང་ཆ་འདྲ་སུ་ཅིག་སྦེ་ད་མཐའ་འཁོར་འགོ་དཔོན་རིན་ཆེན་དཔལ་འབྱོར་གྱི་ཁ་ཐུག་ལས་ལགས། འདི་ནང་ལུ་རྒྱལ་ཡོངས་ཀྱི་གསལ་བཤད་ཁར་ལུ་ཅིག་ག་ཅི་ཕར་ལུ་ཞུ་དགོ་ཟེར་བ་ཅིན་ད་འབྲུག་རྒྱལ་ཁབ་ཀྱི་ཁ་ཐུག་ལས་ང་བཅས་ཀྱི་གནམ་གཤིས་འགྱུར་བ་གི་ནང་ལུ་རྒྱལ་ཡོངས་ཀྱི་མཐུན་སྒྲིལ་གྱི་ཨིན་མས་ལགས། ད་འབྲེལ་མཐུན་གྱི་འཆར་གཞི་ཅིག་ཕུལ་ད་ཡི་ཟེར་UNFCCC ལུ། ཏེ་དེ་གི་སྐོར་ལས་ད་འཆར་གཞི་འདི་ག་དེ་སྦེ་ཡོདཔ་ཨིན་ན་ཨ་ནི་ཅིག་ཨ་ཙི་ཁ་གསལ་སྦེ་གསུང་གནང་ཚུགས་པ་ཅིན་ལགས། ད་ང་བཅས་རྒྱལ་ཡོངས་ཀྱི་གསལ་བཤད་གསུང་བཤད་ནང་ལུ་ཅིག་ག་ཅི་གསུངས་ཡི་ཟེར་བ་ཅིན་ང་བཅས་ར་གི་རྒྱལ་ཡོངས་ཀྱི་གནས་ཚད་ནང་ལུ་གནམ་གཤིས་འགྱུར་འགྲོས་དང་མཐུན་སྦེ་བདེ་སྒྲིག་སྦེ་སྡོད་ཚུགས་པའི་གི་འཆར་གཞི་ཅིག་National Adaptation Plan ཟེར་མི་འདི་ང་བཅས་ཀྱི་མི་མང་ག་ར་སྤྱི་སྙོམས་ཀྱི་ཐོག་ལས་མཐུན་སྒྲིལ་གྱི་ཐོག་ལས་གསུང་བཤད་མ་བཏུབ་བཏུབ་སྦེ་གནང་། ལས་ཁུངས་དང་ལས་སྡེ་གཞུང་མིན་ལས་ཚོགས་སྒེར་སྡེ་ག་ར་དང་གཅིག་ཁར་མཐུན་སྒྲིལ་གྱི་ཐོག་ལས་བཟོ་སྟེ་ཡོད་པའི་གི་འཆར་གཞི་National Adaptation Plan ཟེར་མི་འདི་ཕར་UNFCCC ལུ་ང་བཅས་ཀྱིས་ཕར་ཕུལ་ཏེ་ཡོད་ཟེར་ཞུ་ནི་ལགས། ལགས་སོ། ཏེ་ཨ་ནི་སྦེ་ང་བཅས་ག་ར་གསུང་བཤད་ལེགས་ཤོམ་སྦེ་མ་བཏུབ་བཏུབ་སྦེ་གནང་སྟེ་གི་བཟོ་སྟེ་ཡོད་མི་གི་འཆར་གཞི་འདི་ང་བཅས་འབྲུག་རྒྱལ་ཁབ་ནང་ལུ་ཁག་ཆེ་བའི་གི་གཙོ་རིམ་གྱི་ལས་སྣ་དང་ལས་རིམ་ཙང་ཙ་ར་ཨིན་ཟེར་ཞུ་ནི་ལགས། འདི་ནང་ལུ་ག་ཅི་ར་ཚུད་དེ་ཡོད་ཟེར་བ་ཅིན་གཅིག་འདི་ང་བཅས་ར་ཆུ་བདག་འཛིན་འབད་དགོཔ་འདི་ཨ་ནི་ཁག་ཆེ་ཤོས་ཅིག། དེ་ལས་ང་བཅས་ར་སོ་ནམ་ཡར་དྲག་གཏང་ནི། དེ་ལས་ང་བཅས་ར་གི་ནགས་ཚལ་སྲུང་སྐྱོབ་འབད་ནི། དེ་ལས་མི་སེར་ཞབས་ཏོག་ལེགས་ཤོམ་བཟོ་ནི་དང་དེ་མ་ཚད་པར་གསོ་བ་གི་ཞབས་ཏོག་ཡར་དྲག་གཏང་ནི། དེ་ལས་ང་བཅས་ར་གི་ནུས་ཤུགས་འདི་ཡར་དྲག་གཏང་ནི། ཨ་ནི་འདི་ཚུ་ག་ར་གནམ་གཤིས་འགྱུར་འགྲོས་ལས་གནོད་སྐྱོན་ མང་ཆེ་ཤོས་ཅིག་བྱུངམ་མས་པ་ལགས། ཨ་ནི་ཚུ་ལུ་གནོད་སྐྱོན་བྱུང་མ་བཅུག་པར་ང་བཅས་ཀྱིས་གདོང་ལེན་འབད་ནི་གི་འཆར་གཞི་འདི་ཨིན་ཟེར་ཞུ་ནི་ལགས། ལགས། ཨ་ནི་འཆར་གཞི་གིས་ང་བཅས་ར་རྒྱལ་ཁབ་ནང་དུ་ལུ་འབད་བ་ཅིན་ང་བཅས་ར་རྒྱལ་ཡོངས་ཀྱི་གནས་ཚད་ནང་ལུ་ང་བཅས་ར་གིས་འཆར་གཞི་བརྩམ་ད་ལུ་ལས་ཁུངས་དང་ལས་སྡེ་ཆ་ཁྱབ་ཀྱིས་ཨ་ནི་རྒྱལ་ཡོངས་ཀྱི་གཙོ་རིམ་སྒྲིག་སྟེ་ཡོད་མི་ཨེ་ཌེབ་ཊེ་ཤཱན་པི་ལཱན་འདི་ང་བཅས་ར་གི་འཆར་གཞི་ནང་ལུ་མཐུན་སྒྲིག་འབད་དེ་བཙུགས་དགོཔ་གི་ཅིག། ད་རྒྱལ་སྤྱི་གི་གནས་ཚད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་རྒྱལ་སྤྱི་གི་ང་བཅས་ལུ་མ་དངུལ་གྱི་རྒྱབ་སྐྱོར་འཕྲུལ་ཆས་ཀྱི་རྒྱབ་སྐྱོར་ཚན་རིག་གི་རྒྱབ་སྐྱོར་ཞིབ་འཚོལ་གྱི་རྒྱབ་སྐྱོར་ཨ་ནི་གནང་མི་འདི་ཚུ་གཙོ་གཙོ་ར་མ་དངུལ་གྱི་རྒྱབ་སྐྱོར་གནང་མི་འདི་ཨིན་པས་ལགས། ཨ་ནི་འདི་ཚུ་ལུ་ང་བཅས་ཀྱི་རྒྱལ་ཁབ་ནང་ལུ་གནམ་གཤིས་འགྱུར་འགྲོས་དང་གནམ་གཤིས་འགྱུར་འགྲོས་ལས་བརྟེན་པའི་གི་གདོང་ལེན་འདི་ཚུ་མར་ཕབ་རྐྱབ་ནི་འདི་གདོང་ལེན་འབད་ནི་གི་དོན་ལུ་ང་བཅས་ཀྱི་རྒྱལ་ཁབ་ནང་ལུ་གཙོ་རིམ་ཨ་ནི་སྦེ་ཡོད་ཟེར་མི་འདི་ཁོང་ལུ་སྟོན་ཁོང་ལས་རྒྱབ་སྐྱོར་ཞུ་ནི་གི་ལས་རིམ་ཅིག་ཨ་ནི་སྦེ་ཨིན་ཟེར་ཞུ་ནི་ལགས། འདི་དང་རིགས་བསྒྲེས་ཏེ་གི་སྦེ་ང་བཅས་ཀྱིས་ཕར་ལུ་རྒྱལ་ཡོངས་ཀྱི་གསུང་བཤད་ཕར་ཕུལཝ་ད་ལུ་ཡང་ཅིག་ཨ་ནི་ང་བཅས་ཀྱི་ནེ་ཤ་ནཱལ་ཨེ་ཌེབ་ཊེ་ཤཱན་པི་ལཱན་འདི་ཕར་ལུ་ཚུད་དེ་ཡོད་པས་ཟེར་ཞུ་ནི་ལགས། ད་ང་བཅས་ར་རྒྱལ་ཡོངས་ཀྱི་འབྲེལ་མཐུན་གྱི་དམིགས་ཡུལ་དང་དེ་ལས་ད་COP28ནང་ལས་གྲུབ་འབྲས་ཅིག་འདི་Global Goal on Adaptation ཟེར་རྒྱལ་སྤྱི་གི་འབྲེལ་མཐུན་གྱི་དམིགས་ཡུལ་འདི་ཨིན་མས། དེ་དང་ང་བཅས་ཀྱིས་ཕར་ཕུལ་མི་གི་དམིགས་ཡུལ་འདི་དང་འཆར་གཞི་འདི་དང་ཕར་ལས་གྲུབ་འབྲས་ཐོན་མི་གི་དམིགས་ཡུལ་འདི་ག་དེ་སྦེ་མཐུན་སྒྲིག་ཅིག་ཡོད་ག་ཟེར་མི་ཅིག་ལགས། ལགས་བཀའ་དྲིན་ཆེ་ལགས། ད་ཀོབ་ཟེར་མི་འདི་རྒྱལ་ཁབ་100ལྷགཔ་ཅིག་དུས་ཅི་གི་ནང་འབད་བ་ཅིན་རྒྱལ་ཁབ་198བཅའ་མར་གཏོགས་མི་མཁས་མཆོག་འདི་ཚུ་འབད་བ་ཅིན་འདི་འབུམ་ལང་མ་ལངམ་ཅིག་འཛོམས་ཏེ་གི་གྲོས་བསྟུན་འབད་མཐུན་སྒྲིག་འབད་སའི་ས་གོ་ཅིག་ཨིན་པས་ཟེར་ཞུ་ནི་ལགས། དེ་ནང་ལུ་ང་བཅས་ནཱ་ལས་འབྲུག་རྒྱལ་ཁབ་ནང་ལས་བྱོན་མི་གི་སྡེ་ཚན་གྱིས་ང་བཅས་ཀྱི་དམིགས་གཏད་འདི་ར་ཕར་ལུ་ག་ཅི་བསྐྱེད་ཅི་ཟེར་བ་ཅིན་ཕར་བསྟུན་གྲོས་སྒྲིག་འབད་སའི་ས་གོ་ནང་ལུ་ང་བཅས་ཀྱི་ཧོངས་ལས་ང་བཅས་ཀྱི་དམིགས་གཏད་འདི་ང་བཅས་རའི་རྒྱལ་ཁབ་འདི་རྒྱལ་ཁབ་ནང་ལུ་ཡོད་པའི་གི་གངས་རི་དང་གངས་ཆེན་ཁྱེགས་རི་འདི་ཚུ་སྲུང་སྐྱོབ་དང་བདག་འཛིན་འཐབ་ནི་གི་འདི་ང་བཅས་ཀྱི་དམིགས་གཏད་འདི་འབག་སྟེ་ང་བཅས་ཕར་བྱོན་ཡི་ཟེར་ཞུ་ནི་ལགས། ད་ང་བཅས་ར་འབྲུག་རྒྱལ་ཁབ་དང་གཞན་མི་གངས་རི་དང་གངས་ཆེན་གྱིས་བསྐོར་ཏེ་ཡོད་པའི་གི་རྒྱལ་ཁབ་འདི་ཚུ་གིས་ཞུ་བ་ཕུལ་བཞིན་དུ་Global Goal on Adaptation ནང་ལུ་ང་བཅས་ཀྱིས་གངས་རི་ཁྱེགས་རི་འདི་ཚུ་བདག་འཛིན་འཐབ་དགོ་ཟེར་ང་བཅས་ཀྱིས་ཞུ་བ་ཕུལ་བཞིན་དུ་ཁོང་གིས་ངོས་ལེན་མཛད། མཁས་མཆོག་འདི་ཚུ་གིས་མཐུན་སྒྲིག་འབད་སའི་ས་གོ་ནང་ལུ་མཁྱེན་འཆམ་བྱུང་སྟེ་གི་ཆ་འཇོག་གྲུབ་འབདཝ་ད་ལུ་ང་བཅས་ར་རྒྱལ་ཁབ་དང་གཞན་མི་གངས་རི་དང་གངས་ཆེན་ཡོད་པའི་གི་རྒྱལ་ཁབ་འདི་ཚུ་ལུ་ཁེ་ཕན་ལེ་ཤ་ཡོད་ཟེར་ཞུ་ནི་ལགས། དང་པ་ལུ་འབདཝ་ད་ལུ་ང་བཅས་ར་གི་གངས་རི་དང་ཁྱེགས་རི་འདི་ཚུ་བདག་འཛིན་འབད་ནི་གི་དོན་ལས་སྲུང་སྐྱོབ་འབད་ནི་གི་དོན་ལས་མ་དངུལ་གྱི་རྒྱབ་སྐྱོར་ཐོབ་ནི་ཨིན་པས་ལགས། དེ་གིས་ཡང་མ་དོ་བར་ང་བཅས་ར་གི་ནཱ་རིག་རྩལ་དང་དེ་ལས་མི་སྟོབས་ཡར་དྲག་གཏང་ནི་གི་དོན་ལུ་ཁོང་གི་རྒྱབ་སྐྱོར་མ་ཧེ་བཟུམ་ཅིག་ཐོབ་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ལགས་ལགས། ད་ཅི་ཡོངས་ཁྱབ་དྲུང་ཆེན་ལུ་ཨ་ནི་ཅིག་ཞུ་དགོ་པས། ད་ཕར་ལུ་COP28གི་ད་གྲུབ་འབྲས་ངོ་མ་གཙོ་བོ་ཅིག་འདི་ར་ཏེ་ད་རེས་ཀྱི་ད་པེ་རིས་ནང་ལུ་ཁས་ལེན་འབད་དེ་ཡོད་མི་གི་གྲུབ་འབྲས་ཅིག་ག་དེ་སྦེ་ཐོན་ཡི་ག་ཟེར་མི་ཅིག། ད་ལོ་བརྒྱད་ཡར་སོ་ནུག། པེ་རིས་ཨེག་རི་མེནཊ་འདི་གུ་ངོས་ལེན་མཛད་དེ་གི་སྦེ་ད་ལོ་བརྒྱད་ཀྱི་རྒྱབ་ལས་ང་བཅས་འཛམ་གླིང་རྒྱལ་སྤྱི་གི་གནས་སྟངས་ནང་ལྷོདཔ་ད་ལུ་དེ་གི་གྲུབ་འབྲས་ཅིག་ག་དེ་སྦེ་ཐོན་ནུག་ག་ཟེར་མི་འདི་First Global Stocktake ཟེར་མི་འདི་དེ་གི་གྲུབ་འབྲས་ཅིག་ག་དེ་སྦེ་ཐོན་ནུག་ག་ག་དེ་སྦེ་མཇལ་ཡི་ག་ཅིག་ལགས། པེ་རིས་ཨེག་རི་མེནཊ་ཟེར་མི་འདི་གནམ་ལོ་2016ལས་འབདཝ་ད་ལུ་པེ་རིས་ཨེག་རི་མེནཊ་ནང་ལུ་དོན་ཚན་ཅིག་ག་དེ་སྦེ་ཚུད་དེ་སྡོད་ནུག་ཟེར་བ་ཅིན་ད་ང་བཅས་ཀྱི་རྒྱལ་ཁབ་ག་ར་གིས་གཅིག་མཐུན་གྱི་ཐོག་ལས་ང་བཅས་ར་གི་དྲོད་ཀྱི་ཡར་སེང་འདི་མར་ཕབ་ཚུགས་ནུག་ག་མ་ཕབ་ནུག་ག་ཟེར་ཨ་ནི་འདི་ཞིབ་འཚོལ་འབད་ནི་ཟེར་མི་ཅིག་ཚུད་ནུག་ལགས། ཏེ་ཨ་ནི་དང་ད་དྲང་སྟེ་སྦེ་ལོ་གཉིས་ཀྱི་ཧེ་མ་ལས་ཨ་ནི་ཞིབ་འཚོལ་འདི་འགོ་བཙུགས་ནུག་ཟེར་ཞུ་ནི། དེ་ལས་ཨ་ནི་ཞིབ་འཚོལ་འདི་འགོ་བཙུགས་ཞིནམ་ལས་ང་བཅས་ཀྱིས་ག་དེམ་ཅིག་འབད་ནུག་ག་ཚན་རིག་འདི་ཚུ་གིས་ག་དེ་སྦེ་སླབ་ནུག། ཨ་ནི་འདི་ང་བཅས་ཀྱིས་ག་དེམ་ཅིག་འབད་ཚུགས་ནུག་ག་གི་ཞིབ་འཚོལ་ཅིག་འབད་ཞིནམ་ལས་ད་རེས་ཨ་ནི་གི་ཞིབ་འཚོལ་གྱི་རི་པོརཊ་འདི་ཏེ་འཆར་གཞི་གྲུབ་ནུག་ཟེར་ཞུ་ནི། ད་ཨ་ནི་གི་ཞིབ་འཚོལ་འདི་ནང་ལུ་ཚན་རིག་ནང་ལས་འབད་བ་ཅིན་ཏེ་ང་བཅས་ཀྱི་ཚ་དྲོད་འདི་དང་བཙོག་རླུང་འདི་མར་ཕབ་མ་ཚུགས་པས་ཟེར་མི་གི་ནེམ་ཅིག་འདི་ཐོནམ་མས་ཟེར་ཞུ་ནི་ཨིན། ལགས་ལགས། གཅིག་འདི་ད་ད་ཅི་མཐའ་འཁོར་འགོ་དཔོན་གྱིས་གསུངས་ཏེ་ད་གངས་ལྗོངས་ནང་ཡོད་མི་རྒྱལ་ཁབ་འདི་ཚུ་གིས་རྒྱབ་སྣོན་ཕུལ་མི་གི་འདི་ལུ་ཡང་ཕར་ལས་རྒྱལ་ཁབ་གཞན་མི་ཚུ་གིས་ངོས་ལེན་འབད་འབདཝ་ད་ལུ་ཏེ་ད་Mountains and Climate Change Agenda ཟེར་སླབ་མས་སྨོ་ལགས། ཨིང་སྐད་ནང་འབད་བ་ཅིན་ད་ དེ་ད་ཕར་གོ་ལོ་བཱལ་སི་ཊོག་ཊེཀ་གི་ནང་ན་ལུ་ཚུད་ཚུགསཔ་སྦེ་དེ་ལུ་གསུང་གྲོས་གནང་ནི་གུ་ཁ་འཆམ་བྱུང་འབདཝ་ད་ལུ་དེ་གིས་ང་བཅས་འབྲུག་རྒྱལ་ཁབ་བཟུམ་ཅིག་ལུ་ཁེ་ཕན་ད་སྦོམ་སྦེ་གཟིགས་པ་ཅིན་ག་དེ་སྦེ་ཡོད་ག་ཟེར་མི་ཅིག་ལགས། ད་རེས་ཀྱི་ཨ་ནི་གོ་ལོ་བཱལ་སི་ཊོག་ཊེཀ་སླབ་མི་འདི་ནང་ལུ་ང་བཅས་རང་བཞིན་གནས་སྟངས་ཁག་མ་འདྲཝ་མ་འདྲཝ་འདུག་པ་ལགས། ལགས། ཏེ་ང་བཅས་ར་གི་གནས་སྟངས་བཟུམ་ཅིག་འབད་བ་ཅིན་ཧི་མ་ལ་ཡ་གངས་རི་ནང་ལུ་ཡོད་མི་གི་རྒྱལ་ཁབ་ཅིག། དེ་ནང་ལས་ཁྱེགས་འདི་ཚུ་ཁྱེགས་རི་འདི་ཚུ་ཨ་ནི་ཞུ་རང་བཞིན་གནས་སྟངས་ཀྱིས་སྦེ་ཞུ་སྟེ་སྦེ་དེ་གི་སྟབས་མ་བདེཝ་དང་ནེམ་ཕོག་སྡོད་མི་རྒྱལ་ཁབ་ཅིག་ཨིན་མས་པ་ལགས། ལགས། ཏེ་ང་བཅས་ཀྱིས་འབད་བ་ཅིན་ད་རེས་ཀྱི་གོ་ལོ་བཱལ་སི་ཊོག་ཊེཀ་འདི་ནང་ལུ་གངས་རི་དང་ཁྱེགས་འདི་ཚུ་ཚུད་མ་ཚུགས་པ་ཅིན་ཏེ་ནཱ་ལས་ཕར་ལུ་འདི་གངས་རི་དང་ཁྱེགས་ཀྱི་ལོ་རྒྱུས་འདི་ཨ་ནི་ཀོབ་ཀྱི་གསུང་གྲོས་ནང་ལུ་མི་བཅུག་ནི་བཟུམ་ཅིག་སྦེ་ཚོར་ཡི་ལགས། ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་ལོ་གཉིས་གསུམ་ཅིག་གི་ཧེ་མ་ལས་བྱོན་མི་གི་ཆ་རོགས་ཚུ་གིས་རྩ་འགེངས་ནུག། ཏེ་དུས་ཅི་འདི་ང་བཅས་ཀྱིས་བརྩོན་ཤུགས་ཐེབས་ཅིག་ར་བསྐྱེད་ཞིནམ་ལས་གོ་ལོ་བཱལ་སི་ཊོག་ཊེཀ་གི་ཨ་ནི་རི་པོརཊ་འདི་ནང་ལུ་མའུན་ཊེན་འདི་མ་ཐོན་ཚུན་ཚོད་ང་བཅས་ཀྱིས་ལགས། ཕར་ལུ་གནས་ཚུལ་འདི་ཕབ་ཕབ་ས་ར་སྡོད་ཅི་ཟེར་ཞུ་ནི་ཨིན་ལགས། ལགས། ད་ཨ་ནི་སྦེ་ཞུ་བ་ཅིན་ཧེ་མ་གོ་ལོ་བཱལ་སི་ཊོག་ཊེཀ་གི་རི་པོརཊ་དང་པ་འདི་ནང་ཐོན་མི་ད་ལུ་SB རི་པོརཊ་ཟེར་སླབ་འོང་པ་ལགས། ང་བཅས་ཀྱི་ལགས། སབ་སི་ཌི་རི་པོརཊ། ལགས། རི་པོརཊ། ཨ་ནི་ནང་ལུ་ང་བཅས་གངས་རི་མ་པ་ལས་མ་ཚུད་པས་ལགས། ལགས། དེ་ལས་ང་བཅས་ཀྱིས་དེ་སྦེ་མི་བཏུབ་པས་ཟེར་མནོ་སྟེ་དེ་ལས་ཐེམ་ཐེ་ཁ་ལུ་བྲིས་ཏེ་སྦེ་སྙན་ཞུ་ཕུལ། དེ་ལས་ཕར་མི་ཊིང་ཧོལ་ནང་ལུ་ཡང་སྙན་ཞུ་ཕུལ་ཏེ་ར་ཏེ་གྲུབ་འབྲས་སྦོམ་ཅིག་ང་བཅས་གངས་རི་གི་རྒྱལ་ཁབ་ལྷག་པར་དུ་ང་བཅས་ར་གི་རྒྱལ་ཁབ་བཟུམ་ཅིག་ལུ་ག་ཅི་བྱུང་ཡི་ཟེར་བ་ཅིན་ད་གངས་རི་ཟེར་མི་འདི་ཚར་ལྔ་ཐོབ་ཅི་ཟེར་ལགས། ཨ་ནི་རི་པོརཊ་འདི་ནང་ལུ། ལགས། ཏེ་ཚར་ལྔ་ཐོབ་པའི་ནང་ལས་ཏེ་ཤུལ་མ་འདི་ང་བཅས་ཀྱིས་གངས་རི་གུ་ལུ་གསུང་གྲོས་གནང་ནི་གི་གོ་སྐབས་ཅིག་ཀོབ་ཀྱི་ཕྱི་ཁ་སྦེ་སོ་སོ་སྦེ་དགོ་པས་ཟེར་མི་ཅིག་ཞུ་གྲོས་འབུལ་ཕུལ་མི་འདི་ཏེ་ཨ་ནི་འདི་ཨ་ནི་སྦེ་ཐོབ་ཅི་ཟེར་ཞུ་ནི། ལགས་ལགས། ག་ཅི་སྦེ་གངས་རི་གུ་གསུང་གྲོས་གནང་ནི་གི་གྲོས་འབུལ་ཞུ་ཞུ་ཕུལ་ཞིནམ་ལས་གངས་རི་གི་གསུང་གྲོས་འདི་སོ་སོ་སྦེ་ག་ཅི་སྦེ་གནང་དགོཔ་སྨོ་ཟེར་བ་ཅིན་ཨ་ནི་པེ་རིས་ཨེག་རི་མེནཊ་ནང་ལུ་ཨི་ཤུ་ཡོད་པ་ཅིན་དེ་ཝོརཀ་པོརོ་གརམ་ཟེར་སླབ་སྦེ་སོ་སོ་སྦེ་གནང་ནི་གི་གོ་སྐབས་ཅིག་ཧེ་མ་འབད་རུང་རྒྱ་མཚོ་གིས་དེ་སྦེ་ར་ལེན་ཏེ་སྡོད་ནུག་པ་ལགས། ལགས། ཏེ་ང་བཅས་དཔེ་ཧེ་མ་རུང་རྒྱ་མཚོ་ལུ་རྒྱ་མཚོ་གི་རྒྱལ་ཁབ་འདི་ཚུ་ལུ་བལྟ་ཞིནམ་ལས་སྦེ་དེ་ལས་ཨ་ནི་གི་དཔེ་བལྟ་ཞིནམ་ལས་ང་བཅས་ཨ་ནི་གསུང་གྲོས་གནང་ནི་གི་གོ་སྐབས་ཅིག་སོ་སོ་སྦེ་ར་དགོ་པས་ཟེར་ཕུལ་མི་འདི་ཏེ་ཕར་རྒྱལ་ཁབ་ག་ར་གིས་ངོས་ལེན་མཛད་སྦེ་ང་བཅས་ལུ་ཨ་ནི་གི་གོ་སྐབས་འདི་གནང་ཡི་ཟེར་ཞུ་ནི་ཨིན། ལགས། ད་ཨ་ནི་འདི་ང་བཅས་ཀྱིས་ག་དེ་སྦེ་ལག་ལེན་འཐབ་ནི་སྨོ་ཟེར་བ་ཅིན་ད་ལྟོ་གི་གསུང་གྲོས་འདི་ཚན་རིག་ཨེགསི་པརཊ་ཌའི་ལོག་ཨིན་ལགས། ལགས། ད་ཨེགསི་པརཊ་ཌའི་ལོག་འབད་བའི་སྒང་ལས་འདི་ནང་ལུ་གངས་རི་གི་ཁྱད་ཆོས་གངས་རི་ནང་ལཱ་འབད་མི་གི་མི་འདི་ཚུ་དེ་ལས་གངས་རི་ནང་ལུ་ཨེག་རི་ཀལ་ཅར་ཨིན་རུང་འདྲ་ཨེ་ནར་ཇི་གི་ཨིན་རུང་འདྲ་ང་བཅས་ར་གི་པརེཀ་ཊིསི་འབད་སྡོད་མི་གི་མི་འདི་ཚུ་གི་ཉམས་མྱོང་འདི་ཚུ་ག་ར་ཕར་འབག་སྦེ་སྦེ་གསུང་གྲོས་གནང་ཞིནམ་ལས་སྦེ་ད་གངས་རི་ནང་ལུ་གནམ་གཤིས་གནས་སྟངས་ཀྱི་འགྱུར་བ་གིས་སྦེ་གངས་རི་ནང་ལུ་སྟབས་མ་བདེཝ་ག་ཅི་ཐོན་ནུག། ལགས། ཨ་ནི་ཚུ་ག་དེ་སྦེ་སེལ་ཐབས་འདུག་ག། ཨ་ནི་ཚུ་གི་གསུང་གྲོས་གནང་ནི་གི་གོ་སྐབས་ཅིག་སོ་སོ་སྦེ་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ཅིག་མཐའ་འཁོར་འགོ་དཔོན་ལུ་ད་ང་བཅས་རྒྱལ་སྤྱི་གི་འབྲེལ་མཐུན་གྱི་དམིགས་ཡུལ་Global Goal on Adaptation ནང་ལུ་ཡང་ཏེ་ད་ང་བཅས་གངས་རི་དང་ཏེ་དེ་དང་བསྟུན་མི་གི་སྐྱེ་ལྡན་གནས་སྟངས་ཀྱི་རིམ་ལུགས་འདི་ཚུ་Mountain Ecosystems འདི་ཚུ་དེ་ནང་ཚུད་དེ་ཡོདཔ་ཨིན་པས། ཏེ་ད་དེ་ནང་ལས་ད་Expert Group Dialogue ཟེར་མི་འདི་ད་སང་ཕོད་ཡུདཔ་ཅིག་སྤྱི་ཟླ་དྲུག་པ་དེ་ཅིག་ནང་ལུ་གསུང་གྲོས་གནང་ནི་གི་ལོ་རྒྱུས་ཨིན་པས། ཏེ་དེ་ནང་ལས་ཡུདཔ་ཅིག་ད་གྲུབ་འབྲས་ག་ཅི་བཟུམ་ཅིག་ཐོན་ནི་གི་རེ་བ་ཅིག་བསྐྱེད་དོ་ག་ཟེར་མི་ཅིག་ལགས། དེ་ནང་ལུ་ཡོད་པའི་དམིགས་གཏད་དམིགས་ཡུལ་འདི་ཚུ་སྒྲུབ་ཐབས་ལུ་བརྡ་དོན་ཨིན་ཌི་ཀེ་ཊརསི་བཟོ་དགོ་པས་པ་ལགས། ད་ཨ་ནི་བརྡ་དོན་འདི་ཚུ་བཟོ་རིག་འབད་བའི་གི་ནམ་དུས་ནང་ལུ་རོགས་ཁྱད་ཆོས་མ་ཧེ་བཟུམ་ཅིག་གི་བསྟུན་གྲོས་སྦུག་ལུ་བཙུགས་ཏེ་གི་སྦེ་གསུང་གྲོས་གནང་སྟེ་གི་བཟོ་ནི་གི་ལོ་རྒྱུས་ཨིན་པས། ཏེ་འདི་ནང་ལུ་ང་བཅས་ར་གི་འདི་ནང་ལས་དེ་ལས་བརྟེན་ཏེ་གི་ག་ཅི་ཁེ་ཕན་ཡོད་ཟེར་བ་ཅིན་ད་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན། ད་Global Goal on Adaptation གི་ཕེརེམ་ཝརཀ་ནང་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་ད་གངས་རི་གངས་ཅན་ཡོད་པའི་གི་རྒྱལ་ཁབ་ཚུ་གིས་གྲོས་འབུལ་ཕུལ་དོ་བཟུམ་སྦེ་དེ་ནང་ལུ་ཆ་གྲུབ་ཡར་སོངམ་ད་ལུ་ང་བཅས་རའི་རྒྱལ་ཁབ་ནང་ལུ་ལོགས་གཅིག་ཁ་ལས་ང་བཅས་རའི་རྒྱལ་ཁབ་ནང་ལུ་རྒྱལ་ཡོངས་གནམ་གཤིས་འགྱུར་འགྲོས་དང་མཐུན་འབྲེལ་འཆར་གཞི་ཟེར་National Adaptation Plan ཨ་ནི་ནང་ལུ་ཚུད་དེ་ཡོད་མི་གི་ལས་སྣ་ལས་རིམ་འདི་གི་ཊར་གེཊསི་འདི་གི་བརྡ་དོན་ཨིན་ཌི་ཀེ་ཊརསི་ཨ་ནི་འདི་ཚུ་ང་བཅས་ཀྱིས་དོ་རུང་ཡང་ལོག་ཅི་ལོག་ཅི་གྲོས་འབུལ་ཕུལ་ཏེ་གི་Global Goal on Adaptation Framework གི་ཨིན་ཌི་ཀེ་ཊརསི་འདི་ཚུ་བཟོ་བའི་གི་ནམ་དུས་ནང་ལུ་ཨ་ནི་ནང་ལུ་ཚུད་ནི་གི་གོ་སྐབས་སྦོམ་སྦེ་མཇལཝ་མས་ཟེར་ཞུ་ནི་ལགས། ལགས། ད་ཨ་ནི་བཟུམ་མའི་གི་ བརྡ་དོན་ནང་ལུ་ང་བཅས་ར་གངས་རི་དང་གངས་ཆེན་སྲུང་སྐྱོབ་འབད་ནི་གི་བརྡ་དོན་འདི་ཚུ་ཚུད་ཡར་སོངམ་འདྲཝ་ཅིག་འབད་བ་ཅིན་ང་བཅས་རའི་རྒྱལ་ཁབ་ནང་ལུ་མ་དངུལ་གྱི་ཁེ་ཕན་ཐོབ་ནི་ཨིན་པས་ལགས། འདི་དང་གཅིག་ཁར་ལུ་འཕྲུལ་རིག་གི་ཁེ་ཕན་ཨིན་པས། འདི་གིས་ཡང་མ་དོ་བར་ང་བཅས་ར་མི་སྟོབས་ཡར་དྲག་བཏང་ནི་རིག་རྩལ་ཡར་དྲག་བཏང་ནི་ད་ཨེ་ཌེབ་ཊེ་ཤཱན་ཟེརཝ་ད་ལུ་གནམ་གཤིས་འགྱུར་འགྲོས་དང་མཐུན་འགྲིག་སྦེ་སྡོད་དགོ་མི་འདི་གདོང་ལེན་སྦོམ་ཤོས་ཅིག་ཨིན་མས་པ་ལགས། ད་ཅི་ང་གོང་ལས་ཞུ་དོ་བཟུམ་སྦེ་ད་གནམ་གཤིས་འགྱུར་འགྲོས་ཀྱི་གནོད་པ་གནོད་རྐྱེན་འདི་ས་གོ་བདུན་དེ་ཅིག་ནང་ལུ་རྐྱབ་ནི་ཨིན་པས། གནོད་རྐྱེན་རྐྱབ་ནི་ཨིན་པས། ད་ཅི་ང་ཞུ་དོ་བཟུམ་སྦེ་ཆུ་ལས་འགོ་བཙུགས་མར་ང་བཅས་ར་གི་ནུས་ཤུགས་ཚུན་ཚོད་ཨེ་ནར་ཇི་ཚུན་ཚོད་གནོད་པ་རྐྱབ་འབདཝ་ད་ལུ་དེ་གདོང་ལེན་འབད་ཐབས་ལུ་ང་བཅས་ར་གི་མ་དངུལ་འདི་ཁག་ཆེཝ་སྦེ་འགྱོཝ་མས་པ་ལགས། ཨ་ནི་འབད་ནི་འདི་གིས་ད་ཨ་ནི་བཟུམ་མའི་གི་གོ་སྐབས་ཐོབ་ད་ལུ་ཅིག་ང་བཅས་ཁེ་ཕན་ག་ཅི་ཡོད་ཟེར་བ་ཅིན་མ་དངུལ་ཐོབ་ནི་གི་ཁེ་ཕན་ར་འགྱོཝ་མས་ཟེར་ཞུ་ནི་ལགས། ལགས་ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ཊའིམ་ཚང་ས་ཡོངས་ཁྱབ་དྲུང་ཆེན་ལུ་ད་ཅི་ཕར་ལས་COP28་ནང་ལས་ད་ཅི་ཞུ་ར་ཞུ་དོ་བཟུམ་སྦེ་གྲུབ་འབྲས་གཙོ་བོ་གཅིག་འདི་ང་བཅས་ཀྱི་ད་ས་སྣུམ་གྱི་ལས་འབྲེལ་བའི་གི་ཌི་ཟེལ་དང་པེ་ཊོལ་འདི་ཚུ་ག་ར་མར་ཕབ་རྐྱབ་ཚུགསཔ་སྦེ་འབད་ནི་གི་ད་ལན་གནམ་ལོ་2050་གུ་ལྷོད་པའི་སྒང་ལས་དེ་མ་པ་ལས་མེདཔ་སྦེ་བཟོ་ཚུགསཔ་སྦེ་འབད་ནི་གི་དམིགས་ཡུལ་ཅིག་བསྐྱེད་སྦེ་འབདཝ་ད་ཏེ་ད་ཅི་ག་ཅི་འདུག་ཟེར་བ་ཅིན་ད་སླར་འབྱུང་ནུས་ཤུགས་འདི་གསུམ་ལྟབ་ཀྱིས་སྦེ་ཡར་དྲག་བཏང་ནི་ཟེར་མི་ཅིག་རི་ནིའུ་ཨེ་བཱལ་ཨེ་ནར་ཇི་འདི་ཊི་རི་པཱལ་སྦེ་བཏང་ནི་ཟེར་མི་གི་གྲུབ་འབྲས་ཅིག་ཐོན་ནུག། ཏེ་དེ་གི་ཐད་ཁར་ལྷོདཔ་ད་འབྲུག་རྒྱལ་ཁབ་ཀྱིས་འབད་ཚུགསཔ་ག་དེ་སྦེ་ཅིག་མཇལཝ་མས་ག་ཟེར་མི་ཅིག་ལགས། དེ་འདི་ང་བཅས་རྒྱལ་ཁབ་མ་པ་ལས་ར་ནུས་ཤུགས་ཆུ་ལས་བཏོན་ཏེ་གིས་སྦེ་ནུས་ཤུགས་བཏོན་ཏེ་མི་གི་རྒྱལ་ཁབ་ཅིག་ཨིན་མས། དེ་ནང་ལས་ང་བཅས་ནང་གི་ནུས་ཤུགས་འདི་ཚུ་འདི་བཙོག་རླུང་གི་ནུས་ཤུགས་འདི་གནམ་མེད་ས་མེད་མེད་ནི་འདི་གིས་བཙོག་རླུང་བཏང་མི་གི་ནུས་ཤུགས་འདི་མེད་ནི་འདི་གིས་ང་བཅས་ལུ་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ཟེར་མནོཝ་མས། ཏེ་འཛམ་གླིང་ནང་ལུ་ད་ནཱ་ལས་ཕར་ང་བཅས་ནུས་ཤུགས་འདི་ལོག་ལྟབ་གསུམ་ལྟབ་སྦེ་ཨ་ནི་བཙན་ཤུགས་བསྐྱེད་ཞིནམ་ལས་སྦེ་ནུས་ཤུགས་ཀྱི་དེ་ཨེམ་ཅིག་སྦེ་བཟོ་ནི་ཨིན། དེ་ནང་ལས་ཨེ་ནར་ཇི་ཨི་ཕི་ཤེན་སི་ཟེར་ད་ཨེ་ནར་ཇི་ཨི་ཕི་ཤེན་སི་ཟེར་བ་ཅིན་ང་བཅས་ར་གི་ཨེ་ནར་ཇི་འདི་ཡུཛ་འབདཝ་ད་ལུ་ཁྱིམ་ནང་ལུ་ཁྱིམ་འདི་ཚུ་ཨ་ཙི་ཧོ་ར་ཨིན་པ་ཅིན་དྲོད་བཏབ་ད་དྲོད་གནམ་མེད་བཏང་མི་བཏུབ་པ་ཏེ་སྨོ་ཤིག་ད། སོ་ཨ་ནི་བཟུམ་འདི་ཚུ་མར་ཕབ་རྐྱབ་ནི་ཟེར་བའི་སྒང་ལས་ཨ་ནི་ནང་ལུ་འདི་ཊེཀ་ནོ་ལོ་ཇི་ཐོན་ནི་མས་པ་ལགས། ཀོན་སི་ཊྲག་ཤཱན་ཊེཀ་ནོ་ལོ་ཇི་ཨ་ནི་ཧི་ཊིང་ཀུ་ལིང་གི་ཊེཀ་ནོ་ལོ་ཇི་འདི་ཚུ་ལེགས་ཤོམ་ཐོན་ནི་མས། ཏེ་ནུས་ཤུགས་གསུམ་ལྟབ་སྦེ་རྐྱབ་ནི་ཟེར་བའི་སྒང་ལས་ཏེ་ནུས་ཤུགས་ཀྱི་ལོ་རྒྱུས་སླབ་པའི་སྒང་ལས་འདི་ཨིན་ཅི་མིན་ཅི་ཡང་ཆུ་ལས་བཏོན་མི་གི་ནུས་ཤུགས་ར་བཟོ་དགོ་པས། དེ་མེན་ཉིམ་ལས་བཏོན་མི་གི་བཟོ་དགོ་པས། རླུང་ལས་བཏོན་མི་གི་རང་བཞིན་ལས་བཏོན་ཏེ་གིས་སྦེ་ནུས་ཤུགས་འཚོལ་དགོ་པས་པ་ལགས། ཏེ་ང་བཅས་རའི་རྒྱལ་ཁབ་བཟུམ་ཅིག་འབད་བ་ཅིན་དེ་འདི་གནམ་མེད་ས་མེད་གོ་སྐབས་སྦོམ་མས་ཟེར་མནོ་ཡི། ཨ་ནི་གོ་སྐབས་འདི་ག་དེ་སྦེ་ཐོབ་སྨོ་ཟེར་བ་ཅིན་ད་ཨ་ནི་ནུས་ཤུགས་ནང་ལུ་ང་བཅས་ར་ནང་ལུ་མ་དངུལ་འདི་ཚུ་ད་ལྟོ་འབད་དེ་ར་འབད་རུང་དཀའ་ངལ་འདི་ག་ཅི་ཐོན་ཏེ་སྡོད་ཡི་ཟེར་བ་ཅིན་ནུས་ཤུགས་གློག་མེ་འདི་ཚུ་བཙུགས་ནི་གི་མ་དངུལ་འདི་ཚུ་ཨ་ཙི་དཀའ་ངལ་བཏང་སྟེ་ར་སྡོད་ཡི་པ་ལགས། ད་ཨ་ནི་བཟུམ་གོ་སྐབས་ཡོད་པ་ཅིན་ང་བཅས་ནང་ལུ་ཨིན་བེསི་མེནཊ་ཟེར་སླབ་དགོ་པས། ད་ཨིན་བེསི་མེནཊ་འབད་མི་འདི་ཚུ་ཨ་ཙི་ཅིག་མགྱོགས་སུ་སྦེ་མི་འོང་ག་ཟེར་མནོ་བའི་གི་ཨ་ནི་ཅིག་ཡོད། ང་བཅས་ནང་ལུ་ནུས་ཤུགས་མངམ་བཏོན་ད་པ་ཅིན་དེ་ལས་ང་བཅས་ཀྱི་ནང་ལས་སྦེ་ང་བཅས་ཀྱི་ནུས་ཤུགས་ཨ་ནི་རི་ནིའུ་ཨེ་བཱལ་འདི་དེ་ལས་ང་བཅས་ར་ཁྱིམ་ཚང་རྒྱལ་ཁབ་འདི་ཚུ་ནང་ལུ་ཨ་ནི་བཏང་བཏུབ་པས་པ་ལགས། དེ་ལས་མར་ཁོང་གིས་རྔགས་རླུང་མར་ཕབ་རྐྱབ་ནི་ལུ་ཕན་ཐོགས་ཏེ་སྡོད་འོང་ལགས། སོ་ད་ཨ་ནི་གནམ་གཤིས་འགྱུར་བ་གི་ལོ་རྒྱུས་འདི་སླབ་ད་ལུ་མང་ཤོས་མང་ཤོས་ཅིག་ཡང་ཆེ་བ་འདི་ནུས་ཤུགས་ལས་ཨིན་རུང་འདྲ་ཏེ་ག་ཅི་ལས་འབད་དེ་ར་འབད་རུང་ར་ཨ་ནི་རྔགས་རླུང་འདི་མར་ཕབ་ནི་གི་དམིགས་ཡུལ་ཨིན་པ་ལགས། ཏེ་མང་ཤོས་ར་རྒྱལ་ཁབ་མང་ཤོས་ར་ Net Zero by 2020 ཟེར་རང་རང་སོ་གི་ཕར་UNFCCC ལུ་རང་གི་རྒྱལ་ཁབ་ཀྱི་ Nationally Determined Contribution ཟེར་མི་གི་ནེམ་ཅིག་ཕུལ་དགོཔ་ཨིན་ད། ང་བཅས་ཀྱིས་ཨ་ནི་རྔགས་རླུང་འདི་ག་དེ་སྦེ་མར་ཕབ་རྐྱབ་ནི་ནང་གི་ནེམ་ཅིག་ཕུལ་དགོ་པས་པ་ལགས། ཀོ་མིཊ་མེནཊ་ཅིག། So Nationally Determined Contribution ཟེར། ཏེ་རྒྱལ་ཁབ་198་ག་ར་ཕར་NDC ཕར་ལུ་ཕུལ་ཏེ་ཡོད་ལགས། ཏེ་ད་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་འབད་བ་ཅིན་ཏེ་ཀོབ་ཐེངས་རིམ་15ལུ་གནམ་ལོ་2009ལུ་ང་བཅས་ར་གཞུང་གིས་ང་བཅས་འདི་འབདན་ནུས་ཤུགས་ག་དེ་མར་ཕབ་རྐྱབ་སྡོད་མི་གི་རྒྱལ་ཁབ་སྦེ་སྡོད་ནི་ཨིན་ཟེར་མི་ཅིག་ཕར་ལུ་ཕུལ་ཏེ་འདུག་ཟེར་ཞུ་ནི་ཨིན་ལགས། སོ་ཨ་ནི་འདི་ཀར་བོན་ནིའུ་ཊྲ་ལི་ཊི་ཟེར་སླབ་མས། ད་ལྟོ་ཨིང་སྐད་ནང་འབད་བ་ཅིན། སོ་ང་བཅས་ཀྱིས་འདི་ང་བཅས་ཀར་བོན་ནིའུ་ཊྲལ་སྦེ་སྡོད་ནི་ཟེར་དེ་སྦེ་ཕུལ་ཏེ་སྦེ་ཡོད་ཟེར་ཞུ་ནི། ད་ང་བཅས་འདི་ཨ་ནི་ཕར་ཕུལ་ཚར་ཚརཝ་འབད་ནི་འདི་གིས་ཨ་ནི་ང་བཅས་ཀྱིས་ཁས་ལེན་འབད་ཚར་ཚརཝ་འབད་ནི་འདི་གིས་ཨ་ནི་ཁས་ལེན་འདི་བཞག་ནི་གི་དོན་ལས་ང་བཅས་ར་ནང་ལུ་བཙོག་རླུང་འདི་ག་དེམ་ཅིག་མར་ཕབ་ཚུགས་ཚུགས་ཕབ་དགོ་ཟེར་ལགས། ད་ལྟོ་ང་བཅས་ ནུས་ཤུགས་ལས་བལྟ་བ་ཅིན་འདི་ག་ར་ཨ་ནི་ཧའི་ཌྲོ་པ་ཝར་འབད་ནི་འདི་གིས་འདི་ནང་ལུ་འདི་གནམ་མེད་ས་མེད་སྟབས་མ་བདེཝ་ཅིག་མེད། ཨིན་ཏེ་ར་འབད་རུང་ང་བཅས་ཀྱིས་ད་ལྟོ་ང་བཅས་ར་ནཱ་དགོ་མི་གི་ནུས་ཤུགས་འདི་ཁྱབ་ཚུགསཔ་གི་ནུས་ཤུགས་ཀྱི་འཕྲུལ་ཁང་འདི་ཚུ་བཙུགས་མ་ཚུགསཔ་ནུས་ཤུགས་མེད་པ་ཅིན་དེ་ལས་ད་རེས་གནམ་དགུན་བཟུམ་ཅིག་འབད་བ་ཅིན་ང་བཅས་ཀྱི་ནུས་ཤུགས་འདི་མར་རྒྱ་གར་གཡུས་ཁ་ལས་ལེན་མི་ནང་ལས་དེ་ལས་རྒྱ་གར་གཡུས་ཁ་གི་ནུས་ཤུགས་འདི་བཙོག་རླུང་ལས་བཏོན་མི་གི་ནུས་ཤུགས་ཨིན་ཟེར་ཞུ་ནི་ཨིན། ཏེ་ཨ་ནི་ཚུ་གིས་ང་བཅས་ཀྱི་ཁས་ལེན་འདི་ལུ་ཨ་ནི་གནོད་པ་ཕོག་འོང་ཟེར་ལགས། དེ་ལས་ཨ་ནི་ང་བཅས་ཀྱི་སྔགས་ལུང་འདི་མར་སྦེ་མར་ཕབ་རྐྱབ་སྟེ་བཞག་མ་ཚུགས་ནི་གི་ནེམ་ཅིག་ཡོད། ད་བྷུ་ཊཱན་ལུ་གོ་སྐབས་ཅིག་འདི་ཨ་ནི་ལགས། ནུས་ཤུགས་ཀྱི་ཨིན་བེསི་མེནཊ་མངམ་ཐོབ་ནི་གི་གོ་སྐབས་ཡོད། དེ་ལས་ད་ལྟོ་ཕར་བཟོ་བཞག་མི་མ་དངུལ་འདི་ཚུ་ནང་ལས་མ་དངུལ་ལེན་ནི་གི་གོ་སྐབས་ཡོད། ད་གསུམ་པ་ཟེརཝ་ད་ལུ་ད་ལྟོ་ང་བཅས་ཨ་ནི་པེ་རིསི་གི་གན་རྒྱ་ནང་ག་དེ་སྦེ་ཡོད་ཟེར་བ་ཅིན་ད་ནུས་ཤུགས་མར་སྔགས་ལུང་མར་ཕབ་ནི་གི་དོན་ལུ་རང་རང་སོ་གི་རྒྱལ་ཁབ་ནང་ཕབ་མ་ཚུགས་རུང་ར་གོ་སྐབས་གཞན་ཁར་ཡོད་པ་ཅིན་གཞན་ཁར་ཕབ་ཆོག་ཟེར་ཡོད་ལགས། ད་ང་བཅས་འབྲུག་རྒྱལ་ཁབ་འདི་ཀར་བོན་ནིའུ་ཊྲལ་གྱི་རྒྱལ་ཁབ་ཨིན་ནི་འདི་གིས་དེ་ལས་ཧའི་ཌྲོ་པ་ཝར་དང་ཨ་ནི་ཚུ་གི་གོ་སྐབས་སྦོམ་ཡོད་ནི་འདི་གིས་སྦེ་ཀར་བོན་མར་ཀེཊ་ཟེར་མི་ཅིག་ཡོད། ཨ་ནི་ནང་ལུ་གོ་སྐབས་ལེན་སྦེ་སྦེ་ང་བཅས་ཀྱི་སྔགས་ལུང་ལེགས་ཤོམ་འདི་གིས་སྦེ་ང་བཅས་ཀྱི་ནཱ་གི་རླུང་མ་ལེགས་ཤོམ་འདི་གིས་སྦེ་ཏི་རུ་བཟོ་ཚུགས་ནི་གི་གོ་སྐབས་ཅིག་སྦོམ་སྦེ་ཡོད་ཟེར་ཞུ་ནི་ཨིན་ལགས། ལགས་ལགས་ལགས། བཀའ་དྲིན་ཆེ། ཏེ་ད་ཀར་བོན་ཚོང་སྒྱུར་དང་དེ་བཟུམ་གྱི་གནད་དོན་མ་པ་གསུང་གྲོས་གནང་དགོཔ་ཁག་ལེ་ཤ་ཅིག་ར་འདུག། ཏེ་དེ་ཚུ་གི་མཐའ་དོན་ལུ་བལྟ་སྟེ་གིས་སྦེ་ད་ལྟོའི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུ་སྦེ་ཏེ་ད་གཞན་མི་གནད་དོན་འདི་ཚུ་གུ་ལོགས་སུ་སྦེ་ར་ལས་རིམ་བཟོ་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ཏེ་ཡོངས་ཁྱབ་དྲུང་ཆེན་བཀྲ་ཤིས་དཔལམོ་དང་མཐའ་འཁོར་འགོ་དཔོན་རིན་ཆེན་དཔལ་འབྱོར་གཉིས་ཆ་ར་ལུ་ནཱ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། སྐུ་གཟུགས་བཟང་པོ། ཁྱད་ཚད་ལྡན་པའི་འགྲེམས་ཐོག་རྒྱན་ཤོག་བཀང་ཐངས་ཀྱི་སྐོར་ལས་ཞུ་གེ། ཁྱེད་རའི་འགྲེམས་ཐོག་རྒྱན་ཤོག་འདི་འབྲེལ་ཡོད་ངོས་ལེན་འགོ་དཔོན་ལས་ཁྱེད་རའི་ཁ་གསལ་ཚུ་བཀང་སྟེ་ལྷོད་འོང་། ཁ་གསལ་བྲིས་ཏེ་ཡོད་པའི་ཤོག་ཐབ་འདི་ཁ་ཕྱེ་ཞིནམ་ལས་བལྟ་བ་ཅིན་འདི་ནང་དང་པ་ར་ཡིག་ཤོག་ཀ་པ་ཅིག་འོངམ་ཨིན། ཡིག་ཤོག་ཀ་པ་འདི་ནང་ཡོད་པའི་ཡིག་ཆ་མ་འཛོལ་བར་བཀང་ནིའི་དོན་ལས་ཁ་སྐད་ཅིག་དང་ངོ་སྤྲོད་གསལ་སྟོན་གྱི་འབྲི་ཤོག་ཅིག་འོངམ་ཨིན། འདི་དང་གཅིག་ཁར་རྒྱལ་ཡོངས་ཚོགས་འདུའི་བཙག་འཐུའི་དོན་ལས་འདེམས་ངོ་ཚུའི་མིང་དང་ཚོགས་པའི་ངོ་རྟགས་ཡོད་མི་ཡིག་ཤོག་ཁ་པ་ཅིག་ཡང་འོང་། ད་འགྲེམས་ཐོག་ཚོགས་རྒྱན་བཙུགས་མི་ཚུ་གིས་འགྲེམས་ཐོག་རྒྱན་ཤོག་དང་རང་སོའི་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་མ་བཀང་བའི་ཧེ་མ་ཁ་སྐད་འདི་ལེགས་ཤོམ་སྦེ་ལྷབ་དགོ། འདི་ལྷབ་ཞིནམ་ལས་དང་པ་ར་རང་སོའི་ངོ་སྤྲོད་གསལ་བསྒྲགས་འདི་བཀང་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་ནང་ཁྱེད་ར་གི་མིང་གསལ་དང་ངོ་སྤྲོད་ལག་ཁྱེར་ཨང་ཡང་ན་ཚོགས་རྒྱན་བཙུགས་མི་ངོས་འཛིན་སྦྲག་པར་ཨང་དེ་ལས་འདེམས་ཁོངས་ཚུ་མ་འཛོལ་བར་བཀོད་དགོ། དེ་ལས་ཁྱེད་རའི་མིང་རྟགས་ཡང་ན་ལག་རྗེས་བཀོད་དགོཔ་དང་དེའི་ཤུལ་མ་བྱ་ཐབས་མ་བདེཝ་ཚུ་མི་ཐོན་ནིའི་དོན་ལུ་ཁྱེད་རའི་རྒྱབ་མི་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ཅིག་གི་མིང་རྟགས་ཡང་ན་ལག་རྗེས་དང་གཞན་མི་ཁ་གསལ་ཚུ་བཙུགས་དགོ། ད་ཡིག་ཤོག་ཁ་པ་བཀང་ནིའི་ཐད་ཁར་ལྷོདཔ་ད་ཡིག་ཤོག་ཁ་པ་འདི་ནང་ཁྱེད་རའི་འདེམས་ཁོངས་ཀྱི་འདེམས་ངོ་གཉིས་ཀྱི་པར་དང་མིང་གསལ་དེ་ལས་ཚོགས་པའི་ངོ་རྟགས་ཚུ་གསལ་རི་རི་སྦེ་བཀོད་དེ་འོང་། དེ་ཚུའི་གྲས་ལས་ཚོགས་རྒྱན་བཙུགས་མི་ཁྱེད་རའི་བློ་འདོད་དང་འཁྲིལ་འདེམས་ངོ་གཅིག་གདམ་ཁ་གནང་ནི་གི་དོན་ལུ་ཟུར་ཁར་ཡོད་པའི་ཐིག་ཕྲམ་གུ་ཨིན་རྟགས་བཀོད་དགོ། ཨིན་རུང་འདེམས་ངོ་གཅིག་ལུ་ཨིན་རྟགས་བཀོད་ཞིནམ་ལས་འདེམས་ངོ་གཞན་མི་དགོ་ཟེར་བའི་བརྡ་མཚོན་ལུ་མེན་རྟགས་ཚུ་ག་ནི་ཡང་མ་བཀོད་པར་སྟོངམ་སྦེ་ར་བཞག་དགོ། དེ་ལས་རྒྱན་ཤོག་འདི་ལོག་བཏབ་ཞིནམ་ལས་ཡིག་ཤོག་ཁ་པ་ནང་བཙུགས་ཏེ་ཡིག་ཤོག་ཁ་པ་འདི་ཁ་ལེགས་ཤོམ་སྦེ་བསྡམ་དགོ། འགྲེམས་ཐོག་རྒྱན་ཤོག་བཙུགས་མི་ཚུ་གིས་ཕོ་མོ་ཟེར་བཀོད་མི་ཚུ་ཡང་དོན་ཅིག་མཛད་དེ་བཀའ་དྲིན་བསྐྱང་གནང་། ད་འགྲེམས་ཐོག་རྒྱན་ཤོག་བཙུགས་ཚར་ཞིནམ་ལས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་འདེམས་ངོའི་མིང་དང་ངོ་རྟགས་ཡོད་པའི་ཡིག་ཤོག་ཁ་པ་འདི་ལོག་སྟེ་ར་ཡིག་ཤོག་ཀ་པ་ནང་བཙུགས་དགོ། ད་ཡིག་ཤོག་ཀ་པ་འདི་ནང་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་ཡིག་ཤོག་ཁ་པ་འདི་འོང་དགོ། གལ་སྲིད་འདི་གཉིས་ཆ་ར་ཡོད་པ་ཅིན་ཡིག་ཤོག་ཀ་པ་འདི་ཡང་ཁ་ལེགས་ཤོམ་སྦེ་བསྡམ་དགོ། ཁ་བསྡམས་ཏེ་ཡོད་པའི་ཡིག་ཤོག་ཀ་པ་འདི་ལོག་སྟེ་ར་རང་སོའི་ངོས་ལེན་འགོ་དཔོན་ལུ་བཏང་ནིའི་དོན་ལུ་ཡིག་ཤོག་ཀ་པ་གུ་བྲིས་ཏེ་ཡོད་པའི་ངོས་ལེན་འགོ་དཔོན་གྱི་ཁ་བྱང་ནང་ག་དེ་མགྱོགས་མགྱོགས་བཀོད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། ཁྱད་ཚད་ལྡན་པའི་མི་ངོམ་ཚུ་གིས་འགྲེམས་ཐོག་རྒྱན་ཤོག་འདི་ཚུལ་དང་མཐུནམ་སྦེ་བཙུགས་ཏེ་བཀའ་དྲིན་བསྐྱང་གནང་། འགྲེམས་ཐོག་རྒྱན་ཤོག་བསྐྱུར་མི་ཚུ་གིས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་བཀང་པའི་སྐབས་སུ་གཤམ་འཁོད་ཀྱི་གནད་དོན་གལ་ཆེན་ཚུ་ཐུགས་ཁར་བསྣམ་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་ནང་ཚོགས་རྒྱན་བསྐྱུར་མིའི་ཁ་གསལ་གྱི་ནང་གསེས་རང་སོའི་མིང་ངོ་སྤྲོད་ལག་ཁྱེར་ཨང་དང་མིང་རྟགས་ཚུ་བཀོད་དགོ། འདེམས་ཁོངས་ཀྱི་མིང་འབྲི་ནིའི་དོན་ལུ་ས་སྟོང་བཞག་མི་དེ་ནང་སྲིད་དོན་ཚོགས་པ་དང་འདེམས་ངོ་གི་མིང་མེན་པར་རང་སོའི་འདེམས་ཁོངས་ཀྱི་མིང་དེ་མ་འཛོལ་བར་འབྲི་དགོ། ཚོགས་རྒྱན་བསྐྱུར་མི་དང་དབང་ཚད་ཅན་གྱི་དཔང་པོ་གིས་ཚེས་གྲངས་འབྲི་ནིའི་ས་སྟོང་བཞག་མི་དེ་ནང་རང་གི་སྐྱེ་བའི་ཟླ་ཚེས་མེན་པར་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དེ་ནམ་བཀང་ཡོདཔ་ཨིན་ན་གི་ཟླ་ཚེས་འབྲི་དགོ། དབང་ཚད་ཅན་གྱི་དཔང་པོ་དེ་ཐོ་བཀོད་གྲུབ་པའི་ཚོགས་རྒྱན་བསྐྱུར་མི་ཅིག་དགོ། ཕོ་མོ་སྐྱེས་ལོ་18་ལས་མན་ཆད་འབད་མི་དང་ཡང་ན་ཆོས་སྒོར་ཞུགས་མི་མེན་མི་ཅིག་དགོ། དབང་ཚད་ཅན་གྱི་དཔང་པོའི་གསལ་བསྒྲགས་ཚུ་ཡང་ཆ་ཚང་སྦེ་བཀང་དགོ། དབང་ཚད་ཅན་གྱི་དཔང་པོ་གིས་ཁོ་ཡང་ན་མོ་རའི་མིང་མིང་རྟགས་དང་ངོ་སྤྲོད་ལག་ཁྱེར་ཨང་ཚུ་བཀོད་དགོ། ཚོགས་རྒྱན་བསྐྱུར་མི་རང་གིས་རང་སོའི་དབང་ཚད་ཅན་གྱི་དཔང་པོ་འབད་མི་བཏུབ། ཚོགས་རྒྱན་བསྐྱུར་མི་དབང་ཚད་ཅན་གྱི་དཔང་པོ་གིས་ལས་གཡོགཔ་གི་ངོ་རྟགས་ཨང་མེན་པར་རང་སོའི་ངོ་སྤྲོད་ལག་ཁྱེར་གྱི་ཨང་དེ་འབྲི་དགོ། གལ་སྲིད་ལས་གཡོགཔ་གི་ངོ་རྟགས་ཨང་དེ་འབྲི་བ་ཅིན་འགྲེམས་ཐོག་རྒྱན་ཤོག་དེ་ཆ་མེད་འགྱོཝ་ཨིན། ཁ་གསལ་གྱི་དོན་ལུ་འབྲེལ་ཡོད་གཟུངས་སྔགས་བཙག་འཐུའི་ཡིག་ཚང་ཡང་ན་ལྷན་ཚོགས་ཀྱི་ཡིག་ཚང་ལྟེ་བའི་ནང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008་ཅན་མ་དང་བསྟུན་བཙག་འཐུའི་སྐབས་ལུ་ཉེན་སྲུང་དང་ཉེན་སྐྱོབ་ཀྱི་དོན་ལུ་འགན་འཁྲི་ཚུ་འགག་སྡེ་ལུ་ཕོགཔ་ཨིན་ཟེར་ཨིན་མས། དེ་འབདཝ་ལས་སྤྱི་ལོ་2024སྤྱི་ཟླ་དང་པའི་སྤྱི་ཚེས་9་ལུ་བཙག་འཐུའི་ཉིནམ་དེ་ཁར་མཚོན་ཆ་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། དེ་མ་ཚད་དེའི་སྐབས་ལུ་བཙག་འཐུའི་སྲུང་སྐྱོབ་ཚུ་མ་གཏོགས་གཞན་མི་ག་གིས་ར་འབད་རུང་གོ་མཚོན་དང་ཀྲོབ་མདའ་ལ་སོགས་པ་ཚུ་འབག་ནི་དེ་ཁྲིམས་འགལ་ཨིནམ་ལས་དེ་སྦེ་འབག་ས་མཐོང་པ་ཅིན་དེ་ཚུ་འཛིན་བཟུང་འབད་དེ་ཁྲིམས་ཐོག་ལས་དང་ལེན་འབད་ནི་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྤྱི་ལོ་གསར་ཚེས་དང་ཉི་ལོག་གི་ཉིནམ་དེ་ལུ་བཀྲ་ཤིས་བདེ་ལེགས་ཡོད་ཟེར་ཨིནམ་ད་དུས་སྟོན་དེའི་དོན་ལུ་ཨི་སུ་ཛུ་ཌི་མེགསི་ཕའིལ་ཌེཀ་ཚུ་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་884,307་སྦེ་བཙོང་དོ་ཡོདཔ་མ་ཚད་དངུལ་ཀྲམ་3,000་གནས་མི་རེན་གཱཌ་ཚུ་རིན་མེད་སྟོང་པ་སྦེ་བྱིན་དོ་ཟེར་ཨིན་མས། ཨི་སུ་ཛུ་ཌི་མེགསི་ཕའིལ་ཌེཀ་གི་གོང་ཚད་ངོ་མ་དེ་དངུལ་ཀྲམ 842,505་ཨིན་རུང་ད་རེས་དངུལ་ཀྲམ 18,198་མར་ཕབ་འབད་དེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་དེ་ཡང་སྤྱི་ཟླ་དང་པའི་སྤྱི་ཚེས་31་དང་ཡང་ན་བཙོང་མ་ཚར་ཚུན་ཚོད་རྐྱངམ་ཅིག་ཨིན་ཟེར་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་དང་མཁོ་མངགས་ཀྱི་དོན་ལུ་ཐིམ་ཕུག་ལུ་ཨིན་པ་ཅིན་17884057་དང་ཕུན་ཚོགས་གླིང་ལུ་འབད་བ་ཅིན་17980569་གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་bhutanisuzu@gmail.com་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་15་དྲོ་པ་ཆུ་ཚོད་11་དང་སྐར་མ་30་ལུ་ཨི་མལ་ཤཱན་བེ་རེལ་སྟོངམ་ཚུ་མི་མང་གོང་ཚད་འགྲན་བསྡུར་ཐོག་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.moit.gov.bt་ནང་ལུ་གཟིགས་གནང་ཟེར་ཨིན་མས། ཧཱ་རྫོང་ཁག་ཨི་སུ་རྒེད་འོག་སྐྱིབས་རི་ཨི་སེན་ནང་ལོ་གསུམ་གྱི་བར་ན་ཚར་རེ་འགོ་འདྲེན་འཐབ་སྲོལ་ཡོད་མི་ལྷ་གསོལ་གྱི་ལས་རིམ་སྦོམ་སྐོར་དེ་དུས་ཅི་རང་ཟླ་11་པའི་24་དང་25་ལུ་གནང་ནི་སྦེ་གཏན་འཁེལ་སོང་ཡོདཔ་ལས་སྐྱིབས་རི་གཡུས་ཁའི་མི་སེར་ས་གནས་ཁག་ལས་ཕར་ཞི་གཡོགཔ་དང་དམག་སྡེ་སྒེར་སྡེ་ནང་ཕྱག་ལཱ་གནང་མི་ཆ་མཉམ་རང་ཟླ་11་པའི་23་གྱི་ཕྱི་རུ་ཆད་ལུས་མེད་པར་གཡུས་ཁ་ལུ་འཛོམས་གནང་ཟེར་སྦོམ་སྐོར་གྱི་གཉེརཔ་ཚུ་གིས་ཞུ་བ་འབདཝ་ཨིན་མས། ཕུ་ཆུ་མུ་ཆུ་ཊུར་ཨེན་ཌ་ཊེཀ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21་ལས་ཉིན་གྲངས་18་ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་ཆེན་ཚུ་ཡང་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16་ལས་སྤྱི་ཚེས་31་ཚུན་ཉིན་གྲངས་17་གྱི་རིང་བོདྷ་ག་ཡ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་17་ལས་སྤྱི་ཚེས་28་ཚུན་ཉིན་གྲངས་12་ཀྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་1765135་དང་པདྨ་ཆོས་སྐྱིད་དང་གཅིག་ཁར་77298234་དང་དེ་ལས་གློག་འཕྲིན་ཁ་བྱང་drukcitytour@gmail.com་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་འགྲོ་འགྲུལ་ཉེན་ཆེན་ཚུ་ཡང་ཡོད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཝར་ཊར་དང་ཌི་སི་ཕེན་ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་16་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་ཏེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། ལྒང་ཕུག། ཧིམ། ཨིན། ལྒང་ཕུག་ཧིམ་སྦོམ་ཅིག་ཨིན་མས་ཏེ། ཏེ་ཨ་ནི་ག་ཅི་མས། ཕུགཔ། ཨོམ། བུ་བུ་ལྟོཝ་མ་བཀྱེས་ག། ཤོག། ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་ཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་དེ་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་ནུག། དེམ་ཅིག་གི་བར་ན་བྱི་ལི་གིས་ཕོརཔ་ནང་བླུགས་བཞག་མི་ཨོམ་འདི་མཐོངམ་ཅིག་དེ་འཕྲོ་ལས་དགའ་ཐོབ་རྐྱབ་སྟེ་ཨོམ་འདི་འཐུངམ་ཅིག་བྱི་ལི་འདི་གིས་ལྕེ་ཤུགས་བཏངམ་མ་ཚད་ཨོམ་འདི་ཡང་འབོ་བཏང་ད་ནུག། དྲག་དྲག་བུ་བུ་ཁྱོད་ཀྱིས་ལེགས་ཤོམ་སྦེ་ལྷབ་སྟེ། ཨ་ལུ་དང་གཅིག་ཁར་དཔེ་ཆ་ལྷབ་ནི་འགོ་བཙུགས་ནི་ལུ་ཧ་ཅི་མེད། ཨ་ལུ་དང་གཅིག་ཁར་ལོ་ལྷབ་ནི་དང་དཔེ་ཆ་ལྷབ་པའི་སྐབས་ཨ་ལུའི་ཀླད་པའི་ནང་འབྲེལ་བ་གོང་འཕེལ་བཏངམ་ཨིན། ཁོང་ཚུ་གིས་སྐད་གོ་མི་འདི་ལག་རྩལ་རྐྱབ་ཞིནམ་ལས་ཁྱོད་ཀྱིས་འདུ་ཤེས་མ་འདྲཝ་སྟོན་མི་ཚུ་ཧ་གོཝ་ཨིན། དེ་བཟུམ་མའི་འབྲེལ་བ་ལས་བརྟེན་ཁ་སྐད་དང་ཤེས་ཡོན་རྣམ་འགྱུར་དང་ཚོར་བ་ཚུ་གོང་འཕེལ་བཏང་སྟེ་ཤུལ་ལས་སློབ་གྲྭ་དང་མི་ཚེ་ནང་ཕན་ཐོགས་སྦོམ་ཡོདཔ་ཨིན། རང་གི་ཨ་ལུའི་མ་འོངས་པའི་མི་ཚེ་འདི་ག་དེ་སྦེ་བཟོ་ནི་ཨིན་ན་རང་གི་ལག་པར་ཡོདཔ་ཨིན་ཟེར་ཞུ་ནི་ཨིན། སྐུ་གཟུགས་བཟང་། སྐུ་གཟུགས་བཟང་། ཁྱོད་གཉིས་ཁོ་གི་ཆ་རོགས་ཨིན་ན། ཨིན་ལགས། ཁོ་ད་ལྟོ་ཨ་ཙི་གནས་སྟངས་སྒྲིང་སྒྲིང་འབད་བ། ད་ཨ་ནི་འབདཝ་ད་ཨ་ཙི་ཅིག་མ་སྤྲོ་བར་བཞག་ན་མི་བཏུབ་ག། ཁོ་ཨ་ཙི་ངལ་གསོ་བྱིན་མི་བཏུབ་ག། ང་བཅས་ནང་ན་འགྱོ་སྦེ་བལྟ་བ་ཁྱད་མེད་ག་ལགས། ནང་ན་འགྱོ་ད་འདི་ཁྱད་མེད། དེ་འབདཝ་ད་ཨ་ཙི་མ་སྤྲོ་བར་བཞག་བཏུབ་གོ་ཤིག། ད་རུང་ཁོ་ལྟ་མ་གནམ་ཐོག་ལངས་སྦེ་ད་རུང་ཚུར་འགྱོ་ནི་ཉེན་ཁ་འདུག། ད་ཨ་ནི་འབདཝ་ད་ཨ་ཙི་ངལ་གསོ་བཞག་ན་བཏུབ་གོ་ཤིག། ཡ། ད་ངེ་གི་མི་ཚེ་འདི་ཨ་ནེམ་ཅིག་སྦེ་རྫོགས་ནི་བཟུམ་ཅིག་འདུག། བུ། ང་བཅས་ཕམ་གཉིས་འདི་ཉིནམ་15ཉིནམ་གཅིག་ལོག་གེ་དོ། ཏེ་ག་ཅི་མས་ཟེར་ཏེ་ཡ་ཡི། ཝའི་ཁྱོད་ཕམ་དང་གཅིག་ཁར་བློ་སླབ་ད་ཨ་ཙི་ཅིག་མནོ་བསམ་ལེགས་ཤོམ་སྦེ་བཏང་སྦེ་སླབ་ས་ཝའི། ཝའི་བུ། ང་བཅས་ཕམ་གཉིས་ད་ལྟོ་སྒྲིང་སྒྲིང་སྦེ་ཡོད་པའི་སྐབས་སུ་ལུ་ར་ཁྱོད་ཀྱིས་འགན་ཁུར་ཅིག་འབག་སྦེ་འབད་བ་ཅིན་མི་དྲག་ག། ཨའི། ཨ་པ་དང་ཨའི་གིས་ནམ་ར་འབད་རུང་བློ་འདི་བཟུམ་ར་ཨིན་མས་ཏེ། ང་དང་ཁྱེད་གཉིས་ཏེ་གཅིག་ཁར་བློ་སླབ་མི་ཚུ་ཨིན་མས། ཡར་སོང་སྟེ་འབད། ང་ར་སྡོད་པའི་གི་རིང་ལུ་ང་ར་གི་དྲིན་ཅན་གྱི་ཕམ་གཉིས་ཀྱིས་ག་དེམ་ཅིག་ལེགས་ཤོམ་འབད་རུང་ཁོང་གཉིས་ཀྱིས་སླབ་མི་ཁ་ལུ་མ་ཉན། ཡང་དྲིན་ལན་ཅིག་ལེགས་ཤོམ་སྦེ་འཇལ་མ་ཚུགས། ད་དུས་ཚོད་ཨ་ནེམ་ཅིག་ཁར་ང་ར་བློ་འགྱོད་གཞི་ཅིག་ར་མེད། སྐུ་གཟུགས་བཟང་པོ་ཨ་ཏོ་ས། ཝའི་སྐུ་གཟུགས་བཟང་སྐུ་གཟུགས་བཟང་། ཡོད་ཟེར་མི་སྡོད་སྡོད་ཝའི། ཏེ་ག་ཅི་འོང་ཡི་གོ་རེ། ཁ་ཙ་ཁ་ཉིནམ་དེ་ཅིག་ཁར་ནཱ་གི་ལས་སྡེ་ནང་ལུ་གཡོག་གི་གསར་བཏོད་ཅིག་ཡོད་ཟེར་ཁྱབ་བསྒྲགས་ཅིག་འབད་ད་པ། ཏེ་དེ་ནང་ལུ་ངེའི་ནུ་གཅུང་བཅའ་མར་གཏོགས་ནི་འབད་དོ་ཟེར། ཏེ་ཁྱོད་ནུ་གཅུང་འདི་གརེ་ཇུ་ཨེཊ་ཨིན་ན། ངེའི་ནུ་གཅུང་གརེ་ཇུ་ཨེཊ་ད་ཡི་གོ་རེ། ཏེ་ཁོ་གི་ཡིག་ཆ་འདི་ཚུ་ག་ར་ནཱ་ལུ་ཡོད། ཚ་ཆ་ར་ཡོད་མེན་ན། ཚ་གྱང་ལང་དགོ་པའི་མི་མེད་འདུག་པ། ནཱ་ཐོབ་ཚུགས་པས། ང་ཀྲིག་ཀྲི་འབད་འོང་། ལགས་སོ། ཏེ་གནམ་མེད་ས་མེད་བཀའ་དྲིན་ཆེ་གོ། ཡ་ཡ་བ་ཅིག་འོང་། ཡ་ཡ། ང་ར་ལཱ་འབད་བའི་སྐབས་ལུ་ཡང་གཞུང་དང་མི་སེར་ལུ་ཐ་དམ་ཚིག་བསྟེན་ཏེ་གིས་སྦེ་ང་གིས་ལཱ་ཅིག་འབད་མ་ཚུགས། ཨའི་ང་ཝའི། ཨའི་ངེའི་སྐར་མ་གིས་ང་ལུ་ག་དེམ་ཅིག་ལེགས་ཤོམ་སྦེ་འབད་རུང་ང་གིས་མོ་ལུ་དགའ་ཏོག་ཏོ་སྦེ་བཞག་མ་ཚུགས། ཨ་རྟག་ར་སྡུག་བསྔལ་ནང་བཞག། ད་ཚེ་ཤུལ་མ་ལོག་གཅིག་ཁར་ཕྱད་དེ་གིས་སྦེ་དགའ་ཏོག་ཏོ་སྦེ་སྡོད་པའི་གི་སྨོན་ལམ་ཅིག་བཏབ་དགོ་པས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཀི་ལེ་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཨ་ལུ་སྡེ་ཚན་ཅིག་གིས་གླིང་དཀར་ནང་ཕོ་བྲང་ནང་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གི་སྐུ་མདུན་ལུ་ལོ་ལེགས་སྦྱང་ཡོདཔ་ཨིན། སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་སྤྱིར་བཏང་བཙག་འཐུ་གི་ནང་ལུ་དབང་པོ་སྐྱོན་ཅན་ཚུ་གི་དོན་ལས་ཚོགས་རྒྱན་ཧེ་མ་ལས་བཙུགས་ནི་གི་དམིགས་བསལ་གྱི་ཐབས་ལམ་འདི་ད་རིས་ལས་འགོ་བཙུགས་ཏེ་འདུག། ཇ་པཱན་གྱི་དབུས་ཕྱོགས་ཁ་ཐུག་ལུ་ས་ཡོམ་ཤུགས་ཚད་མེག་ནི་ཊིའུཌ་ཕྱེད་དང་8 ལྷགཔ་ཅིག་རྐྱབ་མི་ནང་མི་48 དེ་ཅིག་ལུ་ཤི་རྐྱེན་བྱུང་སྟེ་ཡོདཔ་ཨིན་པས། ད་གནས་ཚུལ་ཁ་གསལ། ད་རིས་ཉི་གློག་གི་དུས་སྟོན་དང་འབྲེལ་ཏེ་ཨ་ལུ་སྡེ་ཚན་ཅིག་གིས་གླིང་དཀར་ནང་ཕོ་བྲང་ནང་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་ཏེ་དེ་ལས་མི་དབང་རྒྱལ་སྲས་རྣམ་གཉིས་ཀྱི་སྐུ་མདུན་ལུ་ལོ་ལེགས་སྦྱང་ཡོདཔ་ཨིན། ད་རིས་ལས་འགོ་བཙུགས་ཏེ་ཉིམ་རིང་ས་འགོ་དོ་ཡོདཔ་ད་རྒྱལ་ཁབ་ཀྱི་ནུབ་ཕྱོགས་ཁ་ཐུག་ལུ་ཉིམ་འདི་ལོ་གསརཔ་ཚེས་པའི་གི་དུས་སྟོན་ཅིག་སྦེ་བརྩི་དོ་ཡོདཔ་ཨིན། ཉིནམ་དེ་ཁར་ཨ་ལུ་ཚུ་གིས་ཁྱིམ་སྒོ་བཤལ་ཏེ་སྦེ་ལོ་ལེགས་སྦྱང་སྲོལ་ཡོདཔ་ད་དེ་ཡང་ལོ་ལེགས་ཕུ་གང་ཟས་ནོར་ལོངས་སྤྱོད་ཚུ་ག་ར་འབོལ་ཏོག་ཏོ་སྦེ་འོང་བཅུག་ཟེར་སྨོན་ལམ་བཏབ་ཨིན་མས། ལོ་ལེགས་སྦྱང་པར་འོང་མི་ཨ་ལུ་ཚུ་ལུ་མཛའ་གཅུངམ་ཟ་ནི་གི་དོན་ལས་གནསཔོ་དེ་གིས་དངུལ་ས་ཚུ་བྱིན་སྲོལ་ཡོདཔ་ཨིན། ཏེ་ཏཱ་ར་ཡ་ན་གཞི་ཚོགས་དང་ཀ་ཝང་བྱང་ས་ལུ་ཡོད་པའི་ཕལ་ཆེར་གཏན་ཁྱིམ་གྱིས་ལོ་ལེགས་སྦྱང་ནིའི་སྲོལ་འདི་ཉམས་མ་བཅུག་པར་བཞག་ཐབས་ལུ་སྤྱི་ལོ་2000ལོ་གྲངས་ལས་ཚུར་ཐིམ་ཕུག་ལུ་ལོ་ལེགས་སྦྱང་ནི་འགོ་བཙུགས་ཡོདཔ་ཨིན། དེ་ལས་ཚུར་ལོ་ཨ་རྟག་ར་ཉི་གློག་གི་སྐབས་ཨ་ལུ་ཚུ་གླིང་དཀར་ནང་ཕོ་བྲང་ནང་ལུ་འབོ་གནང་དོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། ཐིམ་ཕུག་ལུ་ན་གཞོན་700དེ་ཅིག་གིས་ཏེ་ཉི་གློག་གི་ཉིནམ་མ་རན་པའི་གི་ཧེ་མ་ཁྱིམ་སྒོ་བཤལ་རྐྱབ་སྟེ་སྦེ་ཏེ་ལོ་ལེགས་སྦྱང་པར་སོང་ཡོདཔ་ཨིན་པས། ཏེ་ཁོང་སློབ་ཕྲུག་ཚུ་གིས་གཟའ་ཟླཝ་ལས་ར་ལོ་ལེགས་སྦྱང་སྟེ་ཐིམ་ཕུག་གི་ས་གནས་ཁག་11ནང་ལུ་འགྱོ་ནུག། ཉེ་ལོ་གི་སྐབས་ལོ་ལེགས་འདི་ཁྱབ་ཆེ་སུ་ཅིག་ནུབ་ཕྱོགས་རྫོང་ཁག་ཚུ་ནང་ལྗང་དོ་ཡོདཔ་ད་འདི་ཡང་མང་ཤོས་ཅིག་ར་སྤུ་ན་ཁ་དང་དབང་འདུས་ཕོ་བྲང་དེ་ལས་ཐིམ་ཕུག་རྫོང་ཁག་གི་ཨ་ལུ་ཚུ་གིས་ལྗང་སོ་ཡོདཔ་ཨིན་མས། ཏེ་ཐིམ་ཕུག་ལུ་ན་གཞོན་ཚུ་སྡེ་ཚན་སོ་སོ་སྦེ་གཅིག་ཁར་འཛོམས་ཞིནམ་ལས་ས་གོ་མ་འདྲཝ་ཚུ་ནང་འགྱོ་སྟེ་ལོ་ལེགས་ལྗང་ཐངས་འདི་ཉིནམ་ལྔ་གི་རིང་སྦྱང་འོང་འབད་ནུག། ན་གཞོན་ཚུ་གིས་སླབ་མིའི་ནང་ཁོང་ཆ་ཁྱབ་ཀྱིས་ལས་རིམ་འདི་ནང་གྲལ་ཁར་གཏོགས་མི་འདི་ཡང་གནམ་དགུན་གྱི་ངལ་གསོའི་དུས་ཚོད་ཁར་དོན་དག་ཡོད་པའི་ལས་རིམ་ཚུ་ནང་གྲལ་ཁར་གཏོགས་ནི་གི་དོན་ལུ་ཨིན་ཟེར་བཤད་ཅི། ང་བཅས་ལོ་ལེགས་ཟེར་མི་འདི་ལམ་སྲོལ་གཉིསཔ་ཅིག་འབདཝ་ལས་བརྟེན་ང་བཅས་ར་ཆ་རོགས་ཚུ་གཅིག་ཁར་བསྡོམས་སྡེ་ཚན་རེ་བཟོ་མི་ཚུ་སྒོ་བརྡུང་བརྡུང་ཞིནམ་ལས་ལོ་ལེགས་བཅུག་ཟེར་བའི་སྨོན་ལམ་སྨོན་ཚིག་ཚུ་བཙུགས་ཏེ་དང་ད་ཅི་སྦེ་ཐོནམ་ད་ལུ་ང་བཅས་ར་ད་ཉེ་རང་དང་ཡེ་ཤེས་སྦོམ་བྱུང་མས་ཟེར་ཞུ་ནི་ལགས། ཏེ་ད་ནངས་པ་རྒྱལ་ཁབ་ཡར་རྒྱས་ལས་བརྟེན་ལོ་ལེགས་ལྗང་མི་གནམ་མེད་ས་མེད་ཅིག་མིན་འདུག་ཟེར་ཞུ་ནི་ལགས། ཏེ་ང་བཅས་དེ་སྦེ་ཨ་ནི་ལོ་ལེགས་ལྗང་ཨ་ནི་འབདཝ་ད་ང་བཅས་ར་གི་ལམ་ལུགས་སྲོལ་བཟང་པོ་ཚུ་ལེགས་ཤོམ་སྦེ་བདག་འཛིན་འཐབ་ཚུགས་པས་ཟེར་ཞུ་ནི་ལགས། ང་ལོ་ལེགས་ལྗང་སྦེ་སེམས་དགའ་ཡི་སྨོ་ལགས། དེ་ལས་ང་བཅས་ལོ་ལེགས་ལྗང་དགོ་མི་འདི་ར་རོགས་སེམས་དགའ་ཏོག་ཏོ་སྦེ་འོང་བཅུག་ནི་རང་གི་རོགས་ཀྱི་ཁྱིམ་འདི་ཚུ་ཡང་དགའ་ཏོག་སྦེ་སྡོད་བཅུག་ནི་གི་དེ་ལས་ང་བཅས་ལོ་ལེགས་ལྗང་སྦེ་སྨོ་ལགས། དེ་ལས་ང་བཅས་འདི་ཚུ་ཚུ་ལུ་བལྟ་འོང་བ་ལས་འདི་ར་ཨ་ནི་ལོ་ལེགས་ལྗང་དེ་ལས་ཨ་ནི་ནགས་ཚལ་གྱི་ཐིམ་འདི་ཚུ་བལྟ་འོང་དྲག་ནི་མས་ཟེར་མནོ་ཡི་ལགས། ཏེ་ལས་རིམ་འདི་ཡང་ན་གཞོན་ཚུ་གི་དོན་ལས་ནང་ཆོས་དང་ལམ་སྲོལ་གོམས་འདྲིས་སྦྱོང་བརྡར་ལས་རིམ་གྱི་ཆ་ཤས་ཅིག་ཨིནམ་ད་ལས་རིམ་འདི་ཡང་གཞུང་གྲྭ་ཚང་གི་བདེ་སྲུང་ནང་ཆོས་ལས་རིམ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ཡང་ན་གཞོན་ཚུ་ལུ་ལོ་ལེགས་བཟུམ་གྱི་ལམ་སྲོལ་ཚུ་གི་ཁུངས་དང་དགོས་པ་ཚུ་གི་སྐོར་ལས་སྟོན་བྱིན་ཐབས་ལུ་དམིགས་ཏེ་འགོ་འདྲེན་འཐབ་ཨིན་མས། ད་རེས་ཟླ་ངོ་གཅིག་གི་སློབ་སྦྱོང་སྦེ་ཨིན། ཏེ་ད་ལྟོ་འགོ་བཙུགས་ཏེ་གི་སྦེ་བདུན་ཕྲག་གཉིས་དེ་ཅིག་ལས་མ་ལང་། ཏེ་ད་ནཱ་ལས་ཕར་ད་ད་རེས་ང་བཅས་ཀྱིས་དབྱིན་ཟླ་དང་པའི་གི་ཏ་རིག་25ཚུན་ཚོད་ཏེ་ཨ་ལུ་གིས་ཏེ་བཅའ་མར་གཏོགས་ཏེ་འོང་། ཏེ་ང་བཅས་ཀྱིས་ཏེ་ཁོང་ཆ་ཁྱབ་ལུ་ག་དེ་དྲག་དྲག་ཅིག་ཅི་ལྕོགས་གང་ལྕོགས་ཀྱི་ཐོག་ལས་སྦེ་ཏེ་རྒྱབ་སྐྱོར་འབད་དེ་གི་རྒྱུན་སློབ་ཕྲུག་ཨ་ལུ་འདི་ཚུ་ཏེ་དལཝ་སྦེ་མ་བཞག་པར་ཏེ་ད་ང་བཅས་ཀྱིས་ག་ར་ན་གཞོན་བུཚ་དང་བུམོ་འདི་ཚུ་ཏེ་སློབ་སྟོན་བྱིན་ནི་ལུ་རྩ་འགེངས་དོ། དེ་བཟུམ་སྦེ་སྤུ་ན་ཁ་ལུ་མི་རྒན་གཞོན་མེདཔ་གཅིག་ཁར་འཛོམས་ཏེ་ལོ་ལེགས་འདི་ལྗང་མི་མས། ཏེ་ང་བཅས་དེ་སྦེ་ལོ་ལེགས་ལྗང་དགོ་མི་གི་དོན་དག་འདི་གཙོ་གཙོ་ར་ཏེ་ལོ་ལེགས་འདི་ང་བཅས་ར་སྨོན་ལམ་བཏབ་པའི་གི་ཚིག་བཟུམ་ཅིག་ཨིན་པས་ཟེར་ཞུ་ནི་ལགས། རྐྱེན་དང་བར་ཆད་ལུས་ལུ་ན་ཚ་དང་སེམས་ལུ་སྡུག་བསྔལ་འདི་ཚུ་ཏེ་ལོ་དུས་ཅི་གསརཔ་འགོ་ཚུགསཔ་ལས་འགོ་བཙུགས་ཏེ་གི་སྦེ་ཏེ་མཇུག་མ་བསྡུ་ཚུན་ཚོད་ཀྱི་བར་ན་སང་ཕོད་མཇུག་མ་བསྡུ་ཚུན་ཚོད་ཀྱི་བར་ན་ལུ་ཏེ་སྨོན་ལམ་བཏབ་པའི་གི་ཚིག་བཟུམ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ཏེ་ལོ་ལེགས་མི་རྒན་ཤོས་ཀྱིས་ལྗང་མི་བཏུབ་གཞོན་ཤོས་ཀྱིས་ལྗང་བཏུབ་ཟེར་ཏེ་མིན་འདུག་ཟེར་མཇལ་ནི་ཨིན་ལགས། ཨིན་རུང་ཏེ་ང་བཅས་ར་ན་གཞོན་ག་ར་རང་རང་སོ་སོ་སྤྲོ་བ་ཡོད་མི་འདི་ཚུ་ཏེ་ག་ར་གཅིག་ཁར་ཁ་རུབ་སྟེ་གི་སྦེ་ཏེ་དེ་སྦེ་ལྗང་ས་ཐོབ་ཅི་ཟེར་ཞུ་ནི་ཨིན། ཏེ་ཨ་ལུ་ཚུ་གིས་ལོ་ལེགས་ལྗང་མི་སྐབས་ཐོབ་མི་ཆོམ་ཚུ་འབག་སྟེ་སྤྲོ་བ་སྟོནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུ་སྤྱིར་བཏང་བཙག་འཐུའི་ནང་ལུ་དབང་པོ་སྐྱོན་ཅན་ཚུ་གི་དོན་ལས་ཏེ་ཚོགས་རྒྱན་ཧེ་མ་ལས་བཙུགས་ནི་གི་དམིགས་བསལ་གྱི་ཏེ་ཐབས་ལམ་འདི་ད་རིས་ལས་འགོ་བཙུགས་ཡོདཔ་ཨིན་པས། ཏེ་བཙག་འཐུ་ལྷན་ཚོགས་དང་འཁྲིལ་བ་ཅིན་ཏེ་ཉིནམ་གསུམ་གྱི་རིང་ཚོགས་རྒྱན་ཧེ་མ་ལས་བཙུགས་ནི་གི་ཏེ་དམིགས་བསལ་གྱི་ཐབས་ལམ་ནང་རྒྱལ་ཁབ་ནང་འཁོད་ལས་དབང་པོ་སྐྱོན་ཅན་སྟོང་ཕྲག་གསུམ་ལྷགཔ་ཅིག་གིས་ཏེ་ཚོགས་རྒྱན་ཚུ་བཙུགས་འོང་ཟེར་བཤད་ཅི། ཐིམ་ཕུག་ལུ་ད་རིས་དྲོ་པ་ཆུ་ཚོད་8 ལས་སྡེ་ཚན་གཉིས་ཀྱིས་ཐོ་བཀོད་འབད་དེ་ཡོད་པའི་མི་ངོམ་ཚུ་ལས་ཚོགས་རྒྱན་ཚུ་བསྡུ་ནི་འགོ་བཙུགས་ཡོདཔ་ཨིན། ཏེ་ཐིམ་ཕུག་ལུ་ཚོགས་རྒྱན་ཧེ་མ་ལས་བཙུགས་ནི་གི་དམིགས་བསལ་གྱི་ཐབས་ལམ་ནང་མི་བརྒྱ་ལྷགཔ་ཅིག་གིས་ཐོ་བཀོད་འབད་དེ་ཡོདཔ་ཨིན་མས། ཏེ་སེ་ར་མ་ཧེ་ཏེ་བཏང་སྟེ་གིས་ཏེ་ང་བཅས་ལུ་དེ་བཟུམ་གོ་སྐབས་གནང་མི་འདི་ལུ་ཏེ་ང་བཅས་གནམ་མེད་ས་མེད་ཏེ་སེམས་དགའ་ཡི་ཟེར་ཞུ་ནི་ལགས། ཏེ་ཨིན་ནི་འདི་ཚོགས་རྒྱན་བཙུགས་ནི་འདི་ད་ལྟོ་དུས་ཡུན་ཨ་ཙི་འདུག། ཨིན་རུང་ང་བཅས་ཧེ་མ་ཏེ་དེ་སྦེ་གོ་སྐབས་གནང་སྟེ་གིས་འབདཝ་ད་ལུ་ལགས། ཏེ་ལཱ་ཁག་སྦེ་ཏེ་ཕར་ས་གོ་ནང་ལུ་འགྱོ་མ་དགོ་པར་ཏེ་ང་བཅས་ནཱ་ལས་སྟབས་བདེ་ཏོག་ཏོ་སྦེ་ཏེ་ནཱ་ཁྱིམ་ནང་ར་འོང་སྟེ་གིས་སྦེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་ཏེ་སེམས་དགའ་ཡི་ལགས། ཁྱེད་ར་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་འབྲུག་པའི་གི་མི་སེར་ཚུ་ལུ་ག་ནི་ལས་ཁྱད་པར་དུ་འཕགས་པའི་གི་གསོལ་རས་ཅིག་གནང་སྟེ་གིས་སྦེ་ཡོདཔ་ཨིན་ལགས། ཏེ་ཨ་ནི་འབདཝ་ད་ང་བཅས་ར་ཚོགས་རྒྱན་བཙུགས་དགོཔ་འདི་ཁག་ཆེ་བས་ཟེར་མནོ་བས་ལགས། ཏེ་ང་བཅས་ར་ཏེ་ཚོགས་རྒྱན་འདི་ཏེ་ལོ་རེ་ལོ་ལྔ་ནང་ལུ་ཚར་རེ་ལས་བརྒལ་ཏེ་མི་ཐོབ་པས་ལགས། ཏེ་ཨ་ནི་འདི་ཏེ་ང་བཅས་ར་དབང་པོ་སྐྱོན་ཅན་ཅིག་འབད་དེ་གིས་འབད་ས་ཅིག་རུང་ཏེ་མི་དབང་མངའ་ཞབས་མཆོག་གིས་ཏེ་གསོལ་རས་བཟུམ་ཅིག་སྦེ་ཏེ་ང་བཅས་ག་ར་ལུ་ཏེ་འདྲ་མཉམ་སྦེ་གོ་སྐབས་གནངམ་ལས་བརྟེན་ཏེ་གིས་སྦེ་ཏེ་ང་གིས་ཏེ་ཚོགས་རྒྱན་བཙུགས་ནི་གི་རེ་ཇིས་ཊར་འབད་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་དབང་པོ་སྐྱོན་ཅན་འདི་ཚུ་གི་དོན་ལས་ཏེ་ཞབས་ཏོག་འདི་ཚུ་ཏེ་འགོ་གི་རྩ་བ་ཚུན་ཚོད་ར་གནང་སྟེ་སྦེ་ཏེ་ད་ཚོགས་རྒྱན་བཙུགས་ནི་གི་ཏེ་སྟབས་བདེ་ཏོག་ཏོ་སྦེ་ཏེ་བཟོ་གནང་མས་ཟེར་ཞུ་དོ་ལགས། ད་ཨ་ནི་ལུ་ཏེ་ང་བཅས་ར་སྤྱིར་བཏང་ཏེ་དབང་པོ་སྐྱོན་ཅན་གྱི་མི་སྡེ་ནང་ལུ་ཏེ་ང་བཅས་ར་དབང་པོ་དང་ཡན་ལག་ལུ་ཐོ་ཕོག་མི་ག་ར་གི་ཁ་ཐུག་ལས་ཏེ་ད་བཙག་འཐུ་ལྷན་ཚོགས་ལུ་ཏེ་ད་དེ་སྦེ་ཚོགས་རྒྱན་བཙུགས་ནི་གི་ཞབས་ཏོག་འདི་ཚུ་གནང་མི་འདི་ལུ་ཏེ་ང་བཅས་ཁ་ཐུག་ལས་གནམ་མེད་ས་མེད་ཏེ་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཐིམ་ཕུག་ལུ་བཟུམ་སྦེ་རྒྱལ་ཁབ་ནང་འཁོད་ལུ་ཚོགས་རྒྱན་འགོ་དཔོན་དང་ཁྲིམས་སྲུང་འགོ་དཔོན་ཚུ་གིས་འགྲུལ་སྐྱེལ་ཚོགས་རྒྱན་གྱི་ཞབས་ཏོག་ཚུ་བྱིན་དོ་ཡོདཔ་ཨིན། ཏེ་འབྲུག་གི་བཙག་འཐུ་ལྷན་ཚོགས་ཀྱིས་དབང་པོ་སྐྱོན་ཅན་ཚུའི་དོན་ལས་ཚོགས་རྒྱན་ཧེ་མ་ལས་བཙུགས་ནི་གི་དམིགས་བསལ་གྱི་ཐབས་ལམ་དེ་ཡང་དབང་པོ་སྐྱོན་ཅན་ཚུ་གིས་ཁོང་རའི་ཚོགས་རྒྱན་གྱི་དབང་ཆ་སྤྱོད་ཚུགས་པའི་ཐབས་ལུ་འགོ་བཙུགས་ནུག། ཞབས་ཏོག་འདི་དབང་པོ་སྐྱོན་ཅན་ཚུ་དང་ནད་ཡུན་རིངམོ་སྦེ་ན་མི་དེ་ལས་མི་ངོ་སྦེ་ཚོགས་རྒྱན་ས་གོ་ནང་འགྱོ་མ་ཚུགས་མི་ཚུ་ལུ་བྱིནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གཞལམ་སྒང་ལུ་པན་བང་གི་ཁྲོམ་གསརཔ་འདི་སྟོང་སྐུ་སྟོན་པ་ལུ་ཆགས་ནི་སྦེ་ཡོད་རུང་ཏེ་ས་གོ་འདི་ནང་ནང་འཁོད་ཀྱི་འཁོར་ལམ་སེལ་ནི་གི་ལཱ་འདི་ལོ་ལྷགཔ་ཅིག་གིས་ཕྱིས་སོཔ་ཨིན་པས། མ་གཞི་འཁོར་ལམ་འདི་སྤྱི་ལོ་2002ལུ་སེལ་ཚར་དགོཔ་ཨིན་རུང་ཏེ་ད་རེས་རྡོ་རུག་བཞིབ་ནི་གི་ལཱ་ཚུ་རྐྱངམ་ཅིག་མཇུག་བསྡུ་སྟེ་འདུག། ཏེ་ད་རེས་ལཱ་ཚུ་མཇུག་མ་བསྡུ་ལས་ར་མཚམས་འཇོག་འབད་དེ་ཡོདཔ་ལས་ས་གནས་ནང་སྡོད་མི་ཚུ་མགུ་འཐོམས་ཏེ་ཡོདཔ་མ་ཚད་དབུགས་ཡང་སྐམ་སྟེ་འདུག། ཁྲོམ་གསརཔ་གི་ས་གོ་ནང་ནང་འཁོད་ཀྱི་འཁོར་ལམ་སེལ་ནི་གི་དོན་ལས་སྟོང་སྐུ་སྟོན་པ་གི་མི་ཚུ་གིས་ཁོང་རའི་ཨ་རིག་ཚུ་བྱིན་ཡོདཔ་ད་ཁོང་ཆ་ཁྱབ་ཀྱིས་ལམ་འདི་སེལ་ཚར་བའི་ཤུལ་མ་དཔལ་འབྱོར་གྱི་ཁེ་ཕན་འབྱུང་བའི་རེ་བ་བསྐྱེད་ནུག། ཨིན་རུང་ལོ་གཅིག་དེ་ཅིག་གི་ཧེ་མ་ལམ་ཀི་ལོ་མི་ཊར་1དེ་ཅིག་ནང་རྡོ་རུག་བཞིབ་ཚར་བའི་ཤུལ་མ་དེ་སྦེ་ར་ལུས་སོཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ལས་འགུལ་དང་ཡང་ཅིན་ཁག་འབག་འདི་གི་སྐོར་ལས་ལོ་རྒྱུས་ཚུ་ག་ནི་ཡང་མི་གོ་ཡི་ཟེར་བཤད་ཅི། ཀོན་ཊེཀ་ཊར་གྱིས་བཟོ་བ་ཨིན་ན་ཏེ་ག་གིས་བཟོ་བ་ཨིན་ན་ད་རྩིས་ད་བཏང་མི་དེ་སྦེ་ར་བཏང་ཐང་ད་བཞག་ནི་གི་ཨ་ནི་སྦེ་ག་དེ་སྦེ་འདུག་ག། ཏེ་རྩིས་ད་བཏང་མི་ག་ཨིན་ན་ཨ་ནི་ང་བཅས་མི་སེར་ཚུ་གིས་འདི་གནམ་མེད་ས་མེད་ཏེ་ཧ་གོ་མི་ཚུགས་པས་ཟེར་ཞུ་ནི་ལགས། ད་ན་ཧིང་གཞེས་ཧིང་ལས་ར་ད་མཇུག་བསྡུ་དགོ་པས་བཏང་ནི་གི་ན་འདི་ཨ་ལི་ཀ་ཏ་དང་ཨ་ནི་འདི་ཚུ་ག་ར་ཕར་པན་བང་ནང་སྤུངས་བཞག་སྦེ་ཡར་གཞལམ་སྒང་ལུ་ཊི་པར་གསུམ་དེ་ཅིག་ཡར་གཞལམ་སྒང་ལས་ཡར་འབག་འགྱོ་སྦེ་དེ་ལས་ག་ཏེ་བསྐྱལ་བསྐྱལ་ན་ནི་མིན་འདུག་ལགས། ལོག་འོང་ནི་མིན་འདུག། ད་ག་དེ་སྦེ་ཨིན་ན་ང་བཅས་ཀྱི་མི་སེར་གྱིས་འདི་མ་པ་ལས་ད་ཤེས་རྟོགས་འབྱུང་མ་ཚུགས་ཟེར་ཞུ་ནི་ལགས། མ་གཞི་ཏེ་ག་རི་ལམ་འདི་མ་བཟོ་བཟོ་ས་ཡི་ང་ཨ་རི་འདི་མ་པ་ལས་མེདཔ་བཏང་ཡི། དེ་ལས་ཏེ་ག་རི་འགྱོ་ནི་འདི་མིན་འདུག། ནཱ་ལས་ར་ཨིན་པས་ཨ་རྟག་ར། ཡར་ལས་ཏེ་ག་རི་སྦོམ་འདི་ཚུ་ཡར་ལས་བཏང་པ་ཅིན་དྲག་ནི་མས། ཚུར་ནི་བཏང་པ་ཅིན་དྲག་སྟེ། དེ་སྦེ་ད་ཀོན་ཊེཀ་འདི་ཚུ་གིས་འདི་ག་ཅི་ཟེར་མ་དྲག་པར་བཀོ་བཞག་ཡི་མེན་ན། དེ་ཐོག་ཁ་ལུ་ནཱ་གི་ཡོད་མི་རྩྭ་འདི་ཚུ་ག་ར་རོགས་སྒེར་གྱི་ས་མ་བཏུབ་བཏུབ་ཡ་ཨ་ནི་ལམ་ཅིག་གིས་ཕན་མི་ཐོགས་ག་ཟེར། རོགས་སྒེར་གྱི་ས་སའིན་རྐྱབ་ཟེར་ལས་སའིན་རྐྱབ་སྦེ་རོགས་ཀྱིས་ཁོང་ཀོན་ཊེཀ་ཊར་ལུ་གནང་ནུག་ལགས། དེ་འབདཝ་ད་ལུ་ལཱསཊ་ནང་མཐའ་མཇུག་ལུ་ང་བཅས་ཀྱིས་ཨ་ནི་ལམ་འདི་ལེགས་ཤོམ་སྟོན་མ་ཚུགསཔ་ད་ལུ་ཨ་ཙི་ཙི་སེམས་མ་དགའ་ཟེར་ཞུ་ནི། འདི་ལུ་པན་བང་དྲུང་ཁག་བདག་སྐྱོང་གིས་བཀོད་མི་ནང་ལཱ་ཚུ་ཞག་དུས་ཁར་མཇུག་བསྡུ་མ་ཚུགས་མི་ལས་བརྟེན་ཁོང་གི་ཁ་ཐུག་ལས་ཁག་འབག་འདི་ཆ་མེད་བཏང་ཡི་ཟེར་ཨིན་མས། དེ་གིས་སྦེ་དྲུང་ཁག་ཡིག་ཚང་གིས་ཁག་འབག་འདི་རྫོང་ཁག་ཁྲིམས་ཀྱི་འདུན་སར་བསྐྱལ་མི་དང་བསྟུན་ཁག་འབག་འདི་གིས་སྤྱི་ལོ་2023མཇུག་བསྡུ་ཁམས་ཅིག་ཁར་དངུལ་ཀྲམ་ས་ཡ་གཉིས་ལོག་སྤྲོད་དགོ་པས་སླབ་ནུག། ད་རུང་དྲུང་ཁག་བདག་སྐྱོང་དང་འཁྲིལཝ་ད་འཁོར་ལམ་སེལ་ནི་གི་ལས་འགུལ་འདི་ལོ་ལྔའི་འཆར་གཞི་13པའི་ནང་བཙུགས་འོང་ཟེར་བཤད་ཅི། པན་བང་དྲུང་ཁག་ཡིག་ཚང་གིས་སྤྱི་ལོ་2019ལུ་བརྟག་ཞིབ་འབད་བའི་ཤུལ་མ་འཁོར་ལམ་སེལ་ནི་གི་ལཱ་ཚུ་སྤྱི་ལོ་2021ལུ་ལོག་འགོ་བཙུགས་ནུག། ད་རེས་སྟོང་སྐུ་སྟོན་པ་ལུ་མི་20དེ་ཅིག་སྡོད་དོ་ཡོདཔ་ད་ཁོང་ཆ་ཁྱབ་ཀྱིས་འཁོར་ལམ་སེལ་ནི་གི་ལཱ་ཚུ་མཇུག་བསྡུ་སྟེ་ཁྲོམ་གསརཔ་འདི་མགྱོགས་པ་ར་ཆགས་ཚུགས་པའི་རེ་བ་བསྐྱེདཔ་ཨིན་པས། གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སྤ་རོ་གི་ཁྲིམས་སྲུང་འགག་པ་གིས་ཁ་ཙ་རིན་སྤུངས་རྫོང་གི་ཉེ་འདབས་ལས་ཏེ་སྨྱོ་རྫས་ནག་ཚོང་དང་འབྲེལ་བའི་གནད་དོན་ནང་སྐྱེས་ལོ་35ལང་མི་ཨམ་སྲུ་ཅིག་བཟུང་ཡོདཔ་ཨིན་པས། ཏེ་འགོ་ཐོག་ལུ་ཚོང་པ་ཨམ་སྲུ་དེ་ལས་སྨྱོ་རྫས་ཨེསི་པི་པ་ལཱསི་ཕུད་རྡོག་864ཐོབ་སྟེ་ཡོད་རུང་ཏེ་ཤུལ་ལས་མོ་གི་ཁྱིམ་ནང་ལུ་ཞིབ་དཔྱད་ཚུ་འབད་བའི་སྐབས་སྨྱོ་རྫས་ཨེསི་པི་པ་ལཱསི་ཐེབས་7901ཐོབ་ཡོདཔ་ཨིན་པས། ཏེ་ཨམ་སྲུ་དེ་གིས་སྨྱོ་རྫས་ཚུ་ཡང་བདུན་ཕྲག་གསུམ་གྱི་ཧེ་མ་རྒྱ་གར་གྱི་ས་མཚམས་ཁྲོམ་ཇའི་སྒང་ལས་ཏེ་ཚོང་པ་ཅིག་ལས་ཉོ་ཉོཝ་ཨིན་ཟེར་སླབ་ནུག། ཏེ་ཁྲིམས་སྲུང་འགག་པའི་སྙན་ཞུ་དང་འཁྲིལ་བ་ཅིན་ཁོང་གིས་ཨམ་སྲུ་དེ་ཏེ་ལྟ་རྟོག་འབད་དེ་ར་སྡོད་པའི་ཤུལ་ལུ་བཟུང་ཚུགས་ཅི་ཟེར་ཨིན་མས། ཏེ་ཨམ་སྲུ་དེ་ལུ་སྨྱོ་རྫས་ཀྱི་བརྟག་དཔྱད་འབད་བའི་སྐབས་སྨྱོ་རྫས་ཚུ་སྤྱོད་དེ་མེདཔ་སྦེ་མཐོང་ནུག། ཇ་པཱན་གྱི་བརྡ་བརྒྱུད་ལས་ཁང་ཅིག་ཨིན་མི་NHKགི་སྙན་ཞུ་དང་འཁྲིལཝ་ད་ཏེ་རྒྱལ་ཁབ་ཀྱི་དབུས་ཕྱོགས་ཁ་ཐུག་ལུ་ཏེ་ས་ཡོམ་ཤུགས་ཚད་མེག་ནི་ཊིའུཌ་ཕྱེད་དང་བརྒྱད་ལྷགཔ་ཅིག་རྐྱབ་མི་ནང་མི་48དེ་ཅིག་ལུ་ཤི་རྐྱེན་བྱུང་སྟེ་ཡོདཔ་ཨིན་པས། ཏེ་ཇ་པཱན་གཞུང་གིས་བརྡ་བརྒྱུད་ཚུ་ལུ་སླབ་མི་ནང་ད་ཅི་ཉིནམ་ཚུན་ཚོད་ལུ་མི་57,000ལྷགཔ་ཅིག་ཉེན་སྲུང་གི་ས་གོ་ཚུ་ནང་ལུ་བསྐྱལ་ཏེ་ཡོདཔ་ཨིན་མས། ས་གོ་ཨི་ཤི་ཀ་ཝ་ལུ་ས་ཡོམ་ཤུགས་སྦེ་རྐྱབ་མི་དེ་གིས་མི་ལེ་ཤ་ཅིག་ལུ་ར་ཤི་རྐྱེན་བྱུང་མི་གིས་མ་དོ་བར་སྡོད་ཁྱིམ་ཚུ་རམ་འགྱོ་སྟེ་ཡོདཔ་མ་ཚད་མཚོའི་རྦ་རླབས་འཁྲུགས་ནི་གི་ཉེན་བརྡ་ཚུ་ཡང་འབད་དེ་ཡོདཔ་ཨིན་མས། ཏེ་ཇ་པཱན་གྱི་བློན་ཆེན་གྱིས་རྒྱལ་སྤྱིའི་བརྡ་བརྒྱུད་ཚུ་ལུ་ས་ཡོམ་དེ་གིས་མི་ལེ་ཤ་ཅིག་ལུ་ཤི་རྐྱེན་བྱུང་སྟེ་ཡོད་པའི་ཁར་གནོད་སྐྱོན་ཚུ་ཡང་སྦོམ་སྦེ་ར་རྐྱབ་སྟེ་ཡོདཔ་སྦེ་གསུངས་ནུག། ད་རུང་བློན་ཆེན་གྱིས་འབད་བ་ཅིན་སྲོག་སྐྱབས་འབད་མི་ཚུ་རྣོ་ཏོ་གིས་བྱང་ཕྱོགས་ཁ་ཐུག་འགྱོ་ནི་ནང་ལཱ་ཁག་བཏང་སྟེ་ཡོད་ཟེར་ཨིནམ་ད་གནམ་གྲུ་ཧེ་ལི་ཀོབ་ཊར་གྱིས་བརྟག་ཞིབ་འབད་བའི་སྐབས་ས་གོ་དེ་ནང་སྒྲིང་ཁྱིམ་དང་གཞི་རྟེན་མཐུན་རྐྱེན་ཚུ་ལུ་གནོད་སྐྱོན་སྦོམ་སྦེ་ར་རྐྱབ་སྟེ་ཡོདཔ་སྦེ་མཐོང་ནུག། དེ་གིས་སྦེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལཝ་ད་ས་གོ་དེ་ནང་འགྱོ་མི་རེ་ལི་དང་གནམ་གྲུ་ཚུ་འཕུར་འགྲུལ་འབད་ནི་ལས་གནས་སྐབས་ཅིག་གི་རིང་བཀག་ཆ་འབད་དེ་འདུག་ཟེར་ཨིན་མས། དེ་བཟུམ་སྦེ་བརྡ་བརྒྱུད་ཚུ་གི་སྙན་ཞུ་ནང་སྲོག་སྐྱབས་འབད་མི་སྟོང་ཕྲག་གཅིག་དེ་ཅིག་གིས་མི་ཚུ་ར་རོ་ཚུ་གི་འོག་ལུ་ཚུད་དེ་འོང་ཟེར་མནོ་སྟེ་འཚོལ་ཞིབ་འབད་བའི་བསྒང་ར་འདུག་ཟེར་བཀོད་དེ་འདུག། ད་རེས་ཇ་པཱན་གྱི་དམག་སྡེ་ཚུ་གིས་ཁོང་རའི་ཁྱིམ་ནང་ལས་འཐོན་འགྱོ་དགོཔ་ཐོན་མི་ཚུ་ལུ་བཟའ་འཐུང་དང་ཆུ་དེ་ལས་གདན་མལ་ཆ་ཚུ་བཀྲམ་དོ་ཡོདཔ་ཨིན་མས། དེ་དང་གཅིག་ཁར་ད་ཅི་ཉིནམ་ཁམས་ཅིག་ལས་མཚོའི་རྦ་རླབས་ཀྱི་ཉེན་ཁ་ཚུ་མེདཔ་གསལ་བསྒྲགས་འབད་དེ་འདུག། ཏེ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལྷན་རྒྱས་གཞུང་ཚོགས་ཀྱི་གཙོ་འཛིན་དྲུང་ཆེན་གྱིས་ད་རུང་བདུན་ཕྲག་གཅིག་དེ་ཅིག་གི་རིང་ས་ཡོམ་རྐྱབ་ནི་བཟུམ་ཅིག་ཡོདཔ་ལས་མི་ཚུ་ལུ་དྲནམ་བཏོན་ཏེ་སྡོད་དགོ་པས་སླབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཨ་ལུ་སྡེ་ཚན་ཅིག་གིས་གླིང་ཀ་ནང་ཕོ་བྲང་ནང་མི་དབང་མངའ་བདག་རིན་པོ་ཆེ་དང་མི་དབང་སྒེར་བཙུན་མཆོག་གི་སྐུ་མདུན་ལུ་ལོ་ལེགས་སྦྱང་ཡོདཔ་ཨིན། སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་སྤྱིར་བཏང་བཙག་འཐུའི་ནང་ལུ་དབང་པོ་སྐྱོན་ཅན་ཚུ་གི་དོན་ལས་ཚོགས་རྒྱན་ཧེ་མ་ལས་བཙུགས་ནི་གི་དམིགས་བསལ་གྱི་ཐབས་ལམ་འདི་ད་རིས་ལས་འགོ་བཙུགས་ཏེ་འདུག། ཇ་པཱན་གྱི་དབུས་ཕྱོགས་ཁ་ཐུག་ལུ་ཏེ་ས་ཡོམ་ཤུགས་ཚད་མེག་ནི་ཊུཌ་ཕྱེད་དང་8་ལྷགཔ་ཅིག་རྐྱབ་མི་ནང་མི་48་དེ་ཅིག་ལུ་ཤི་རྐྱེན་བྱུང་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཨིན་རུང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་གནམ་བཟང་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་11་པའི་22་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི། དམག་དཔོན་གསརཔ་བསྐོ་ནི་དང་གཉེན་རྐྱབ་ནི། རྟེན་འབྲེལ་རྩིས་ནི། ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་གསར་པའི་ནང་འཛུལ་ནི། སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི། ལས་པའི་བསྟུན་གྲོས་འབད་ནི། ལམ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་ཏེ་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ལུ་དང་། དྲོ་པ་ཆུ་ཚོད་11་དང་ཏེ་སྐར་མ་13་ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་ཨིན་པས། དེ་ལས་ཏེ་གནངས་ཚེ་རང་ཟླ་11་པའི་23་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི། ལས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་རྩིས་ནི་ཨ་ལུའི་རྩོད་དོན་འབད་ནི་དང་དམག་དཔོན་གསརཔ་བསྐོ་ནི་དམག་སྦྱོང་འགོ་བཙུགས་ནི་དེ་ལས་སོན་ཤིང་གི་མོ་རྩིས་བལྟ་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཉི་མ་ཆུ་ཚོད་1་དང་སྐར་མ་13་ལས་འབད་བ་ཅིན་དུས་འཁོར་དང་ཏེ་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། ཁམས་དྭངས་རམ་སྦྱར་གྱི་འདེམས་ཁོངས་བཀྲ་ཤིས་གཡང་རྩེ་རྫོང་ཁག་ངོ་མིང་རྣམ་རྒྱལ་རྡོ་རྗེ། ང་རའི་གི་ཧོངས་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཏེ་ངོ་སྤྲོད་ཕུལ་བར་བཅར་དོ་ཟེར་ཞུ་ནི། ད་འགོ་ཐོག་བཙག་འཐུ་ནང་ལུ་ཏེ་བྷུ་ཊཱན་རྟེན་འབྲེལ་གྲུབ་འབྲས་ཅན་སྦེ་བྱུང་མི་འདི་ལུ་ག་ར་ལུ་ད་ཐད་ཀར་དུ་ཁམས་དྭངས་རམ་སྦྱར་གྱི་མི་སེར་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་གལ་སྲིད་ག་དེམ་ཅིག་སྦེ་བྷུ་ཊཱན་རྟེན་འབྲེལ་གཞུང་སྐྱོང་ནི་གི་གོ་སྐབས་ཐོབ་སྟེ་འབད་དེ་འབད་བ་ཅིན་ད་ང་བཅས་ཀྱི་ཁོ་ལོང་ཆུ་གློག་མེའི་ལས་འགུལ་འདི་མེད་ཐབས་ཅིག་ཨིན་པ་ལས་བརྟེན་ཞིནམ་ལས་གློག་མེའི་ལས་འགུལ་འདི་གཞི་བཙུགས་འབད་ནི་ཟེར་ཞུ་ནི་ཨིན་ལགས། དེ་ལས་མདོག་གསུམ་ཡན་ལག་ཁྲོམ་འདི་ད་རེས་ནངས་པ་གནས་སྟངས་ཨ་ཙི་ཅིག་སྐྱོ་སི་སི་འདུག། འདི་ཚུ་ཡང་ང་བཅས་ཀྱིས་མཐུན་རྐྱེན་ཚུ་མ་བཏུབ་བཏུབ་སྦེ་ཕུལ་ནི་དང་ད་ཁམས་དྭངས་རྒེད་འོག་གི་དོན་ལས་འབད་དེ་འབད་བ་ཅིན་སྨན་བླ་ཨིན་མས། སྨན་བླ་ལུ་ག་རི་ལམ་མེད། ས་འབད་བ་ཅིན་གནམ་མེད་ས་མེད་རྒྱ་ཆེ་ཏོག་ཏོ། སོ་ནམ་གྱི་ཚོང་འབྲེལ་འཐབ་བཏུབ་པའི་གི་ས་གོ་ཡོད་པ་ལས་བརྟེན་ཞིནམ་ལས་འདི་བུ་ཊཱན་རྟེན་འབྲེལ་གྱི་ཧོངས་ལས་གཙོ་རིམ་སྒྲིག་སྟེ་གི་སྦེ་ཡོད་ཟེར། དེ་ལས་གླིང་མཁར་ལས་སྦུ་ཡང་ཚུན་ཚོད་ད་རེས་ནངས་པ་ག་རི་ལམ་མེད་ལགས། ད་ཨ་ནི་ག་རི་ལམ་འདི་ཡང་བུ་ཊཱན་རྟེན་འབྲེལ་གྱི་གཙོ་རིམ་ནང་ལུ་སྒྲིག་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་དེ་ཚུ་རྒེད་འོག་གི་དོན་ལས་འབད་དེ་འབད་བ་ཅིན་ད་མར་ང་བཅས་ར་གོང་ས་ཤོད་ཨིན་མས། ད་ཨ་ནི་ནང་ལུ་ཡང་ལམ་བཏོན་ནི་གི་ཁས་བླངས་དང་ཏེ་གཙང་པོ་ཅན་ལས་ཏེ་ཡར་སེང་ཕུག་ཚུན་ཚོད་ལུ་ཡང་ཏེ་ག་རི་ལམ་བཏོན་ནི་གི་བུ་ཊཱན་རྟེན་འབྲེལ་གྱི་ཧོངས་ལས་ཏེ་ཁས་བླངས་གསལ་བསྒྲགས་ཕུལ་དོ་ཟེར། ད་ཡ་ལང་རྒེད་འོག་གི་དོན་ལས་འབད་དེ་འབད་བ་ཅིན་ད་ཡ་ལང་ལུ་ཏེ་སྤྱི་འོག་བཞི་ལུ་ག་རི་ལམ་མེད་ལགས། ད་སྤྱི་འོག་བཞི་གི་དོན་ལས་ཏེ་ཕར་མེ་ལོང་སྒང་སློབ་གྲྭ་ཆུང་བ་ཚུན་ཚོད་ལུ་ཏེ་བུ་ཊཱན་རྟེན་འབྲེལ་གྱི་ཧོངས་ལས་ཏེ་ག་རི་ལམ་བཏོན་ནི་གི་ཁས་བླངས་ཕུལ་དོ་ཟེར། དེ་ལས་རིམ་ཤོད་དང་སྦུ་ལུང་ཤོད་ཚུ་ཡང་ཏེ་ས་གནམ་མེད་ས་མེད་འཚོ་བཏུབ་པའི་གི་སོ་ནམ་ཚོང་འབྲེལ་འཐབ་བཏུབ་པའི་གི་ས་གོ་ད་ཨ་ནི་ཚུ་ཡང་ཏེ་ང་བཅས་ཀྱིས་ཨ་ནི་ཚུ་ནང་ལུ་ཕར་ཡང་ག་རི་ལམ་བཏོན་ནི་གི་ཏེ་བུ་ཊཱན་རྟེན་འབྲེལ་གྱི་ཧོངས་ལས་ཏེ་ཁས་བླངས་གསལ་བསྒྲགས་དེ་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ད་རམ་སྦྱར་རྒེད་འོག་གི་དོན་ལས་འབད་དེ་འབད་བ་ཅིན་ད་ཝང་རིང་མོ་འདི་ཧེ་མ་འགོ་དང་པ་འཐོན་ས་གི་ཏེ་ས་གོ་ཅིག་ཨིན་པ་ལས་བརྟེན་ཞིནམ་ལས་ད་ཚོང་འབྲེལ་འབོར་ཆེ་ཏོག་ཏོ་སྦེ་འཐབ་ཚུགས་པའི་གི་འོས་འབབ་འདི་ནང་ལུ་ཡོད། དེ་ལས་མཐུན་རྐྱེན་ད་རུང་འདི་ལྟར་དུ་སྦེ་ད་མཁལ་སྒྲོམ་གྱི་མཐུན་རྐྱེན་ཚུ་ཡང་ཏེ་མ་བཏུབ་བཏུབ་སྦེ་བུ་ཊཱན་རྟེན་འབྲེལ་གྱི་ཧོངས་ལས་ཏེ་གཙོ་རིམ་སྒྲིག་སྟེ་གི་སྦེ་ཏེ་ཕུལ་ནི་གི་ཁས་བླངས་ཚུ་ཡོད་ཟེར་ཞུ་ནི་ཨིན་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། དབང་འདུས་རྫོང་ཁག་20་སེར་ཕུ་འདེམས་ཁོངས་ཀྱི་གཡུས་སྒོ་གི་མི་སེར་དང་ཞི་གཡོགཔ་དང་སྒེར་སྡེ་གི་ནང་ལུ་ཕྱག་ཞུ་མི་ཉི་ཟླ་འདྲཝ་སྦེ་དྲག་ཁག་གསུམ་དང་བདེ་སྲུངཔ་ཡོངས་ལུ་20་སེར་ཕུ་འདེམས་ཁོངས་ཀྱི་འདེམས་ངོ་ཀརྨ་རྡོ་རྗེ་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ང་ར་ལོ་ངོ་32་ཞི་གཡོག་ནང་ལུ་ཕྱག་ཞུ་བའི་གི་ཉམས་མྱོང་འདི་བུ་ཊཱན་རྟེན་འབྲེལ་པར་ཊི་གི་སྲིད་ཚོགས་འདི་ནང་ལུ་བཅའ་མར་གཏོགས་ཏེ་གི་སྦེ་འབད་ཞིནམ་ད་དང་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་པ་དགོངས་བཞེད་སྒྲུབ་ནི། རྒྱལ་ཁབ་ལུ་ཕྱག་ཞབས་ཏོག་ལེགས་ཤོམ་སྦེ་ཞུ་ནི། མི་སེར་གྱི་དཀའ་སྡུག་སྐྱིད་སྡུག་འདི་ཚུ་ལེགས་ཤོམ་སྦེ་སེལ་ནི་གིས་མ་ཚད་པར་དམངས་གཙོའི་རིང་ལུགས་འདི་ལུ་གུས་ཞབས་དང་བརྩི་བཀུར་བསྐྱེད་དེ་གི་སྦེ་འབད་ཞིནམ་ད་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་གཅིག་སྒྲིལ་དང་གཅིག་མཐུན་བཟོ་ནི་འདི་ང་ར་གི་ཚ་གྱང་ཆེ་ཤོས་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་20་སེར་ཕུ་འདེམས་ཁོངས་ཀྱི་ནང་ལས་ཏེ་འདེམས་ངོ་སྦེ་བཅའ་མར་གཏོགས་ཏེ་གི་སྦེ་ཡོད་མི་འདི་ལུ་ང་བཅས་ར་མི་སེར་ག་ར་གིས་ལེགས་ཤོམ་སྦེ་ཐུགས་བཞེད་གནང་སྟེ་གི་སྦེ་ད་ནཱ་ལས་ཕར་ང་བཅས་ར་གི་ཏེ་ངན་ལྷད་ཀྱི་དབང་ལུ་ཐལ་ཏེ་གི་སྦེ་ཚོགས་རྒྱན་གྱི་རྒྱབ་སྐྱོར་འདི་ཤོར་སོཔ་འདྲཝ་ཅིག་འབད་བ་ཅིན་ཤུལ་ལས་ང་བཅས་ར་གི་མི་སེར་ཉམ་ཆུང་སྤྱིར་བཏང་གི་བུ་ཚུ་འདི་ཚུ་གིས་དམངས་གཙོའི་རིང་ལུགས་ཀྱི་ནང་ལུ་འབྲེལ་གཏོགས་འདི་ཚུ་ག་དེ་སྦེ་འབད་ཚུགས་ག་ཟེར་བའི་གི་ཚ་གྱང་ཆེ་ཤོས་ཅིག་ལུ་འགྱུར་ཏེ་གི་སྦེ་ཡོད་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཉམ་ཆུང་གི་རྒྱབ་སྐྱོར་འདི་ང་བཅས་ར་ཉམ་ཆུང་གིས་ར་མཛད་ནི་ཡོདཔ་ཅིག་ག་ར་གིས་ཐུགས་བཞེད་ལེགས་ཤོམ་སྦེ་གནང་སྟེ་གི་སྦེ་20་སེར་ཕུ་འདེམས་ཁོངས་ཀྱི་འདེམས་ངོ་ཀརྨ་རྡོ་རྗེ་ལུ་རྒྱབ་སྐྱོར་ག་དེ་དྲག་དྲག་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། ད་ཅི་ང་བཅས་ར་སྤྱི་ཚོགས་བཞི་པའི་གི་བཙག་འཐུ་འདི་ནང་ལུ་ང་བཅས་ར་གྲུབ་འབྲས་མཐར་འཁྱོལ་ཅན་ཅིག་སྦེ་བྱུང་མི་འདི་ལུ་དང་པ་ཅིག་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཡོངས་ལུ་དང་དེ་ནང་དོན་ཉིད་ལས་ང་བཅས་བར་མཚམས་གཤོང་ཕུ་གི་མི་སེར་ཡོངས་ལུ་བར་མཚམས་གཤོང་ཕུ་མི་སེར་དམངས་གཙོ་ཚོགས་པའི་འདེམས་ངོ་ཀུན་བཟང་དབང་འདུས་ཀྱི་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི་ལགས། ད་མདང་ཞག་འགོ་ཐོག་བཙག་འཐུ་མ་འབད་བའི་གི་ཧེ་མ་ཏེ་ང་བཅས་ར་མི་སེར་ག་ར་ད་གྲུབ་འབྲས་འདི་ག་དེ་སྦེ་འབྱུང་འོང་ཟེར་ཐུགས་ཚ་གྱང་བཞེས་ཏེ་བཞུགས་མི་འདི་ད་རེས་འབད་བ་ཅིན་ལམ་རྒྱ་གྲམ་གུ་ལས་ཐལ་ཏེ་གི་སྦེ་ཏེ་ང་བཅས་ར་ཐར་པའི་ལམ་གུ་ལུ་ལྷོད་དེ་ཡོད་ཟེར་ཞུ་ནི་ལགས། ད་ཨིན་དེ་འབད་རུང་ང་བཅས་ར་བར་མཚམས་གཤོང་ཕུ་གི་མི་སེར་འདི་ཚུ་ལུ་ང་རའི་ཁ་ཐུག་ལས་གསོལ་འདེབས་ག་ཅི་ཞུ་ནི་སྨོ་ཟེར་བ་ཅིན་ད་ད་རེས་ང་བཅས་ར་མི་སེར་དམངས་གཙོ་ཚོགས་པ་ལུ་ཁྱེད་ཀྱིས་རྒྱབ་སྐྱོར་གནང་སྟེ་གི་སྦེ་ད་གོ་སྐབས་སྦོམ་ཅིག་གུ་ལྷོད་ཅི་ཟེར་ཞུ་ནི་ལགས། ད་ཁྱེད་མི་སེར་འདི་ཚུ་གིས་ཐུགས་རྒྱ་ཆེ་ས་ལས་གནང་སྟེ་གི་སྦེ་འདེམས་ངོ་ཀུན་བཟང་དབང་འདུས་ང་ལུ་རྒྱབ་སྐྱོར་གནང་སྟེ་གི་སྦེ་ཏེ་ང་བཅས་ར་གཞུང་སྐྱོང་ནང་ལུ་ཏེ་བསྐྱལ་ཚུགས་པའི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་མི་འདི་ཡང་ད་གཞུང་སྐྱོང་ནང་ལུ་ལྷོདཔ་འདྲཝ་འབད་བ་ཅིན་ད་ང་བཅས་ར་གི་ཁས་བླངས་གསལ་བསྒྲགས་འདི་ད་མདང་ཞག་འདས་པའི་གི་ང་བཅས་ར་འགོ་ཐོག་བཙག་འཐུ་ནང་ལུ་མ་བཏུབ་བཏུབ་སྦེ་ཁྱེད་ཀྱི་ནང་ལུ་ང་བཅས་ཀྱིས་ཞུ་བ་ཕུལ། ད་ཨ་ནི་བཞིན་དུ་སྦེ་ཏེ་ཁྱེད་ཀྱིས་དང་པ་ཅིག་ལུ་ང་བཅས་ར་གི་ཁས་བླངས་གསལ་བསྒྲགས་འདི་ཁྱེད་ཀྱིས་ཏེ་ཐུགས་ཁར་འབབ། དེ་ལས་འདི་དང་གཅིག་ཁར་ང་བཅས་ར་གཞི་རྩ་དང་ལྟ་བ་འདི་ཏེ་ལེགས་ཤོམ་ཡོད་པ་ལུ་བརྟེན་ཁྱེད་ཀྱིས་རྒྱབ་སྐྱོར་གནང་སྟེ་གི་སྦེ་ཨ་ནི་གི་གནས་སྟངས་གུ་ལྷོད་ཅི། ད་ཨ་ནཱ་ལས་འཕྲོ་མཐུད་དེ་ར་ཏེ་ང་བཅས་ར་བར་མཚམས་གཤོང་ཕུ་འདེམས་ཁོངས་ཀྱི་ཏེ་བར་མཚམས་བི་དུང་གཤོང་ཕུ་ཡང་གཉེར་རྒེད་འོག་བཞི་གི་མི་སེར་ལུ་ཏེ་ཕན་ཐོགསཔ་ཅིག་སྦེ་ར་ཏེ་ང་བཅས་ཀྱི་ཞབས་ཏོག་འདི་ང་བཅས་ཁས་བླངས་གསལ་བསྒྲགས་ནང་ལུ་ཞུ་སྟེ་ཡོད་མི་འདི་ང་བཅས་ཀྱིས་ཕུལ་ཚུགསཔ་སྦེ་འབད་བ་ཅིན་ཏེ་ནཱ་གིས་ག་དེ་དྲག་དྲག་ཏེ་ང་ལུ་རྒྱབ་སྐྱོར་གནང་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། འབྲུག་རྒྱལ་ཁབ་ཀྱི་མི་སེར་ཡོངས་དང་ལྷག་པར་དུ་ལུམ་སྦང་དང་ཁ་གླིང་རྒེད་འོག་གཉིས་ཀྱི་མི་སེར་ཡོངས་ཀྱི་སྐུ་མདུན་ལུ་སྐུ་གཟུགས་བཟང་པོ་ཟེར་བཅར་དོ། ང་ར་གི་མིང་བླམ་རྡོ་རྗེ་ཨིན་ཟེར་ཞུ་ནི། དུས་ཅི་བཙག་འཐུ་བཞི་པ་གི་སྐབས་ལུ་བྷུ་ཊཱན་རྟེན་འབྲེལ་པར་ཊི་གིས་ཝམ་རོང་འདེམས་ཁོངས་ནང་ལས་འདེམས་ངོ་སྦེ་ཐོན་པའི་གི་ནམ་དུས་འདི་ལུ་འབྲུག་རྒྱལ་ཁབ་ཀྱི་མི་སེར་ཡོངས་དང་ལྷག་པར་དུ་ཝམ་རོང་འདེམས་ཁོངས་ཀྱི་མི་སེར་ཡོངས་ཀྱིས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་བ་ལས་བརྟེན་འགོ་ཐོག་བཙག་འཐུ་ལས་སྤྱིར་བཏང་བཙག་འཐུ་གི་ས་གོ་ནང་ལུ་བསྐོས་གནང་མི་འདི་ལུ་བྷུ་ཊཱན་རྟེན་འབྲེལ་པར་ཊི་དང་འདེམས་ངོ་ང་ར་གི་ཁ་ཐུག་ལས་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ཝམ་རོང་གི་འདེམས་ཁོངས་ལུམ་སྦང་དང་ཁ་གླིང་རྒེད་འོག་གཉིས་འདི་ག་ར་གིས་མཁྱེན་ས་ཨིན་ཟེར་ཞུ་ནི། ཏེ་བཀྲ་ཤིས་སྒང་གི་གཞུང་ལམ་གྱི་རྩ་བ་ར་ཆགས་ཏེ་ཡོད་དེ་འབད་རུང་ཏེ་ཡར་རྒྱས་གོང་འཕེལ་ལས་བལྟ་སྟེ་འབད་བ་ཅིན་ཨ་ཙི་ཅིག་རྒྱབ་ཁར་ལུས་ཏེ་ཡོད་ཟེར་ཞུ་ནི། ཏེ་དེ་སྦེ་ཨིནམ་ལས་བརྟེན་བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་ལུམ་སྦང་དང་ཁ་གླིང་རྒེད་འོག་གཉིས་ཏེ་ཡར་རྒྱས་གོང་འཕེལ་བཏང་སྟེ་གིས་ཏེ་རྒེད་འོག་གཞན་མི་དང་འདྲན་འདྲ་རྒེད་འོག་གཞན་མི་གི་ས་གོ་ནང་ལུ་བསྐྱལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི། ཏེ་ཁ་གླིང་གི་ཁྲོམ་འབད་བ་ཅིན་དང་ཕུ་ལས་ར་ཏེ་དེ་སྦེ་ཡོདཔ་ཨིནམ་ག་ར་གིས་ཤེས་ཟེར་ཞུ་ནི། ཏེ་འདི་ནང་ལུ་ང་བཅས་ར་ཏེ་ཁྲོམ་འདི་གོང་འཕེལ་བཏང་ནི་གི་བྷུ་ཊཱན་རྟེན་འབྲེལ་པར་ཊི་གིས་ཁས་བླངས་ཕུལ་དོ་ཟེར་ཞུ་ནི། ཝམ་རོང་གི་ཁྲོམ་དང་མཐའ་འཁོར་དུ་ཡོད་པའི་གི་ས་ཁོངས་ནང་ལས་ཕར་ཆུའི་དཀའ་ངལ་ཏེ་ཧིང་སངས་ས་སྦེ་སེལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི། ད་ཁག་ཆེ་ཤོས་ཅིག་རི་སེར་སྦུག་གི་སྨན་ཁང་ཨིན་མས། རི་སེར་སྦུག་གི་སྨན་ཁང་ཡང་ཏེ་གཞུང་ལམ་གྱི་རྩ་བ་ར་ཆགས་ཏེ་ཡོད། ལྷག་པར་དུ་རྒེད་འོག་བཞི་གི་མི་སེར་གྱི་ཞབས་ཏོག་ཕུལ་ས་ཅིག་ཨིནམ་ལས་བརྟེན་ད་འདི་ནང་ལུ་ཞབས་ཏོག་ལེགས་བཅོས་འབད་དེ་གིས་ཞབས་ཏོག་ལེགས་ཤོམ་སྦེ་ཕུལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི། ཏེ་ཁག་ཆེ་ཤོས་ཅིག་ང་བཅས་ར་སོ་ནམ་གྱི་ཞིང་ལམ་ཨིན་མས་ཟེར་ཞུ་ནི། ད་ལྟོ་ཡོད་མི་སོ་ནམ་ཞིང་ལམ་འདི་ཚུ་ག་ར་ཏེ་འབྱར་གྱིན་མེད་པར་ཏེ་སྣུམ་འཁོར་འདི་ཚུ་འགྱོ་ཚུགསཔ་སྦེ་བཟོ་སྟེ་གིས་སྤྱི་འོག་རེ་རེ་ནང་ལུ་ལམ་རེ་རེ་ཏེ་རྩི་ནག་བཏང་སྟེ་གིས་དེ་ལས་རྒེད་འོག་གི་ལམ་འདི་ཚུ་ཡང་ཏེ་ལེགས་བཅོས་འབད་ནི་གི་ཁས་བླངས་ཕུལ་དོ་ཟེར་ཞུ་ནི། ཏེ་སྣུམ་འཁོར་སོ་ནམ་ཞིང་ལམ་གསརཔ་བཏོན་དགོ་ས་ཏེ་ག་ར་ཏེ་བཏོན་ནི་གི་ཁས་བླངས་ཕུལ་དོ་ཟེར་ཞུ་ནི། ད་མཇུག་ར་ཏེ་ཁ་ཙ་ཁ་ཉིནམ་གི་ཏེ་བཙག་འཐུ་ནང་ལུ་རྒྱབ་སྐྱོར་གནང་དོ་བཟུམ་སྦེ་ཏེ་ད་རེས་སྤྱིར་བཏང་བཙག་འཐུ་ནང་ཡང་འབྲུག་རྒྱལ་ཁབ་ཀྱི་མི་སེར་ཡོངས་དང་ཏེ་ཝམ་རོང་འདེམས་ཁོངས་ཀྱི་མི་སེར་ཡོངས་ཀྱིས་ཏེ་རྒྱབ་སྐྱོར་གནང་འོང་མནོ་བའི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི། ལགས་བཀའ་དྲིན་ཆེ། འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ལགས། ང་རའི་གི་མིང་འདི་འབད་བ་ཅིན་རྟ་མགྲིན་ཚེ་རིང་། གཡུས་འབད་བ་ཅིན་ཐིམ་ཕུག་ལྕང་སྦྱིས་ལས་ཨིན་ཟེར་ཞུ་ནི་ལགས། ཏེ་ང་ར་འབད་བ་ཅིན་བྷུ་ཊཱན་རྟེན་འབྲེལ་པར་ཊི་གི་ཧོར་ཐིམ་ཕུག་གི་དང་འདོད་ཅན་གྱི་འདེམས་ངོ་སྦེ་ཐོན་ཏེ་ཡོད་ཟེར་ཞུ་ནི་ལགས། ཏེ་ང་རའི་གི་ལཱ་གི་ཉམས་མྱོང་སྐོར་ལས་ཞུཝ་འདྲཝ་ཅིག་འབད་བ་ཅིན་ཏེ་འཆར་གཞི་འགོ་དཔོན་ལས་འགོ་བཙུགས་ཏེ་ཏེ་ཡོངས་ཁྱབ་མདོ་ཆེན་ཚུན་ཚོད་ལོ་ངོ་29་གི་རིང་ལུ་ཏེ་ངེའི་ལྷན་ཁག་ནང་ཕྱག་ཞུ་ཡི་ཟེར་ཞུ་ནི། ཏེ་མཇུག་ར་ང་གིས་རྒྱལ་ཡོངས་ཚོགས་འདུ་ནང་གི་ཡོངས་ཁྱབ་དྲུང་ཆེན་གྱི་གོ་གནས་འབག་སྟེ་ཕྱག་ཞུ་ཡི་ཟེར་ཞུ་ནི། ཏེ་དེ་ཡང་ང་ར་སྲིད་ཚོགས་ནང་བཅའ་མར་གཏོགས་ནི་འབད་སྦེ་ཡོངས་ཁྱབ་དྲུང་ཆེན་གྱི་གོ་གནས་ལས་སྦེ་ང་ར་དགོངས་ཞུ་འབད་ཡི་ཟེར་ཞུ་ནི་ལགས། ཏེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་ཁ་ཐུག་ལས་འབྲུག་མི་ཡོངས་ལུ་ང་བཅས་འགོ་ཐོག་བཙག་འཐུ་ནང་ལུ་རྒྱབ་སྐྱོར་འབདཝ་ལས་བརྟེན་ཏེ་ཏེ་ང་བཅས་གྲུབ་འབྲས་ལེགས་ཤོམ་བྱུང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་སྦེ་ཡོད་ཟེར་ཞུ་ནི་ལགས། ཏེ་ད་ལས་ཕར་ང་བཅས་ར་སྤྱིར་བཏང་བཙག་འཐུ་གི་སྐབས་འབད་དེ་ར་འབད་རུང་ཏེ་ཧོར་ཐིམ་ཕུག་གི་མི་སེར་ཚུ་གིས་ཏེ་ང་ལུ་རྒྱབ་སྐྱོར་འབད་འོང་མནོ་གི་རེ་བ་དང་རེ་ཆེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ང་རའི་གི་ཁ་ཐུག་ལས་ར་འབད་དེ་ར་འབད་རུང་ཏེ་ཅི་ལྕོགས་གང་འགྲོ་གི་ཐོག་ལས་ཏེ་ང་རའི་གི་ཕྱག་ཕྱིད་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སྐུ་གཟུགས་བཟང་པོ་ལགས། ང་ར་གི་མིང་ནོར་བུ་དབང་ཕྱུག། ང་ར་བཀང་ལུམ་ཟམ་མཁར་ཨོ་རྫོང་རོང་གི་མི་སེར་དམངས་གཙོ་ཚོགས་པ་གི་འདེམས་ངོ་ཨིན་ཟེར་ཞུ་ནི་ལགས། ད་རེས་སྤྱི་ཚོགས་བཞི་པ་གི་སྤྱིར་བཏང་གི་བཙག་འཐུ་གི་དོན་ལས་སྲིད་དོན་ཚོགས་པ་གཉིས་མི་སེར་འབུམ་བདུན་གྱི་སྐུ་མདུན་ལུ་བཅར་ཏེ་གི་སྦེ་རྒྱལ་ཁབ་ལུ་ཕྱག་ཞུ་ནི་ཟེར། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་ཟེར། མི་སེར་གྱི་རེ་འདོད་བསྐང་ནི་ཟེར། མི་སེར་ལུ་གདམ་ཁ་ཕུལ་ཏེ་གི་སྦེ་ཏེ་སྐུ་མདུན་བཅར་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་མི་སེར་གྱི་འགན་ཁུར་འདི་ སྲིད་ཚོགས་གཉིས་ལས་གཅིག་གདམ་ཁ་རྐྱབ་སྟེ་གི་སྦེ་གཞུང་སྐྱོང་ནི་གི་འགན་ཁུར་རྩིས་སྤྲོད་གནང་ནི་ཨིན་མས་ཟེར་ཞུ་ནི་ལགས། གཞུང་ག་བྱོན་ཏེ་འབད་དེ་འབད་རུང་ར་ད་རེས་རྒྱལ་ཁབ་ཁག་ཆེ་བའི་གི་དུས་ཚོད་མི་སེར་ནང་སྡོད་པའི་གི་དུས་ཚོད་ཁར་ལུ་ཨ་རྟག་དང་མ་འདྲ་བའི་གི་འགན་ཁུར་བསྣམ་དགོ་པས་ཟེར་ཞུ་ནི་ལགས། བང་རི་བ་ལྕི་བའི་གི་འགན་ཁུར་བསྣམ་དགོ་པས་ཟེར་ཞུ་ནི་ལགས། འགན་ཁུར་འབག་ཐལཝ་འདྲཝ་ཅིག་འབད་བ་ཅིན་ང་བཅས་རྒྱལ་ཁབ་འདི་བཅོ་ཁ་རྐྱབ་སྟེ་གི་སྦེ་སྔར་བ་སྒྲིང་སྒྲིང་སྔར་བ་དྲག་སྦེ་བཟོ་ཚུགས་པའི་གི་གོ་སྐབས་ཨིན་མས་ཟེར། འགན་ཁུར་འདི་འབག་མ་ཚུགསཔ་འདྲཝ་ཅིག་འབད་བ་ཅིན་ད་རྒྱལ་ཁབ་འདི་ཧེ་མ་བ་སྐྱོ་དྲགས་ཐོན་ནི་གི་ཉེན་ཁ་མི་སེར་ཧེང་སྐལ་ར་ནང་སྡོད་པའི་གི་ཏེ་ཉེན་ཁ་སྦེ་འགྱོཝ་མས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་རེས་སྤྱི་ཚོགས་བཞི་པ་གི་བཙག་འཐུ་འདི་སྲིད་དོན་ཚོགས་པ་གི་གདམ་ཁ་གི་མེན་པར་འབད་ཞིནམ་ད་ང་བཅས་རྒྱལ་ཁབ་ཀྱི་གདམ་ཁ་རྐྱབ་ནི། ན་གཞོན་བུ་ཚུ་གི་མ་འོངས་ཀྱི་གདམ་ཁ་རྐྱབ་ནི། ང་བཅས་ར་གི་མ་འོངས་ཏན་ཏན་བཟོ་ནི་གི་ཏེ་གདམ་ཁ་ཅིག་སྦེ་འགྱོཝ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་མི་སེར་དམངས་གཙོ་ཚོགས་པ་གི་ཧོངས་ལས་མི་སེར་འབུམ་བདུན་ལུ་ཏེ་གསོལ་འདེབས་འདི་ག་ཅི་ཞུཝ་སྨོ་ཟེར་བ་ཅིན་གཞུང་སྒྲིང་སྒྲིང་ཅིག་ཉམས་མྱོང་ཡོད་པའི་གི་གཞུང་ལྕོགས་གྲུབ་ཡོད་པའི་གི་གཞུང་ཅིག་གདམ་ཁ་མཛད་གནང་ཟེར་ང་ར་གི་ཧོངས་ལས་དང་མི་སེར་དམངས་གཙོ་ཚོགས་པ་གི་ཧོངས་ལས་གསོལ་འདེབས་ཞུཝ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ཟམ་ཆི་རྫོང་ཁག་བྷུ་ཊཱན་རྟེན་འབྲེལ་པར་ཊི་ཨོ་རྒྱན་ཚེ་ཡེ་ཤེས་ཀྱི་འདེམས་ཁོངས་ཀྱི་འདེམས་ངོ་པུཤྤ་རཱཇ་ཧུ་མ་གན་ང་གིས་འབྲུག་རྒྱལ་ཁབ་ཀྱི་བཟང་མཐོང་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི་ཨིན། ང་ར་སྤྱི་ཚོགས་ནང་བཅའ་མར་གཏོགས་དགོ་མི་དམིགས་དོན་ངོ་མ་ར་མི་དབང་ཡབ་སྲས་གཉིས་ཀྱི་ཐུགས་དོན་སྒྲུབ་ནི་དང་སྤྱི་ཚོགས་འགོ་བཙུགས་ཏེ་ལོ་15འགྱོ་རུང་མི་སེར་གྱི་མཐའ་དོན་སྒྲུབ་མ་ཚུགས་པར་ཡོདཔ་ལས་བརྟེན་གཞུང་དང་མི་སེར་ལུ་ཞབས་ཏོག་གང་དྲག་ཞུ་ནིའི་དོན་ལས་བཅའ་མར་གཏོགསཔ་ཨིན། ནཱ་མི་སེར་ཚུ་གིས་འབད་རུང་ཐུགས་བསམ་ནང་འཐེན་མཛད་དེ་ཚོགས་རྒྱན་གྱི་རྒྱབ་སྐྱོར་མཛད་གནང་དགོཔ་གནམ་མེད་ས་མེད་ཁག་ཆེ་ཨིན་ཟེར་ཞུ་ནི་ཨིན། བཀའ་དྲིན་ཆེ། འབྲུག་གི་མི་སེར་བསོད་ནམས་ཅན་ཡོངས་ལུ་བྷུ་ཊཱན་རྟེན་འབྲེལ་པར་ཊི་གི་འདེམས་ངོ་མགོན་པོ་སྲི་ཐར་གྱིས་དོ་ཞག་ཚོགས་རྒྱན་གྱི་རྒྱབ་སྐྱོར་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ང་རའི་གི་མིང་འདི་འབད་བ་ཅིན་མགོན་པོ་སྲི་ཐར། བྷུ་ཊཱན་རྟེན་འབྲེལ་པར་ཊི་སྤུ་ན་ཁ་གླིང་མོ་སྟོད་ཝང་གི་འདེམས་ངོ་ཨིན་ཟེར་ཞུ་དོ། ང་ར་སྐྱེས་ས་སྦོམ་ས་འདི་སྤུ་ན་ཁ་རྫོང་གི་རྩ་བ་ཀླད་ཀེ་ཐང་གི་སློབ་གྲྭ་ནང་ལུ་ལོ་11དཀར་གྱི་ལྟོ་ཟ་སྟེ་ར་ཕོཝ་རྒྱགས་རྒྱགསཔ་ཨིན་ཟེར་ཞུ་དོ་ལགས། ད་ཤེས་ཚད་དང་ཉམས་མྱོང་འབད་བ་ཅིན་སིཌ་ནི་ཨོསི་ཊེ་ལི་ཡ་ལས་གསོ་བ་ནང་ལུ་མཁས་དབང་སྦྱངས། གསོ་བ་དང་སྒེར་སྡེ་ནང་ལུ་བསྡོམས་ཀྱིས་ང་ལོ་30དེ་ཅིག་ཕྱག་ཞུ་ཡི་ཟེར་ཞུ་དོ། ང་ར་ལས་གསོལ་འདེབས་ག་ཅི་ཞུ་ནི་སྨོ་ཟེར་བ་ཅིན་ཨ་ནི་གི་དབྱིན་ཟླ་དང་པའི་གི་ཏ་རིག་9ལུ་ང་བཅས་ཆ་ཁྱབ་ཚོགས་རྒྱན་འདི་བཙུགས་པར་འགྱོཝ་ད་ལུ་འདེམས་ངོ་འདི་ཤེས་ཚད་དང་ཉམས་མྱོང་ཡོད་པའི་ཁར་ལུ་འགན་ཁུར་དང་འགན་འཁྲི་འབག་ཚུགས་མི་ནི་ནང་དེ་གཉིས་ལས་བསམ་པ་བསམ་གྱིས་གནམ་མེད་ས་མེད་ལེགས་ཤོམ་ཡོད་མི་བཙག་འཐུ་འབད་གནང་ཟེར་ཞུ་ནི། ཏེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་འདེམས་ངོ་207འདི་ལྕོགས་གྲུབ་ཡོད་པའི་ཁར་ལུ་བསམ་པ་བསམ་གྱིས་གནམ་མེད་ས་མེད་ལེགས་ཤོམ་ཡོད། མི་སེར་འདི་ཚུ་གིས་རྒྱབ་སྐྱོར་གནང་འོང་ཟེར་མནོ་བའི་གི་རེ་བ་དང་རེ་ཆེ་སྦོམ་ཡོད་ཟེར་ཞུ་དོ་ལགས། སྐུ་གཟུགས་བཟང་པོ་ལགས། ད་རེས་ང་ནཱ་ལོག་སྟེ་འབྲུག་མི་ཡོངས་ལུ་ཏེ་ལོག་སྟེ་བཅར་དོ་ཞུ་ནི་སྦེ་ལགས། བཅར་དགོ་མི་འདི་ཡང་ང་ར་གིས་ངོ་སྤྲོད་ཐུང་ཀུ་ཅིག་ཞུ་ནི་དང་གཅིག་ཁར་ལུ་ཏེ་ང་ར་གི་ཏེ་སྲིད་ཚོགས་ཀྱི་ལྟ་བ་དང་གཞི་རྩ་ག་ར་ཞུ་ནི་གོ་སྐབས་ཅིག་ལེན་ཏེ་གིས་སྦེ་ཏེ་ཞུ་ནི་སྦེ་ཨིན་ཞུ་ནི་སྦེ་ཨིན། ངེ་གི་མིང་འདི་བསོད་ནམས་དབང་ཕྱུག། ང་གཡུས་བཀྲ་ཤིས་སྒང་ར་དི་ལས་ད་ལྟོ་དམངས་གཙོ་ཚོགས་པ་གི་གདམ་ངོ་ཅིག་སྦེ་ཏེ་འགོ་ཐོག་བཙག་འཐུ་ནང་ལུ་ཏེ་བཅའ་མར་གཏོགས་ཏེ་གིས་སྦེ་འབདཝ་ད་ལུ་ཏེ་དམངས་གཙོ་ཚོགས་པ་ལུ་བློ་གཏད་དང་ཡིད་ཆེས་སྦེ་དམངས་གཙོ་ཚོགས་པ་གི་ལྟ་བ་དང་གཞི་རྩ་ལུ་གཟིགས་ཏེ་གིས་སྦེ་འབྲུག་མི་ཡོངས་ཀྱིས་ཏེ་ང་བཅས་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་མཛད་མི་འདི་ལུ་ཡང་བཀའ་དྲིན་དགའ་ཚོར་ཡོད་ཞུ་ནི་སྦེ་ཨིན་ལགས། ད་དམིགས་བསལ་དུ་ཏེ་ང་གིས་བཀའ་དྲིན་དགའ་ཚོར་འདི་བསམ་དགོཔ་འདི་ངེ་གི་ཏེ་འདེམས་ཁོངས་ར་དི་ཕོངས་མེད་མེ་རག་སག་སྟེང་གི་མི་སེར་འདི་ཚུ་གིས་དམངས་གཙོ་ཚོགས་པ་ལུ་བློ་གཏད་དེ་གིས་སྦེ་དམངས་གཙོ་ཚོགས་པ་གི་ སྲིད་འཛིན་ལུ་བློ་གཏད་དེ་གིས་སྦེ་ཏེ་དམིགས་བསལ་དུ་ང་ར་ལུ་བློ་གཏད་སྦེ་ད་རེས་ང་ལུ་རྒྱབ་སྐྱོར་འདི་མ་བཏུབ་བཏུབ་སྦེ་གནང་མི་འདི་ཚུ་ལུ་བཀའ་དྲིན་དགའ་ཚོར་སྦོམ་སྦེ་ཞུ་ནི་དང་གཅིག་ཁར་ལུ་ད་སྤྱིར་བཏང་བཙག་འཐུ་ལུ་ཡང་ཏེ་ནཱ་བུ་གིས་ག་དེ་དྲག་དྲག་ཏེ་ང་བཅས་ར་རྒྱལ་ཁབ་སྐྱོང་ནི་གི་གོ་སྐབས་ཅིག་གནང་འོང་མནོ་བའི་གི་རེ་བ་སྦོམ་སྦེ་ར་ཡོད། ཡོད་མི་འདི་ཡང་དམངས་གཙོ་ཚོགས་པ་གི་ལྟ་བ་དང་གཞི་རྩ་ཟེར་མི་འདི་སྔར་ལས་དྲག་པའི་འབྲུག་ཡུལ་ཟེར། དམངས་གཙོ་ཚོགས་པ་གི་དམ་བཅའ་ཟེར་ཞུ་མི་འདི་ལུ་ཏེ་ང་བཅས་ར་གི་ཆོས་ལྡན་གྱི་རྒྱལ་ཁབ་ཅིག་འབད་ཞིན་ན་དམ་བཅའ་ཟེར་བ་ལས་མི་འདི་ཚུ་ཡིད་ཆེས་ཏེ་གིས་སྦེ་གནངམ་ཨིན་མས། ཏེ་ཨ་ནཱ་ལས་ཕར་འབད་དེ་འབད་རུང་དེ་སྦེ་གནང་འོང་མནོ་བའི་གི་རེ་བ། དམངས་གཙོ་ཚོགས་པ་གིས་ད་ལྟོ་ཚུན་ཚོད་ག་དེ་སྦེ་འབད་འབདཝ་ཨིན་ན། གཞུང་སྔོན་མ་བཅོམ་ད་ལུ་ག་དེ་སྦེ་མི་སེར་འདི་ཚུ་ལུ་ཕན་ཐོགས་ཐོགསཔ་ཨིན་ན་ཨ་ནི་ལུ་གཟིགས་ཏེ་གིས་སྦེ་ནཱ་བུ་གིས་ང་བཅས་ལུ་རྒྱབ་སྐྱོར་གནང་ཡི། ཨ་ནཱ་ལས་ཕར་འབད་དེ་འབད་རུང་ཏེ་རྒྱབ་སྐྱོར་གནང་འོང་མནོ་བའི་གི་རེ་བ། ད་ངེ་གི་འདེམས་ངོ་གི་སྐོར་ལས་ཞུ་བ་ཅིན་ར་དྷི་ཕོངས་མེད་ཟེར་མི་འདི་འཚོ་བ་སོ་ནམ་ལུ་བརྟེན་ཏེ་སྡོད་པའི་འཚོ་བ་སོ་ནམ་ལུ་བརྟེན་མི་འདི་ཚུ་ལུ་མི་སྡེ་ནང་ལུ་དཀའ་ངལ་ག་ཅི་ཡོདཔ་ཨིན་ན། ད་ལྟོ་གི་ཕན་ཐབས་འདི་ག་ཏེ་ཡོདཔ་ཨིན་ན། མ་འོངས་པ་གི་དཀའ་ངལ་ག་དེ་སྦེ་སེལ་དགོཔ་ཨིན་ན་འདི་ང་གིས་ལེགས་ཤོམ་སྦེ་ར་ཁྱེད་ཤེས་ཞུ་ནི་ཨིན་ལགས། མེ་རག་དང་སག་སྟེང་ཟེར་མི་འདི་ཚུ་འཚོ་བ་ལ་ནོར་ལུ་བརྟེན་ཏེ་སྡོད་མི་མི་ཨ་ནི་གི་མི་འདི་ཚུ་གི་དཀའ་ངལ་ག་ཅི་ཡོདཔ་ཨིན་ན་ང་གིས་རྒྱས་ཤིང་རྒྱསཔ་སྦེ་ར་ཤེས། ཨ་ནི་ཤེས་ནི་འདི་གིས་ཏེ་ང་ར་ཏེ་ད་ང་གིས་གཞུང་གཡོག་ནང་ལུ་ལོ་27ཙམ་ཅིག་ཕྱག་ཞུ་ནི་གོ་སྐབས་ཐོབ་ཅི། ཏེ་ང་གིས་ཨ་ནི་ཉམས་མྱོང་དང་ཡོན་ཏན་འདི་ཚུ་ཡོན་ཏན་འདི་ཡང་ང་གིས་ཚོང་འབྲེལ་དང་མི་མང་བདག་སྐྱོང་ནང་ལུ་ང་གིས་གཙུག་ལག་གོང་མའི་གི་ཏེ་སྦྱང་བ་འདི་ཐོབ་ཅི། ཨ་ནི་གི་ག་ར་ཐབས་ཤེས་ཟུང་འབྲེལ་གྱི་ཐོག་ཁ་ལུ་སྦེ་ང་བཅས་རའི་མི་འདི་ཚུ་ལུ་ཐབས་ཤེས་ཀྱི་ཐོག་ཁ་ལུ་ག་དེ་སྦེ་འབད་ནི་ཨིན་ན་ཨ་ནི་ག་ར་ང་གི་ཉམས་མྱོང་དང་ཡོན་ཏན་འདི་ཚུ་མི་སེར་ག་ར་ལུ་ཕན་ཐོགས་པའི་གི་མ་འོངས་པ་གི་མནོ་བསམ་བཏང་སྟེ་གིས་སྦེ་ཕན་ཐོགས་པའི་གི་ལཱ་ཅིག་འབད་ཚུགས་མནོ་བསམ་བཏང་སྟེ་ཏེ་དེ་སྦེ་ཐོན་མི་འདི་འདི་ཨིན། རྒྱབ་སྐྱོར་ག་དེ་དྲག་དྲག་མཛད་གནང་ཟེར་ཞུ་ནི་ཨིན་ལགས། འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ང་རའི་མིང་འདི་ཚེ་རིང་རྡོ་རྗེ། ང་རའི་གཡུས་འདི་སྤུ་ན་ཁ་རྫོང་ཁག་སྟོདཔ་རྒེད་འོག་ཏེ་སི་ལུ་ནང་ལས་ཨིན་ཟེར་ཞུ་ནི། ཏེ་ང་ར་བྷུ་ཊཱན་རྟེན་འབྲེལ་པར་ཊི་གི་ཏེ་སྤུ་ན་ཁ་རྫོང་ཁག་ཀ་སྦི་ས་རྟ་ལོག་འདེམས་ཁོངས་ཀྱི་འདེམས་ངོ་ཨིན་ཟེར་ཞུ་ནི་ཨིན། ཏེ་ང་ར་ལོ་33གྱི་རིང་ལུ་ཏེ་ཞི་གཡོགཔ་ཅིག་སྦེ་ཏེ་ཕྱག་ཞུ་བའི་སྐབས་སུ་ལུ་ལྷན་ཁག་དང་ལས་ཁུངས་མང་རབས་ཅིག་ནང་ཕྱག་ཞུ་བའི་མཐའ་མ་ལུ་ཏེ་རྫོང་བདག་སྦེ་ཐེངས་གཉིས་པདྨ་དགའ་ཚལ་དང་བསམ་རྩེ་ཏེ་གཞུང་མགྲོན་གཉེར་ཏེ་གཞུང་གི་སྐུ་ཚབ་སྦེ་ཏེ་ཕྱིའི་རྒྱལ་ཁབ་གཉིས་ནང་ལུ་བང་ལ་དེཤ་དང་ཐའི་ལེནཌ་ལུ་ཏེ་མཇུག་ར་ཏེ་ནང་སྲིད་ལྷན་ཁག་དང་ཕྱི་རྒྱལ་ལྷན་ཁག་ལྷན་ཁག་གཉིས་ཀྱི་ཏེ་གཞུང་དྲུང་ཆེན་སྦེ་ཕྱག་ཞུ་ཡི་ཟེར་ཞུ་ནི། ད་ཁ་ཙ་ཁ་ཉིནམ་གི་ཏེ་འགོ་ཐོག་བཙག་འཐུ་འདི་ནང་ལུ་འབྲུག་མི་ཡོངས་ཀྱིས་ང་བཅས་བྷུ་ཊཱན་རྟེན་འབྲེལ་པར་ཊི་ལུ་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་གནང་སྟེ་གིས་སྦེ་ང་བཅས་ཚོགས་པ་གཉིས་ཀྱི་གྲངས་སུ་ཚུད་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི་ཨིན། ད་ནངས་པ་གནངས་ཚེ་གི་སྤྱིར་བཏང་བཙག་འཐུ་གི་སྐབས་སུ་ལུ་ཡང་ཏེ་འབྲུག་མི་ཡོངས་ཀྱིས་ང་བཅས་བྷུ་ཊཱན་རྟེན་འབྲེལ་པར་ཊི་ལུ་ཏེ་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། ཏེ་གལ་སྲིད་འབྲུག་མི་ཡོངས་ཀྱིས་ཏེ་རྒྱབ་སྐྱོར་གནང་སྟེ་གིས་སྦེ་ཏེ་ང་བཅས་པར་ཊི་འདི་གཞུང་སྐྱོང་ནི་གི་གོ་སྐབས་ཐོབ་འགྱོ་ཅི་འབད་བ་ཅིན་ཏེ་ང་བཅས་པར་ཊི་གི་སྲིད་འཛིན་དྲག་ཤོས་པདྨ་ཚེ་དབང་གི་དབུ་ཁྲིད་འོག་ལུ་ཏེ་ང་བཅས་འདེམས་ངོ་ལྕོགས་གྲུབ་དང་ཏེ་ཉམས་མྱོང་ཡོད་མི་མང་རབས་ཅིག་ཏེ་ང་བཅས་གཞུང་སྒྲིང་སྟེ་སྦེ་སྐྱོང་ཚུགས་ཟེར་ཞུ་ནི་ཨིན། ཏེ་འདི་དང་གཅིག་ཁར་ལུ་མི་དབང་ཡབ་སྲས་གཉིས་ཀྱི་ཏེ་ཐུགས་ཀྱི་དགོངས་བཞེད་འདི་ཚུ་མ་བཏུབ་བཏུབ་སྦེ་སྒྲུབ་ཚུགས། ཏེ་རྒྱལ་ཁབ་དང་མི་སེར་ལུ་ཏེ་ཕྱག་དང་ཞབས་ཏོག་མ་བཏུབ་བཏུབ་སྦེ་ཞུ་ཚུགས་ཟེར་ཞུ་ནི་ཨིན། ཏེ་ང་རའི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་ཏེ་འབྲུག་རྒྱལ་ཁབ་ཏེ་མི་སེར་ཏེ་ལྷག་པར་དུ་ང་བཅས་ཀ་སྦི་ས་རྟ་ལོག་འདེམས་ཁོངས་ཀྱི་མི་སེར་ཡོངས་ལུ་ཏེ་ང་ར་གིས་ཏེ་ལོ་ངོ་33གྱི་ཏེ་ཉམས་མྱོང་འདི་གཡོག་བཀོལ་ཏེ་གིས་སྦེ་ཏེ་ཕྱག་དང་ཞབས་ཏོག་མ་བཏུབ་བཏུབ་སྦེ་ཞུ་འོང་ཟེར་ནཱ་ཁས་བླངས་དམ་བཅའ་ཕུལཝ་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། ད་རེས་འབྲུག་མི་ཡོངས་ཀྱི་སྐུ་མདུན་ལུ་བྷུ་ཊཱན་རྟེན་འབྲེལ་པར་ཊི་གི་གངས་ཟུར་སྨན་དཔྱད་ཀྱི་འདེམས་ངོ་བློ་གྲོས་ཚེ་བརྟན་ང་གིས་སྦེ་ཏེ་ནཱ་བུ་གི་སྐུ་མདུན་ལུ་བཅར་དོ་ཟེར་ཞུ་ནི། ཏེ་དེ་སྦེ་བཅར་དགོ་མི་གི་གནད་དོན་གཙོ་བོ་ར་ཏེ་དང་པ་འགོ་ཐོག་བཙག་འཐུ་ནང་ལུ་ནཱ་བུ་གིས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ནི་དེ་གིས་ཏེ་ང་བཅས་ལུ་བཙག་འཐུ་གྲུབ་གནང་ཡི། དེ་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ད་ད་ལས་ཕར་འབད་དེ་འབད་རུང་ཡང་ང་བཅས་ར་སྤྱིར་བཏང་བཙག་འཐུ་འདི་ནང་ལུ་ཡང་ཏེ་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་གནང་འོང་མནོ་བའི་གི་རེ་བ་བསྐྱེད་དོ་ཟེར་ཞུ་ནི། ད་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་དམིགས་ཡུལ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་ཡོད་པའི་ཁར་ཏེ་འབྱོར་པ་དང་ཡང་ལྡན་ཏོག་ཏོ་བཟོ་ནི་འདི་ཨིན་ཟེར་ཞུ་ནི། ཏེ་འདི་འབད་ནི་གི་དོན་ལས་ང་བཅས་ར་མི་སྡེ་ཡར་རྒྱས་གཏང་ནི་གི་གཅིག། རྒྱལ་ཁབ་ཀྱི་དཔལ་འབྱོར་ཡར་དྲག་གཏང་ནི་གི་དོན་ལས་གཉིས། གཞི་རྟེན་མཁོ་ཆས་ཏེ་ལེགས་ཤོམ་བཟོ་ནི་གི་དོན་ལས་གསུམ། དེ་ལས་ང་བཅས་ར་གི་མི་མང་གི་ཞབས་ཏོག་འདི་ཚུ་ཏེ་ཧིང་སངས་ས་དང་འཇོན་ཐབས་ཅན་ཅིག་སྦེ་ཏེ་བཟོ་ནི་གི་དོན་ལས་དམིགས་པ་བསྐྱེད་དེ་གིས་སྦེ་ཏེ་ ཏེ་ནཱ་བུ་གིས་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ཚུ་ངོས་ལེན་མཛད་དེ་གིས་སྦེ་ཏེ་རྒྱབ་སྐྱོར་མ་ཐུབ་ཐུབ་སྦེ་གནང་འོང་མནོ་བའི་གི་ཏེ་རེ་བ་དང་སྨོན་ལམ་ཡོད་ཟེར་ཞུ་ནི། ཏེ་ནཱ་བུ་གིས་མཁྱེན་དང་མཁྱེན་བཞིན་པ་ཨིན་ཟེར་ཞུ་ནི། ཏེ་ང་ར་ཏེ་འདེམས་ངོ་སྦེ་ཐོན་དགོ་མི་གི་དམིགས་ཡུལ་གཙོ་བོ་ར་སྤྱིར་རྒྱལ་ཁབ་དང་དམིགས་བསལ་གྱིས་ང་བཅས་ར་སྒང་ཟུར་སྨན་རྗེ་གི་མི་སེར་ཚུ་གི་སྐུ་ཚབ་དང་གསུང་ཚབ་ཅིག་ཡོད་དོན་དེ་སྦེ་ཏེ་མི་ཆོག་ག་ཟེར་མནོ་སྟེ་གིས་སྦེ་ཏེ་བཅའ་མར་གཏོགས་དགོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ཏེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ཁས་བླངས་གསལ་བསྒྲགས་འདི་ཚུ་ཡང་གནས་སྟངས་དང་བསྟུན་ཏེ་གིས་སྦེ་ཏེ་འོས་འབབ་ཡོད་པའི་གི་ཁས་བླངས་གསལ་བསྒྲགས་ཙང་ཙ་བཙུགས་ཏེ་གིས་ཡོད་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་སྒང་ཟུར་སྨན་རྗེ་འདེམས་ཁོངས་ཀྱི་ཏེ་མི་སེར་ཆ་ཁྱབ་ཀྱིས་ཏེ་ང་ལུ་ཐུགས་གཏད་དེ་གིས་སྦེ་ཏེ་རྒྱབ་སྐྱོར་མ་ཐུབ་ཐུབ་སྦེ་གནང་འོང་ཟེར་མནོ་བའི་གི་ཏེ་རེ་བ་ཡོད་ཟེར་ཞུ་ནི། བཀའ་དྲིན་ཆེ། སྐུ་གཟུགས་བཟང་པོ། འབྲུག་མི་ཆེ་འབྲིང་ཆུང་གསུམ་ཡོངས་དང་ལྷག་པར་དུ་ཧཱ་རྫོང་ཁག་ས་དམར་གསུམ་པའི་འདེམས་ཁོངས་ཀྱི་རྒེད་འོག་གསུམ་གྱི་མི་སེར་ཡོངས་ལུ་ག་ཅི་དེ་ཅིག་སྐུ་གཟུགས་བཟང་པོ་ཞུ་གེ་ལགས། ང་ར་འདི་ཏེ་སྤྱི་ཚོགས་བཞི་པའི་རྒྱལ་ཡོངས་བཙག་འཐུའི་དོན་ལས་བྷུ་ཊཱན་རྟེན་འབྲེལ་ཚོགས་པ་གི་འདེམས་ངོ་བསོད་ནམས་དཔལ་འབྱོར་ཨིན་ཟེར་ཞུ་གེ་ལགས། ད་དུས་ཅི་2023དང་བཞིའི་བཙག་འཐུའི་དོན་ལས་ཏེ་བྷུ་ཊཱན་རྟེན་འབྲེལ་ཚོགས་པ་གི་ལྟ་བ་དང་དམིགས་གཏད་འདི་འབད་བ་ཅིན་ཆོས་ཀྱི་བསམ་མཛད་ཆོས་རའི་རེ་འདུན་ཟེར་མི་འདི་གུ་གཞི་བཞག་ཞིནམ་ལས་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་གིས་འཕྲལ་མི་སེར་གྱི་དཀའ་ངལ་སེལ་ནི་དང་མ་འོངས་ང་བཅས་ར་བུ་གཞི་ཚུ་གི་དོན་ལུ་རྒྱལ་ཁབ་ཀྱི་འབྱུང་ངེས་དང་ལྡོག་སྟེ་སྒྲུབ་ནི་ལུ་བརྩོན་ནི་ཨིན་ཟེར་ཞུ་གེ་ལགས། ཏེ་མདང་ཞག་འགོ་ཐོག་བཙག་འཐུ་གི་སྐབས་ལུ་ཡང་ཏེ་ང་བཅས་ར་རྒེད་འོག་གསུམ་གྱི་མི་སེར་ག་ར་གིས་རྒྱབ་སྐྱོར་མ་ཐུབ་ཐུབ་སྦེ་གནང་ཡི་ལགས། ད་འགོ་ཐོག་བཙག་འཐུའི་དོན་ལུ་འབད་རུང་ནཱ་བུ་ཡོངས་ལས་རེ་བ་འདི་འགོ་ཐོག་བཙག་འཐུ་ལས་ལྷགཔ་སྦེ་བསྐྱེད་དེ་ཏེ་ད་རུང་ཡང་ཚར་གཅིག་ནཱ་བུ་གི་སྐུ་མདུན་ལུ་ཏེ་གདམ་ཁ་སྦེ་བཅར་དོ་ཟེར་ཞུ་ནི། ལགས་བཀའ་དྲིན་ཆེ་ཟེར་ཞུ་གེ་ལགས། ཁ་ཉིནམ་འགོ་ཐོག་བཙག་འཐུ་ནང་ལུ་ང་བཅས་མི་སེར་ཡོངས་ཀྱིས་རྒྱབ་སྐྱོར་འབད་གནང་མི་འདི་ལུ་དང་པ་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ང་རའི་གི་ཁས་བླངས་གསལ་བསྒྲགས་དུམ་གྲ་ཅིག་ཞུ་བ་ཅིན་དང་པ་ར་ང་བཅས་ཀྱི་ད་ལྟོ་ཡོད་པའི་གི་རྒེད་འོག་དང་སྤྱི་འོག་གི་འཁོར་ལམ་འདི་ཚུ་ང་བཅས་ཀྱིས་རྩི་ནག་བཏང་ནི་དང་སོ་ནམ་ཞིང་ནང་འདི་ཚུ་ཡང་བེས་ཀོ་རྐྱབ་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན་ལགས། གཉིས་པ་ལུ་ང་བཅས་ད་ལྟོ་ཕུན་ཚོགས་གླིང་གི་ཐོན་རྫས་ས་ཁོངས་འཐེན་ནི་དང་འཛིན་ནི་གི་ལམ་ལུགས་འདི་ཚུ་ང་བཅས་ཀྱིས་སྟབས་བདེ་ཏོག་ཏོ་བཟོ་ནི་གི་ཁས་བླངས་ཅིག་ཡོད་ཟེར་ཞུ་ནི་ཨིན་ལགས། ད་གསུམ་པ་ལུ་ཕམ་རྒན་གསོ་ལོ་འབད་བ་ཅིན་65ལས་ཡར་ཅིག་འབད་མི་འདི་ཚུ་ལུ་ཕ་མའི་དྲིན་ལན་ཟུར་ཕོག་ཟེར་ང་བཅས་ཀྱིས་འཐུས་སྤྲོད་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན་ལགས། ནངས་པ་གནངས་ཚེ་གི་བཙག་འཐུ་ནང་ལུ་ཡང་ཏེ་ང་བཅས་མི་སེར་ཡོངས་ཀྱིས་དང་ང་ལུ་དང་ང་བཅས་རའི་བྷུ་ཊཱན་རྟེན་འབྲེལ་པར་ཊི་ལུ་རྒྱབ་སྐྱོར་མཛད་གནང་བའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། ང་ར་གི་མིང་འདི་པདྨ་བསྟན་འཛིན་ཨིན། སྦོང་སྒོ་སྐྱབས་ཆ་འདེམས་ཁོངས་ནང་ལས་བྷུ་ཊཱན་རྟེན་འབྲེལ་པར་ཊི་གི་སྲིད་འཛིན་འོགམ་སྦེ་ཕྱག་ཕྱིད་ཞུ་དོ་ལགས། ང་ར་གི་གཙུག་ལག་ཤེས་ཡོན་འབད་བ་ཅིན་མེལ་བོརན་ཨོསི་ཊྲེ་ལི་ཡ་ལས་མཐར་འཁྱོལ་ཏེ་གིས་སྦེ་ཏེ་ལོ་21འབྲུག་རྒྱལ་ཁབ་དང་ཕྱི་རྒྱལ་ཁབ་ལུ་ཏེ་མདོ་ཆེན་སྦེ་ལཱ་འབད་བའི་གི་ཉམས་མྱོང་ཡོད་ཟེར་ཞུ་ནི་ཨིན་ལགས། བྷུ་ཊཱན་རྟེན་འབྲེལ་པར་ཊི་འདི་ཏེ་ཁྱེད་མི་སེར་ཚུ་གིས་རྒྱབ་སྐྱོར་གནངམ་འདྲཝ་ཅིག་འབད་བ་ཅིན་སྦོང་སྒོ་སྐྱབས་ཆ་གི་གཡུས་ཚན་ཚུ་ག་ར་ཁ་གཏོགས་ཏེ་གིས་སྦེ་གོང་འཕེལ་འགྱོ་མ་ཚུགས་པར་ཡོད་མི་འདི་ང་བཅས་ཀྱི་གཞུང་གི་ཁ་ཐུག་ལས་རྒྱབ་སྐྱོར་དང་མཐུན་རྐྱེན་ཚུ་མ་ཐུབ་ཐུབ་སྦེ་གནང་སྟེ་གིས་གོང་ལས་གོང་འཕེལ་བཏང་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ན་གཞོན་ཚུ་ཚོང་ཆུང་བ་དང་སོ་ནམ་གྱི་ལཱ་འབདཝ་ད་ལུ་རྒྱབ་སྐྱོར་ཕུལ་ནི། གཡུས་ཁ་ལུ་ཏེ་ང་བཅས་ར་དགོ་པའི་གི་སོ་ནམ་ཞིང་ལཱ་འཐུང་ཆུ་ཞིང་ཆུ་དེ་དང་འདྲཝ་སྦེ་སོ་ནམ་གྱི་མཐུན་རྐྱེན་བཙོང་ས་དང་གོང་ཚད་མཐོཝ་བཟོ་ནིའི་ཁར་ལུ་ཏེ་ང་བཅས་ར་དར་ལ་དགེ་འདུན་ཏེ་ཡར་ཆུ་ཁ་གི་ཁྲོམ་ཆུང་བ་དེ་ཚུ་འཆར་གཞི་བརྩམས་ཏེ་གིས་སྦེ་ཏེ་མཐུན་རྐྱེན་ཚུ་མ་ཐུབ་ཐུབ་གནང་སྟེ་གིས་སྦེ་ཏེ་གོང་ལས་གོང་འཕེལ་བཏང་མི་གི་ཁར་ལུ་གཞུང་སྐྱོང་ལེགས་ལྡན་དང་དཔལ་འབྱོར་ལྡན་པའི་གི་འབྲུག་རྒྱལ་ཁབ་བཟོ་ནི་ལུ་ཕྱག་ཕྱིད་ཞུ་ནི་ཨིན། ཏེ་ཁྱེད་མི་སེར་ཚུ་གིས་ང་ལུ་རྒྱབ་སྐྱོར་གནང་འོང་མནོ་བའི་གི་རེ་བ་དང་སྨོན་ལམ་བསྐྱེད་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། འབྲུག་མི་བསོད་ནམས་ཅན་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུཝ་ད་གཅིག་ཁར་ང་རའི་གི་ངོ་སྤྲོད་མདོར་བསྡུས་ཅིག་ཞུ་བ་ཅིན་ངེའི་མིང་ཚེ་རིང་ལྷ་སྒྲོན། ང་གཡུས་ཨུ་ར་ཤིང་མཁར་དེ་ལས་ཆུ་སྨད་ཨུ་ར་གི་འདེམས་ཁོངས་ནང་ལས་ཏེ་འདེམས་ངོ་སྦེ་བྷུ་ཊཱན་རྟེན་འབྲེལ་པར་ཊི་ནང་ལུ་བཅའ་མར་གཏོགས་དོ་ཟེར་ཞུ་ནི་ཨིན་ལགས། དེ་ལས་ངེའི་ཤེས་ཚད་སྐོར་ལས་མདོར་བསྡུས་ཅིག་ཞུ་བ་ཅིན་ང་མཐོ་རིམ་ཤེས་ཚད་འདི་ ལོ་བི་ས་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་ནང་ལས་ཏེ་མཐར་འཁྱོལ་ཡི་ཟེར་ཞུ་ནི་ཨིན་ལགས། དེ་མཐར་འཁྱོལ་བའི་གི་ཤུལ་ལས་ལོ་ངོ་19་དེ་ཅིག་ཏེ་སོ་ནམ་ལྷན་ཁག་གི་འོག་ལུ་ཏེ་གཞུང་གཡོགཔ་སྦེ་ཕྱག་ཞུ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི། ཏེ་དེ་ཕྱག་ཞུ་བའི་གི་ནམ་དུས་ནང་ལུ་ང་གིས་ཐད་ཀར་དུ་ཏེ་གྲོང་གསེབ་ཀྱི་མི་སེར་སོ་ནམ་པ་འདི་ཚུ་དང་གཅིག་ཁར་ཏེ་ལཱ་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་ལུ་དཀའ་ངལ་དང་སྟབས་བདེཝ་མ་བདེཝ་ག་ཅི་ར་ཡོད་ག་འདི་ཚུ་གི་སྐོར་ལས་ང་གིས་ག་ར་ཧ་གོ་ཟེར་ཞུ་ནི་སྦེ་ཨིན་ལགས། དེ་ཧ་གོཝ་ལས་བརྟེན་ཏེ་གིས་སྦེ་ད་ནཱ་བུ་གིས་ཏེ་རྒྱབ་སྐྱོར་གནང་སྟེ་གིས་སྦེ་ཏེ་ང་བཙག་འཐུ་གྲུབ་སྟེ་གིས་ཏེ་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་འབད་བ་ཅིན་ཏེ་ནཱ་བུ་ལུ་སོ་ནམ་དང་འབྲེལ་བ་ཡོད་པའི་གི་སྒོ་ནོར་དང་འབྲེལ་བ་ཡོད་པའི་གི་ནགས་ཚལ་དང་འབྲེལ་བ་ཡོད་པའི་གི་དཀའ་ངལ་ཚུ་ག་ར་སེལ་ཏེ་གིས་སྦེ་ཏེ་ཐད་ཀར་དུ་ཞུ་བ་ཅིན་ཀེ་བ་གི་ཚོང་འབྲེལ་གྱི་དཀའ་ངལ་ཡོད་མི་འདི་སེལ་ཏེ་གིས་སྦེ་ཏེ་ནཱ་བུ་ལུ་སྟབས་བདེ་ཏོག་ཏོ་བཟོ་སྟེ་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན་ལགས། ད་མཇུག་ར་ནཱ་བུ་གིས་ང་བཅས་བྷུ་ཊཱན་རྟེན་འབྲེལ་པར་ཊི་ལུ་ཡིད་ཆེས་དང་ངལ་རངས་སྦོམ་སྦེ་བསྐྱེད་དེ་གིས་སྦེ་ང་བཅས་འགོ་ཐོག་བཙག་འཐུ་འདི་ནང་ལུ་ཏེ་རྒྱབ་སྐྱོར་ཧྲིལ་བུ་སྦེ་མཛད་དེ་གིས་སྦེ་བཙག་འཐུ་གྲུབ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ད་ནཱ་བུ་གིས་ང་བཅས་བྷུ་ཊཱན་རྟེན་འབྲེལ་པར་ཊི་ལུ་ཏེ་འོས་འབབ་འདུག་ལེགས་ཤོམ་འོང་ནི་མས་ཟེར་ཐུགས་བསམ་བཞེསཔ་འདྲཝ་འབད་བ་ཅིན་ཏེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་འདི་ད་སྤྱིར་བཏང་གི་བཙག་འཐུ་ནང་ལས་ཡང་ནཱ་བུ་གིས་ཏེ་གདམ་འཐུ་ཁ་པར་ཧྲིལ་བ་གནང་སྟེ་གིས་སྦེ་ཏེ་གཞུང་སྐྱོང་ནི་ཡོདཔ་ཅིག་མཛད་གནང་ཟེར་ཞུ་བ་འབད་ནི་ཨིན་ལགས། བཀའ་དྲིན་ཆེ། བུམ་ཐང་ཆོས་འཁོར་ཏང་གི་འདེམས་ཁོངས་ནང་ལས་བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ་པདྨ་ནོར་བུ་ང་གིས་མི་མང་ཡོངས་ལུ་སྐུ་གཟུགས་བཟང་པོ་ཞུ་གེ་ལགས། ད་ང་ར་མི་ལོ་27་དེ་ཅིག་གི་རིང་ལུ་ཏེ་དང་པ་སློབ་དཔོན་ཅིག་སྦེ་ཕྱག་ཞུ། དེ་ལས་དབུ་འཛིན་གྱི་གོ་གནས་གུ་ལོ་དགུ་དེ་ཅིག་ཕྱག་ཞུ། དེ་ལས་དེའི་རྟིང་ཤུལ་བདའ་སྟེ་གིས་སྦེ་རྫོང་ཁག་སྐྱིད་སྡུག་འགོ་དཔོན་སྦེ་ཕྱག་ཞུ་བའི་ཁར་ལུ་ཏེ་ཤེས་རིག་ལྟ་རྟོག་འགོ་དཔོན་སྦེ་ལོ་བདུན་དེ་ཅིག་ཕྱག་ཞུ་ཡི་ཞུ་ནི་ལགས། བསྡོམས་ཀྱིས་མི་ལོ་27་དེ་ཅིག་གི་རིང་ལུ་གཞུང་ལུ་ཕྱག་ཞུ་བའི་ཉམས་མྱོང་དང་ལྕོགས་གྲུབ་ཡོད་ཞུ་ནི་ལགས། དེ་ལུ་བརྟེན་ཏེ་ད་རེས་ཏེ་ང་བཅས་ར་ཆོས་འཁོར་ཏང་གི་ཏེ་འདེམས་ངོ་སྦེ་ཏེ་གདམ་ཁ་ཕུལ་དོ་ཞུ་ནི་ལགས། གལ་སྲིད་ཆོས་འཁོར་ཏང་གི་མི་སེར་ཚུ་གིས་ཏེ་བློ་གཏད་ཡིད་ཆེས་འདྲོངས་ཏེ་གིས་སྦེ་ང་ལུ་ཐུགས་གཏད་དེ་གིས་ཏེ་གདམ་ཁ་གྲུབ་འགྱོ་འདྲཝ་ཅིག་འབད་བ་ཅིན་ཏེ་དང་པ་ར་ང་ར་གིས་མི་མང་གི་ཞབས་ཏོག་འདི་ལེགས་བཅོས་འབད་ནི་ཞུ་ནི་ལགས། གཉིས་པ་ཟེརཝ་ད་ལུ་ཏེ་ང་བཅས་ར་གི་གཞི་རྟེན་མཁོ་ཆས་འདི་ཚུ་མ་བཏུབ་བཏུབ་སྦེ་ལངམ་སྦེ་བཟོ་ནི་ཞུ་ནི་ལགས། ཏེ་གསུམ་པ་ཟེར་བའི་སྒང་ལུ་ཏེ་ང་བཅས་ར་སྐྱིད་སྡུག་ཕོག་མི་གི་ཏེ་མི་སེར་འདི་ཚུ་ལུ་ཏེ་ག་དེ་དྲག་དྲག་ལྷག་བསམ་རྣམ་དག་གི་སྒོ་ལས་ཕྱག་ཞུ་ནི་ཞུ་ནི་ལགས། དེ་འབད་ནི་དེ་གིས་ཏེ་ང་བཅས་ར་བུམ་ཐང་ཆོས་འཁོར་ཏང་གི་མི་སེར་འདི་ཚུ་གིས་སྦེ་ཏེ་འདེམས་ངོ་འདི་བཙག་འཐུ་འབད་བའི་ནམ་དུས་ལུ་བསམ་པ་སེམས་བསྐྱེད་ལེགས་ཤོམ་ཉམས་མྱོང་དང་ལྕོགས་གྲུབ་ཡོད་མི་ཅིག་ར་གདམ་ཁ་རྐྱབ་གནང་པ་ཅིན་ཏེ་དེ་གིས་ང་བཅས་ར་མ་འོངས་པ་ལུ་མི་སེར་ག་ར་ལུ་ཕན་ཐོགས་ཚུགས་ཟེར་ཞུ་ནི་ལགས། ཏེ་ང་ར་གིས་འབད་དེ་འབད་རུང་ར་ཏེ་ཆོས་འཁོར་ཏང་གི་འདེམས་ཁོངས་ནང་ལུ་མ་བཏུབ་བཏུབ་སྦེ་ཕྱག་ཞུ་ནི་གི་རེ་བ་རེ་ཆེ་སྦོམ་ཡོད་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ། ཁྱད་ཚད་ལྡན་པའི་འགྲེམས་ཐོ་རྒྱན་ཤོག་བཀང་ཐངས་ཀྱི་སྐོར་ལས་ཞུ་གེ། ཁྱེད་རའི་འགྲེམས་ཐོ་རྒྱན་ཤོག་འདི་འབྲེལ་ཡོད་ངོས་ལེན་འགོ་དཔོན་ལས་ཁྱེད་རའི་ཁ་གསལ་ཚུ་བཀང་སྟེ་ལྷོད་འོང་། ཁ་གསལ་བྲིས་ཏེ་ཡོད་པའི་ཤོག་ཐབ་འདི་ཁ་ཕྱེ་ཞིནམ་ལས་བལྟ་བ་ཅིན་འདི་ནང་དང་པ་ར་ཡིག་ཤོག་ཀ་པ་ཅིག་འོངམ་ཨིན། ཡིག་ཤོག་ཀ་པ་འདི་ནང་ཡོད་པའི་ཡིག་ཆ་མ་འཛོལ་བར་བཀང་ནིའི་དོན་ལས་ཁ་སྐད་ཅིག་དང་ངོ་སྤྲོད་གསལ་སྟོན་གྱི་འབྲི་ཤོག་ཅིག་འོངམ་ཨིན། འདི་དང་གཅིག་ཁར་རྒྱལ་ཡོངས་ཚོགས་འདུའི་བཙག་འཐུའི་དོན་ལས་འདེམས་ངོ་ཚུའི་མིང་དང་ཚོགས་པའི་ངོ་རྟགས་ཡོད་མི་ཡིག་ཤོག་ཁ་པ་ཅིག་ཡང་འོང་། ད་འགྲེམས་ཐོ་ཚོགས་རྒྱན་བཙུགས་མི་ཚུ་གིས་འགྲེམས་ཐོ་རྒྱན་ཤོག་དང་རང་སོའི་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་མ་བཀང་བའི་ཧེ་མ་ཁ་སྐད་འདི་ལེགས་ཤོམ་སྦེ་ལྷབ་དགོ། འདི་ལྷབ་ཞིནམ་ལས་དང་པ་ར་རང་སོའི་ངོ་སྤྲོད་གསལ་བསྒྲགས་འདི་བཀང་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་ནང་ཁྱེད་ར་གི་མིང་གསལ་དང་ངོ་སྤྲོད་ལག་ཁྱེར་ཨང་ཡང་ན་ཚོགས་རྒྱན་བཙུགས་མི་ངོས་འཛིན་འདྲ་པར་ཨང་དེ་ལས་འདེམས་ཁོངས་ཚུ་མ་འཛོལ་བར་བཀོད་དགོ། དེ་ལས་ཁྱེད་རའི་མིང་རྟགས་ཡང་ན་ལག་རྗེས་བཀོད་དགོཔ་དང་དེའི་ཤུལ་མ་བྱ་སྟབས་མ་བདེཝ་ཚུ་མི་ཐོན་ནིའི་དོན་ལུ་ཁྱེད་རའི་རྒྱབ་མི་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ཅིག་གི་མིང་རྟགས་ཡང་ན་ལག་རྗེས་དང་གཞན་མི་ཁ་གསལ་ཚུ་བཙུགས་དགོ། ད་ཡིག་ཤོག་ཁ་པ་བཀང་ནིའི་ཐད་ཁར་ལྷོདཔ་ད་ཡིག་ཤོག་ཁ་པ་འདི་ནང་ཁྱེད་རའི་འདེམས་ཁོངས་ཀྱི་འདེམས་ངོ་གཉིས་ཀྱི་པར་དང་མིང་གསལ་ དེ་ལས་ཚོགས་པའི་ངོ་རྟགས་ཚུ་གསལ་རི་རི་སྦེ་བཀོད་དེ་འོང་། དེ་ཚུའི་གྲས་ལས་ཚོགས་རྒྱན་བཙུགས་མི་ཁྱོད་རའི་བློ་འདོད་དང་འཁྲིལ་འདེམས་ངོ་ཅིག་གདམ་ཁ་གནང་ནི་གི་དོན་ལུ་ཟུར་ཁར་ཡོད་པའི་ཐིག་ཁྲམ་གུ་ཨིན་རྟགས་བཀོད་དགོ། ཨིན་རུང་འདེམས་ངོ་གཅིག་ལུ་ཨིན་རྟགས་བཀོད་ཞིནམ་ལས་འདེམས་ངོ་གཞན་མི་དགོ་ཟེར་བའི་བརྡ་མཚོན་ལུ་མེན་རྟགས་ཚུ་ག་ནི་ཡང་མ་བཀོད་པར་སྟོངམ་སྦེ་ར་བཞག་དགོ། དེ་ལས་རྒྱན་ཤོག་དེ་ལོག་བཏབ་ཞིནམ་ལས་ཡིག་ཤོག་ཁ་པར་ནང་བཙུགས་ཏེ་ཡིག་ཤོག་ཁ་པར་དེ་ཁ་ལེགས་ཤོམ་སྦེ་བསྡམ་དགོ། འགྲེམས་ཐོག་རྒྱན་ཤོག་བཙུགས་མི་ཚུ་གིས་ཕོ་མོ་ཟེར་བཀོད་མི་ཚུ་ཡང་དོན་གཅོད་མཛད་དེ་བཀའ་དྲིན་བསྐྱང་གནང་། ད་འགྲེམས་ཐོག་རྒྱན་ཤོག་བཙུགས་ཚར་ཞིནམ་ལས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་འདེམས་ངོའི་མིང་དང་ངོ་རྟགས་ཡོད་པའི་ཡིག་ཤོག་ཁ་པར་དེ་ལོག་སྟེ་ར་ཡིག་ཤོག་ཁ་པར་ནང་བཙུགས་དགོ། ད་ཡིག་ཤོག་ཁ་པར་དེ་ནང་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་ཡིག་ཤོག་ཁ་པར་དེ་འོང་དགོ། གལ་སྲིད་དེ་གཉིས་ཆ་ར་ཡོད་པ་ཅིན་ཡིག་ཤོག་ཁ་པར་དེ་ཡང་ཁ་ལེགས་ཤོམ་སྦེ་བསྡམ་དགོ། ཁ་བསྡམས་ཏེ་ཡོད་པའི་ཡིག་ཤོག་ཁ་པར་དེ་ལོག་སྟེ་ར་རང་སོའི་ངོས་ལེན་འགོ་དཔོན་ལུ་བཏང་ནིའི་དོན་ལུ་ཡིག་ཤོག་ཁ་པར་གུ་བྲིས་ཏེ་ཡོད་པའི་ངོས་ལེན་འགོ་དཔོན་གྱི་ཁ་བྱང་ནང་ག་དེ་མགྱོགས་མགྱོགས་བསྐྱལ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། ཁྱད་ཚད་ལྡན་པའི་མི་ངོམ་ཚུ་གིས་འགྲེམས་ཐོག་རྒྱན་ཤོག་དེ་ཚུལ་དང་མཐུནམ་སྦེ་བཙུགས་ཏེ་བཀའ་དྲིན་བསྐྱང་གནང་། འགྲེམས་ཐོག་རྒྱན་ཤོག་བཙུགས་མི་ཚུ་གིས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་བཀང་པའི་སྐབས་སུ་གཤམ་འཁོད་ཀྱི་གནད་དོན་གལ་ཆེན་ཚུ་ཐུགས་ཁར་བསྣམ་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་ནང་ཚོགས་རྒྱན་བཙུགས་མི་ཁ་གསལ་གྱི་ནང་གསེས་རང་སོའི་མིང་ངོ་སྤྲོད་ལག་ཁྱེར་ཨང་དང་མིང་རྟགས་ཚུ་བཀོད་དགོ། འདེམས་ཁོངས་ཀྱི་མིང་འབྲི་ནིའི་དོན་ལུ་ས་སྟོང་བཞག་མི་དེ་ནང་སྲིད་དོན་ཚོགས་པ་དང་འདེམས་ངོ་གི་མིང་མེན་པར་རང་སོའི་འདེམས་ཁོངས་ཀྱི་མིང་དེ་མ་འཛོལ་བར་འབྲི་དགོ། ཚོགས་རྒྱན་བཙུགས་མི་དང་དབང་ཚད་ཅན་གྱི་དཔང་པོ་གིས་ཚེས་གྲངས་འབྲི་ནིའི་ས་སྟོང་བཞག་མི་དེ་ནང་རང་གི་སྐྱེ་བའི་ཟླ་ཚེས་མེན་པར་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དེ་ནམ་བཀང་ཡོདཔ་ཨིན་ན་གི་ཟླ་ཚེས་འབྲི་དགོ། དབང་ཚད་ཅན་གྱི་དཔང་པོ་དེ་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཅིག་དགོ། ཕོ་མོ་སྐྱེས་ལོ་18ལས་མན་ཆད་འབད་མི་དང་ཡང་ན་ཆོས་སྒོར་ཞུགས་མི་མེན་མི་ཅིག་དགོ། དབང་ཚད་ཅན་གྱི་དཔང་པོའི་གསལ་བསྒྲགས་ཚུ་ཡང་ཆ་ཚང་སྦེ་བཀང་དགོ། དབང་ཚད་ཅན་གྱི་དཔང་པོ་གིས་ཁོ་ཡང་ན་མོ་རའི་མིང་མིང་རྟགས་དང་ངོ་སྤྲོད་ལག་ཁྱེར་ཨང་ཚུ་བཀོད་དགོ། ཚོགས་རྒྱན་བཙུགས་མི་རང་གིས་རང་སོའི་དབང་ཚད་ཅན་གྱི་དཔང་པོ་འབད་མི་བཏུབ། ཚོགས་རྒྱན་བཙུགས་མི་དབང་ཚད་ཅན་གྱི་དཔང་པོ་གིས་ལས་གཡོགཔ་གི་ངོ་རྟགས་ཨང་མེན་པར་རང་སོའི་ངོ་སྤྲོད་ལག་ཁྱེར་གྱི་ཨང་དེ་འབྲི་དགོ། གལ་སྲིད་ལས་གཡོགཔ་གི་ངོ་རྟགས་ཨང་དེ་འབྲི་བ་ཅིན་འགྲེམས་ཐོག་རྒྱན་ཤོག་དེ་ཆ་མེད་འགྱོཝ་ཨིན། ཁ་གསལ་གྱི་དོན་ལུ་འབྲེལ་ཡོད་གཟུངས་སྔགས་བཙག་འཐུའི་ཡིག་ཚང་ཡང་ན་ལྷན་ཚོགས་ཀྱི་ཡིག་ཚང་ལྟེ་བའི་ནང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་བསྟུན་བཙག་འཐུའི་སྐབས་ལུ་ཉེན་སྲུང་དང་ཉེན་སྐྱོབ་ཀྱི་དོན་ལུ་འགན་འཁྲི་ཚུ་འགག་སྡེ་ལུ་ཕོགཔ་ཨིན་ཟེར་ཨིན་མས། དེ་འབདཝ་ལས་སྤྱི་ལོ་2024སྤྱི་ཟླ་དང་པའི་སྤྱི་ཚེས་9ལུ་བཙག་འཐུའི་ཉིནམ་དེ་ཁར་མཚོན་ཆ་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། དེ་མ་ཚད་དེའི་སྐབས་ལུ་བཙག་འཐུའི་སྲུང་སྐྱོབ་ཚུ་མ་གཏོགས་གཞན་མི་ག་གིས་ར་འབད་རུང་གོ་མཚོན་དང་ཀྲོབ་མདའ་ལ་སོགས་པ་ཚུ་འབག་ནི་དེ་ཁྲིམས་འགལ་ཨིནམ་ལས་དེ་སྦེ་འབག་ས་མཐོང་པ་ཅིན་དེ་ཚུ་འཛིན་བཟུང་འབད་དེ་ཁྲིམས་ཐོག་ལས་དང་ལེན་འབད་ནི་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྤྱི་ལོ་གསར་ཚེས་དང་ཉི་ལོག་གི་ཉིནམ་དེ་ལུ་བཀྲ་ཤིས་བདེ་ལེགས་ཡོད་ཟེར་ཨིནམ་ད་དུས་སྟོན་དེའི་དོན་ལུ་ཨི་སུ་ཛུ་ཌི་མེགསི་ཕེལ་ཌེག་ཚུ་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་824,307སྦེ་བཙོང་དོ་ཡོདཔ་མ་ཚད་དངུལ་ཀྲམ་3000གནས་མི་རེན་གཱཌ་ཚུ་རིན་མེད་སྟོང་པ་སྦེ་བྱིན་དོ་ཟེར་ཨིན་མས། ཨི་སུ་ཛུ་ཌི་མེགསི་ཕེལ་ཌེག་གི་གོང་ཚད་ངོ་མ་དེ་དངུལ་ཀྲམ་842,505ཨིན་རུང་ད་རེས་དངུལ་ཀྲམ་18,198མར་ཕབ་འབད་དེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་དེ་ཡང་སྤྱི་ཟླ་དང་པའི་སྤྱི་ཚེས་31དང་ཡང་ན་བཙོང་མ་ཚར་ཚུན་ཚོད་རྐྱངམ་ཅིག་ཨིན་ཟེར་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་དང་མཁོ་མངགས་ཀྱི་དོན་ལུ་ཐིམ་ཕུག་ལུ་ཨིན་པ་ཅིན་17884057དང་ཕུན་ཚོགས་གླིང་ལུ་འབད་བ་ཅིན་17980569གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་bhutanisuzu@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་15དྲོ་པ་ཆུ་ཚོད་11དང་སྐར་མ་30ལུ་ཨི་མཱལ་ཤཱན་བེ་རཱལ་1000ཚུ་མི་མང་གོང་ཚད་འགྲན་བསྡུར་ཐོག་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.moit.gov.bt ནང་ལུ་གཟིགས་གནང་ཟེར་ཨིན་མས། ཧཱ་རྫོང་ཁག་གཡུས་ཟུར་རྒེད་འོག་སྐྱིབས་རི་གཡུས་ཚན་ནང་ལོ་གསུམ་གྱི་བར་ན་ཚར་རེ་འགོ་འདྲེན་འཐབ་སྲོལ་ཡོད་མི་ལྷ་གསོལ་གྱི་ལས་རིམ་བོང་སྐོར་འདི་དུས་ཅི་རང་ཟླ་11པའི་24དང་25ལུ་གནང་ནི་སྦེ་གཏན་འཁེལ་སོང་ཡོདཔ་ལས་སྐྱིབས་རི་གཡུས་ཁའི་མི་སེར་ས་གནས་ཁག་ལས་ཕར་ཞི་གཡོགཔ་དང་དམག་སྡེ་སྒེར་སྡེ་ནང་ཕྱག་ལཱ་གནང་མི་ཆ་མཉམ་རང་ཟླ་11པའི་23གྱི་ཕྱི་རུ་ཆད་ལུས་མེད་པར་གཡུས་ཁ་ལུ་འཛོམས་གནང་ཟེར་བོང་སྐོར་གྱི་གཉེརཔ་ཚུ་གིས་ཞུ་བ་འབདཝ་ཨིན་མས། ཕོ་ཆུ་མོ་ཆུ་ཊུར་ཨེན་ཊེཀ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་ཆེ་ཚུ་ཡང་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་སྤྱི་ཚེས་31ཚུན་ཉིན་གྲངས་17གྱི་རིང་བོདྷ་ག་ཡ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་17ལས་སྤྱི་ཚེས་28ཚུན་ཉིན་གྲངས་12ཀྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། མཇལ་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་1765135དང་པདྨ་ཆོས་སྐྱིད་དང་གཅིག་ཁར་77298234དང་དེ་ལས་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་འགྲོ་འགྲུལ་ཉེན་ཆེ་ཚུ་ཡང་ཡོད་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཝར་ཊར་དང་DC ཕེན་ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་16དྲོ་པ་ཆུ་ཚོད་10:30གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་ཏེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། ལྒང་ཕུ། ཧེམ། ཨིན། ལྒང་ཕུ་ཧེམ་སྦོམ་ཅིག་ཨིན་མས་ཏེ། ཏེ་ཨ་ནི་ག་ཅི་མས། ཕོརཔ། ཨོམ། བུ་བུ་ལྟོཝ་མ་བཀྱེས་ག། ཤོག། ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་ཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་དེ་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་མནོ་བས། དེམ་ཅིག་གི་བར་ན་བྱི་ལི་གིས་ཕོརཔ་ནང་བླུགས་བཞག་མི་ཨོམ་འདི་མཐོངམ་ཅིག་དེ་འཕྲོ་ལས་དགའ་ཐོབ་རྐྱབ་སྟེ་ཨོམ་འདི་འཐུངམ་ཅིག་བྱི་ལི་འདི་གིས་ལྕེ་ཤུགས་བཏངམ་མ་ཚད་ཨོམ་འདི་ཡང་འབོ་བཏང་ད་ནུག། ད་ད་བུ་བུ་ཁྱོད་ཀྱིས་ལེགས་ཤོམ་སྦེ་ལྷབ་སྟེ། ཨ་ལུ་དང་གཅིག་ཁར་དཔེ་ཆ་ལྷབ་ནི་འགོ་བཙུགས་ནི་ལུ་ཧ་ཅང་མེད། ཨ་ལུ་དང་གཅིག་ཁར་བློ་སླབ་ནི་དང་དཔེ་ཆ་ལྷབ་པའི་སྐབས་ཨ་ལུའི་ཀླད་པའི་ནང་འབྲེལ་བ་གོང་འཕེལ་བཏངམ་ཨིན། ཁོང་ཚུ་གིས་སྐད་གོ་མི་འདི་ལག་རྩིས་རྐྱབ་ཞིནམ་ལས་ཁྱོད་ཀྱིས་འདུ་ཤེས་མ་འདྲཝ་སྟོན་མི་ཚུ་ཧ་གོཝ་ཨིན། དེ་བཟུམ་མའི་འབྲེལ་བ་ལས་བརྟེན་ཁ་སྐད་དང་ཤེས་ཡོན་རྣམ་འགྱུར་དང་ཚོར་བ་ཚུ་གོང་འཕེལ་བཏང་སྟེ་ཤུལ་ལས་སློབ་གྲྭ་དང་མི་ཚེ་ནང་ཕན་ཐོགས་སྦོམ་ཡོདཔ་ཨིན། རང་གི་ཨ་ལུའི་མ་འོངས་པའི་མི་ཚེ་འདི་ག་དེ་སྦེ་བཟོ་ནི་ཨིན་ན་རང་གི་ལག་པར་ཡོདཔ་ཨིན་ཟེར་ཞུ་ནི་ཨིན། ཝའི་སྐུ་གཟུགས་བཟང་པོ་ཨ་བསམ་འཕེལ། སྐུ་གཟུགས་སྐུ་གཟུགས་ཝའི། ཏེ་ག་དེ་སྨོ་ཏེ་རོགས་ག་ར་མཆོད་རྟེན་སྐོར་ར་རྐྱབ་སྟེ་ཏེ་ཁྱོད་གནམ་ག་ར་འདྲོག་སྦེ་ཏེ་ཨུབ་རྩ་བ་བཀལ་སྦེ། ཨ་ནཱ་ཨའི་གིས་ཉན་ར་མ་བཏུབ། ཏེ་མཆོད་རྟེན་ཅིག་སྐོར་ར་རྐྱབ་པར་འོང་གེ་ཟེར་སླབ་སྦེ་ཉིནམ་གཅིག་ཚར་འབད་མ་ཚུགས་པར་དབུགས་སྐམ་སྦེ་སྡོད་པ་ཡ། ཏེ་མ་པ་ཨ་ནི་མཆོད་རྟེན་སྐོར་ལས་ཁྱོད་ཤེས་ག། མཆོད་རྟེན་སྐོར་ལས་འདི་ད་མཆོད་རྟེན་གྱི་མིང་ར་མི་ཤེས་ང་ད་རེས་འགོ་དང་པ་ཨིན། ཨའོ་ཁོ་ར་དེ་སྦེ་མི་བཏུབ་སྨ་རེ། ང་བཅས་ར་འབྲུག་པའི་མི་འབད་ནི་འདི་གིས་ཏེ་ཨ་ནི་མཆོད་རྟེན་སྐོར་ལས་ཤེས་དགོ། ཨ་ནི་མཆོད་རྟེན་འདི་ང་བཅས་ར་གི་དཔལ་ཞིང་གཤེགས་འབྲུག་རྒྱལ་གསུམ་པ་གི་དགོངས་རྫོགས་སྦེ་སྤྱི་ལོ་1974ལུ་བཞེངས་བཞེངསཔ་ཨིན་མས། ད་དེ་བ་ཨ་ནི་མ་དེ་བ་དེ་བ་ང་གནས་སྐོར་ར་འཁྱིད་གེ། ཁོ་ར་ཤོག་ཤོག་དེ་སྦེ་སྡོད་པ་མི་བཏུབ་པས། ཡ་བསམ་འཕེལ་ཨ་ནཱ་འབདཝ་ར་ཅིག་འབད་བ་ཅིན་ང་བཅས་ར་ཕམ་རྒས་ཤོས་འདི་ཚུ་ཏེ་ད་ཉི་མ་མ་ཉལ་བགྱང་ས་ཨིན། ཨ་ནཱ་ལུ་རོགས་དྲོ་པ་བྱིན་ནི་དད་ཅན་འདི་ཚུ་གིས་ བཞེས་ཐུག་ལས་འགོ་བཙུགས་ག་ར་དྲང་ནི་པ་ཏེ། ཁྱོད་ར་ཨ་ནཱ་ལུ་འོང་པ་ཅིན་ཏེ་ལེགས་ཤོམ་སྦེ་ཡོད་པ་ཏེ། སྐུ་གཟུགས་བཟང་པོ་ཨ་ཞང་འདི་ཚུ། སྐུ་གཟུགས་བཟང་པོ། མ་ཎི་བགྱང་མི་ན་ལགས། ལགས་སོ་བཀའ་དྲིན་ཆེ། ལགས་སོ་ལགས། ང་བཅས་ག་ར་མི་ལུས་རིན་པོ་ཆེ་ཚར་གཅིག་ཐོབ་ཚར་ཞིནམ་ལས་ཚར་གཅིག་ཤི་དགོ་ཟེར་ཞུ་ནི་སྦེ་ཨིན་ལགས། རྒྱུ་མཚན་འདི་འབདཝ་ལས་བརྟེན་ཏེ་གིས་སྦེ་ང་བཅས་མཇུག་ཕྱི་མ་ལུ་ཕན་ཐོགས་ཤོས་འདི་ར་དམ་པའི་ཆོས་འདི་ཨིནམ་ལས་དུས་ཚོད་ནམ་ཐོབ་སྟེ་འབད་ཟེར་ཅི་རུང་ཡང་དམ་པའི་ཆོས་འདི་སྦེ་བཀའ་དྲིན་བསྐྱང་གནང་ཟེར་བའི་ཐུགས་ཀྱི་དྲན་གསོ་ཕུལ་དོ་ལགས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo. You're watching the BBS News with me, Kuloti Guragai. In the headlines. Children's group recite Lole before Their Majesties to mark Nyilo. Special early voting for persons with disabilities begins. And Japan earthquake leaves at least 48 dead. As is tradition on every Nyilo, Their Majesties received a group of children singing Lole, wishing for a good year ahead at Lingkana Palace. Nyilo marks the lengthening of days and is celebrated in western parts of Bhutan as the start of a new year. Children would go from house to house reciting Lole verses, which describe different parts of a traditional Bhutanese homestead, wishing for blessings, prosperity, and plenty in every part of the home. They would be given gifts of food, with which they would enjoy a picnic the next day. Tarayana Foundation and the Folk Heritage Museum have coordinated Lole recitals in Thimphu since the 2000s in an effort to revive this charming tradition. Since then, children have been welcomed to Lingkana Palace each year on Nyilo. This is Kipchu for BBS News. Elsewhere in Thimphu, about 700 youths teamed up in several groups recited Lole on the eve of winter solstice on Nyilo, moving from house to house to sing the good luck bringer. The students recited the age-old verses of Lole since Sunday at 11 locations in the capital. Lole, which means prosperous year, is a traditional recitation commonly practiced in western Bhutan. During Nyilo, the recital is mostly done by the children of Sha and Wa regions consisting of Punakha, Wangdue Phodrang and Thimphu districts. For the event in Thimphu, the youths gathered together in different groups in different locations and practiced Lole for five days. The youths voluntarily participated in the program to keep themselves engaged during their winter vacation. ང་བཅས་ལོ་ལེ་ཟེར་མི་འདི་ལམ་སྲོལ་རྙིངམ་ཅིག་འབདཝ་ལས་བརྟེན་ང་བཅས་ར་ཆ་རོགས་ཚུ་གཅིག་ཁར་བསྡོམས་སྡེ་ཚན་རེ་བཟོ། As singing Lole is an old tradition, we feel proud when we gather with our friends, knock on others' doors and sing for them. These days, because of modernization, there are not many children who sing Lole. So when we practice it, I think we are helping preserve our tradition. ང་བཅས་ར་གི་ལམ་ལུགས་སྲོལ་བཟང་པོ་ཚུ་ལེགས་ཤོམ་སྦེ་བདག་འཛིན་འཐབ་ཚུགསཔ་སྦེ་ཟེར་ཞུ་ནི་ལགས། ང་ལོ་ལེ་སྦྱངས་པས་སེམས་དགའ་ཡི་སྨོ་ལགས། དེ་ལས་ང་བཅས་ལོ་ལེ་སྦྱངས། I was very happy to sing Lole. We sing it to bring joy to the families. That's why I thought singing Lole is better than wasting our time this winter vacation. ང་བཅས་དུས་ཚོད་ཚུ་ལུ་གཏང་བ་ལས་དེ་ར་ཨ་ནི་ལོ་ལེ་སྦྱང་། The initiative is part of an orientation and training program on Buddhism and culture for youths. The program is conducted by the Central Monastic Body in collaboration with the Desuung Nangchen program. The initiative is an effort to preserve traditions such as Lole by educating the students on their importance. ད་རེས་ཟླ་ངོ་གཅིག་གི་སློབ་སྦྱོང་སྦེ་ཨིན། ཏེ་ད་ལྟོ་འགོ་བཙུགས་ཏེ་གི་སྦེ་བདུན་ཕྲག་གཉིས་དེ་ཅིག་ལས་མ་ལང་། The program will go on for a month and it has been only two weeks since it started. The students will remain engaged till 25th of this month. We will support them as much as we can instead of leaving them idle during the break. ན་གཞོན་བུ་དང་བུམོ་འདི་ཚུ་ཏེ་སློབ་སྟོན་བྱིན་ནི་ལུ་རྩ་འགེངས་དོ། Similarly, in Punakha, people of all ages gather together to sing the traditional recitation and have a good time. ཏེ་ང་བཅས་དེ་སྦེ་ལོ་ལེ་སྦྱང་དགོ་མི་གི་དོན་དག་འདི་གཙོ་གཙོ་ར་ཏེ་ལོ་ལེ་འདི་ང་བཅས་ར་སྨོན་ལམ་བཏབ་པའི་གི་ཚིག་གསུམ། In my opinion, the reason why we recite Lole is because the verses are filled with prayers for good health and prosperity the next year. There is no such thing as Lole should only be recited by the children or the elderly people. But I see young people interested in recite Lole together. ཡོད་མི་འདི་ཚུ་ཏེ་ག་ར་གཅིག་ཁར་ཁ་རུབ་སྟེ་གི་སྦེ་ཏེ་དེ་སྦེ་སྦྱང་ས་ཐོབ་ཅི་ཟེར་ཞུ་ནི་ཨིན། And with a bag full of gifts, the children go back home happily, rejoicing at the surprises and the fortune that lay in store with the start of New Year. This is Singye Dema, BBS News. The special early voting for the general round of the fourth National Assembly elections for persons with disabilities began today. According to the Election Commission of Bhutan, almost 3,000 people living with disabilities will be casting their votes in the three-day special early voting across the country. In Thimphu, two teams commenced the collection of ballots from registered individuals within Thimphu Thromde for special early voting from 8 in the morning today. There are over 100 registered voters for the special early voting in Thimphu. We are very happy and grateful to the Election Commission of Bhutan for providing us with such services despite the huge costs. Although there is still some days left for the poll day, the ECB has given us an early opportunity. We don't have to go to the polling stations. Instead, they come to our place to collect our votes. His Majesty the King has granted people the gift of exercising one's rights equally. Therefore, we need to exercise this special right. ང་བཅས་ར་ཏེ་ཚོགས་རྒྱན་འདི་ཏེ་ལོ་རེ་ལོ་ལྔ་ནང་ལུ། We get the opportunity to vote only once in 5 years. Despite being disabled, His Majesty has granted us equal rights to vote. so I took advantage of this service. རེ་ཇིས་ཊར་འབད་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་དབང་པོ་སྐྱོན་ཅན་འདི་ཚུ་གི་དོན་ལས་ཏེ་ཞབས་ཏོག་འདི་ཚུ་ཏེ་གོ། The Election Commission has made it very convenient for us by providing us such services. So, on behalf of all the people living with disabilities, I would like to say that we are very grateful. ང་བཅས་ཁ་ཐུག་ལས་གནམ་མེད་ས་མེད་ཏེ་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། Like in Thimphu, the polling officers and police personnel across the country are facilitating mobile polling services. The ECB has initiated the special early voting for people living with disabilities to ensure that individuals living with disabilities exercise their voting rights. The service is being provided to persons with disabilities, individuals suffering from chronic diseases, bedridden individuals, and those who are unable to physically reach the polling stations. Kinzang Lhaden, BBS News. The construction of the internal road for Tungku Tenpa, Panbang's new township area, has been delayed by over a year. The road that was supposed to be completed by 2022 has only been laid with the base course as of now. Works have now come to a halt before completion. This has left the residents of Tungku Tenpa confused and disappointed. Some of the residents of Tungku Tenpa have given their paddy fields to construct the internal road of the new township. The residents expected economic benefits once the road becomes fully completed. However, after the 1 kilometer road was laid with base course about a year ago, there have been no progress. The residents say no information is available regarding the project or the contractor involved. ཀོན་ཊེཀ་ཊར་གྱིས་བཟོ་བ་ཨིན་ན་ཏེ་ག་གིས་བཟོ་བ་ཨིན་ན་ད་རྩིས་ད་བཏང་མི་དེ་སྦེ་ར་བཏང་ཐང་ད། We do not know who is at fault, the contractor or the officials. Nobody seems concerned about it and the project has been abandoned now. We do not know who should be held accountable for such lapses. The project was supposed to be completed with a black-topped road. Road construction materials were kept in Panbang for quite some time and were later taken to Shemga. We have no clue when they are going to start the project again. ནཱ་ནི་མིན་འདུག་ལགས། ལོག་འོང་ནི་མིན་འདུག། ད་ག་དེ་སྦེ་ཨིན་ན་ང་བཅས་ཀྱི་མི་སེར་གྱིས་འདི་མ་པ་ལས་ད་ཤེས་རྟོགས་བྱུང་མ་ཚུགས་ཟེར་ཞུ་ནི་ལགས། མ་གཞི་ཏེ་ག་རི་ལམ་འདི་མ་བཟོ། I do not know what happened to the project. I have given my paddy field for the construction of the road. I don't know what is happening. Vehicles still use the same old road. It would be better if the heavy vehicles used the new road. The contractor left the works incomplete. ཀོན་ཊེཀ་འདི་ཚུ་གིས་འདི་ག་ཅི་ཟེར་མ་འདྲ་བ་བཀོ་ཤ་ཨིན་མེན་ན། འདི་ཐོག་ཁ་ལུ་ནཱ་གི་ཡུལ་མི་རྩྭ་འདི་ཚུ་ག་ར་རོགས་སྒེར་གྱི་ས་མ་བཏུབ་བཏུབ་ཡ་ཨ་ནི་ལམ་ཅིག་གི་འབད་མི་ཐོག་ཁ། Our people have given their private lands for the construction of the road, thinking that the whole community will be benefited. But it has turned out to be a failure and we are disappointed. མཐའ་མཇུག་ལུ་ང་བཅས་ཀྱིས་ཨ་ནི་ལམ་འདི་ལེགས་ཤོམ་སྟོན་མ་ཚུགསཔ་ད་ལུ་ཨ་ཙི་ཙི་སེམས་མ་དགའ་ཟེར་ཞུ་ནི། The Panbang Dungkhag administration said they had to terminate the contract after failing to complete the works on time. The Dungkhag office took the contractor to the district court, following which the contractor was asked to restitute 2 million ngultrum by the end of 2023. The Dungkhag office said the project would now be included in the 13th five-year plan. The Panbang Dungkhag office, after conducting a survey in 2019, started the construction of the road in 2021 as a part of the expansion of the existing Panbang town. There are about 20 residents in Tungku Tempa, all looking forward to the completion of the road and establishment of a new township soon. For Pema Samdrup in Zhemgang, Kinzang Lhaden, BBS News. The Paro police arrested a 35-year-old businesswoman from Rinpung Dzong area for a suspected drug trafficking case yesterday. She was initially caught with over 860 capsules of Spasmoproxyvon SP Plus. However, upon conducting a search at her residence, an additional 7,920 SP Plus capsules were found. She confessed to buying 60 boxes of SP Plus some 3 weeks ago from an unidentified dealer across the border. She tested negative for drug abuse, according to police. At least 48 people have been killed in the powerful earthquake that struck along the Sea of Japan coast yesterday, according to Japan's public broadcaster NHK. The extent of the damage following the 7.6 magnitude quake is now becoming clear. The Japanese government told media that over 57,000 people have been evacuated by this afternoon. Besides killing several people, the powerful earthquake in Ishikawa Prefecture caused homes to collapse and triggered tsunami warnings. Japan's Prime Minister Fumio Kishida was quoted in international media saying the quake has caused numerous casualties and extensive damages. Kishida told reporters that rescuers are finding it very difficult to access the northern tip of the Noto Peninsula, where helicopter surveys had discovered many fires and widespread damage to buildings and infrastructure. International news agency Reuters reported that many rail services and flights into the Noto Peninsula have been suspended. Around 1,000 rescuers are searching for people who they think may be trapped beneath the rubble, according to international media. The BBC reported that the Japanese military has been handing out supplies including food, water and blankets for those who have had to leave home. All tsunami advisories have been lifted since this afternoon along the Sea of Japan, meaning there is no longer a risk of such an event. During a news conference this afternoon, Japan's Cabinet Secretary Yoshimasa Hayashi cautioned people to be on alert, saying there may be earthquakes for about a week of an intensity scale of up to 7. This is Sangay Chezom for BBS News. A reminder of the headlines. Children's group recite Lole before Their Majesties to mark Nyilo. Special early voting for persons with disabilities begins. And Japan earthquake leaves at least 48 dead. In the weather forecast from the National Center for Hydrology and Meteorology, in the next 3 days, partly to mostly cloudy weather is expected over the country, with light rainfall or snowfall in high altitude areas of western, northern and central parts of the country, whereas southern parts of the country can expect mostly sunny weather. That is all we have from the newsroom. For more updates, visit us at bbs.bt. We are also on Facebook, X, Instagram and YouTube. Thank you for joining us. See you next time. The Royal Thimphu College is organizing a 3-day youth leadership training program in Gelephu from 11th till 13th of January 2024. Interested students can contact at 17598681 or email at bdo@rtc.bt or visit RTC Facebook page. The Bhutan Isuzu Motors extends their warm wishes for Happy New Year and Nyilo Tashi Delek to all past and potential customers. In celebration, they are providing New Year special offer for Isuzu D-Max Flat Deck at a special discount price of Ngultrum 824,307, along with free rain guard worth of Ngultrum 3,000. The actual price was Ngultrum 842,505, and now they are giving discount amount of Ngultrum 18,198. The offer is valid till 31st of January or till stock lasts, whichever comes first. When opportunity presents itself, grab it, hold on tight, and don't let it go. For bookings, please call 17884057 for Thimphu and 17980569 for Phuentsholing, or email at bhutanisuzu@gmail.com. The Royal Bhutan Police is responsible for ensuring the safety and security during election as per the Election Act of the Kingdom of Bhutan 2008. In this regard, the RBP informs the general public that carrying of any weapons during the poll day on 9th of January 2024 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearms, the RBP shall confiscate the firearms and charge sheet the defaulters to the court in accordance with the law. The Regional Office of Department of Surface Transport in Lingmethang announces the sale of empty emulsion barrels through public auction on 15th of January 2024 at 11:30 a.m. in RO Conference Hall. Interested bidders are requested to physically inspect the properties prior to the auction, as the auction is on as is where is basis. For more details, please log on to www.myt.gov.bt. The Bhutan Broadcasting Service would like to invite sealed quotations from eligible firms for the supply of inverter and DC fans. Tender documents must be submitted within 16th of January 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may contact the doctor at +919931729603 or pharmacy at +919523244358 or nurse at +919934469023. Homemade toys. Make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzuzangpo and welcome to this program. I am Sherab Dorji. The 28th Conference of Parties, COP28, ended 2 weeks ago in Dubai, the United Arab Emirates. The Conference of Parties is a party of 198 nations. They meet annually to discuss and agree on actions to implement climate change commitments. Now, this year's event was the 28th such gathering, 28th such annual gathering, and one of the most significant for both the global community and for Bhutan. And the Conference of Parties, COP, is the supreme decision-making body for the United Nations Framework Convention on Climate Change, or UNFCCC, so it is known. The UNFCCC is the international treaty that binds its signatories, the member nations, to cooperate in limiting the global temperature increase and in addressing the adverse impacts of the unavoidable climate change. Now, Bhutan was there at the COP28. Bhutan took one of its largest contingent in this year's COP28 in Dubai. And to discuss more on the global commitments and its implications on Bhutan and the outcomes that the nation achieved at COP28, I have with me the Director General of the Department of Environment and Climate Change, Tashi Pem, and from the same department, I have an environment officer, Rinchen Penjo. So through this discussion, we will try to dissect the outcomes and how it will benefit Bhutan and what are the steps that Bhutan needs to take to achieve some of the targets that were set at COP28. So, without much ado, we'll begin the discussion. I'll first off start with Tashi Pem la. So a lot has been discussed, a lot of commitments have been made, and so from all the outcomes that came out from COP28, how did Bhutan fare la? Thank you very much. Thank you, BBS, for inviting us to speak on the outcomes of COP28. Yes. At COP28, I think, under the presidency of the UAE government, I think this is considered as one of the largest COP for Bhutan too. As you have mentioned, we also took a contingent because Bhutan hosted a Bhutan Pavilion, where we did more than 40 sessions and engaged more than 150 stakeholders. And we leveraged on the opportunity that was presented in terms of networking, in terms of leveraging the events that were presented. Now, coming back to negotiations, I think this COP also proved to have taken some bold decisions, and where the 198 parties came together, especially in terms of getting the word fossil fuel in the GST text. Yes. So this itself is considered as a big achievement where parties now do recognize that we need to reduce on fossil fuels in order to reduce the temperature and to combat climate change. Lass la, so DG, if you could also take us through the Loss and Damage Fund, which is quite significant for Bhutan. Yes. And even in the early stages of COP28, a lot of funds were promised to the Loss and Damage Fund. Loss and Damage Fund is basically a fund that will be accessible to countries which are at high risks of climate-induced disasters. And also, what does the Loss and Damage Fund mean for Bhutan and how Bhutan can access the fund la? The Loss and Damage Fund was approved on the day one of the UAE COP. Another achievement is actually the ability of the presidency to bring parties to a consensus to approve, adopt the operationalization of the Loss and Damage Fund following the recommendation of the Transitional Committee. Yes, ma'am. So, not only that, the operationalization of the Loss and Damage Fund was adopted by parties, but the presidency and the parties also agreed to pledge around 792 million as early pledges to that fund. Now, what is left is for the fund to be operationalized. So, critical key decision taken by the parties are to have the fund under the World Bank, but have a separate secretary to look after the fund. Yes, yes. But after that, then a governance structure has to be built around it, and then the accessibility of the fund, how parties will access all those modalities, and operationalization and implementation plan will come out. Right now, it's just the adoption of the Loss and Damage Fund to be operationalized. Yes. So, but for countries like Bhutan, when we negotiated on Loss and Damage Fund, our negotiation point and our requirement is that we continuously requested that the fund should be accessible, it should be flexible and predictable for countries like ourselves la. Yes. I think that was one of the messages that the Secretary of Ministry of Energy and Natural Resources made during the national statement. Speaking about the national statement, I'll go to Rinchen Penjo sir la. So in the national statement, what the secretary mentioned is that Bhutan has submitted its national adaptation plan. So if you could take us briefly through what sort of adaptation plans that our country submitted to the UNFCCC la. Thank you. Thank you, BBS, for giving us this opportunity to talk on the outcomes of the COP28. To specifically talk about the national adaptation plans of the Kingdom of Bhutan, it was developed through intensive consultative process amongst the government agencies, stakeholders, agencies, CSOs, and private entities. And it was the National Adaptation Plan, the NAP as we call, was submitted to the UNFCCC in September this year. Yes. So our NAP, National Adaptation Plan, consists of seven prioritized sectors, yes, such as water, agriculture and livestock, forest and biodiversity, human settlement and climate smart cities, health, energy, and climate services, and disaster risk reduction. That's right. Now, talking about our national adaptation plans, how prepared are we, how ready are we to implement those prioritized sectors of the national adaptation plans? We have strategic objectives, outcomes, and we also have short-term and long-term, medium-term targets for those prioritized sectors. Yes. So now we have prioritized these sectors. How do we implement our prioritized activities and programs under the NAP is that for the 13th five-year plan, the draft 13th five-year plan, we have integrated the implementation of at least 10% of the NAP as one of the key indicators, key performance indicators of our 13th five-year plan. Yes, la. So, if we try to align our national adaptation plan to the outcomes from the COP28 summit, like the global goal on adaptation, and also how is it aligned, la, to the outcomes from COP28 and our plan that we submitted? Yes. Now, global goal on adaptation was one of the key outcomes of the COP28, where one of the missions of the delegates of Bhutan to COP28 was to insert and push our mountain agenda, the protection of mountain ecosystems and glaciers, in the text of UNFCCC, so as to ensure that it is in the system of the negotiation process. Yes. So, the interventions, the mission of Bhutan on protection of mountain ecosystems through inclusion in the global goal on adaptation was recognized by the negotiations by COP28. Yes. Now, when we have our national adaptation plan in place within the country, firstly, the national adaptation plans informs our national stakeholders and guides our development process to integrate the adaptation prioritized activities and sectors within the national planning process. Yes. And at an international level, we inform our donors, our development partners, that we have our own national priorities when it comes to adaptation. Yes. Now, as we have mentioned that the framework on global goal on adaptation was adopted by the COP28, and when we thereafter venture into development of the indicators of the framework on the global goal on adaptation, there are lots of opportunities for Bhutan, so that our indicators of the National Adaptation Plan can be integrated, can be featured, can be included in the framework indicators of the global goal on adaptation. Coming to DG la, I know inserting the mountains and climate change agenda was a big push from Bhutan and other countries like Kyrgyzstan and Nepal, and it has been in the discussion for a long time. Finally, it has succeeded. So what does it mean for Bhutan to have a discussion, a dialogue on mountains and climate change at the level of COP, which is the supreme decision-making body on climate action? Yeah. So, Bhutan and other mountain countries have been wanted to include the mountain ecosystems under the integrity of all ecosystems within the principles of the Paris Agreement. So, especially we focused on getting the word mountain and glaciers in the Global Stocktake text, because Global Stocktake is the process within the UNFCCC to take stock of how we are doing vis-a-vis the Paris goal. And then it will also assess the gaps. And we thought that if we have left out mountain, then I think the entire ecosystem is not reflected well in the GST text, especially the ecosystems that are very vulnerable to climate change. That includes mountain and glaciers. So, for example, the marine and coastal ecosystem is well documented and it is there in the text of the UNFCCC. But when it comes to mountain and glaciers, which face the first brunt of the rising temperature, is not covered there. And the reason why we wanted the word mountain and glaciers to be inserted in the GST text is so that we get focus and the mountains and glaciers come to the mainstream discussions on impact of climate change. For Bhutan, what this means is that our glaciers are melting. These are impacting our hydropower, which contributes to almost about 30% of our GDP. Our drinking water or our water systems, our water security, energy security, including food security, is under threat from the cascading impacts of melting glaciers. So from the negotiation point, this time, at the outset of adopting the COP28 agenda, along with Kyrgyzstan, Bhutan was the second country to make intervention. And following that, in every discussions, both at the technical discussions, at the SB level, at the plenary sessions, Bhutan took the leadership along with other countries, as you mentioned, Kyrgyzstan and Nepal, to ensure that the word mountain and glaciers are inserted. And we are quite successful as a first step, because when the first Global Stocktake text came out, there was no mention of the word mountain. With persistence, then in the final text that is approved and adopted by the parties, the GST text has five mountain words mentioned there. And then what we actually really got is also we got a expert dialogue on mountains, which means there would be focus on mountains, and we will get the opportunity to assess the impact of climate change on mountains and our adaptation requirements, our mitigation requirements, and the big chunk that it's to our advantage is as the loss and damage fund gets operationalized, I think a lot of loss and damage in our country is from the impact of climate change on glaciers. So I think that would also prepare us for our loss and damage, accessing the loss and damage fund. You mentioned about expert group dialogue. So what sort of outcome can you expect from the expert group dialogue, la? So I think this is where we will bring the science on the table of discussion. Then I think that will actually help us to really assess the impact of climate change, its impact on economy, its impact on livelihoods, its impact on, including the downstream impacts and including to the impact of, from melting of glaciers to sea level rise, and more important, I think, on the natural ecosystem and the biodiversity. So this will also help us to build up a robust data around the impact of climate change on glaciers. So this is our expectation. So these datas will then eventually help us to adapt and mitigate the impacts of climate change on glaciers and its cascading effect. As the DG mentioned, Bhutan's interventions led to the inclusion of protection of ecosystems in the GGA, the Global Goal for Adaptation framework. So my question to Rinchen sir, so what sort of opportunities does it create for Bhutan when it comes to preparing our adaptation goals and needs in the country and the wider region? We are talking about Nepal and other mountainous countries. So what sort of opportunities does it create, la? So the inclusion of the protection of mountain ecosystems in the Global Goal on Adaptation framework is one of the biggest achievement for all the mountainous country across the globe. Yes. Why? Because all other countries, mountainous countries like us, Bhutan, will have their own adaptation priorities specific to mountains. Yes. So our national adaptation plan and its prioritized sectors, activities, programs, our objectives, our strategic outcomes of this national adaptation plan through achievement of these short-term and medium-term targets are very much in line with the protection of mountain. Yes. Because for us in Bhutan, our economy, the national economy itself is very much dependent on water, which means the most of our large rivers, our spring waters are glacial fed. In that matter, the protection of mountain itself is a key component and pivotal for us here in Bhutan. So when the COP28 adopted the Global Goal on Adaptation framework, now we are set up, we are ready to kickstart with the development of indicators for achieving this framework on Global Goal on Adaptation. On that matter, we have lots of opportunities to include our mountain agenda, our adaptation priorities in relation to the mountain protections, glaciers protections, early warning systems, so on and so forth, as the indicators of the framework on Global Goal on Adaptation. So in principle, whatever the indicators that we have already identified in our national adaptation plan can be included as the indicators for the framework on the Global Goal on Adaptation. Yes, la. So I'll come back to DG la. One of the most expected outcome from the COP28 was the global stocktake. So basically, it was to look at how countries are performing when it comes to limiting the global temperature rise to the agreed upon specifications in the Paris Agreement. So how did you see, by being in part of the negotiations, so how did the global community fare so far, 8 years after the Paris Agreement, la? Okay, the global stocktake is, as I mentioned earlier also, it's a process within the Paris Agreement to actually see how well countries or globally collectively, how well we are faring in terms of maintaining the temperature rise within 1.5 degree Celsius. But science now says that the temperature rise is almost 1.4 degrees average global temperature, and like this year summer, we also felt the unprecedented heat waves here in our country. And so as far as temperature rise containment is concerned, I think that we still have a long way to go. What about Bhutan, la? What sort of numbers were we able to present, la? We don't present numbers as such, but the global stocktake takes its scientific report from the IPCC. Yes. So science is very clear that the global temperature is rising, and we are reaching a tipping point. Therefore, what the parties has to focus is on climate actions to bring down the temperature. So the global stocktake has a list of climate actions we need to focus. Yes. And from the LDC's negotiating bloc, we call for transparency of reporting. That's right. especially in terms of how we are doing in terms of executing our nationally determined contributions, that parties should regularly report that transparently in the coming COPs. Yes, sir. So when it comes to the global stocktake and mountains, because Bhutan focused a lot on getting the mountains agenda going at COP28. So when it comes to the global stocktake, we are expecting an expert group dialogue sometime in June next year. So what sort of inclusion and expectations can Bhutan have from that expert group dialogue in 2024? Thank you. So when it comes to the dialogue of the experts group, we as a country and all other countries across the globe, they have their own expertise within the country. Now, why we need the dialogue is just because that we need to create a platform wherein all the experts from other countries, from the independent agencies, from CSOs, from international organizations, to come together and talk about several different solutions for that issue and problem. Now, one or two of the solutions are not absolute. Yes. Therefore, we have to brainstorm and bring together all the expertise, come up with different sets of solutions, and then we go for the best one. Yes. Now, when this comes together, when we have that platform for the dialogue of the experts, there are opportunities for the mobilization of finance, technology transfer, capacity development. So these are some of the key important outcomes from the dialogue of the experts group. Yes, sir. So that are some of the outcomes that we can expect. So, coming back to the COP28 itself, one of the biggest outcome as I see it is the phrase, the beginning of the end of the fossil fuel era. So when it comes to that, it's basically renewing our focuses on the renewable energy and then trying to phase down the fossil fuel and all the trying to achieve net zero and reducing our non-carbon dioxide emissions like methane gas and all. So when it comes to the renewable energy ambition, tripling the renewable energy capacity by 2030, we're not talking about 10 and 20 years, we are talking about 8 years from now on. So, if you could elaborate a bit on that, la. Again, I think I started off saying that the most commendable outcome of COP28 is the agreement to transition away from fossil fuels to achieve net zero by 2050, which is in keeping with the science, and this is now most profoundly dubbed as the UAE consensus. And this transitioning away from the fossil fuel comes with a climate action to triple the renewable energy and double the energy efficiency. Yes. This is actually a very good news. Bhutan, as a carbon neutral country, has always been pursuing a clean energy policy, and we are almost 100% clean energy, except for very hard to abate sectors like transport in the country. Now, because there is a global consensus that we are going to transition away from fossil fuels, I think a lot of force will join in terms of really coming out with innovations. So once there is innovation to enhance the ambition of clean energy or renewable energy, I think some of our own country's ambitions, like we already have a green hydrogen roadmap, we have our solar plant, we have our hydropower ambition. So I think this presents opportunities for investors to come and invest in renewable energy, because investing in Bhutan also can contribute towards that tripling of renewable energy in the country. And the ecosystem and our natural setting also presents a very good and viable option for hydropower in the country. Yes. So I think the transition will be accelerated because, yes, parties are now feeling the need to come together. That's right. So I think. So finally, wouldn't it be hard for Bhutan, because it feels like, seems like it would require a lot of investment, la? So if you look at this, one of the success of this COP28 is also under the leadership of the UAE, under the presidency, they have managed to get about 85 billion US dollar for climate financing. So I think there are opportunities to tap on resources that are already pooled through the UNFCCC negotiations, as well as other investors, because all countries have compliance to become net zero at some point of time. Yes. We ourselves are carbon neutral, but we also have to find out ways and means to stay carbon neutral. So, to stay carbon neutral, we have to always consider looking at how do we remove and reduce carbon dioxide in the country. Yes. So to do that, energy projects, nature-based solutions are the way forward to do it. So in that sense, I think the funds that are available there, Bhutan can access the funds, and also other investors who now have their compliance to become net zero by certain date will also look for other ways and means to reduce their carbon footprint. Carbon footprint, yes. And under the Article 6 of the Paris Agreement, you actually allow carbon offsets. Yes. So that's when Bhutan has the opportunity to reduce and remove carbon, and that can be counted as the NDC reduction of carbons in another country. So that kind of carbon market and carbon trading opportunities also come for countries like ourselves. Yes, thank you so much, DG ma'am. You mentioned about the carbon market, carbon registry and all. That's a topic for another time. We'll discuss it again. We'll bring it to you right here on BBS. And Rinchen sir, for updating us on the National Adaptation Plan and the global goal on adaptation. That's it for all you viewers watching at home. Thank you for watching, and until next time, this is Sherab Dorji saying goodbye. The Royal Thimphu College is organizing a 3-day youth leadership training program in Gelephu from 11th till 13th of January 2024. Interested students can contact at 17598681 or email at bdo@rtc.bt or visit RTC Facebook page. The Bhutan Isuzu Motors extends their warm wishes for Happy New Year and Nyilu Tashi Delek to all past and potential customers. In celebration, they are providing New Year special offer for Isuzu D-Max Flat Deck at a special discount price of Ngultrum 8,24,307, along with free rain guard worth of Ngultrum 3,000. The actual price was Ngultrum 8,42,505, and now they are giving discount amount of Ngultrum 18,198. The offer is valid till 31st of January or till stock lasts, whichever comes first. When opportunity presents itself, grab it, hold on tight, and don't let it go. For bookings, please call 17884057 for Thimphu and 17980569 for Phuentsholing, or email at bhutanisuzu@gmail.com. The Royal Bhutan Police is responsible for ensuring the safety and security during election as per the Election Act of the Kingdom of Bhutan 2008. In this regard, the RBP informs the general public that carrying of any weapons during the poll day on 9th of January 2024 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearms, the RBP shall confiscate the firearms and charge sheet the defaulters to the court in accordance with the law. The Regional Office of Department of Surface Transport in Lingmethang announces the sale of empty emulsion barrels through public auction on 15th of January 2024 at 11:30 a.m. in RO Conference Hall. Interested bidders are requested to physically inspect the properties prior to the auction, as the auction is on as is where is basis. For more details, please log on to www.myt.gov.bt. The Bhutan Broadcasting Service would like to invite sealed quotations from eligible firms for the supply of inverter and DC fans. Tender documents must be submitted within 16th of January 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may contact the doctor at +919931729603 or pharmacy at +919523244358 or nurse at +919934469023. Homemade toys, make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers? Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, you're watching the BBS News with me, Kuloti Guragai. In the headlines. Children's group recite Lole before Their Majesties to mark Nyilo. Special early voting for persons with disabilities begins. And Japan earthquake leaves at least 48 dead. As is tradition on every Nyilo, Their Majesties received a group of children singing Lole, wishing for a good year ahead at Lingkana Palace. Nyilo marks the lengthening of days and is celebrated in western parts of Bhutan as the start of a new year. Children would go from house to house reciting Lole verses, which describe different parts of a traditional Bhutanese homestead, wishing for blessings, prosperity, and plenty in every part of the home. They would be given gifts of food, with which they would enjoy a picnic the next day. Tarayana Foundation and the Folk Heritage Museum have coordinated Lole recitals in Thimphu since the 2000s in an effort to revive this charming tradition. Since then, children have been welcomed to Lingkana Palace each year on Nyilo. This is Kipchu for BBS News. Elsewhere in Thimphu, about 700 youths teamed up in several groups recited Lole on the eve of winter solstice on Nyilo, moving from house to house to sing the good luck bringer. The students recited the age-old verses of Lole since Sunday at 11 locations in the capital. Lole, which means prosperous year, is a traditional recitation commonly practiced in western Bhutan. During Nyilo, the recital is mostly done by the children of Sha and Wa regions consisting of Punakha, Wangdue Phodrang and Thimphu districts. For the event in Thimphu, the youths gathered together in different groups in different locations and practiced Lole for 5 days. The youths voluntarily participated in the program to keep themselves engaged during their winter vacation. ང་བཅས་ལོ་ལེགས་ཟེར་མི་འདི་ལམ་སྲོལ་གཉིསཔ་ཅིག་འབདཝ་ལས་བརྟེན་ང་བཅས་ར་ཆ་རོགས་ཚུ་གཅིག་ཁར་བསྡོམས་སྡེ་ཚན་རེ་བཟོ། As singing Lole is an old tradition, we feel proud when we gather with our friends, knock on others' doors and sing for them. These days, because of modernization, there are not many children who sing Lole. So when we practice it, I think we are helping preserve our tradition. ང་བཅས་ར་གི་ལམ་ལུགས་སྲོལ་བཟང་པོ་ཚུ་ལེགས་ཤོམ་སྦེ་བདག་འཛིན་འཐབ་ཚུགསཔ་སྦེ་ཟེར་ཞུ་ནི་ལགས། ང་ལོ་ལེགས་སྦྱངས་པས་སེམས་དགའ་ཡི་སྨོ་ལགས། དེ་ལས་ང་བཅས་ལོ་ལེགས་སྦྱངས། I was very happy to sing Lole. We sing it to bring joy to the families. That's why I thought singing Lole is better than wasting our time this winter vacation. ང་བཅས་དུས་ཚོད་ཚུ་ལུ་གཏང་བ་ལས་འདི་ར་ཨ་ནི་ལོ་ལེགས་སྦྱང་། The initiative is part of an orientation and training program on Buddhism and culture for youths. The program is conducted by the Central Monastic Body in collaboration with the Desuung Nangchen program. The initiative is an effort to preserve traditions such as Lole by educating the students on their importance. ད་རེས་ཟླ་ངོ་གཅིག་གི་སློབ་སྦྱོང་འབད་ཨིན། ཏེ་ད་ལྟོ་འགོ་བཙུགས་ཏེ་གི་སྦེ་བདུན་ཕྲག་གཉིས་དེ་ཅིག་ལས་མ་ལང་། The program will go on for a month and it has been only 2 weeks since it started. The students will remain engaged till 25th of this month. We will support them as much as we can instead of leaving them idle during the break. ན་གཞོན་བུཚ་དང་བུམོ་འདི་ཚུ་ཏེ་སློབ་སྟོན་བྱིན་ནི་ལུ་རྩ་འགེངས་དོ། Similarly, in Punakha, people of all ages gather together to sing the traditional recitation and have a good time. ཏེ་ང་བཅས་དེ་སྦེ་ལོ་ལེགས་སྦྱང་དགོ་མི་གི་དོན་དག་འདི་གཙོ་གཙོ་ར་ཏེ་ལོ་ལེགས་འདི་ང་བཅས་ར་སྨོན་ལམ་བཏབ་པའི་གི་ཚིག་གསུམ། In my opinion, the reason why we recite Lole is because the verses are filled with prayers for good health and prosperity the next year. There is no such thing as Lole should only be recited by the children or the elderly people. But I see young people interested in recite Lole together. ཡོད་མི་འདི་ཚུ་ཏེ་ག་ར་གཅིག་ཁར་ཁ་རུབ་སྟེ་གི་སྦེ་ཏེ་དེ་སྦེ་སྦྱང་ས་མཐོང་ཅི་ཟེར་ཞུ་ནི་ཨིན། And with a bag full of gifts, the children go back home happily, rejoicing at the surprises and the fortune that lay in store with the start of New Year. This is Singye Dema, BBS News. The special early voting for the general round of the fourth National Assembly elections for persons with disabilities began today. According to the Election Commission of Bhutan, almost 3,000 people living with disabilities will be casting their votes in the 3-day special early voting across the country. In Thimphu, two teams commenced the collection of ballots from registered individuals within Thimphu Thromde for special early voting from 8 in the morning today. There are over 100 registered voters for the special early voting in Thimphu. We are very happy and grateful to the Election Commission of Bhutan for providing us with such services despite the huge costs. Although there is still some days left for the poll day, DECB has given us an early opportunity. We don't have to go to the polling stations. Instead, they come to our place to collect our votes. ས་མི་ཏེ་སེམས་དགའ་ཡི་ལགས། His Majesty the King has granted people the gift of exercising one's rights equally. Therefore, we need to exercise this special right. ཁག་ཆེ་བས་ཟེར་མནོ་བས། ང་བཅས་ར་ཏེ་ཚོགས་རྒྱན་འདི་ཏེ་ལོ་རེ་ལོ་ལྔ་ནང་ལུ། We get the opportunity to vote only once in 5 years. Despite being disabled, His Majesty has granted us equal rights to vote. So I took advantage of this service. རེ་ཇིས་ཊར་འབད་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་དབང་པོ་སྐྱོན་ཅན་འདི་ཚུ་གི་དོན་ལས་ཏེ་ཞབས་ཏོག་འདི་ཚུ་ཏེ་གོ། The Election Commission has made it very convenient for us by providing us such services. So, on behalf of all the people living with disabilities, I would like to say that we are very grateful. ང་བཅས་ཁ་ཐུག་ལས་གནམ་མེད་ས་མེད་ཏེ་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། Like in Thimphu, the polling officers and police personnel across the country are facilitating mobile polling services. The ECB has initiated the special early voting for people living with disabilities to ensure that individuals living with disabilities exercise their voting rights. The service is being provided to persons with disabilities, individuals suffering from chronic diseases, bedridden individuals, and those who are unable to physically reach the polling stations. Kinzang Lhaden, BBS News. The construction of the internal road for Tungku Tenpa, Panbang's new township area, has been delayed by over a year. The road that was supposed to be completed by 2022 has only been laid with the base course as of now. Works have now come to a halt before completion. This has left the residents of Tungku Tenpa confused and disappointed. Some of the residents of Tungku Tenpa have given their paddy fields to construct the internal road of the new township. The residents expected economic benefits once the road becomes fully completed. However, after the 1 kilometer road was laid with base course about a year ago, there have been no progress. The residents say no information is available regarding the project or the contractor involved. ཀོན་ཊེཀ་ཊར་གྱིས་བཟོ་བ་ཨིན་ན་ཏེ་ག་གིས་བཟོ་བ་ཨིན་ན་ད་རྩིས་ད་བཏང་མི་དེ་སྦེ་ར་བཏང་ཐང་ད། We do not know who is at fault, the contractor or the officials. Nobody seems concerned about it and the project has been abandoned now. We do not know who should be held accountable for such lapses. The project was supposed to be completed with a blacktop road. Road construction materials were kept in Panbang for quite some time and were later taken to Shemgang. We have no clue when they are going to start the project again. ནཱ་ནི་མིན་འདུག་ལགས། ལོག་འོང་ནི་མིན་འདུག། ད་ག་དེ་སྦེ་ཨིན་ན་ང་བཅས་ཀྱི་མི་སེར་གྱིས་འདི་མ་པ་ལས་ད་ཤེས་རྟོགས་བྱུང་མ་ཚུགས་ཟེར་ཞུ་ནི་ལགས། མ་གཞི་ཏེ་ག་རི་ལམ་འདི་མ་བཟོ། I do not know what happened to the project. I have given my paddy field for the construction of the road. I don't know what is happening. Vehicles still use the same old road. It would be better if the heavy vehicles used the new road. The contractor left the works incomplete. ཀོན་ཊེཀ་འདི་ཚུ་གིས་འདི་ག་ཅི་ཟེར་མ་འདྲ་བ་བཀོ་ཤ་ཨིན་མེན་ན། འདི་ཐོག་ཁ་ལུ་ནཱ་གི་ཡུལ་མི་རྩྭ་འདི་ཚུ་ག་ར་རུང་སྒེར་གྱི་ས་མ་བཏུབ་བཏུབ་ཡ་ཨ་ནི་ལམ་ཅིག་གི་ཕན་མི་ཐོགས་ག། Our people have given their private lands for the construction of the road, thinking that the whole community will be benefited. But it has turned out to be a failure and we are disappointed. མཐའ་མཇུག་ལུ་ང་བཅས་ཀྱིས་ཨ་ནི་ལམ་འདི་ལེགས་ཤོམ་སྟོན་མ་ཚུགསཔ་ད་ལུ་ཨ་ཙི་ཙི་སེམས་མ་དགའ་ཟེར་ཞུ་ནི། The Panbang Dungkhag administration said they had to terminate the contract after failing to complete the works on time. The Dungkhag office took the contractor to the district court, following which the contractor was asked to restitute 2 million ngultrum by the end of 2023. The Dungkhag office said the project would now be included in the 13th five-year plan. The Panbang Dungkhag office, after conducting a survey in 2019, started the construction of the road in 2021 as a part of the expansion of the existing Panbang town. There are about 20 residents in Tungku Tempa, all looking forward to the completion of the road and establishment of a new township soon. For Pema Samdrup in Zhemgang, Kinzang Lhaden, BBS News. The Paro police arrested a 35-year-old businesswoman from Rinpung Dzong area for a suspected drug trafficking case yesterday. She was initially caught with over 860 capsules of Spasmoproxyvon SP plus. However, upon conducting a search at her residence, an additional 7,920 SP plus capsules were found. She confessed to buying 60 boxes of SP plus some 3 weeks ago from an unidentified dealer across the border. She tested negative for drug abuse, according to police. At least 48 people have been killed in the powerful earthquake that struck along the Sea of Japan coast yesterday, according to Japan's public broadcaster NHK. The extent of the damage following the 7.6 magnitude quake is now becoming clear. The Japanese government told media that over 57,000 people have been evacuated by this afternoon. Besides killing several people, the powerful earthquake in Ishikawa Prefecture caused homes to collapse and triggered tsunami warnings. Japan's Prime Minister Fumio Kishida was quoted in international media saying the quake has caused numerous casualties and extensive damages. Kishida told reporters that rescuers are finding it very difficult to access the northern tip of the Noto Peninsula, where helicopter surveys had discovered many fires and widespread damage to buildings and infrastructure. International news agency Reuters reported that many rail services and flights into the Noto Peninsula have been suspended. Around 1,000 rescuers are searching for people who they think may be trapped beneath the rubble, according to international media. The BBC reported that the Japanese military has been handing out supplies including food, water and blankets for those who have had to leave home. All tsunami advisories have been lifted since this afternoon along the Sea of Japan, meaning there is no longer a risk of such an event. During a news conference this afternoon, Japan's Cabinet Secretary Yoshimasa Hayashi cautioned people to be on alert, saying there may be earthquakes for about a week of an intensity scale of up to 7. This is Sangay Chezom for BBS News. A reminder of the headlines. Children's group recite Lole before Their Majesties to mark Nyilo. Special early voting for persons with disabilities begins. And Japan earthquake leaves at least 48 dead. In the weather forecast from the National Center for Hydrology and Meteorology, in the next 3 days, partly to mostly cloudy weather is expected over the country, with light rainfall or snowfall in high altitude areas of western, northern and central parts of the country, whereas southern parts of the country can expect mostly sunny weather. That is all we have from the newsroom. For more updates, visit us at bbs.bt. We are also on Facebook, X, Instagram and YouTube. Thank you for joining us. See you next time. The Royal Thimphu College is organizing a 3-day youth leadership training program in Gelephu from 11th till 13th of January 2024. Interested students can contact at 17598681 or email at bdo@rtc.bt or visit RTC Facebook page. The Bhutan Isuzu Motors extends their warm wishes for Happy New Year and Nyilo Tashi Delek to all past and potential customers. In celebration, they are providing New Year special offer for Isuzu D-Max Flat Deck at a special discount price of Ngultrum 8,24,307, along with free rain guard worth of Ngultrum 3,000. The actual price was Ngultrum 8,42,505, and now they are giving discount amount of Ngultrum 18,198. The offer is valid till 31st of January or till stock lasts, whichever comes first. When opportunity presents itself, grab it, hold on tight and don't let it go. For bookings, please call 17884057 for Thimphu and 17980569 for Phuentsholing, or email at bhutanisuzu@gmail.com. The Royal Bhutan Police is responsible for ensuring the safety and security during election as per the Election Act of the Kingdom of Bhutan 2008. In this regard, the RBP informs the general public that carrying of any weapons during the poll day on 9th of January 2024 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearms, the RBP shall confiscate the firearms and charge the defaulters to the court in accordance with the law. The Regional Office of Department of Surface Transport in Lingmethang announces the sale of empty emulsion barrels through public auction on 15th of January 2024 at 11:30 a.m. in RO Conference Hall. Interested bidders are requested to physically inspect the properties prior to the auction, as the auction is on as is where is basis. For more details, please log on to www.myt.gov.bt. The Bhutan Broadcasting Service would like to invite sealed quotations from eligible firms for the supply of inverter and DC fans. Tender documents must be submitted within 16th of January 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may contact the doctor at +919931729603 or pharmacy at +919523244358 or nurse at +919934469023. Homemade toys. Make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzuzangpo and welcome to this program. I am Sherab Dorji. The 28th Conference of Parties, COP28, ended 2 weeks ago in Dubai, the United Arab Emirates. The Conference of Parties is a party of 198 nations. They meet annually to discuss and agree on actions to implement climate change commitments. Now, this year's event was the 28th such gathering, 28th such annual gathering, and one of the most significant for both the global community and for Bhutan. And the Conference of Parties, COP, is the supreme decision-making body for the United Nations Framework Convention on Climate Change, or UNFCCC, so it is known. The UNFCCC is the international treaty that binds its signatories, the member nations, to cooperate in limiting the global temperature increase and in addressing the adverse impacts of the unavoidable climate change. Now, Bhutan was there at the COP28. Bhutan took one of its largest contingent in this year's COP28 in Dubai. And to discuss more on the global commitments and its implications on Bhutan and the outcomes that the nation achieved at COP28, I have with me the Director General of the Department of Environment and Climate Change, Tashi Pem, and from the same department, I have an environment officer, Rinchen Penjo. So through this discussion, we will try to dissect the outcomes and how it will benefit Bhutan and what are the steps that Bhutan needs to take to achieve some of the targets that were set at COP28. So, without much ado, we'll begin the discussion. I'll first off start with Tashi Pem la. So a lot has been discussed, a lot of commitments have been made, and so from all the outcomes that came out from COP28, how did Bhutan fare la? Thank you very much. Thank you, BBS, for inviting us to speak on the outcomes of COP28. Yes. At COP28, I think, under the presidency of the UAE government, I think this is considered as one of the largest COP for Bhutan too, as you have mentioned. We also took a contingent because Bhutan hosted a Bhutan Pavilion, where we did more than 40 sessions and engaged more than 150 stakeholders. And we leveraged on the opportunity that was presented in terms of networking, in terms of leveraging the events that were presented. Now, coming back to negotiations, I think this COP also proved to have taken some bold decisions, and where the 198 parties came together, especially in terms of getting the word fossil fuel in the GST text. Yes, yes. So this itself is considered as a big achievement where parties now do recognize that we need to reduce on fossil fuels in order to reduce the temperature and to combat climate change. ལགས་ལགས། So, DG, if you could also take us through the Loss and Damage Fund, which is quite significant for Bhutan. Yes. And even in the early stages of COP28, a lot of funds were promised to the Loss and Damage Fund. Loss and Damage Fund is basically a fund that will be accessible to countries which are at high risks of climate-induced disasters. And also, what does the Loss and Damage Fund mean for Bhutan and how Bhutan can access the fund la? The Loss and Damage Fund was approved on the day one of the UAE COP. Another achievement is actually the ability of the presidency to bring parties to a consensus to approve, adopt the operationalization of the Loss and Damage Fund following the recommendation of the Transitional Committee. Yes, ma'am. So, not only that, the operationalization of the Loss and Damage Fund was adopted by parties, but the presidency and the parties also agreed to pledge around 792 million as early pledges to that fund. Now, what is left is for the fund to be operationalized. So, critical key decision taken by the parties are to have the fund under the World Bank, but have a separate secretariat to look after the fund. Yes, yes. But after that, then a governance structure has to be built around it, and then the accessibility of the fund, how parties will access all those modalities, and operationalization and implementation plan will come out. Right now, it's just the adoption of the Loss and Damage Fund to be operationalized. Yes. So, but for countries like Bhutan, when we negotiated on Loss and Damage Fund, we Our negotiation point and our requirement is that we continuously requested that the funds should be accessible, it should be flexible and predictable for countries like ourselves la. Yes. I think that was one of the messages that the Secretary of Ministry of Energy and Natural Resources made during the national statement. Speaking about the national statement, I'll go to Rinchen Pencho sir la. So in the national statement, what the secretary mentioned is that Bhutan has submitted its national adaptation plan. So if you could take us briefly through what sort of adaptation plans that our country submitted to the UNFCCC la. Thank you. Thank you, BBS, for giving us this opportunity to talk on the outcomes of the COP28. To specifically talk about the national adaptation plans of the Kingdom of Bhutan, it was developed through intensive consultative process amongst the government agencies, stakeholders, agencies, CSOs and private entities. And it was the National Adaptation Plan, the NAP as we call, was submitted to the UNFCCC in September this year. Yes. So our NAP, National Adaptation Plan, consists of seven prioritized sectors, such as water, agriculture and livestock, forest and biodiversity, human settlement and climate smart cities, health, energy and climate services, and disaster risk reduction. Now, talking about our national adaptation plans, how prepared are we, how ready are we to implement those prioritized sectors of the national adaptation plans? We have strategic objectives, outcomes, and we also have short-term and long-term, medium-term targets for those prioritized sectors. Yes. So now we have prioritized these sectors. How do we implement our prioritized activities and programs under the NAP is that for the 13th five-year plan, the draft 13th five-year plan, we have integrated the implementation of at least 10% of the NAP as one of the key indicators, key performance indicators of our 13th five-year plan. Yes, la. So, if we try to align our national adaptation plan to the outcomes from the COP28 summit, like the global goal on adaptation, and also how is it aligned, la, to the outcomes from COP28 and our plan that we submitted? Yes. Now, global goal on adaptation was one of the key outcomes of the COP28, where one of the missions of the delegates of Bhutan to COP28 was to insert and push our mountain agenda, the protection of mountain ecosystems and glaciers, in the text of UNFCCC, so as to ensure that it is in the system of the negotiation process. Yes. So, the interventions, the mission of Bhutan on protection of mountain ecosystems through inclusion in the global goal on adaptation was recognized by the negotiations by COP28. Yes. Now, when we have our national adaptation plan in place within the country, firstly, the national adaptation plans informs our national stakeholders and guides our development process to integrate the adaptation prioritized activities and sectors within the national planning process. Yes. And at an international level, we inform our donors, our development partners, that we have our own national priorities when it comes to adaptation. Yes. Now, as we have mentioned that the framework on global goal on adaptation was adopted by the COP28, and when we thereafter venture into development of the indicators of the framework on the global goal on adaptation, there are lots of opportunities for Bhutan so that our indicators of the National Adaptation Plan can be integrated, can be featured, can be included in the framework indicators of the global goal on adaptation. Coming to DG la, I know inserting the mountains and climate change agenda was a big push from Bhutan and other countries like Kyrgyzstan and Nepal, and it has been in the discussion for a long time. Finally, it has succeeded. So what does it mean for Bhutan to have a discussion, a dialogue on mountains and climate change at the level of COP, which is the supreme decision-making body on climate action? Yeah. So, Bhutan and other mountain countries have been wanted to include the mountain ecosystems under the integrity of all ecosystems within the principles of the Paris Agreement. So, especially we focused on getting the word mountain and glaciers in the global stocktake text, because global stocktake is the process within the UNFCCC to take stock of how we are doing vis-a-vis the Paris goal. And then it will also assess the gaps. And we thought that if we have left out mountain, then I think the entire ecosystem is not reflected well in the GST text, especially the ecosystems that are very vulnerable to climate change. That includes mountain and glaciers. So, for example, the marine and coastal ecosystem is well documented and it is there in the text of the UNFCCC. But when it comes to mountain and glaciers, which face the first brunt of the rising temperature, is not covered there. And the reason why we wanted the word mountain and glaciers to be inserted in the GST text is so that we get focus and the mountains and glaciers come to the mainstream discussions on impact of climate change. For Bhutan, what this means is that our glaciers are melting. These are impacting our hydropower, which contributes to almost about 30% of our GDP. Our drinking water or our water systems, our water security, energy security, including food security, is under threat from the cascading impacts of melting glaciers. So from the negotiation point, this time, at the outset of adopting the COP28 agenda, along with Kyrgyzstan, Bhutan was the second country to make intervention. And following that, in every discussions, both at the technical discussions, at the SB level, at the plenary sessions, Bhutan took the leadership along with other countries, as you mentioned, Kyrgyzstan and Nepal, to ensure that the word mountain and glaciers are inserted. And we are quite successful as a first step, because when the first global stocktake text came out, there was no mention of the word mountain. With persistence, then in the final text that is approved and adopted by the parties, the GST text has five mountain words mentioned there. And then what we actually really got is also we got a expert dialogue on mountains, which means there would be focus on mountains, and we will get the opportunity to assess the impact of climate change on mountains and our adaptation requirements, our mitigation requirements, and the big chunk that it's to our advantage is as the loss and damage fund gets operationalized, I think a lot of loss and damage in our country is from the impact of climate change on glaciers. So I think that would also prepare us for our loss and damage, accessing the loss and damage fund. You mentioned about expert group dialogue. So what sort of outcome can you expect from the expert group dialogue, la? So I think this is where we will bring the science on the table of discussion. Then I think that will actually help us to really assess the impact of climate change, its impact on economy, its impact on livelihoods, its impact on, including the downstream impacts and including to the impact of, from melting of glaciers to sea level rise, and more important, I think, on the natural ecosystem and the biodiversity. So this will also help us to build up a robust data around the impact of climate change on glaciers. So this is our expectation. So these datas will then eventually help us to adapt and mitigate the impacts of climate change on glaciers and its cascading effect. Yes, as the DG mentioned, Bhutan's interventions led to the inclusion of protection of ecosystems in the GGA, the Global Goal for Adaptation framework. So my question to Rinchen sir, so what sort of opportunities does it create for Bhutan when it comes to preparing our adaptation goals and needs in the country and the wider region? We are talking about Nepal and other mountainous countries. So what sort of opportunities does it create, la? So, the inclusion of the protection of mountain ecosystems in the Global Goal on Adaptation framework is one of the biggest achievement for all the mountainous country across the globe. Yes. Why? Because all other countries, mountainous countries like us, Bhutan, will have their own adaptation priorities specific to mountains. Yes. So our national adaptation plan and its prioritized sectors, activities, programs, our objectives, our strategic outcomes of this national adaptation plan through achievement of these short-term and medium-term targets are very much in line with the protection of mountain. Yes. Because for us in Bhutan, our economy, the national economy itself is very much dependent on water, which means the most of our large rivers, our spring waters are glacial fed. In that matter, the protection of mountain itself is a key component and pivotal for us here in Bhutan. So when the COP28 adopted the Global Goal on Adaptation framework, now we are set up, we are ready to kickstart with the development of indicators for achieving this framework on Global Goal on Adaptation. On that matter, we have lots of opportunities to include our mountain agenda, our adaptation priorities in relation to the mountain protections, glaciers protections, early warning systems, so on and so forth, as the indicators of the framework on Global Goal on Adaptation. So in principle, whatever the indicators that we have already identified in our national adaptation plan can be included as the indicators for the framework on the Global Goal on Adaptation. Yes, la. So I'll come back to DG la. One of the most expected outcome from the COP28 was the global stocktake. So basically, it was to look at how countries are performing when it comes to limiting the global temperature rise to the agreed upon specifications in the Paris Agreement. So how did you see, by being in part of the negotiations, so how did the global community fare so far, 8 years after the Paris Agreement, la? Okay, the global stocktake is a, as I mentioned earlier also, it's a process within the Paris Agreement to actually see how well countries or globally collectively, how well we are faring in terms of maintaining the temperature rise within 1.5 degree Celsius. But science now says that the temperature rise is almost 1.4 degrees average global temperature, and like this year summer, we also felt the unprecedented heat waves here in our country, and so as far as temperature rise containment is concerned, I think that we still have a long way to go. What about Bhutan, la? What sort of numbers were we able to present, la? We don't present numbers as such, but the global stocktake takes its scientific report from the IPCC. Yes. So science is very clear that the global temperature is rising, and we are reaching a tipping point. Therefore, what the parties has to focus is on climate actions to bring down the temperature. So the global stocktake has a list of climate actions we need to focus, and from the LDC's negotiating bloc, we call for transparency of reporting, especially in terms of how we are doing in terms of executing our nationally determined contributions, that parties should regularly report that transparently in the coming COPs. So when it comes to the global stocktake and mountains, because Bhutan focused a lot on getting the mountains agenda going at COP28. So when it comes to the global stocktake, we are expecting an expert group dialogue sometime in June next year. So what sort of inclusion and expectations can Bhutan have from that expert group dialogue in 2024? Thank you. So when it comes to the dialogue of the experts group, we as a country and all other countries across the globe, they have their own expertise within the country. Now, why we need the dialogue is just because that we need to create a platform wherein all the experts from other countries, from the independent agencies, from CSOs, from international organizations, to come together and talk about several different solutions for that issue and problem. Now, one or two of the solutions are not absolute. Yes. Therefore, we have to brainstorm and bring together all the expertise, come up with different sets of solutions, and then we go for the best one. Yes. Now, when this comes together, when we have that platform for the dialogue of the experts, there are opportunities for the mobilization of finance, technology transfer, capacity development. So these are some of the key important outcomes from the dialogue of the experts group. Yes, sir. So that are some of the outcomes that we can expect. So, coming back to the COP28 itself, one of the biggest outcome as I see it is the phrase, the beginning of the end of the fossil fuel era. So when it comes to that, it's basically renewing our focuses on the renewable energy and then trying to phase down the fossil fuel and all the trying to achieve net zero and reducing our non-carbon dioxide emissions like methane gas and all. So when it comes to the renewable energy ambition, tripling the renewable energy capacity by 2030, we're not talking about 10 and 20 years, we are talking about 8 years from now on. So, if you could elaborate a bit on that, la. Again, I think I started off saying that the most commendable outcome of COP28 is the agreement to transition away from fossil fuels to achieve net zero by 2050, which is in keeping with the science, and this is now most profoundly dubbed as the UAE consensus. And this transitioning away from the fossil fuel comes with a climate action to triple the renewable energy and double the energy efficiency. Yes. This is actually a very good news. Bhutan, as a carbon neutral country, has always been pursuing a clean energy policy, and we are almost 100% clean energy, except for very hard to abate sectors like transport in the country. Now, because there is a global consensus that we are going to transition away from fossil fuels, I think a lot of force will join in terms of really coming out with innovations. So once there is innovation to enhance the ambition of clean energy or renewable energy, I think some of our own country's ambitions, like we already have a green hydrogen roadmap, we have our solar plant, we have our hydropower ambition. So I think this presents opportunities for investors to come and invest in renewable energy, because investing in Bhutan also can contribute towards that tripling of renewable energy in the country. And the ecosystem and our natural setting also presents a very good and viable option for hydropower in the country. Yes. So I think the transition will be accelerated because, yes, parties are now feeling the need to come together. That's right. So I think. So finally, wouldn't it be hard for Bhutan, because it feels like, seems like it would require a lot of investment? So if you look at this, one of the success of this COP28 is also under the leadership of the UAE, under the presidency, they have managed to get about 85 billion US dollar for climate financing. So I think there are opportunities to tap on resources that are already pooled through the UNFCCC negotiations, as well as other investors, because all countries have compliance to become net zero at some point of time. Yes. We ourselves are carbon neutral, but we also have to find out ways and means to stay carbon neutral. So, to stay carbon neutral, we have to always consider looking at how do we remove and reduce carbon dioxide in the country. Yes. So to do that, energy projects, nature-based solutions are the way forward to do it. So in that sense, I think the funds that are available there, Bhutan can access the funds, and also other investors who now have their compliance to become net zero by certain date will also look for other ways and means to reduce their carbon footprint. Carbon footprint, yes. And under the Article 6 of the Paris Agreement, you actually allow carbon offsets. Yes. So that's when Bhutan has the opportunity to reduce and remove carbon, and that can be counted as the NDC reduction of carbons in another country. So that kind of carbon market and carbon trading opportunities also come for countries like ourselves. Yes, thank you so much, DG ma'am. You mentioned about the carbon market, carbon registry and all. That's a topic for another time. We'll discuss it again. We'll bring it to you right here on BBS. And Rinchen sir, for updating us on the National Adaptation Plan and the global goal on adaptation. That's it for all you viewers watching at home. Thank you for watching, and until next time, this is Sherab Dorji saying goodbye. The Royal Thimphu College is organizing a 3-day youth leadership training program in Gelephu from 11th till 13th of January 2024. Interested students can contact at 17598681 or email at bdo@rtc.bt or visit RTC Facebook page. The Bhutan Isuzu Motors extends their warm wishes for Happy New Year and Nyilu Tashi Delek to all past and potential customers. In celebration, they are providing New Year special offer for Isuzu D-Max Flat Deck at a special discount price of Ngultrum 8,24,307, along with free rain guard worth of Ngultrum 3,000. The actual price was Ngultrum 8,42,505, and now they are giving discount amount of Ngultrum 18,198. The offer is valid till 31st of January or till stock lasts, whichever comes first. When opportunity presents itself, grab it, hold on tight, and don't let it go. For bookings, please call 17884057 for Thimphu and 17980569 for Phuentsholing, or email at bhutanisuzu@gmail.com. The Royal Bhutan Police is responsible for ensuring the safety and security during election as per the Election Act of the Kingdom of Bhutan 2008. In this regard, the RBP informs the general public that carrying of any weapons during the poll day on 9th of January 2024 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearms, the RBP shall confiscate the firearms and charge the defaulters to the court in accordance with the law. The Regional Office of Department of Surface Transport in Lingmethang announces the sale of empty emulsion barrels through public auction on 15th of January 2024 at 11:30 a.m. in RO Conference Hall. Interested bidders are requested to physically inspect the properties prior to the auction, as the auction is on as is where is basis. For more details, please log on to www.myt.gov.bt. The Bhutan Broadcasting Service would like to invite sealed quotations from eligible firms for the supply of inverter and DC fans. Tender documents must be submitted within 16th of January 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may contact the doctor at +919931729603 or pharmacy at +919523244358 or nurse at +919934469023. Homemade toys. Make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aloo and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. ལས་དད་པའི་ཡུལ་ལུ་གནས་དགོ། བཞི་པ། འབྲུག་རྒྱལ་པོ་མཆོག་གིས་སློབ་དཔོན་ལྔའི་གྲོས་འདེབས་ཐོག་འབྲུག་ལུགས་ཀྱི་སྡོམ་རྒྱུན་ལྡན་པ། དམ་པའི་ངང་ཚུལ་དགུ་ལྡན། བསྐྱེད་རྫོགས་ལ་མཁས་ཤིང་གྲུབ་པ། བྱམས་པ་ཅན་དང་གུས་པས་བཀུར་བའི་སྐྱེས་མཆོག་ཅིག་རྗེ་མཁན་པོ་མངའ་གསོལ་ཕུལ་ནི། ལྔ་པ། རྗེ་མཁན་མཆོག་གིས་གྲྭ་ཚང་ལྷན་ཚོགས་ཀྱི་གྲོས་འདེབས་ཐོག་དམ་པའི་ངང་ཚུལ་དགུ་ལྡན། བསྐྱེད་རྫོགས་ལ་མཁས་ཤིང་གྲུབ་པའི་སྐྱེས་མཆོག་ཚུ་སློབ་དཔོན་ལྔ་པོར་བསྐོ་བཞག་གནང་ནི། དྲུག་པ། གྲྭ་ཚང་ལྷན་ཚོགས་ཀྱི་འཐུས་མི་གྲངས་སུ་ཚུད་དགོཔ་དེ་ཡང་། ཀ། དབུ་ཁྲིད་རྗེ་མཁན་པོ་མཆོག་དང་། ཁ། གཞུང་གྲྭ་ཚང་གི་སློབ་དཔོན་ལྔ། ག། ཞི་གཡོགཔ་ཨིན་མི་གྲྭ་ཚང་ལྷན་ཚོགས་ཀྱི་དྲུང་ཆེན། བདུན་པ། གཞུང་གྲྭ་ཚང་དང་རབ་སྡེ་ཚུ་ལུ་འདང་ངེས་ཀྱི་མ་དངུལ་དང་མཐུན་རྐྱེན་གཞན་ཚུ་རྒྱལ་ཁམས་ལས་འཕྲོ་མཐུད་དེ་ར་ཐོབ་དགོ། ད་ད་ལྟོ་ཆོས་སྲིད་གཉིས་ཀྱི་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་ནང་ལུ་རྩ་ཚན་གསུམ་པ་སྲོལ་རྒྱུན་གྱི་ཆོས་ཀྱི་སྐོར་ལས་ཏེ་ཅིག་སྦེ་གསན་ཚར་ཡི། དེ་དང་གཅིག་ཁར་ཏེ་ད་རེས་ཡང་ཆུ་ཚོད་2་ལས་ཏེ་ཆུ་ཚོད་6་ཚུན་ཚོད་ཀྱི་རིང་ལུ་ལས་རིམ་ཚུ་གོ་རིམ་སྒྲིག་སྒྲིག་སྦེ་ཕུལ་མི་བཀྲ་ཤིས་ཆོས་སྐྱིད་ཀྱི་ཁ་ཐུག་ལས་ལས་རིམ་སྙན་གསན་མི་ག་ར་ལུ་ད་རེས་ཚར་གཅིག་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ཆུ་ཚོད་2་དང་སྐར་མ་30་རེ་འབད་བ་ཅིན་ཏེ་ཞབས་གྲྭ་འཐེན་ནི་གི་ལས་རིམ་སྐོར་ཐེངས་གཉིས་པ་འདི་འགོ་འདྲེན་འཐབ་སྟེ་གི་སྦེ་ཕུལ་འོང་། ཏེ་ཨིན་རུང་ད་ལྟོ་འདི་ཕུལ་རན་པ་ལུ་དུས་ཡུན་སྐར་མ་དག་པ་ཅིག་འདུག་ལགས། ཏེ་དེ་འབདཝ་ལས་ད་ཅི་གླུ་གཞས་གདམ་ཁ་གི་ལས་རིམ་ནང་ལུ་ཏེ་གདམ་ཁ་གནང་སྟེ་ཡོད་པའི་གླུ་གཞས་འདི་ཚུ་ཕུལ་གེ་ཟེར་ཞུ་ནི། ད་ད་ལྟོ་གི་གླུ་གཞས་འདི་འབད་བ་ཅིན་དུས་ཡུན་ལྔ་ཡི་ཆད་པ་ཟེར་མི་གླུ་གཞས་འདི་ཕུལ་དོ། ག་ར་གིས་ཐུགས་སྤྲོ་བའི་སྒོ་ལས་གསན་གནང་། ཤར་